འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ཀུན་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་ལུ་ཏེ་རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་ཏེ་ཆུ་ཚོད་6་གི་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱང་བསྒྲགས་འཕྲུལ་ཁང་ནང་ལས་ལས་རིམ་ཚུ་གི་གྲས་ལས་ཧེ་མ་ར་གནས་ཚུལ་གཙོ་དོན་ཚུ་རྒྱང་བསྒྲགས་ཞུ་གེ། རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རན་དོ་ཡོད་རུང་ཏེ་གྲོང་གསེབ་ཀྱི་ས་གནས་ལ་ལུ་ཅིག་ནང་ལུ་རྒྱང་མཐོང་གི་ཞབས་ཏོག་ཚུ་མེད་པའི་ཁར་ཡོངས་འབྲེལ་4Gགི་ཞབས་ཏོག་ཚུ་ཡང་མེདཔ་ཨིན་པས། ཨིན་རུང་ཏེ་གཡུས་ཁའི་མི་ཚུ་གིས་སྤྱི་སྙོམས་འཛོམས་འདུ་ཚུ་ནང་ལུ་འོང་མི་དེ་གིས་ཏེ་ཁོང་རའི་འདེམས་ངོ་དྲག་ཤོས་ཚུ་གདམ་ཁ་རྐྱབ་ཚུགས་པའི་རེ་བ་བསྐྱེདཔ་ཨིན་པས། ཏེ་པདྨ་དགའ་ཚལ་རྫོང་ཁག་གི་ནང་ལུ་གནད་དོན་དེ་གི་ཐད་ཁར་ལུ་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་འབད་མི་འཕྲིན་ལས་རྡོ་རྗེ་གིས་ཏེ་སྙན་ཞུ་འབད་མི་དེ་ཕུལ་གེ་ཟེར་ཞུ་ནི། ཉ་མཁར་དང་ཕྱི་ཕུང་དེ་ལས་འོང་འབོ་རང་དང་ཨ་འདྲེན་སྤྱི་འོག་ཚུ་ནང་རྒྱང་མཐོང་དང་ཡོངས་འབྲེལ་གྱི་མཐུན་རྐྱེན་ཚུ་མེད་མི་ལུ་བརྟེན་མི་ཚུ་གི་དོན་ལས་སྤྱི་སྙོམས་འཛོམས་འདུ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་འབྲུག་རྒྱང་བསྒྲགས་ཀྱི་རྒྱང་མཐོང་ནང་མི་མང་རྩོད་འགྲན་ཚུ་བལྟ་མ་ཚུགས་རུང་ཁོང་རའི་སྤྱི་འོག་ནང་སྤྱི་སྙོམས་འཛོམས་འདུ་ཚུ་འགོ་འདྲེན་འཐབ་མི་དེ་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་དོ་འགྲན་འབད་མི་འདེམས་ངོ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ནང་ཕན་ཐོགས་བྱུང་ནུག། དམ་ཅིག་ལུ་ཊེ་ལི་བི་ཤཱན་མིན་འདུག་པ་ལགས། མཐའ་ཟུར་ནང་འབདཝ་ད་ལུ་ཌེ་ཊ་འབད་བ་ཅིན་ཌེ་ཊ་ཡང་ཐོབ་ཚུགས་པ་ལཱ་ཁག་འདུག་པ་ལགས། ཚོང་ཁང་སྦོ་ལོགས་ཁར་མེད་ནི་དེ་གིས་ལགས། དེ་འབད་ནི་དེ་གིས་སྤྱི་སྙོམས་འཛོམས་འདུ་ཅིག་མི་སེར་གྱི་ཁ་ཐུག་ལས་འབད་རུང་ར་ཡིད་ཆེས་བསྐྱེད་ནི་མེད་པ་ལགས། གཅིག་ཁར་འབད་བ་ཅིན་ལགས། སོ་སོ་འབད་བ་ཅིན་ཡང་ཁོ་གིས་ཤོབ་ཅིག་རྐྱབ་མས་མས་ཟེར་ཨ་བཟུམ་འབད་ཡང་འབད་ནི་མེད། ད་རུང་ཤོབ་ཡང་འགྱོ་ནི་མེད་པ་ལགས། དེ་ཨ་ནི་གཅིག་ཁར་སྦེ་འབད་དགོཔ་འདི་གལ་ཆེ་ཟེར་མནོ། ཏེ་མི་ཚུ་གིས་སླབ་མི་ནང་སྤྱི་སྙོམས་འཛོམས་འདུ་ཚུ་གིས་མ་བདེ་མི་ལོ་རྒྱུས་དང་བརྡ་དོན་རྫུན་མ་ཚུ་བཀག་ནི་ནང་ཕན་ཐོགས་བྱུངམ་མས་ཟེར་བཤད་ཅི། ཧེ་མ་འབད་བ་ཅིན་འདེམས་ངོ་ཚུ་རེ་རེ་སྦེ་འོང་ནི་ཡོདཔ་ལས་དེ་སྒང་ང་བཅས་ཆ་ཁྱབ་འཛོམས་འདུ་ནང་ཚར་ལེ་ཤ་ཅིག་ར་འགྱོ་དགོཔ་ཐོན་ནི་ཡོད། སྤྱི་སྙོམས་འཛོམས་འདུ་འགོ་འདྲེན་འཐབ་མི་དེ་གིས་མི་ཚུ་ལུ་སྟབས་བདེ་ཏོག་ཏོ་ཡར་སོ་ཡི། དེ་ཡང་ང་བཅས་ཆ་ཁྱབ་འཛོམས་འདུ་ནང་ཚར་གཅིག་ལས་བརྒལ་འོང་མི་དགོ་པས། ང་བཅས་ལུ་གཅིག་ཁར་སྦེ་ཏེ་རེ་རེ་གིས་ང་བཅས་མི་སེར་གདོང་ཁ་ལུ་གསུངམ་ད་ཏེ་ག་གིས་ར་ཨ་ཙི་རེ་ཧ་གོ་བས་ལགས། ཨ་ནི་མི་ཨ་ནི་གིས་ལྕོགས་གྲུབ་འོང་ནི་མས་ཟེར་ང་བཅས་ཀྱིས་གདམ་ཁ་རྐྱབ་ནི་གི་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། ང་བཅས་ཁོ་གསུམ་ཆ་ར་གཅིག་ཁར་འགྱོ་ནི་དེ་གིས་ལགས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཚོགས་རྒྱན་བཙུགས་ནི་གི་ཉིནམ་འདི་རན་པ་ལུ་ཉིན་གྲངས་དགུ་ལས་བརྒལ་མེདཔ་ལས་སྤྱི་སྙོམས་འཛོམས་འདུ་ཚུ་གིས་འདེམས་ངོ་དང་གྲོང་གསེབ་མི་སྡེ་ཚུ་གི་བར་ན་འབྲེལ་བ་བཟོ་ནི་ནང་ཕན་ཐོགས་ཏེ་འདུག། དེ་ཡང་འཛོམས་འདུ་འདི་གིས་འབྲུག་མི་ག་ར་ལུ་བཙག་འཐུའི་བྱ་རིམ་ནང་གྲལ་ཁར་གཏོགས་བཅུག་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་གྱི་རྒེད་འོག་11ནང་སྤྱི་སྙོམས་འཛོམས་འདུ་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། ཐིམ་ཕུག་ལུ་ཡོད་པའི་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་གི་ནང་ལས་མཐར་འཁྱོལ་མི་སློབ་ཕྲུག་བགྲེསཔ་ཚུ་གིས་ཏེ་ཁོང་རའི་སློབ་གྲྭ་འདི་ལུ་བཀའ་དྲིན་དགའ་ཚོར་ཚུ་གསབ་ནི་གི་དོན་ལས་ཅི་ལྕོགས་གང་ལྕོགས་ཀྱི་སྒོ་ལས་ཞབས་ཏོག་ཚུ་ཞུ་དོ་ཡོདཔ་ཨིན་པས། ཏེ་དེ་ཡང་སློབ་གྲྭ་འདི་ནང་ལས་མཐར་འཁྱོལ་མི་ཚུ་གིས་སྡེ་ཚན་ཅིག་བཟོ་སྟེ་སློབ་གྲྭ་འདི་ཡར་དྲག་བཏང་ནི་ལུ་རྒྱབ་སྐྱོར་ཚུ་འབདཝ་ཨིན་པས། ཏེ་སྡེ་ཚན་འདི་སྤྱི་ལོ་2015ལུ་གཞི་བཙུགས་འབད་ནུག། སངས་རྒྱས་བསྟན་འཛིན་འདི་ལྷ་བྲིསཔ་ཉམས་མྱོང་ཅན་ཅིག་ཨིནམ་ད་ཁོ་ར་ལཱ་གིས་མ་ཁོམ་རུང་དུས་ཚོད་ཚུ་བཏོན་ཏེ་སློབ་གྲྭ་འདི་ནང་འོང་ཞིནམ་ལས་ཤེས་ཡོན་སྦྱང་པའི་སྒང་ཡོད་མི་ཚུ་ལུ་ཁོ་རའི་ཉམས་མྱོང་དང་རིག་རྩལ་ཚུ་སྟོན་བྱིནམ་ཨིན་མས། དེ་ཡང་སློབ་གྲྭ་འདི་གིས་ཁོ་རའི་མི་ཚེ་གནས་སྟངས་འདི་སྒྲིང་སྒྲིང་བཟོ་ནི་ནང་རྒྱབ་སྐྱོར་འབད་ཡོད་པའི་དགའ་ཚོར་ལུ་ཨིནམ་ད་སློབ་གྲྭ་འདི་ལུ་དེ་བཟུམ་མའི་གི་ཞབས་ཏོག་ཞུ་མི་འདི་སངས་རྒྱས་ཁོ་ར་རྐྱངམ་ཅིག་མེན་པར་གཞན་མི་ཚུ་ཡང་ཡོདཔ་ཨིན་པས། ཏེ་སློབ་གྲྭ་འདི་ནང་ལས་མཐར་འཁྱོལ་འགྱོ་མི་ཚུ་གིས་སྡེ་ཚན་ཅིག་བཟོ་སྟེ་ཡོདཔ་ད་སྡེ་ཚན་འདི་ནང་གི་འཐུས་མི་ཚུ་ཡང་ཤེས་ཡོན་དང་རིག་རྩལ་གྱི་ཁྱབ་ཁོངས་མ་འདྲཝ་ཡོད་མི་ཚུ་ཡོདཔ་ཨིན་པས། ཁོང་ཆ་ཁྱབ་ཀྱིས་སློབ་གྲྭ་འདི་ནང་འོང་སྟེ་ད་རེས་རིག་རྩལ་སྦྱང་པའི་སྒང་ཡོད་མི་སློབ་ཕྲུག་ཚུ་ལུ་སློབ་སྟོན་ཚུ་འབདཝ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་རྒྱབ་སྐྱོར་འབད་མི་འདི་ཡང་སློབ་གྲྭ་འདི་གིས་ཁོང་རའི་མི་ཚེ་འདི་གྲུབ་འབྲས་ཅན་ཅིག་སྦེ་བཟོ་མི་ལུ་བཀའ་དྲིན་དགའ་ཚོར་གྱི་ཚུལ་བཟུམ་སྦེ་ཨིན་ཟེར་བཤད་ཅི། ཚོགས་པ་འདི་གསརཔ་སྦེ་སྦེ་ལཱ་ལོ་བརྒྱད་དེ་ཅིག་ལང་དོ་ལགས། ཏེ་དང་པ་ཚུ་དང་ང་བཅས་ར་སློབ་ཕྲུག་གྲོགས་པོ་ཚུ་ག་ར་གཅིག་ཁར་འཛོམས། ཏེ་འདི་ནང་ལས་མ་དངུལ་དུམ་གྲ་རེ་ཏེ་སློབ་གྲྭ་ལུ་བཙུགས་ལགས། ཏེ་འདི་གིས་ཏེ་ཨ་ཙི་ཙི་ཕན་རུང་ཕན་པས་མནོ་བས་ལགས། ང་བཅས་ཀྱིས་ཏེ་ཨ་ཙི་ལྟ་ཆ་མཐོང་ཆ་ཅིག་ཕྱི་ཁར་ལྷག་པ་སྡོདཔ་ད་ལུ་ག་ཅི་ཤེསཔ་ཅིག་ཁོང་སློབ་ཕྲུག་ཚུ་ལུ་ཏེ་ཆུང་ཀུ་ཅིག་གིས་ཕན་ཐོགས་རེ་ཐོགས་པས་མནོ་བས། ཏེ་ནཱ་འོང་ང་བཅས་ཀྱིས་རང་གི་ནཱ་ཉམས་མྱོང་ཡོད་མི་ཚུ་རང་གིས་སྟོན་བྱིན། ཏེ་ཁོང་ཤུལ་མ་འོང་མི་གི་ན་གཞོན་འདི་ཚུ་ལུ་ཏེ་གོ་སྐབས་གསརཔ་ཅིག་དང་ཁོང་ལུ་རིག་པ་གསརཔ་རེ་སྟོན་ཚུགས་པ་ཅིན་མནོ་བས། ཏེ་ཅིག་འདི་ཨ་ནི་སྦེ་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ཏེ་ལྟ་བུ་ན་བུ་སྟོན་སྡོད་མི་ང་བཅས་སློབ་དཔོན་ཚུ་ལུ་ཏེ་ཁེ་ཕན་འདི་ཏེ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཁོང་ནཱ་ལས་མཐར་འཁྱོལ་འགྱོ་མི་སློབ་ཕྲུག་གྲོགས་པོ་འདི་ཚུ་གིས་ཏེ་ཕྱི་ཁ་ལས་ཏེ་ཁོང་གིས་ད་རུང་དཔེ་འདྲཝ་མ་འདྲཝ་རེ་འབག་འོང་ལས་ནཱ་ང་བཅས་ར་ཏེ་ཨ་ལུ་ཚུ་ལུ་ཏེ་སྟོན་འབདཝ་ད་ང་བཅས་སློབ་དཔོན་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ལགས། སྤྱི་ལོ་2015ལས་འགོ་བཙུགས་སངས་རྒྱས་བསྟན་འཛིན་གྱིས་སློབ་གྲྭ་འདི་ནང་གི་སློབ་ཕྲུག་དང་སློབ་དཔོན་གཉིས་ཆ་ར་ལུ་རྒྱབ་སྐྱོར་ཚུ་འབད་དེ་ར་ཡོདཔ་ཨིན་མས། སློབ་དཔོན་ཚུ་གིས་ཨ་ནི་བཟུམ་ཅིག་ང་བཅས་ནང་ལུ་ཡོན་ཏན་ཕར་ཕྱི་ཁ་ལས་ཡོན་ཏན་ག་དེམ་ཅིག་ཐོབ་ནུག་ག་ང་བཅས་ནང་ལུ་དེ་བཟུམ་གྱི་རྗེས་སོར་འབད་བའི་གི་ནམ་དུས་ལུ་འདི་ནཱ་ལས་བེ་སིཀ་དང་དེ་ལས་ཕར་ཕྱི་ཁ་ལས་ཨ་ནི་བཟུམ་ཅིག་ང་བཅས་ནང་སྟོན་གནང་མི་འདི་ལུ་འདི་གནམ་མེད་ས་མེད་ང་བཅས་ནང་ཧེང་སྐལ་ར་དང་ལྕོགས་གྲུབ་ཟེར་སླབ་མི་སྨོ་ལགས། དེ་ཡང་གནམ་མེད་ས་མེད་ལྕོགས་གྲུབ་ཐོབ་དོ་བཟུམ་སྦེ་ར་ཏེ་རང་ཕྱི་ཁ་ལས་ཕར་ད་ལཱ་འབད་འགྱོ་བའི་གི་ནམ་དུས་ལུ་འབད་ས་ཅི་རུང་ར་ལགས། ཏེ་རོགས་ནང་ལུ་དང་ཚེ་ནང་ལུ་ཨ་ནི་ཚུ་མི་འོང་པས་ལགས། ཡོན་ཏན་འདི་ད་རུང་ང་བཅས་ར་གི་མར་ད་ཀ་རེནཊ་མར་ཀེཊ་ནང་ལུ་འཁྲིལ་ཏེ་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཁོང་འདི་ཚུ་མར་ཏེ་སྦྱང་བ་འབད་དེ་ཡོད་ནི་འདི་གིས་ཏེ་ཁོང་གིས་སྦེ་ནཱ་ང་བཅས་སློབ་གྲྭ་ནང་ལུ་ད་ཨ་ནི་ཚུ་གི་ཏེ་བསམ་འཆར་དང་ཉམས་མྱོང་འདི་ཚུ་ཏེ་ང་བཅས་ཨ་ལུ་འདི་ཚུ་དང་ནཱ་གི་སློབ་དཔོན་ཡོད་མི་འདི་ཚུ་ལུ་ཁོང་གིས་བརྗེ་སོར་འབད་ཚུགས་པས་ལགས། ད་ང་བཅས་ར་ནཱ་སི་ཀུལ་ནང་རྐྱངམ་ཅིག་མེན་པས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་དེ་འབད་ཞུ་རུང་ཏེ་ཐེ་མི་ཐེ་ཁ་རྫོང་གཞིས་ཁ་ལུ་འབད་དེ་འབད་རུང་འདི་ཚུ་ནང་ལས་མར་ལྷ་ཁང་འདི་ཚུ་ནང་ལས་མར་ཡང་ཁོང་གིས་ཏེ་ལཱ་ལེགས་ཤོམ་སྦེ་ར་འབད་དེ་ལགས། ཏེ་སྒེར་གྱི་དཔེ་ཁང་ཅིག་ཨིན་མི་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་གིས་ཤེས་ཚད་ཀྱི་ཁྱད་པར་དང་ཤེས་ཡོན་ཡོད་མེད་ལུ་མ་བལྟ་བར་ཉམ་ཆུང་གི་མི་ངོམ་ཚུ་ལུ་ཤེས་ཡོན་སྟོང་པ་སྦེ་བྱིནམ་ཨིན་མས། ད་རེས་སློབ་གྲྭ་འདི་གིས་སློབ་ཕྲུག་160ལྷགཔ་ཅིག་ལུ་སྦྱོང་བརྡར་ཚུ་རིན་མ་ཕོགཔ་སྦེ་བྱིན་པའི་བསྒང་ར་འདུག། ངག་དབང་བསྟན་འཛིན་དང་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། སོ་ནམ་ཕྱིར་ཚོང་ལས་སྡེ་གིས་ཏེ་རྒྱལ་ཁབ་ཚུ་གི་ཧེ་མའི་གི་བདུན་ཕྲག་ནང་ལུ་ཏེ་སོ་ནམ་ཚུ་བཏོན་ནི་མར་ཕབ་འབད་ནི་སྦེ་གསལ་བསྒྲགས་ཅིག་འབད་དེ་ཡོདཔ་ད་ཏེ་སོ་ནམ་གྱི་ཏེ་ཚོང་ལམ་ཚུ་རྩ་བརྟན་སྦེ་བཞག་ནི་གི་དོན་ལུ་ཨིན་པས། ཨིན་རུང་ཏེ་གནད་དོན་འདི་ལས་བརྟེན་ཏེ་སྦེ་རྒྱ་གར་ལུ་བྱེམ་ཕོག་ནི་བཟུམ་ཅིག་ཡོདཔ་ཨིན་པས། དེ་ཡང་རྒྱལ་ཁབ་འདི་ནང་སོ་ནམ་དགོ་འདོད་ཡོད་མི་ལས་ཏེ་བརྒྱ་ཆ་85དེ་ཅིག་ནང་འདྲེན་འབད་དོ་ཡོདཔ་ལས་རྒྱ་གར་ལུ་ཏེ་སོ་ནམ་གྱི་གོང་ཚད་ཡར་སེང་འགྱོ་མི་དེ་གིས་འབྲུག་ལུ་ཡང་གོང་ཚད་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། སོ་ནམ་ཕྱིར་ཚོང་ལས་སྡེ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འཐུས་མི་རྒྱལ་ཁབ་ཚུ་གིས་དུས་ཅི་སྤྱི་ཟླ་ལྔ་པ་ལས་ལོ་མཇུག་བསྡུ་ཁམས་ཚུན་ཚོད་སོ་ནམ་ཚུ་བཏོན་ནི་ལས་མར་ཕབ་འབད་འོང་ཟེར་ཨིན་མས། དེ་ཡང་སའུ་ཏི་ཨ་རེ་བི་ཡ་གིས་ཉིནམ་གཅིག་ནང་སོ་ནམ་བྱ་རྫིས་50000དང་ཨི་རག་གིས་211,000། དེ་ལས་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་གིས་1,044,000དང་ཀུ་ཝེཊ་གིས་1,028,000ཀྱིས་མར་ཕབ་འབད་ནི་སྦེ་འདུག། དེ་བཟུམ་སྦེ་ཀ་ཛག་སི་ཐན་དང་ཨལ་ཇེ་རི་ཡ་དེ་ལས་ཨོ་མཱན་དང་ག་བོན་རྒྱལ་ཁབ་ཚུ་གིས་ཡང་ཉིནམ་གཅིག་ནང་བསྡོམས་ཀྱིས་སོ་ནམ་བྱ་རྫིས་1,074,000མར་ཕབ་འབད་ནི་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་དེ་བཟུམ་གྱི་གསལ་བསྒྲགས་འབད་མི་དེ་གིས་རྒྱལ་སྤྱི་ནང་སོ་ནམ་གྱི་གོང་ཚད་དེ་བརྒྱ་ཆ་5གིས་ཡར་སེང་སོང་སྟེ་ཡོདཔ་ཨིན་མས། ད་རེས་རྒྱ་གར་ལུ་སོ་སྣུམ་མཐོ་ཤོས་ཅིག་སྦེ་བཀྲམ་མི་ར་ཤི་ཡ་རྒྱལ་ཁབ་ཀྱིས་ཡང་དུས་ཅི་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་ལོ་མཇུག་བསྡུ་ཁམས་ཚུན་ཚོད་ཉིནམ་གཅིག་ནང་སོ་སྣུམ་བཏོན་ནི་འདི་བརྒྱ་འཛིན་50,000གིས་མར་ཕབ་འབད་ནི་སྦེ་གསལ་བསྒྲགས་འབད་དེ་འདུག། ར་ཤི་ཡ་གིས་སོ་སྣུམ་བཏོན་ནི་ལས་མར་ཕབ་འབད་མི་དེ་གིས་རྒྱ་གར་གྱི་དཔལ་འབྱོར་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ད་རྒྱ་གར་གྱི་སོ་སྣུམ་ཚུ་ཨི་རག་དང་སའུ་ཏི་ཨ་རེ་བི་ཡ་ལས་ཡང་ནང་འདྲེན་འབད་དོ་ཡོདཔ་ཨིན་མས། ཏེ་རྒྱ་གར་ལུ་ནང་འདྲེན་འབད་མི་སོ་སྣུམ་གྱི་གོང་ཡར་འཛེགས་མི་དེ་གིས་འབྲུག་ལུ་ཡང་སོ་སྣུམ་གྱི་གོང་ཚད་ཚུ་ཡར་སེང་འགྱོ་ནི་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ཁ་ཙ་ཁ་ཉིནམ་ཅིག་ཁར་སོ་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་ལུ་གོང་ཚད་འདི་དངུལ་ཀྲམ་12ལྷགཔ་ཅིག་གིས་མར་ཕབ་འབད་དེ་ཡོདཔ་ཨིན། ཏེ་འབྲུག་ལུ་སོ་སྣུམ་གྱི་གོང་ཚད་ཚུ་ཡང་ཟླཝ་རེ་ནང་ཚར་གཉིས་བསྐྱར་ཞིབ་འབད་དོ་ཡོདཔ་ད་སོ་སྣུམ་ཕྱིར་ཚོང་ལས་སྡེ་ནང་གི་རྒྱལ་ཁབ་ཚུ་གིས་སོ་སྣུམ་ཚུ་བཏོན་ནི་ལས་མར་ཕབ་འབད་ནི་གི་བྱེམ་འདི་སྤྱི་ཟླ་ལྔ་པའི་ཟླ་ཕྱེད་ལས་རྒྱལ་ཁབ་ནང་ཚོགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་བྱང་ཁ་ཐུག་གི་ས་གནས་ཁག་ཚུ་ནང་ལུ་ཏེ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། འཕྲོ་མཐུད་དེ་སྦེ་ར་ཏེ་ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་ཞུ་གེ། ནངས་པ་རང་ཟླ་2པའི་ཚེས་20ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི། གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་གྱིམ་སྐྱ་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་21ཆད་པའི་22གཟའ་ཕུརཔ་ལུ་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་དང་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚུ་ག་ནི་ཡང་འབད་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་མས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་གཙོ་དོན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་མི་མང་གསལ་བསྒྲགས་དང་གཞན་ལས་རིམ་ཚུ་འཕྲོ་མཐུད་དེ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་རྫུན་མ་བཟོ་སྟེ་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གཏམ་ཚུ་དང་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་པས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དང་མ་འབད་བརྟག་དཔྱད་འབད་དགོཔ་དང་གཅིག་ཁར་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གཡོག་སྤྲོད་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་330788ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Isuzu Motors གིས་ Isuzu D-Max S Cab High-Ride དེ་གོང་ཚད་119,997སྦེ་བྱིན་དོ་ཟེར་ཨིན་པས། Isuzu D-Max S Cab གྱངས་ཁ་60ལས་བརྒལ་མ་ལུསཔ་དང་དམིགས་བསལ་ཞབས་ཏོག་དེ་སྤྱི་ཟླ་5པའི་སྤྱི་ཚེས་21ཚུན་དང་ཡང་ན་བཙོང་མ་ཚརཝ་ཚུན་ག་ཧེ་མ་འགྱོ་མི་དེ་ལུ་རག་ལས་ཟེར་ཨིན་མས། དེ་འབདཝ་ལས་ག་ར་གིས་ད་ལྟོ་དུས་ཚོད་ཡོད་པའི་སྐབས་སུ་གོ་སྐབས་ལེན་ཏེ་སྣུམ་འཁོར་ Isuzu D-Max S Cab དེ་བཞེས་གནང་ཟེར་ཨིན་པས། ཁུངས་སྣ་གི་དོན་ལུ་17884057དང་17980569དེ་ལས་གློག་འཕྲིན་ཁ་བྱང་ bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཨོ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་མེད་པ་ཡ། ཚ་གྱང་སྦོམ་ཅིག་འདི་མེན་ན། ཝའི་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཆོས་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བསྐྱེདཔ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་ད་ལོག་ག་དེ་སྦེ་བསྐྱལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམ་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམ་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམ་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམ་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ ཁ་པར་བཀང་ནིའི་ཐད་ཁར་ལྷོདཔ་ད་ཡིག་ཤོག་ཁ་པར་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་སེལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤོག་ཁ་པར་ནང་བཙུགས་ཏེ་ཡིག་ཤོག་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོ་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་སེལ་ཡོད་པའི་ཡིག་ཤོག་ཁ་པར་འདི་ལོག་སྟེ་ར་ཡིག་ཤོག་ཀ་པ་ནང་བཙུགས་དགོ། ད་ཡིག་ཤོག་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤོག་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤོག་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤོག་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤོག་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་བརྡ་སྟོན་པའི་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲོག་མི་ཡོངས་ཀྱིས་འགྲེམས་ཐོ་རྒྱན་ཤོག་འདི་ཚུལ་དང་མཐུན་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེར་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར་མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲེལ་ཁྲེལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚོའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18་ཡན་ཆད་འབད་མི་ཚུ་གིས་སྤ་རོ་ཨོ་ཨེསི་ཨོ་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་བཞི་པའི་སྤྱི་ཚེས་18་ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་བཞི་པའི་སྤྱི་ཚེས་14་གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་སབ་རི་སི་པི་ཡེནཊ་འབད་ནིའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་བཙུགས་མི་ལས་སྡེ་ཚུ་གིས་ལས་སྡེ་འཇོན་ཐང་ཅན་ཡོད་པའི་སྐོར་ཡི་གུ་ཚུ་བཙུགས་དགོཔ་མ་ཚད་འབྲུག་ལུ་ཨེཆ་ཨའི་ཝི་དང་བད་ཀན་ཚད་ནད་ཚུ་ལུ་གདོང་ལེན་འབད་ཚུགས་པའི་ལྕོགས་གྲུབ་སྐོར་ལས་འཕྲུལ་རིག་འཇོན་ཐང་ཡོད་ཟེར་གསལ་སྟོན་འབད་དགོཔ་ཨིན་མས། གྲོས་འཆར་ཡི་གུ་དཔེ་ཚུ་https://www.moh.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡིག་ཆ་ངོ་མ་སྦེ་དང་ཡོངས་འབྲེལ་ཐོག་བཙུགས་དགོ་ནི་དང་ཡོངས་འབྲེལ་ཐོག་གི་ཡིག་ཆ་ཚུ་ཡི་གུ་དཔེ་ནང་ཡོད་པའི་ཁ་བྱང་ཚུ་ལུ་བཏང་དགོཔ་དང་ཡིག་ཆ་ངོ་མ་འདི་ཀ་བ་ལྗང་ས་གསོ་བའི་ལྷན་ཁག་ནང་ལུ་ཀླད་ཀོར་2328་ཀླད་ཀོར་95 དང་321842622 དེ་ལས་328་ཀླད་ཀོར་91 གི་ཐོག་ལས་བཙུགས་དགོ་ཟེར་མས། དེ་བཟུམ་སྦེ་ར་ཡིག་ཆ་ཚུ་སྤྱི་ཟླ་བཞི་པའི་སྤྱི་ཚེས་26་གི་ཉིནམ་ཆུ་ཚོད་2་ཀྱི་ནང་འཁོད་བཙུགས་དགོཔ་དང་ག་དེམ་ཅིག་སྦེ་དུས་ཚོད་ལས་ཕྱིས་སོང་པ་ཅིན་ངོས་ལེན་མེད་པས་ཟེར་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17494998 དང་17233427 དེ་ལས་176་4363གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ཚབ་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182 དང་3288173། དེ་ལས་ཐད་ཀར་ཨང་1*8 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས། སའི་རྩ་བ་ཀུན་མི་ཐུབ་ཟེར་བའི་གི་བརྗོད་དོན་ཐོག་ལུ་ཏེ་ཁ་ཙ་ཧིང་སངས་ཀྱི་ལས་རིམ་ཕུལཝ་དང་གཅིག་ཁར་ལས་རིམ་གཟིགས་ཞུ་མི་ཡོངས་ལུ་ཏེ་ལས་རིམ་ཕུལ་མི་ཕུར་པ་གིས་སྐུ་གཟུགས་བཟང་པོ་ཟེར་ཞུ་ནི། ད་ཁ་ཙ་ཧིང་སངས་ཀྱི་ལས་རིམ་འདི་ནང་ལུ་ཏེ་ད་རིས་ཀྱི་དོན་ཚན་ཨིནམ་འདྲཝ་ཅིག་འབད་བ་ཅིན་ཏེ་ང་བཅས་རའི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ལེ་ཤ་ཡོད་པའི་གི་གྲས་ལས་ཏེ་གཅིག་འདི་ཏེ་གླུ་གཞས་ཀྱི་ལམ་སྲོལ་འདི་ཨིན་པས་ཟེར་ཞུ་ནི། ད་དེ་གུ་ཡང་ཏེ་ད་རིས་རྒྱལ་ཁབ་ཀྱི་འགྱུར་བ་དང་བསྟུན་ཏེ་གིས་སྦེ་ཏེ་དེ་བཟུམ་སྦེ་ར་གླུ་གཞས་ལས་བརྟེན་པའི་གི་ཚོང་འབྲེལ་མང་སུ་ཐོནམ་ལས་བརྟེན་ཏེ་གིས་སྦེ་གླུ་གཞས་དང་འབྲེལ་བའི་གི་ལས་རིམ་མང་སུ་ཐོནམ་ལས་བརྟེན་ཏེ་གིས་སྦེ་དེ་ནང་ལུ་གཅིག་མཚུངས་མེད་པའི་གི་ཏེ་སྟབས་བདེཝ་མ་བདེཝ་དང་ཏེ་དེ་བཟུམ་སྦེ་ར་ཏེ་འབྲེལ་ཡོད་ལས་སྡེ་ཚུ་དང་གཅིག་ཁར་ལུ་མཉམ་འབྲེལ་མེད་པའི་གི་བྱ་སྟབས་བདེཝ་མ་བདེཝ་ཡོདཔ་ལས་བརྟེན་ཏེ་གིས་སྦེ་ད་རིས་ཀྱི་ཁ་ཙ་ཧིང་སངས་འདི་ཏེ་དོན་ཚན་ ཏེ་ང་བཅས་ར་གླུ་གཞས་དང་འབྲེལ་བའི་གི་ཐོག་ལུ་ཕུལ་ནི་ཨིན་ཟེར་ཞུ་ནི། ད་ལས་རིམ་གྱི་ནང་ལུ་ཏེ་ག་བྱོན་ཏེ་གི་སྦེ་ཡོད་གོ་ཟེར་ཞུ་དོ་ཅིག་འབད་བ་ཅིན་དང་པ་ར་ཏེ་སྒེར་གཞུང་ཟློས་གར་ལྟེ་བའི་གི་སློབ་དཔོན་ཏེ་པདྨ་བསམ་གྲུབ་ལགས། དེ་ལས་དེ་བཟུམ་སྦེ་ར་ཏེ་སྒེར་གཞུང་ཟློས་གར་སློབ་གླིང་ལྟེ་བའི་གི་ནང་ལུ་ཏེ་སློབ་དཔོན་སྦེ་ཕྱག་ལཱ་གནང་མི་གི་པདྨ་ལྷམོ་ལགས། དེ་ལས་ད་སྤྱིར་བཏང་ང་བཅས་ར་སྒེར་གཞུང་ཏེ་འཆམ་དང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ཞིན་ན་ལུ་རྒྱལ་ཁབ་ནང་གི་ཏེ་ད་གསུང་སྐད་འགྲན་བསྡུར་དང་ཞིབ་འཚོལ་དང་འབྲེལ་བའི་གི་གནས་སྟངས་རེ་ཧ་གོ་དགོཔ་འདུག་ཟེར་མནོ་སྟེ་གི་སྦེ་ཏེ་ད་རྒྱལ་འཛིན་མཐོ་རིམ་སློབ་གྲྭ་གི་ལས་འཆར་བ་ཏེ་བསོད་ནམས་སྟོབས་རྒྱས་ལགས། དེ་ལས་ད་དེ་བཟུམ་སྦེ་ར་ཏེ་གླུ་གཞས་ཀྱི་ནང་ལུ་ཏེ་ཆེད་ག་ར་ཚང་དགོཔ་ལས་བརྟེན་ཏེ་གི་སྦེ་ཏེ་དོ་རུང་ཏེ་སྒེར་གཞུང་ཟློས་གར་སློབ་སྦྱོང་ལྟེ་བའི་གི་ནང་ལས་སློབ་དཔོན་ཚེ་རིང་རྡོ་རྗེ་ལགས། ཏེ་དང་པ་ར་ཏེ་ནཱ་བཞི་ཏེ་ད་རེས་དུས་ཚོད་བཏོན་ཏེ་གི་སྦེ་བྱོན་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ད་དང་པ་ར་ནཱ་སློབ་དཔོན་པདྨ་བསམ་གྲུབ་ལས་སྦེ་འགོ་བཙུགས་གེ་ལགས། ད་རེས་ང་བཅས་ཀྱིས་གནས་སྟངས་ཅིག་བལྟ་སྦེ་འབདཝ་ད་ལུ་ཏེ་ད་མང་ཆེ་ཤོས་ཅིག་གསུང་སྐད་འགྲན་བསྡུར་འདི་ནང་ཨིན་པས། གསུང་སྐད་འགྲན་བསྡུར་ཚུ་ནང་ལས་སྨོ་ཏེ་ལས་རིམ་རེ་གཞུང་བསྒྲགས་འབོད་སྒྲ་གི་གནས་སྟངས་ནང་ཐོན་པའི་གི་སྐབས་ལུ་ཏེ་འཐེན་མི་འདི་གིས་གཅིག་འཐེན། དྲང་པོ་འདི་གིས་གཅིག་གསུངམ་ད་ལུ་འདི་དཔེ་ཆ་ཨ་ནི་ནང་ལས་བལྟ་ཡི་ཟེར། འདི་ཀི་དེབ་ཨ་ནི་ནང་ལས་བལྟ་ཡི་ཟེར་བའི་གི་གནས་སྟངས་ཅིག། སློབ་གྲྭ་ཁག་ནང་འབད་དེ་འབད་ས་ཅིག་རུང་གླུ་གཞས་ཀྱི་ཚིག་དང་འབྲེལ་བའི་གི་བྱ་ཐབས་བདེཝ་མ་བདེཝ་འདི་ཚུ་ཐོན་པའི་གི་ལོ་རྒྱུས་འདི་ཚུ་ང་བཅས་ཀྱིས་དེ་སྦེ་གོཝ་ཨིན་མས། གནས་སྟངས་ནི་ཨ་ཙི་རེ་མཐོངམ་ཨིན་པས་ལགས། ཨ་ནི་གི་གནས་སྟངས་ཅིག་ནང་ལུ་གཅིག་མཚུངས་མེད་པའི་གི་དཀའ་ངལ་ཅིག་འདུག་ཟེར་མི་འདི་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ག་དེ་སྦེ་རིག་སྟེ་ཡོད་ག། འདི་ནང་ལུ་ཏེ་གནས་སྟངས་ཅིག་ག་དེ་སྦེ་མཐོང་སྟེ་ཡོད་ག་ཅིག་ལགས། ལགས་སོ་ལགས། ཏེ་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་གྱི་ཁ་ཐུག་ལས་ཏེ་ང་བཅས་ཀྱི་ད་སྔར་སྲོལ་གྱི་ཏེ་གཞུང་བསྒྲགས་དང་འབོད་སྒྲ་དེ་ལས་འདི་དང་གཅིག་ཁར་སྙན་ཆ་ལ་སོགས་པ་འདི་དེ་ལས་འདི་དང་གཅིག་ཁར་ཏེ་ད་ང་བཅས་ར་གི་ཏེ་གླུ་གཞས་ཀྱི་རིགས་ག་ཅི་ར་འབད་དེ་ར་འབད་རུང་ཏེ་ད་འདི་ནང་ལུ་ཏེ་ད་ལ་ལུ་གི་ཚིག་གི་གོ་བརྡ་དང་དེ་ལས་འདི་ཚུ་སྦེ་ཏེ་སྟབས་བདེཝ་མ་བདེཝ་གི་སྐོར་ལས་ཏེ་ལེ་ཤ་ར་ཐོན་དོ་ཡོད་པའི་གི་སྐོར་ལས་ཏེ་དྲི་བ་དེ་སྦེ་བཀོད་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ། ཏེ་ལྷག་པར་དུ་ཡང་ཏེ་ང་བཅས་ནཱ་ལུ་ཏེ་ད་འདི་གི་སྐོར་ལས་ཏེ་ད་དྲི་བ་དྲིས་ལན་གྱི་དོན་ལུ་ཏེ་ང་བཅས་ར་གི་དོགས་པ་སེལ་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན་ལགས། ད་མ་གཞི་གི་ང་བཅས་ཀྱི་མང་ཤོས་ཅིག་གིས་ར་ད་ང་བཅས་ར་ལུ་ཏེ་དེ་སྦེ་སླབ་མི་མ་ཐོན་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་ཀི་དེབ་འདི་དེ་སྦེ་ཨིན་པས། ཏེ་ད་ཚིག་ལ་ལུ་ནང་ཨ་ནི་སྦེ་འདུག་ལ་ལུ་ནང་ཨ་ནི་སྦེ་འདུག་ཟེར་མི་གི་ཏེ་ང་བཅས་ལུ་དེ་སྦེ་ཏེ་ཁོང་ཆ་ཁྱབ་གསུང་མི་གིས་མ་ཐོན་ཟེར་ཞུ་ནི་སྦེ་ཨིན་ལགས། ཏེ་ཨིན་དེ་ར་འབད་རུང་ཡང་ཏེ་ད་ང་བཅས་ར་ལུ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་འབད་བ་ཅིན་དོན་ཅིག་ར་ཨ་ནི་བཟུམ་ཅིག་གི་དཀའ་ངལ་རེ་ཐོན་འོང་མནོ་སྟེ་གིས་སྦེ་ར་ཏེ་ང་བཅས་ཀྱི་ཞབས་ཁྲ་འདི་ཚུ་ཏེ་ད་དང་ཕུ་ལས་ར་མ་པ་ཀི་དེབ་རྣམ་པ་མ་འདྲཝ་སྦེ་ལེ་ཤ་ཅིག་ར་བཟོ་སྟེ་འདུག་ལགས། འདུག་ལགས། ཏེ་ཨིན་དེ་ར་འབད་རུང་འདི་ནང་ལུ་ལ་ལུ་རོགས་ཀི་དེབ་ནང་ལུ་ཐོ་བཀོད་འབད་བའི་སྐབས་སུ་ལ་ལུ་ཁ་རྒྱུན་སྦེ་ཏེ་དེ་སྦེ་འབྲི་བའི་སྐབས་སུ་ལུ་ཏེ་ད་ཡི་གུ་དེབ་དང་འདི་ཚུ་གི་སྐོར་ལས་ཨ་ཙི་རེ་འཛོལ་བ་དང་ནོར་བ་ཐོན་ཏེ་གིས་སྦེ་ཏེ་ཚིག་འདི་ཚུ་ཨ་ཙི་རེ་ཏེ་མ་འདྲཝ་སྦེ་དེ་སྦེ་འགྱུར་བཅོས་ཏེ་འགྱོ་སྟེ་གིས་སྦེ་འདུག་ཟེར་ཞུ་ནི་སྦེ། ཨ་ནི་ཚུ་ཡང་ག་ར་གཅིག་མཚུངས་སྦེ་བཟོ་ནི་གི་དོན་ལུ་ཏེ་ང་བཅས་ཀྱིས་ཏེ་མ་བཏུབ་བཏུབ་སྦེ་ད་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལས་ར་ཏེ་ད་ཀི་དེབ་འདི་ཚུ་ཏེ་ལོ་གཅིག་བ་ལོ་གཅིག་ཏེ་ང་བཅས་ཀྱིས་ཏེ་ད་ཚར་གཅིག་གུ་གཅིག་མཚུངས་སྦེ་ད་ཅོག་ར་གཅིག་སྦེ་བཟོ་བཏང་གེ་ཟེར་འདི་འགྱོ་མི་བཏུབ་པས་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ད་རུང་འདི་ནང་ལུ་ང་བཅས་ར་གི་མཁས་མཆོག་འདི་ཚུ་ཡང་རོགས་མ་ཧེ་བཟུམ་ཅིག་ཞུཝ་ད་ལུ་འདི་ནང་ལུ་ལ་ལུ་རོགས་ཕྱག་ལཱ་ཏེ་རང་རང་སོའི་སྒེར་སྡེ་གི་ཕྱག་ལཱ་ཏེ་མང་སྦེ་ཡོད་ནི་འདི་གིས་འདི་ནང་ལུ་ཏེ་ད་བྱོན་མི་ཚུགས་པས་ལགས། ལགས། ད་ཨ་ནི་འབདཝ་ད་རུང་ལོག་སྟེ་གིས་སྦེ་ང་བཅས་ཀྱིས་ཀི་དེབ་འདི་ཚར་གཅིག་བཟོ་བཞག་སྦེ་ཏེ་ཕར་ཞུ་བའི་སྐབས་སུ་ད་རུང་འདི་ནང་ལུ་ཨ་ཙི་ཅིག་མ་བཏུབ་པས་ཟེར། ཨ་ནི་ཨ་ནི་སྦེ་ཨིན་ཟེར་ཏེ་ཁོང་གིས་ལོག་ལོག་ཅིག་ཏེ་རོགས་ཁོང་ར་མཁས་མཆོག་འདི་ཚུ་དེ་སྦེ་གསུངས་པ་ལུ་བརྟེན་ཏེ་གིས་སྦེ་ཏེ་ད་དང་པ་གཉིས་པ་གསུམ་པ་སྦེ་ར་ཨ་ནི་སྦེ་སྟོན་དགོ་པས་ལགས་ཀི་དེབ། ལགས་ལགས། ད་ཨ་ནི་འབད་ནི་འདི་གིས་ད་ལྟོ་ད་མ་གཞི་གིས་ང་བཅས་སྔོན་མ་ལས་ར་བཟོ་སྟེ་ཡོད་ལགས། ཀི་དེབ་རྣམ་པ་གསུམ་དེ་ཅིག་ང་བཅས་ཀྱིས་བསྡུ་སྒྲིག་འབད་དེ་གིས་སྦེ་ཏེ་འདི་ནང་ལུ་མཁས་མཆོག་འདི་ཚུ་ཡང་ག་ར་ཏེ་འདི་ནང་ལུ་ཏེ་ང་བཅས་ཀྱིས་ཞུ་སྟེ་གིས་སྦེ་ཏེ་ད་ཀི་དེབ་འདི་ཚུ་ཡང་ཏེ་ད་དཔེར་ན་གཞུང་སྒྲ་དང་ཏེ་འབོད་སྒྲ་ཨིན་པས་ལགས། འདི་ཚུ་ཡང་ག་ར་ང་བཅས་ཀྱིས་བཟོ་སྟེ་གིས་སྦེ་ཡོད་ལགས། ལགས། ལྷག་པར་དུ་འདི་ཚུ་ང་བཅས་ཀྱིས་ད་ཚར་གཅིག་མཇུག་ར་ཏེ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་སྦེ་ད་འདི་ནང་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ད་ཀི་དེབ་ཅིག་ད་རུང་ང་བཅས་ཀྱིས་འདི་ནང་ལུ་བཏུབ་མ་བཏུབ་འདི་ཚུ་བཅོ་ཁ་རྐྱབ་སྟེ་གིས་སྦེ་དེ་ལས་འདི་ནང་ལུ་ངེས་ཏིག་སྦེ་ཨ་ནེམ་ཅིག་ཕོག་ནི་ཨིན་པས་ཟེར་མི་གི་ཏེ་རོགས་མཁས་དབང་འདི་ཚུ་ཡང་ག་ར་ཞུ་སྟེ་གིས་སྦེ་ཏེ་ཀི་དེབ་ཅིག་བཟོ་སྟེ་ཡོད་ཟེར་དེ་སྦེ་ཞུ་ནི་སྦེ་ཨིན་ལགས། ལགས་ལགས་ལགས། བཀའ་དྲིན་ཆེ། ད་འཕྲོ་མཐུད་དེ་གིས་སྦེ་ལྟག་མ་ཞུ་གེ་ལགས། ད་ནཱ་སློབ་དཔོན་བསོད་ནམས་སྟོབས་རྒྱས་ལུ་ཏེ་ཅིག་ད་དཔེ་འཇོག་དགོ་ནི་མས་ལགས། ཞིབ་འཚོལ་མཛད་དེ་གིས་སྦེ་ཞུ་མི་ཅིག་འབདཝ་ད་ལུ་ཀི་དེབ་ག་ཅི་བཟུམ་སྦེ་ལྷག་དགོ་པས་ལགས། མི་ག་བཟུམ་དང་གཅིག་ཁར་ལུ་ཡང་འབྲེལ་བ་འཐབ་དགོ་པས་ལགས། དེ་ལས་དེ་བཟུམ་སྦེ་ར་ཏེ་གནས་སྟངས་ག་ཅི་བཟུམ་ཅིག་ནང་ཡང་བཅའ་མར་གཏོགས་ཏེ་གིས་སྦེ་བལྟ་དགོ་པས་ལགས། དང་པ་ཟེརཝ་ད་ཞིབ་འཚོལ་མཛད་མི་ཅིག་ཨིན་པའི་ཁར་ལུ་གཉིས་པ་ཟེརཝ་ད་ལུ་ཏེ་མཐོ་རིམ་སློབ་གྲྭ་ནང་ལུ་སློབ་སྟོན་པ་ཅིག་སྦེ། གསུམ་པ་ཟེརཝ་ད་ད་གསུང་སྐད་འགྲན་བསྡུར་དང་འབྲེལ་བའི་གི་ལས་རིམ་ནང་ལས་མར་དྲང་དཔོན་རེ་མཛད་དེ་གིས་སྦེ་བཞུགས་དགོཔ་ད་ལུ་ད་དཔེ་ཆ་འདི་ཚུ་འདྲ་མི་འདྲ་སྦེ་ལྷག། མི་ཚུ་གི་ངག་རྒྱུན་འདི་ཚུ་སོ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 ་སྦེ་ཉནམ་ད་ལུ་ང་བཅས་ར་གི་འབྲུག་རྒྱལ་ཁབ་ནང་གི་གླུ་གཞས་འདི་ཚུ་གཅིག་མཚུངས་ཀྱི་འདི་འདུག་ཟེར་བའི་གི་གནས་སྟངས་ཅིག་ག་དེ་སྦེ་ཤར་ཡི་ལགས། སོ་ལགས། ད་རེས་ཏེ་དམིགས་བསལ་གྱིས་ང་བཅས་འབྲུག་རྒྱལ་ཁབ་ཀྱི་ཟེར་རུང་ཟེར་ནི་ཞུ་ནི་མེད། ཏེ་སྤྱིར་བཏང་འཛམ་གླིང་རྒྱལ་ཁབ་ག་ཏེ་ར་འབད་དེ་ར་འབད་ས་ཅི་རུང་ཏེ་རྒྱལ་ཁབ་འདི་རང་དབང་དང་རང་བཙན་སྦེ་ཏེ་རྒྱལ་ཁབ་འདི་གི་སྲུང་སྐྱོབ་ཟེར་རུང་བཏུབ་པས། ཏེ་ང་བཅས་ཀྱི་གཙོ་གཙོ་ཅིག་འདི་ལམ་སྲོལ་ཨིན་པས་ཟེར་ཞུ་ནི། ལགས། ཏེ་ནམ་ར་འབད་རུང་ག་ཏེ་ར་འབད་རུང་ང་གིས་དེ་སྦེ་ར་ཞུ་དོ་ཟེར་ཞུ་ནི་ལགས། ལགས། ང་བཅས་རའི་གི་ལམ་སྲོལ་འདི་ནང་ལས་ཡང་ཏེ་ཞབས་ཁྲ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་ཟེར། ལགས། ཏེ་ཁག་ཆེ་དགོ་པའི་གི་ཁུངས་འདི་ཡང་ཏེ་ང་གིས་ག་ཅི་ཞུ་ནི་སྨོ་ཟེར་འགྱོ་ཅིག་འབད་བ་ཅིན་ཏེ་ང་བཅས་ཀྱི་ཞབས་ཁྲ་གི་ནང་ན་ལུ་ཨིནམ་འགྱོ་ཅིག་འབད་བ་ཅིན་ལམ་སྲོལ་གཞན་མི་ནང་ལུ་ཡང་མེད་ཟེར་འདི་ཞུ་ནི་མེད། ཏེ་ཞབས་ཁྲ་བཟུམ་ཅིག་ལུ་འདི་ཏེ་ཁྱད་ཆོས་མ་འདྲཝ་མ་འདྲཝ་ཚང་སྟེ་འདི་ཚར་ཐད་རི་བ་རི་མེད་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་ཀྱི་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཞབས་ཁྲ་ནང་ལུ་ག་ཅི་ཡོད་ཟེར་བ་ཅིན་གནས་སྟངས་འདི་ཚུ་ཆ་མཉམ་ར་ལགས་ཞབས་ཁྲ་ནང་ལུ་ཚང་སྟེ་ཡོད་ཟེར་ཞུ་ནི་ལགས། ལགས། ཏེ་དཔེ་ཅིག་ཆ་བཞག་པ་ཅིན་དགའ་ན་དགའ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། སྐྱོ་ན་སྐྱོ་བའི་གི་ཚོར་སྣང་འདི་ཞབས་ཁྲ་ནང་ལུ་ཡོད། བསོད་ནམས་བསགས་པའི་གི་གོ་སྐབས་བླམ་དཀོན་མཆོག་གསུམ་དང་མགོན་མི་དབང་མངའ་བདག་རིན་པོ་ཆེ་ལ་སོགས་པ་ལུ་བསྟོད་པ་ཕུལ་ཏེ་གི་སྦེ་ཏེ་དེ་ནི་གི་ཏེ་ཨ་ནི་གི་གནས་སྟངས་འདི་ཞབས་ཁྲ་ནང་ལུ་ཡོད། ལགས། ཞབས་ཁྲ་ནང་ལུ་ཡི་གུ་གི་སྐོར་ལས་ཞབས་ཁྲ་ནང་ཡོད། ཁ་སྐད་ཀྱི་སྐོར་ལས་ཞབས་ཁྲ་ནང་ཡོད། དེ་ལས་འདི་བཟུམ་སྦེ་གནས་སྟངས་དཔེ་འབད་བ་ཅིན་ནོར་རྫིཔ་ཅིག་ཨིན་པ་ཅིན་ད་ཁོ་ནོར་རྫིཔ་ཨིན་པའི་གི་ཆ་ལས་སྦེ་ཏེ་ནོར་རྫིཔ་འདི་དང་བསྟུན་བསྟུན་པའི་གི་ཁོ་ར་གི་ཞབས་ཁྲ་རེ་བརྩམས་འབདཝ་ད་ལུ་འདི་གི་ལགས། གནས་སྟངས་ཡང་ཞབས་ཁྲ་ནང་ཐོན་ཚུགས་པས། ཏེ་སོ་ནམ་པ་ཨིན་པ་ཅིན་སོ་ནམ་གྱི་ལཱ་དང་འབྲེལ་བའི་གི་ཞབས་ཁྲ་འདི་ཡང་ཏེ་ཁོ་ར་ཁོ་ར་འདི་དང་བསྟུན་ཚུགས་པས། ཏེ་ཨ་ནི་སྦེ་འབདཝ་ད་ལུ་ཞབས་ཁྲ་འདི་ཨིན་ཅི་མིན་ཅི་ཏེ་སྲུང་སྐྱོབ་འབད་དགོཔ་འདི་གོང་འཕེལ་གཏང་དགོཔ་འདི་གནམ་མེད་ས་མེད་ཁག་ཆེ་བས་ཟེར་ཞུ་ནི་ལགས། ལགས། ད་འདི་དང་གཅིག་ཁར་ལུ་ད་སློབ་དཔོན་གྱིས་གསུངས་མི་གི་ལན་བཟུམ་ཅིག་སྦེ་ཞུ་བ་ཅིན་ད་ཞབས་ཁྲ་ལུ་ལེ་ཤ་འདུག་ཟེར་ཞུ་ནི་ལགས། ད་ཞབས་ཁྲ་ལུ་ཏེ་ད་གཅིག་མཚུངས་འོང་ནི་འདི་ལུ་ཏེ་གནམ་མེད་ས་མེད་དཀའ་ངལ་སྦེ་ར་ཚོར་ཡི་ཟེར་ཞུ་ནི་ལགས། ལགས། དཀའ་ངལ་ཚོར་མི་གི་ཁུངས་འདི་ག་ཅི་སྨོ་ཟེར་བ་ཅིན་ང་བཅས་འབྲུག་རྒྱལ་ཁབ་ནང་ལུ་ཏེ་རྒྱལ་ཁབ་ཆུང་ཀུ་ཅིག་བ་ལྷག་མེད་དེ་ར་འབད་ས་ཅི་རུང་ལུང་ཕྱོགས་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི་ལགས། ལགས། ལུང་ཕྱོགས་རེ་རེ་ལུ་ལམ་སྲོལ་ཁག་མ་འདྲཝ་ལེ་ཤ་འདུག་ཟེར་ཞུ་ནི། ལམ་སྲོལ་ཡོད་དོ་བཟུམ་སྦེ་ར་དེ་ལས་ཁ་སྐད་མ་འདྲཝ་སོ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 ་སྦེ། ཁ་སྐད་ཀྱི་ནང་ལུ་ཡང་ད་རུང་དུམ་གྲ་རེ་ཁ་སྐད་སྤྱིར་བཏང་གི་གཞུང་འདི་ཅོག་ར་འཐད་དེ་ར་འབད་ས་ཅི་རུང་གཟུགས་ཨ་ཙི་རེ་མ་འདྲཝ་ཡོད་གི། དཔེ་འབད་བ་ཅིན་ང་བཅས་ཀྱི་ཚངས་ལ་ཁ་བཟུམ་ཅིག་ཆ་བཞག་སྟེ་ར་འབད་ས་ཅི་རུང་མོང་སྒར་ཁ་ཐུག་སླབ་མི་གི་ཁ་དུམ་གྲ་ཅིག་མི་འདྲ་བས། གཡང་རྩེ་ཁ་ཐུག་སླབ་མི་ཁ་ཨ་ཙི་མི་འདྲ། དེ་ལས་སྐུར་སྟོད་ཀྱི་ཡར་ཐིམ་གཞུང་ཁ་ཐུག་སླབ་མི་ཁ་དུམ་གྲ་རེ་མི་འདྲ། ཏེ་མར་བསམ་གྲུབ་ལྗོངས་མཁར་པདྨ་དགའ་ཚལ་གྱི་ནང་ན་ལུ་མི་འདྲ། ད་ཨ་ནི་མ་འདྲ་ནི་འདི་གིས་ར་དེ་ལས་ཞབས་ཁྲ་གི་ཚིག་གི་བརྗོད་སྒྲ་འདི་ཚུ་ཡང་མ་འདྲཝ་སྦེ་ཐོན། ཏེ་བརྗོད་སྒྲ་མ་འདྲཝ་སྦེ་ཐོན་མི་སྒང་ལས་ཏེ་ལ་ལུ་ཅིག་འདི་ཕྱི་ཁ་ལས་དོན་དག་འདི་ར་བྱང་། ཏེ་ལ་ལུ་ཅིག་དོན་དག་འདི་འོང་སྟེ་ར་འབད་ས་ཅི་རུང་ཏེ་སླབ་ཐངས་མ་འདྲཝ་སྦེ་སྒང་ལས་ཏེ་ལ་ལུ་ཅིག་ག་ལུ་ཆ་བཞག་ནི་མ་ཤེས་པའི་ཐེབས་པའི་གི་ཏེ་ཨ་ནི་བཟུམ་མའི་གི་གནས་སྟངས་འདི་འདུག་ཟེར་ཞུ་ནི་ལགས། ལགས། དེ་ལས་འདི་དང་གཅིག་ཁར་ལུ་ཨ་ནི་བཟུམ་མའི་གི་དཀའ་ངལ་སེལ་ནི་འདི་ད་ཅི་ནཱ་སློབ་དཔོན་པདྨ་གི་ཁ་ཐུག་ལས་ཞུ་དོ་བཟུམ་སྦེ་ཏེ་ཁོང་རྒྱལ་གཞུང་ཟློས་གར་གྱི་ཁ་ཐུག་ལས་དེ་ལས་གསུང་སྐད་འགྲན་བསྡུར་འགོ་འདྲེན་འཐབ་མི་གི་དྲང་དཔོན་སྦེ་མཛད་མི་ཆ་ཁྱབ་ཀྱི་ཁ་ཐུག་ལས་ག་དེ་དྲག་དྲག་ཅིག་ཅོག་ཁུ་རྐྱབ་སྟེ་གི་སྦེ་ཏེ་ཕར་གཞུང་ངོ་མ་གུ་བཀལ་ནི་གི་ཏེ་གོ་སྐབས་ལེན་ཏེ་ར་ཡོད་ཟེར་ཞུ་ནི་ལགས། ལགས། ཏེ་ནམ་ཅིག་གི་ཚེ་ཨ་ནི་ཞབས་ཁྲ་མ་འདྲཝ་མ་འདྲཝ་སྦེ་ཐོན་མི་འདི་ཚུ་དཔེ་འབད་བ་ཅིན་ང་བཅས་ཀྱི་ཕར་དཔེ་ཅིག་སྦེ་ཞུ་བ་ཅིན་ཏེ་ང་བཅས་ཀྱི་ཨོ་ལོ་གཞོན་པ་མི་ཆེན་ཟེར་ཏེ་ད་རིས་ནངས་པ་ང་བཅས་ཡོངས་གྲགས་ལུ་ཨ་ནི་སྦེ་ཐོནམ་ཨིན་པས། ཏེ་ངོ་མ་ངོ་མ་འབད་བ་ཅིན་ཨ་ནི་ཞབས་ཁྲ་འདི་ཚུ་ལས་ཅོག་ཁུ་རྐྱབ་པའི་སྐབས་ལུ་གཅིག་འདི་ག་ཅི་ལས་བརྟེན་ཏེ་ཡར་སོང་ཟེར་བ་ཅིན་ལུང་ཕྱོགས་ཀྱི་ཁ་སྐད་ལས་བརྟེན་ཏེ་སྦེ་ལམ་སྲོལ་ལས་བརྟེན་ཡར་སོང་ནུག། གཅིག་འདི་ག་ཅི་ལས་བརྟེན་ཡར་སོང་ཟེར་བ་ཅིན་ང་བཅས་ཀྱི་གཞུང་སྒྲ་འབོད་སྒྲ་ཟེར་མི་འདི་ཚུ་མང་ཤོས་ར་ག་ཅི་ལུ་བཞག་སྟེ་འདུག་གོ་ཟེར་བ་ཅིན་བྱུང་རབས་གུ་གཞི་བཞག་སྟེ་གི་སྦེ། ལགས། ལོ་རྒྱུས་གུ་གཞི་བཞག་སྟེ་གི་སྦེ། རྣམ་ཐར་གུ་གཞི་བཞག་སྟེ་གི་སྦེ། གནས་དང་ས་གནས་ཁག་གི་དང་འབྲེལ་བ་ཡོད་པའི་གི་ཞབས་ཁྲ་མང་རུང་ཨ་ནི་ཨིན་པས་པ་ལགས། ལགས་ལགས། ཨ་ནི་འབདཝ་ད་ལུ་ཏེ་ལ་ལུ་ཅིག་གིས་ད་ཧེ་མ་གནམ་མེད་ས་མེད་ཡར་རྒྱས་ཅིག་མ་འགྱོ་སྟེ་ཞབས་ཁྲ་ལྷབ་པའི་གི་སྐབས་ལུ་ཏེ་ཁ་རྒྱུན་སྦེ་ལྷབ་བཞག། ལགས། ཏེ་ཁ་རྒྱུན་སྦེ་བཏོན་མི་འདི་ཧེ་མ་ཁོ་གིས་སློབ་སྦེ་ཨིན་རུང་མོ་གིས་སློབ་སྦེ་ཨིན་རུང་ར་ཏེ་ཁ་རྒྱུན་སྦེ་ལྷབ་སྦེ་འབད་སྒང་ལས་ཏེ་དང་ཕུ་གི་ལོ་རྒྱུས་དང་བྱུང་རབས་འདི་ཚུ་མ་མཁྱེན། དེ་ལས་རྣམ་ཐར་འདི་ཚུ་མ་མཁྱེན་པའི་སྒང་ལས་ཨ་ནེམ་ཅིག་ཨིནམ་འོང་ནི་མས་ཟེར་ཅིག་ཕོ་ཚོད་གུ་སྐྱེ་སུ་ཅིག་འགྱོ་བའི་སྒང་ལས་ལགས་ལགས། ད་ཨ་ནི་སྦེ་འདུག་ཟེར། དཔེ་འབད་བ་ཅིན་ད་ལྟོ་ང་བཅས་ཀྱིས་སྐྱོན་སྦེ་ཞུཝ་མེན། ཏེ་ཨོ་ལོ་གཞོན་པ་མི་ཆགས་ཟེར་ར་ཨིན་མས་པ་ལགས་ངོ་མ་འདི། ལགས། དང་ཕུ་གི་ལོ་རྒྱུས་དང་འཁྲིལ་བ་ཅིན། ལགས། ཏེ་ཨིན་རུང་ར་ད་རིས་ནངས་པ་ཨོ་ལོ་གཞོན་པ་མི་ཆེན་ཟེར་ཏེ་དེ་སྦེ་ར་ཏེ་ཐོནམ་ཨིན་པས་ལགས། ལགས། ཏེ་ཨ་ནི་འདི་ཚུ་ག་ཅི་སྨོ་ཟེར་བ་ཅིན་ཨོ་ལོ་གཞོན་པ་མི་ཆགས་ཟེར་མི་འདི་ཚུ་ཞབས་ཁྲ་བཟུམ་ཅིག་ལུ་ཆ་བཞག་པ་ཅིན་ཏེ་བྱུང་རབས་དང་འབྲེལ་བའི་གི་ཞབས་ཁྲ། ལགས་ལགས། རྒྱལ་རབས་དང་འབྲེལ་བའི་ཞབས་ཁྲ་ཅིག་ཨིན་པས་ཟེར་ལགས་ཞུ་དོ་ལགས། བཀའ་དྲིན་ཆེ། ད་ཁ་གསལ་སྦེ་ལྟག་མ་ང་བཅས་ཞུ་ནི་གི་གོ་སྐབས་འདི་འཕྲོ་མཐུད་དེ་ར་ཕུལ་གེ་ཟེར་ཞུ་ནི། ད་ནཱ་ད་སློབ་དཔོན་པདྨ་ལྷ་མོ་ལུ་ཅིག་ད་ད་རེས་ཀྱི་གནས་སྟངས་ནང་ལྷོད་པ་ཅིན་ཞབས་ཁྲ་འདི་ཚུ་ད་ཚིག་རྐྱངམ་ཅིག་མེན་པས་ལགས། འཐེན་ཐངས་དེ་ལས་དེ་བཟུམ་སྦེ་ར་ཏེ་ཞབས་ཁྲ་གི་གདངས་དབྱངས་འདི་ཚུ་གི་ནང་ལས་མར་ཏེ་འདི་ཀྲོང་གསར་པའི་ཁ་ཐུག་གི་ཨིན་ཟེར། ཏེ་འདི་སྤ་རོ་གི་ཁ་ཐུག་ལུ་ཨིན་ཟེར། ཏེ་འདི་ཤར་གྱི་ཁ་ཐུག་ལུ་ཨིན་ཟེར་བའི་གི་ཏེ་ལོ་རྒྱུས་ལེ་ཤ་ཅིག་ར་ ཐོནམ་མས་པ་སྨོ་ཤིག་ལགས། ཨིན་རུང་ཡང་རྒྱལ་ཡོངས་ཀྱི་གནས་ཚད་འདི་ནང་ཐོན་དགོཔ་འདྲཝ་ཅིག་འབད་བ་ཅིན་ང་བཅས་ཀྱིས་བལྟཝ་ད་ལུ་འདི་ཆ་འདི་ཏེ་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ར་བཞག་དགོཔ་བཟུམ་སྦེ་ར་ཚོརཝ་མས་ལགས། ད་ཨ་ནི་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལྷོད་པ་ཅིན་ཀྲོང་གསར་པའི་གི་ཨིན་ལོ། དེ་ལས་དེ་བཟུམ་སྦེ་ར་སྤ་རོ་པའི་ཨིན་ལོ། དེ་ལས་ཤར་གྱི་ཨིན་ལོ་ཟེར། དེ་ལས་རྒྱལ་གཞུང་ཟློས་གར་ལྟེ་བ་གི་ཟེར། རྒྱལ་གཞུང་ཟློས་གར་ལྟེ་བ་འདི་དབུས་ཕྱོགས་ཅིག་བཟུམ་སྦེ་ས་གོ་སོ་སོ་ཅིག་བཟུམ་སྦེ་ཏེ་འགྱོ་བའི་གི་གནས་སྟངས་འདི་མཐོངམ་མས་ལགས། ཨ་ནི་ཚུ་གི་ནང་ལུ་ཅིག་ཐུགས་བཞེད་ག་དེ་སྦེ་གནང་དོ་ལགས། ལགས་ལགས། ད་ད་རེས་ནཱ་འབྲུག་རྒྱང་བསྒྲགས་ལས་འཛིན་ཏེ་ལྷག་པར་དུ་སློབ་དཔོན་ཕུར་པ་ཁྱོད་ར་གི་ཏེ་ཁ་གསལ་མཁྱེན་གསལ་གྱི་ལས་རིམ་ནང་ལུ་ཏེ་ང་བཅས་ལུ་གོ་སྐབས་གནང་མི་འདི་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་ད་ནཱ་གི་དྲི་བ་གི་ལན་ཐད་ཀར་དུ་ཞུ་བ་ཅིན་ལགས། ཏེ་མ་གཞི་གི་འདི་ད་མི་གིས་དེ་སྦེ་མནོ་བསམ་བཏང་མི་འདི་ཡང་འཛོལ་བ་མི་འོང་ཟེར་མནོ་ཡི་ལགས། ཏེ་ད་ལགས། ག་ཅི་སྦེ་ཟེར་བ་ཅིན་ང་བཅས་དང་ད་ཀྲོང་གསར་ལས་གདངས་དབྱངས་སོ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 ་ཡོད་མི་འདི་ཀྲོང་གསར་ཧོངས་ལས་ད་བུམ་ཐང་གི་ཧོངས་ལས་སྤ་རོ་སྦེ་སྦེ་ཡོད་མི་འདི་འདི་ད་འདི་འདི་ར་ད་ཅི་ནཱ་སློབ་དཔོན་བསོད་ནམས་ཀྱིས་ཞུ་དོ་བཟུམ་སྦེ་རང་རང་སོ་གི་ལུང་ཕྱོགས་སོ་སོ་དབུས་ཕྱོགས་སོ་སོ་འབདཝ་ད་ལུ་འབད་ཐངས་བྱ་ཐངས་སོ་སོ་སྦེ་འདུག་པ་ལགས། ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་མནོ་བསམ་བཏང་སྟེ་དེ་སྦེ་འགྱོ་དོ་འོང་ལགས། ཏེ་འདི་དང་གཅིག་ཁར་ལུ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ཟེར་སླབ་པའི་སྒང་ལས་ཏེ་ང་བཅས་ཡང་ཏེ་ད་སྔར་སྲོལ་ལམ་ལུགས་ཏེ་མི་ཉམས་གོང་འཕེལ་དང་ཏེ་ཉམས་པ་སོར་ཆུད་ཀྱི་དོན་ལས་ང་བཅས་འདི་ནང་ལུ་བཙུགས་ཏེ་ཅིག་བཙུགས་སྦེ་ཏེ་ད་ལྟོ་ཚུན་ཚོད་ཀྱི་རིང་ལུ་ཏེ་ལོ་མ་ཧིང་ཙམ་ཅིག་ཡར་སོང་ནུག་ལགས། ཏེ་ཨ་ནི་འབད་ནི་འདི་གིས་ད་ང་བཅས་ཀྱི་འཐེན་མི་དང་ཏེ་དེ་ལས་ང་བཅས་ཀྱི་སྤེལ་མི་གི་ཏེ་ཕར་སྤྱན་འབུལ་ཕུལ་མི་གི་ཞབས་ཁྲ་འདི་ཚུ་ལུ་གཞི་བཞག་སྟེ་གིས་སྦེ་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཨིན་ཟེར་དེ་སྦེ་ཐུགས་བཞེད་གནང་ཐངས་འདི་དེ་སྦེ་འགྱོ་དོ་འོང་ཟེར་མནོ་ཡི་ལགས་ང་ར་གིས། ལགས། ཏེ་ད་དེ་སྦེ་ཨིནམ་ད་ལུ་ཏེ་ད་ང་ར་གིས་ཧ་གོ་དོ་བཟུམ་ཅིག་དང་ཏེ་ང་ར་གི་ཚོར་བ་ཅིག་ནཱ་ལུ་ཞུ་བ་ཅིན་ལགས། ལགས། ཏེ་དེ་སྦེ་མེན་པར་འབད་ཞིནམ་ལས་མ་པ་ང་བཅས་ཀྱིས་ཏེ་ད་བཞག་ནི་འདི་རང་རང་སོ་གི་ལུང་ཕྱོགས་ཀྱི་འདི་ཏེ་ང་བཅས་ཀྱིས་ག་གིས་ར་འཐེན་ཏེ་འབད་རུང་ག་གིས་ར་རྐྱབ་སྟེ་འབད་རུང་ད་ད་རེས་ནངས་པ་གི་དུས་ཁར་བཟུམ་ཅིག་འབད་བ་ཅིན་ཏེ་ད་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་ཅིག་མེན་པར་ལགས། ཏེ་ལགས། གསུང་གི་འགྲན་བསྡུར་འདི་ཚུ་ཡང་རོགས་སྒེར་སྡེ་གི་ཧོངས་ལས་ཐེམ་ཐད་ཁ་ལས་ཕར་འགོ་འདྲེན་འཐབ་སྟེ་འདུག་པ་ལགས། ལགས། ཏེ་ཨ་ནི་སྦེ་ལེ་ཤ་སྦེ་འགོ་འདྲེན་འཐབ་སྦེ་འབདཝ་ད་ལུ་ཏེ་འདི་ཚུ་གིས་སྦེ་ང་བཅས་ཀྱི་ཏེ་ང་བཅས་མ་པ་འགན་ཁུར་འདི་ཧྲིལ་བུམ་སྦེ་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ལུ་ཕོགཔ་ཨིན་པས། ལགས། ཨིན་དེ་ར་འབད་རུང་ང་བཅས་ཀྱིས་བདག་མ་འཛིན་མི་ང་བཅས་ཀྱིས་ཏེ་ཕར་སྤེལ་མ་ཚུགས་མི་འདི་ཚུ་ཏེ་ཁོང་གིས་འབད་དེ་གིས་སྦེ་ཏེ་གནམ་མེད་ས་མེད་མི་ལུ་དར་ཁྱབ་དང་ཨ་ལུ་ན་གཞོན་འདི་ཚུ་ལུ་ཏེ་སྤྲོ་བ་ལེན་བཅུག་སྦེ་ཏེ་ད་ལྟོ་འདི་ཏེ་ད་གནམ་མེད་ས་མེད་ང་གིས་འདི་གཅིག་མཚུངས་མེདཔ་སྦེ་མ་མཐོང་ཟེར་ཞུ་ནི་ཨིན་ལགས། ལགས། ཏེ་ལགས། མི་གི་སྣང་བ་དེ་སྦེ་མཐོང་དགོ་མི་འདི་ཚོར་དགོ་མི་འདི་གཙོ་བོ་ར་ཏེ་ད་ང་བཅས་ཀྱི་ད་ལྟོ་ཨ་ནི་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་བཟུམ་ཅིག་འབད་བ་ཅིན་ཏེ་ང་བཅས་ཀྱི་ཕར་ང་བཅས་རའི་ཀརྨ་གི་ཧོད་ང་བཅས་ར་གི་གོ་མི་ཏེ་མི་བདག་འཛིན་འདི་གིས་སྦེ་རྒན་ཤོས་འདི་ཚུ་ལས་ལྷབ་ཚུགས་མི་རྐྱངམ་ཅིག་འདི་ནང་ཚུད་དེ་ཡོད་པ་ལགས། ཏེ་ད་ལྟོ་ནཱ་ལས་ཕར་ཏེ་དོ་རུང་ད་གདངས་དབྱངས་ལེ་ཤ་འོང་པ་ལགས། ང་བཅས་ཀྱིས་ཨ་ནི་རྐྱངམ་ཅིག་གུ་གཞི་བཞག་དགོ་ཟེར་མེན་ལགས། ད་དཔེ་འབད་བ་ཅིན་ཨོ་ལས་གཞོན་པ་མི་ཆེན་ཨོ་ལས་གཞོན་པ་མི་ཆགས་ཟེར་སླབ་དོ་བཟུམ་སྦེ་ད་ང་བཅས་ཀྱི་ལྷོད་སའི་ས་གོ་ནང་གི་བདག་འཛིན་མེན་ལགས། ཏེ་མ་ལྷོད་སའི་ས་གོ་ནང་ལུ་དེ་ཡང་དོ་རུང་སོ་སོ་སྦེ་ཐོན་སྲོལ་ཡོདཔ་བཟུམ་སྦེ་ཏེ་དེ་སྦེ་འགྱོ་དོ་འོང་ཟེར་ཏེ་ང་རའི་བསམ་འཆར་ཅིག་ཨིན་ཟེར། ལགས་ལགས། བཀའ་དྲིན་ཆེ་ལགས། ད་ནཱ་སློབ་དཔོན་ཚེ་རིང་རྡོ་རྗེ་ལེའུ་གི་ཏེ་མཁས་མཆོག་ཅིག་སྦེ་འབདཝ་ད་ད་རེས་ཀྱི་གནས་སྟངས་ཅིག་ནང་ལུ་དེ་སྒང་ཨིནམ་འདྲཝ་ཅིག་འབད་བ་ཅིན་བླ་མའི་གི་སྐུ་མདུན་དུ་ཞབས་ཁྲ་ཅིག་ཕུལ་དགོཔ་འདྲཝ་ཅིག་འབད་བ་ཅིན་ལེའུ་གི་ཐོབ་ཐང་ཟེར། དེ་ལས་ད་དཔོན་པོའི་གི་སྐུ་མདུན་དུ་ཕུལ་དགོཔ་འདྲཝ་ཅིག་འབད་བ་ཅིན་དེ་གི་ཐོབ་ཐང་། སྤྲོ་བ་སྟོན་ས་འབད་བ་ཅིན་ལེའུ་འདི་ཚུ་ག་དེ་སྦེ་འཇུག་དགོཔ་ཨིན་ན། ཨ་ནི་བཟུམ་མའི་གི་གནས་སྟངས་ཡང་ཏེ་དེ་སྒང་གི་རུང་སྒྲིག་གཞི་ཚུ་ནང་ལུ་ཏེ་དེ་སྒང་ཕམ་རྒན་ཤོས་ཚུ་གི་ཁ་ལས་ཉནམ་ད་ལུ་ཡོད་དོ་བཟུམ་མའི་གི་ཚོར་སྣང་། ཏེ་ད་རེས་ཅིག་ཏེ་ད་ཕྱི་ཁ་གི་གནས་སྟངས་ཅིག་བལྟ་སྦེ་འབད་བ་ཅིན་དེ་ཚུ་གི་གནས་སྟངས་ཡང་ཆེམ་ཆེམ་ཅིག་མེད་པའི་གི་གནས་སྟངས། ད་སྐུ་མགྲོན་ག་ར་ཨིན་ཏེ་འབད་ཟེར་བཅུག་རུང་ཏེ་རྒྱབ་སྒོ་ས་ལས་སྒོ་ཡར་མཆོང་ས་ལས་མཆོང་མར་སྡོད་ས་ལས་སྡོད་དེ་གི་སྦེ་གནས་སྟངས་ཨ་ནི་བཟུམ་རེ་སྦེ་འབདཝ་ད་ལུ་ད་ལྟོ་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་བཟུམ་ཅིག་ཨིནམ་འདྲཝ་ཅིག་འབད་བ་ཅིན་ཨ་ནི་འཆམ་མི་གི་ལེའུ་ཞབས་ཁྲ་གི་ལེའུ་འདི་ཚུ་ཏེ་ང་བཅས་གཞི་ག་ཅི་ལུ་བཞག་སྟེ་གི་སྦེ་དེ་ཚུ་གི་གནས་སྟངས་ཅིག་ག་དེ་སྦེ་ཡོད་ལགས། ལགས་སོ་ལགས། ད་ད་རེས་འབྲུག་རྒྱང་བསྒྲགས་ལས་འཛིན་གྱིས་ཏེ་ང་བཅས་ལུ་འདི་བཟུམ་མའི་གི་ལས་རིམ་ནང་གོ་སྐབས་བཏོན་ནི་གི་གོ་སྐབས་གནང་མི་འདི་ལུ་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་འདི་དང་གཅིག་ཁར་ད་ལྟོ་གི་ནཱ་ལས་གསུངས་མི་གི་དྲི་བ་འདི་ཏེ་ང་ལུ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན་པས་ཟེར་ཏེ་ག་ར་ལུ་ཕན་ཐོགས་འོང་ནི་གི་རེ་བ་ཡོད་ལགས། ཏེ་ད་ལྟོ་ལན་ཐད་ཀར་དུ་ཞུ་བ་ཅིན་ད་ལེའུ་གི་སྐོར་ལས་ཏེ་ང་ར་གནམ་ལོ་92ལས་ཏེ་ང་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་འཛུལ་ཡི་ཟེར་ཞུ་དོ་ལགས། ཏེ་ཨ་ནི་སྐབས་ལས་རོགས་ཧེ་མ་འབྲུག་རྒྱལ་གསུམ་པ་བཞུགས་པའི་གི་སྐབས་ལས་ཏེ་ད་ལེའུ་དང་འདི་ཚུ་ནང་ལུ་གནམ་མེད་ས་མེད་གཙོ་བོ་བཏོན་ཏེ་སྦེ་ཏེ་རོགས་ཡོད་པའི་གི་ལོ་རྒྱུས་ཨིན་པས་ཟེར་ཞུ་ནི་ལགས། ཏེ་ང་བཅས་མར་འཛུལ་ང་ར་མར་འཛུལ་སྐབས་སུ་ལས་ཏེ་རོགས་ང་བཅས་ར་གི་ང་རའི་གི་སློབ་དཔོན་འདི་ཚུ་གིས་ཏེ་ལེའུ་འདི་ཚུ་སྟོནམ་ད་ལས་ཏེ་མ་སྤྲོ་སྦེ་ཏེ་ད་རེས་ནངས་པ་དང་ཧེ་མ་འབདཝ་ད་ལུ་ཏེ་ཨ་ཙི་ཁྱད་པར་ཡོད་ཟེར་ཞུ་ནི་ལགས། ཏེ་ཧེ་མ་རོགས་ཐོབ་ཐང་འདི་ཚུ་ཡང་འདུག་ཟེར་ཞུ་ནི་ལགས། ཏེ་ང་བཅས་ཀྱི་ད་ ལགཔ་འཐུ་ཐངས་རྐངམ་བརྡབ་ཐངས་ལས་འགོ་བཙུགས་ཏེ་ཏེ་དེ་ལས་ད་ལྟོ་ནཱ་ལས་གསུང་དོ་བཟུམ་སྦེ་བླམ་དང་དཔོན་གྱི་སྐུ་མདུན་ལུ་ཕུལ་དགོཔ་བཟུམ་ཅིག་འབད་བ་ཅིན་ཏེ་ད་བླམ་གྱི་སྐུ་མདུན་ལུ་གཞུང་གྲྭ་ཅིག་ཕུལ་བའི་འདྲཝ་ཅིག་འབད་བ་ཅིན་ཏེ་གཞུང་གྲྭ་འདི་ཏེ་ད་ག་མར་ལས་ཡར་བླམ་གྱི་སྐུ་མདུན་ལུ་ཏེ་གྱལ་བཅའ་ཐངས་ལས་འགོ་བཙུགས་ཏེ་ཕར་ལས་གྱལ་བཟོ་སྟེ་འཇའ་ཆི་ཆི་སྦེ་ཏེ་རྐངམ་འདི་ཏེ་དྲིལ་གྱིས་བཏང་སྟེ་རྐངམ་འཇུ་ཐག་ཡང་མེདཔ་བཟུམ་སྦེ་ལགས། ཏེ་ཕར་ལས་ཚུར་དྲིལ་བཏང་སྟེ་ཐལཝ་འདི་མ་པ་ལས་མེདཔ་སྦེ་མ་ལོང་པ་སྦེ་ཚུར་ལྷོད། གཞུང་གྲྭ་གི་གྱལ་འདི་ཚུར་བཟོ་བཟོཝ་ཅིག་ཏེ་གཞུང་གྲྭ་གི་གྱལ་འདི་དེ་རུ་སླབ་སྲོལ་འདུག་ལགས། ཧེ་མ་ལེའུ་འདི་ག་ཅི་ལས་བརྟེན་དར་ཡི་ཟེར་བ་ཅིན་ཆོས་ནང་ལས་དར་དོ་ཅིག་མེན་པ་ལགས། གྲྭ་ཚང་གི་ཆོས་ནང་ལས་ཏེ་འདི་གུ་རུ་བླམ་གསུང་ཆོས་གནངམ་ད་ལུ་ཟེར་ནི་གདངས་འཐེན་ཏེ་སྦེ་གནང་དགོཔ་འདུག་པ་ལགས། ཏེ་ཨ་ནི་ཁྲིད་དེ་སྦེ་ཏེ་གཞུང་ཨ་ནི་ཕར་དང་ཚུར་ལུ་ཏེ་ཨ་ནི་སྦེ་ཏེ་ཆོས་ཀྱི་གདངས་ནང་སྦེ་ཏེ་ཨ་ནི་ཕར་མ་རེགཔ་ཅིག་སྦེ་ཨ་ནི་སྦེ་ཏེ་ཨ་ནི་སྦེ་ཨིན་ཟེར་དང་ཕུ་ང་བཅས་སློབ་དཔོན་འདི་ཚུ་གིས་ཨ་ནི་གསུང་ནི་འདུག་ལགས། ཏེ་དེ་ལས་ཏེ་གཞུང་གྲྭ་རྐྱབ་ད་ལུ་ཏེ་ཨ་ནི་ལགཔ་འདི་འཐུ་སྦེ་སོང་ཅིན་ཏེ་ཨ་ནི་གཞུང་གྲྭ་གི་གདངས་དང་འཁྲིལ་ཏེ་སྦེ་ཏེ་ཕར་དང་ཚུར་ཨ་ནི་སྦེ་འགྱོ་དགོ་པས། ཏེ་འདི་ད་ནངས་པ་ང་བཅས་ཀྱི་ཏེ་ད་ཧེ་མ་ང་བཅས་རའི་སློབ་དཔོན་ང་བཅས་སྟོན་མི་འདི་ཚུ་ཏེ་ང་བཅས་ཀྱི་ད་ང་ར་ཧེ་མ་རྒན་གཞོན་འདི་ག་སློབ་སྦྱོང་སྟོན་པ་ནང་སློབ་དཔོན་ཅིག་སྦེ་ཕྱག་ཞུ་ནི་འདི་ཏེ་ཏན་ཏན་འདི་དེ་སྦེ་ར་སྟོན་དོ་ལགས། ཏེ་ལགཔ་ཡང་དེ་སྦེ་ར་སླབ་དོ་ཟེར་ཞུ་དོ། ལམ་ལུགས་ནང་ལས་དེ་སྦེ་ར་འོ་དེ་སྦེ་ར་ཡོད་ཟེར་ཞུ་དོ་ལགས། ཏེ་ད་ནངས་པ་རྐྱབ་སྲོལ་རྐྱབ་ནི་ཡང་དེ་སྦེ་སླབ་དོ། ཏེ་ད་གཞོན་སྐྱེས་འདི་ཚུ་གིས་ལ་ལུ་གིས་ཏེ་ད་སྣང་བ་གང་ཤར་སྦེ་ལུ་དོ་འོང་ནི་མས། ཏེ་ཁྲེ་ཁྲེ་སྦེ་ར་མཇལ་མཇལ་དོ་མས་ལགས། ཏེ་ད་ནངས་པ་འབདཝ་ད་ཨ་ཙི་ཅིག་ཕར་བསྟན་སར་ལྷོདཔ་ད་ལུ་ར་ཏེ་དྲན་གསོ་ཅིག་མ་འབད་བ་ཅིན་ད་རུང་ཁོང་གིས་ཅིག་ཨ་ནི་ཨ་ཙི་ཅིག་ར་ཁོ་ག་ཡང་ཡོད་ཟེར་ཞུ་དོ་ལགས། ཏེ་དེ་བཟུམ་སྦེ་ད་བོད་གྲྭ་ནང་ལུ་ཏེ་ད་བོད་གྲྭ་གི་ཞབས་ཁྲ་འདི་ཚུ་རྐྱབ་འབདཝ་ད་དང་ཕུ་རུ་ང་བཅས་སློབ་དཔོན་འདི་ཚུ་གིས་གསུངམ་ད་ལུ་ཏེ་ད་དཔོན་དང་བླ་མའི་སྐུ་མདུན་ལུ་ཏེ་རྐྱབ་ད་ལུ་ཏེ་ཕར་ལས་ང་ར་ད་ཅི་ཞུ་དོ་བཟུམ་སྦེ་ཏེ་གོང་མ་ལུ་ཏེ་ཐལ་བ་མེདཔ་བཟུམ་སྦེ་ཏེ་ལྗིད་མེདཔ་བཟུམ་སྦེ་འོང་འབད་ཞིནམ་ཏེ་ཚུར་ལུ་ཕྱག་རྒྱ་བསྐྱལཝ་ཅིག་ར་ཏེ་འདི་གུ་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་གོང་མ་མ་རེགཔ་བཟུམ་སྦེ་རྐྱབ་ནི་འདུག་ལགས། ཞབས་ཁྲ་རྐྱབ་ད་བོད་གྲྭ་རྐྱབ་རུང་ར། ཏེ་ད་ནངས་པ་མ་པ་ང་ར་གིས་ཏེ་སེམས་ཁར་བཞག་སྟེ་ང་གིས་སྟོན་ནི་ཏེ་ག་ཏེ་སྟོན་རུང་ང་རའི་མ་རྒན་གཞོན་འདི་ག་སློབ་སྦྱོང་ལྟེ་བ་ནང་ར་འབད་རུང་ང་ར་དེ་སྦེ་སླབ་དོ་ལགས། ང་ར་གིས་སྟོནམ་ད་ལུ་ཁོང་ལུ་ངེའི་གོངམ་ལྟ་སྨ་རེ་ཟེར་སླབ་སྦེ་ཏེ་ཞབས་ཁྲ་གནམ་མེད་ས་མེད་ཙབ་དྲགས་ཅིག་འབད་རུང་དང་ཕུ་འབདན་ཏེ་ཞབས་ཁྲ་གི་བོད་གྲྭ་སྒོར་གོམ་སྦེ་རྐྱབ་ད་ལུ་ཏེ་འཛོམས་པ་ལགས་ཟེར་ཟེར་གནམ་མེད་ས་མེད་ཤུགས་སྦེ་རྐྱབ་ངེ་ན་ཐོན་ནི་ཅིག་ཡོད་ལགས། ཏེ་འདི་ང་བཅས་སློབ་དཔོན་འདི་ཚུ་གིས་རྐྱབ་ད་ལུ་ངེ་ན་ཐོན་ནི་མེདཔ་སྦེ་ཤུགས་གོངམ་དག་ད་ཟེར་བཏབ་ནི་མེད་ལགས། གནམ་མེད་ས་མེད་སྒྲིག་དགོ་པས་དཔོན་དང་བླ་མའི་སྐུ་མདུན་ལུ། ཏེ་ཨ་ནི་ཕུ་དོ་བཟུམ་སྦེ་ཏེ་ཨ་ནི་ཏེ་ནངས་པ་ཨ་ནི་སྦེ་སྟོན་ནི་ང་ར་གིས་དེ་སྦེ་མར་ལུ་སྟོན་དོ། ཏེ་དེ་འབདཝ་ད་ད་གཞོན་སྐྱེས་འདི་ཚུ་ཏེ་ད་ལ་ལུ་གིས་ཏེ་གོངམ་བཏབ་ཐལ་བ་ལང་ཏེ་ཨ་ནི་འབདཝ་ལས་ཏེ་སྐུ་ཆེན་པོའི་སྐུ་མདུན་དང་ཏེ་དཔོན་གྱི་སྐུ་མདུན་ལས་ཕར་ཏེ་ད་གསོལཝ་ཉི་མ་གི་ཚོགས་ཕྱི་རུ་གི་ཚོགས་གསོལཝ་འདི་ཚུ་གཟིགས་སྦེ་བཞུགསཔ་ད་ལུ་ཏེ་ག་ར་ཐལ་བ་ལང་དོ་མས་པ་ལགས། ཏེ་ཨ་ནི་འདི་ཚུ་ནང་ཏེ་ད་ང་བཅས་ར་ད་ད་རེས་ཀྱི་འདི་གནམ་མེད་ས་མེད་ཁག་ཆེ་ཏོག་ཏོ་མས། ཏེ་རྫོང་ཁག་21ནང་ཕར་གྱི་ཏེ་ད་ང་བཅས་ར་རྫོང་ཁག་ནང་ཕར་གྱི་ལམ་སྲོལ་ཏེ་ང་བཅས་ར་གི་འཆམ་དང་ཞབས་ཁྲ་འདི་ཚུ་བཙུགས་ཏེ་ཡོད་པ་ལགས། ཏེ་ད་ག་ར་གིས་གསན་འོང་གཟིགས་འོང་མནོ་བའི་རེ་བ་ཡོད། ཏེ་ཨ་ནི་ང་བཅས་ར་སྐུ་ཆེན་འདི་ཚུ་སྐུ་མདུན་ལུ་ཞབས་ཁྲ་རྐྱབ་འབདཝ་ད་ལུ་ཏེ་ད་ག་ཏེ་དྲག་དྲག་ཏེ་དེ་ལས་ལྷོད་ཏོག་ཏོ་སྦེ་ཏེ་ཐལ་བ་འདི་ཚུ་མ་ལང་པར་སྦེ་ཏེ་རྐྱབ་དགོཔ་འདི་ཁག་ཆེ་ཟེར། ལགས་སོ། བཀའ་དྲིན་ཆེ་ལགས། ད་ནཱ་སློབ་དཔོན་པདྨ་ལུ་འཕྲོ་མཐུད་འདྲཝ་ཅིག་འབད་བ་ཅིན་ད་རེས་ཏེ་ང་བཅས་ཏེ་ཀི་དེབ་ནང་ལུ་མཇལ་འདྲཝ་ཅིག་འབད་བ་ཅིན་གླུ་གཞས་ཀྱི་ནང་ལུ་སྙན་ཆ་འདི་ཨིན་པས། ཏེ་སྙན་ཆ་གི་རྩ་ཚིག་གི་ཀི་དེབ་དེ་བཟུམ་སྦེ་ར་གཞུང་སྒྲ་གི་ལམ་སྟོན་དེ་ལས་འབོད་སྒྲ་གི་འདི་ཚུ་གླུ་དེབ་གཞོན་པའི་དགའ་སྟོན་ཟེར་ཏེ་ཤུལ་བཏོན་ཏེ་གི་སྦེ་ད་ཨ་ནི་ནང་ལུ་ཏེ་གཅིག་མཚུངས་བཟོ་སྟེ་གི་སྦེ་ཡོད་ཟེར་སྦེ་འབདཝ་ད་ལུ་ལ་ལུ་ཅིག་ཁར་ལུ་ཨ་ནི་ཀི་དེབ་འདི་ལྷོདཔ་འདྲཝ་ཅིག་འབད་བ་ཅིན་ཏེ་རྒྱལ་གཞུང་ཟློས་གར་ལྟེ་བ་གི་ཁ་ཐུག་ལས་ཐག་བཅད་དེ་གི་སྦེ་འབདཝ་བཟུམ་མའི་གི་སྣང་བ་ཡང་ཤར་ནི་ཨིན་པས་ལགས། ད་ཨ་ནི་འབདཝ་ད་ལུ་ཨ་ནི་ཀི་དེབ་ཚུ་བཟོཝ་ད་ལུ་ཁྱད་ཆོས་ག་དེ་སྦེ་ཞུ་སྟེ་གི་སྦེ་ཡོད་ག། དེ་དང་འབྲེལ་བ་གི་ཁྱད་ཆོས་ཙམ་ཅིག་གིས་ད་གཞུང་རིག་གནས་ལུ་མཁསཔ་ཅིག་གིས་མི་བཏུབ་པས་ལགས། ག་ཅི་སྦེ་ཟེར་བ་ཅིན་གནད་དོན་ངོ་མ་ཤེས་དགོ་པས། ཨ་ནི་འབདཝ་ད་ཨ་ནི་གི་འདི་ད་མི་གིས་ངོས་ལེན་དགོཔ་འདྲཝ་ཅིག་འབད་བ་ཅིན་འདི་ང་བཅས་ཀྱིས་འདི་ཁྱད་ཆོས་ཨ་ནི་སྦེ་ཚང་ཟེར་མི་གི་ངོ་སྤྲོད་ཅིག་ཕུལ་དགོཔ་འདི་ཁག་ཆེ་ནི་ཨིན་པས། ཨ་ནི་ཁྱད་ཆོས་ཅིག་ཚང་པའི་གི་ཚང་ལུགས་ཅིག་ག་གསུང་ནི་ཡོད་ལགས། ལགས་ལགས། ད་ང་བཅས་ནི་སྙན་ཆ་གི་ཀི་དེབ་བཟུམ་ཅིག་འབད་བ་ཅིན་ཏེ་ད་གནམ་ལོ་2009ལུ་ད་ཚར་གཅིག་ལས་བརྒལ་མ་བཏོན་པས་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་ག་ཅི་སྨོ་ཟེར་བ་ཅིན་ད་མ་པ་གཞི་བཙུགས་འབད་དེ་ཏེ་སྔོན་མ་ལས་ར་ཏེ་ད་སྤྱི་ལོ་1954ལུ་ཏེ་ང་བཅས་མར་རྒྱལ་གཞུང་ཟློས་གར་ལྟེ་བ་འདི་གཞི་བཙུགས་ནུག། གཞི་བཙུགས་པའི་སྐབས་ལུ་ར་ལགས། ཏེ་ང་བཅས་ཀྱི་སྙན་ཆ་འདི་ཚུ་ཡང་འདི་ལས་ར་འདུག་པ་ལགས་འགོ་བཙུགས། ལགས་ལགས། ཏེ་ཨིནམ་ད་ལུ་ད་རུང་སློབ་དཔོན་ཚུ་གིས་ཁོང་ར་གི་ཕྱག་གིས་སྦེ་བྲིས་བཞག་བཞགཔ་གི་ཅིག་མ་གཏོགས་ཅིག་ཏེ་ཀི་དེབ་བཟོ་སྟེ་འདི་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཨ་ནི་ལགས། སྙན་ཆ་གི་རྩ་ཚིག་འདི་ཚུ་ཡང་ལགས། ལགས། ད་ཨ་ནི་འབདཝ་ད་ད་རྩ་ཚིག་ཀི་དེབ་ཅིག་མེདཔ་འདྲཝ་ཅིག་འབད་བ་ཅིན་ཏེ་ད་ཕར་བཏོན་ནི་ལུ་ཨ་ཙི་ལཱ་ཁག་རྐྱབ་ནི་མས་ཟེར་མནོ་སྟེ་གི་སྦེ། ལགས། ཏེ་གནམ་ལོ་འབད་བ་ཅིན་2009ལུ་ཏེ་ཅིག་ང་བཅས་ཀྱི་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གིས་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། དེ་སྒང་ཏེ་ང་ད་ལས་འགན་འདི་སྙན་ཆ་ནང་མེད་པ་ལས་བརྟེན་ཏེ་གི་སྦེ་རུང་ཏེ་ཁོང་སྙན་ཆ་སློབ་དཔོན་ཏེ་དེ་སྒང་སློབ་དཔོན་ཤར་མི་སློབ་དཔོན་བཀྲ་ཤིས་ཀྱིས་སྦེ་འགོ་འདྲེན་ཐོག་ལུ་སྦེ་ཏེ་ཁོང་ར་ཨ་ནི་སྦེ་བཟོ་ནུག་ཟེར་ཞུ་ནི་སྦེ་ཨིན་ལགས། ལགས། ད་ཨིན་ད་དེ་འབད་རུང་ཡང་ད་ལོ་མང་ཡི་བཟོ་ཅམ་ཅིག་འགྱོ་རུང་ད་སྙན་ཆ་ཀི་དེབ་དམ་ཅིག་ལས་བརྒལ་ཐོན་མ་ཚུགས་པས་མནོ་སྟེ་གི་སྦེ་ད་དུས་ཅི་ལས་ང་བཅས་ཀྱིས་ལོག་ གསརཔ་ཅིག་ང་བཅས་བཟོ་ནི་གི་སྦེ་ཏེ་འདི་ནང་ལུ་ཡང་ག་ར་ད་ཁྱད་ཆོས་འདི་ཚུ་ཚང་དགོ་པས་གསུངས་སྡོད་པ་ནཱ་གིས་སྨོ་ལགས། ད་ཨ་ནི་ཁྱད་ཆོས་འདི་ཚུ་ཡང་དགོ་ཟེར་ཞུ་ནི་སྦེ་ཨིན་ལགས། ད་ཨ་ནཱ་ལུ་ད་ག་ཅི་སྨོ་ཟེར་བ་ཅིན་ད་སྙན་ཆ་གི་ཐད་ཁར་ལུ་ཨིན་པ་ཅིན་སྙན་ཆ་གི་རྒྱལ་རབས་ཟེར་ད་སྔོན་མ་གི་ཁོང་གི་གསུང་འདི་ཚུ་གི་ནང་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་བཟོ་བཞག་བཞགཔ་ཅིག་ལས་བརྒལ་མིན་འདུག་པ་ལགས། ཐད་ཀར་དུ་སྙན་ཆ་འདི་དཔེར་ན་སྒྲ་སྙན་དབྱངས་ཅན་སྤྱི་དབང་གླིངམ་འདི་ཨ་ནི་སྦེ་བྱུང་ནུག་ཟེར་བའི་གི་མིན་འདུག་པ་ལགས། ད་ཨ་ནི་ང་གིས་ཀི་དེབ་ག་ར་ཚར་གཅིག་མཇལ་བལྟཝ་ད་ལུ་KMT་གི་ཨ་ནི་ཞིབ་འཚོལ་སྡེ་ཚན་གྱི་ཁ་ཐུག་ལས་ཀི་དེབ་ཅིག་བཟོ་སྟེ་འདུག་ལགས། ད་ཨ་ནི་ཞིབ་འཚོལ་ཀི་དེབ་ནང་ལུ་མཇལཝ་ད་ལུ་ཏེ་ད་རུང་གསུང་འདི་གུ་ལུ་གཞི་བཞག་སྟེ་གི་སྦེ་ཏེ་དེ་སྦེ་བཟོ་གནང་གནངམ་ཨིན་ཟེར། དེ་ཡང་ག་གིས་གསུངས་སོང་སྨོ་ཟེར་བ་ཅིན་ང་བཅས་ར་ད་རེས་ཏེ་ད་འབྲུག་གི་ཐུགས་སྲས་ཏེ་ཨཔ་རྡོ་སྦིས་ཀྱིས་གསུངས་ཨ་ནི་གི་དེ་སྦེ་བཞག་བཞགཔ་ཨིན་ཟེར་མ་གཏོགས་ཅིག་ཐད་ཀར་དུ་དེ་སྦེ་བྱུང་ནུག་ཟེར། ཨ་ནི་སྦེ་ཨིན་ཟེར། སྒྲ་སྙན་འདི་ཨ་ནི་སྦེ་ཏེ་ང་བཅས་ར་འཛམ་བུ་གླིང་ནང་ལུ་ང་བཅས་ར་གི་རྒྱལ་ཁབ་ནང་ལུ་ཨ་ནི་སྦེ་དར་དརཝ་ཨིན་ཟེར་མི་གི་ཏེ་མིན་འདུག་ཟེར་ཞུ་ནི་སྦེ་ཨིན་ལགས། ཏེ་ང་གིས་ཨ་ནི་སྦེ་མཇལ་བལྟཝ་ད་ལུ་ལགས། ད་ཨ་ནི་གི་ཐོག་ལུ་སྦེ་གཞི་འདི་རུང་ཕར་ལུ་ཨ་ནི་སྦེ་ད་KMT་གིས་བཟོ་བཞག་མི་འདི་གུ་ལུ་གཞི་བཞག་སྟེ་གི་སྦེ་དེ་ལས་འདི་དང་གཅིག་ཁར་ད་ང་བཅས་ར་གི་ནཱ་ལས་ཕར་ང་གིས་རྩ་ཚིག་ཡང་ཡོདཔ་ཅིག་200་དེ་ཅིག་ཡོད་ལགས། ཞབས་ཁྲ་200་དེ་ཅིག་གི་རྩ་ཚིག་200་དེ་ཅིག་བཟོ་བཞག་སྟེ་གི་སྦེ་གྲ་སྒྲིག་སྦེ་ཡོད་ལགས། ད་ཨ་ནི་འདི་ཚུ་ཡང་ག་ར་གནམ་མེད་ས་མེད་མཁས་དབང་འདི་ཚུ་ཡང་ཞུ། འདི་དང་གཅིག་ཁར་ང་བཅས་ར་སྒེར་སྡེ་གི་སྙན་ཆ་དཀྲོག་མི་འདི་ཚུ་ཡང་ག་ར་ང་བཅས་ཀྱིས་གདན་འདྲེན་ཞུ་ཞིནམ་ལས་ཏེ་ཨ་ནཱ་ལུ་གཅིག་མཚུངས་སྦེ་བཟོ་ནི་གི་འཆར་གཞི་ད་ཨ་ནཱ་ཨིན་ཟེར་ཞུ་ནི་སྦེ་ཨིན་ལགས། ཏེ་འདི་ཚུ་ཡང་མ་པ་ཏེ་ད་གྲ་སྒྲིག་ཡར་སོ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཕྲན་ཅིག་སྦེ་ར་ང་བཅས་ཀྱིས་ཨ་ནི་སྙན་ཆ་ཀི་དེབ་འདི་དེ་སྦེ་ར་ཏེ་ད་གསར་རྩོམ་འབད་དེ་གི་སྦེ་ཏེ་ཕར་ལུ་དེ་སྦེ་སྤྱན་འབུལ་ཞུ་འོང་ཟེར་ཞུ་ནི་སྦེ་ཨིན་ལགས། ད་མཐོང་སྣང་ནང་ལུ་ད་ཅི་ནཱ་གིས་ཅིག་གསུངས་དེ་ལགས། ད་མ་ང་བཅས་ཀི་དེབ་དང་དེ་ལས་འདི་ཚུ་བཟོ་བའི་སྐབས་སུ་ལུ་མཁས་དབང་འདི་ཚུ་ག་ཡང་མ་འབོ་བར་འབད་ཞིནམ་ལས་ང་བཅས་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་རྐྱངམ་གཅིག་གིས་ཏེ་བཏོན་ཞིནམ་ལས་ཏེ་ང་བཅས་ཀི་དེབ་འདི་དེ་སྦེ་བཀྲམ་སྤེལ་འབད་དོ་འདྲས་ཟེར་བའི་གི་ཐུགས་བསམ་ཡང་ད་བཞེས་མི་རེ་ཡོད་དོ་འོང་། ད་འོང་སྲིད་ཟེར་ཞུ་ནི་སྦེ་ཨིན་ལགས། དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་ད་ག་བ་ཡང་མཁསཔ་ག་བ་ཡང་དྲགཔ་ད་ང་བཅས་ར་ནཱ་སློབ་དཔོན་ཏེ་ཨ་ཅཱརྱ་བསོད་ནམས་ཀྱིས་ག་དེ་ཅིག་མཁྱེན་ཟེར་ཞུ་ནི་སྦེ་ཨིན་ལགས། ཏེ་ང་བཅས་ར་མ་ཨ་ནེམ་ཅིག་ཀི་དེབ་ཅིག་བཟོ་སྟེ་འབད་རུང་ག་ཅི་ར་འབད་རུང་མཁས་དབང་འདི་ཚུ་ཞུ་བའི་སྐབས་སུ་ཅིག་འདི་ཨིན་ཅི་མིན་ཅི་ཏེ་ཁོ་ར་ར་གདན་འདྲེན་ཞུ་ཡི་ཟེར་ཞུ་ནི་སྦེ་ཨིན་ལགས། ད་ཨ་ནི་སྦེ་འབདཝ་ད་ད་ང་བཅས་ཨ་ནི་སྦེ་བཟོཝ་ད་ལུ་ཀི་དེབ་འདི་བཟོ་བའི་སྐབས་སུ་ལུ་གནམ་མེད་ས་མེད་ཐག་ཐོག་ཏེ་ཐག་རང་བཅད་ཀྱི་ཐོག་ལས་སྦེ་རྩ་དང་སྤུ་ལས་བཟོ་ནི་མེད་ལགས། ག་ར་མཁས་དབང་འདི་ཚུ་རུང་ཞབས་ཁྲ་གི་ནང་ལུ་མཁས་དབང་ཡོད་མི་གི་ཞབས་ཁྲ་ལུ་རང་དབང་ཐོབ་པའི་གི་མི་འདི་དཔེར་ན་འབད་བ་ཅིན་སྔོན་མ་གཞུང་ཁྲ་བཟོ་བའི་སྐབས་སུ་ལུ་ང་བཅས་ད་གུ་ལུ་ར་ག་སྨོ་ད་རྒན་ཤོས་ར་ང་བཅས་ར་གི་འབྲུག་གི་ཐུགས་སྲས་ཨཔ་ཟླཝ་དཔལ་ལྡན་མས་སྨོ་ལགས། ཁོ་ར་ར་གདན་འདྲེན་ཞུ་སྟེ་གི་སྦེ་ང་བཅས་མར་ལུ་ཏེ་ཨ་ནི་སྦེ་བཟོ་ཡི་ཟེར་ཞུ་ནི་སྦེ་ཨིན་ལགས། དེ་ནང་ལུ་རུང་མཁས་མཆོག་མི་ཡོདཔ་ཅིག་ང་བཅས་30་40་དེ་ཅིག་འབོ་སྟེ་གི་སྦེ་ཏེ་ཀི་དེབ་འདི་ཚུ་ཨ་ནི་སྦེ་བཟོ་སྟེ་གི་སྦེ་ཡོད་ཟེར་ཞུ་ནི། ཐད་ཀར་དུ་ང་བཅས་ར་གི་མར་གྱི་ཐག་ཐོག་ཏུ་གི་སྦེ་ཞབས་ཁྲ་ད་ཨ་ནི་སྦེ་ཚུད་ནི་མས་ཟེར་ཨ་ནི་ཨིན་པས་ཟེར་ད་མ་པ་བཟོ་ནི་གི་རང་དབང་ཡང་མིན་འདུག། དེ་མ་ཚད་གནས་སྟངས་དང་འཁྲིལ་ད་འདི་བཟོ་ད་ཡང་མི་ཆོག་པས་ལགས། ད་ཨ་ནི་འབདཝ་ད་རུང་མཁས་དབང་ཅིག་འབོ་སྟེ་གི་མཁས་དབང་ཚུ་འབོ་སྟེ་གི་སྦེ་ར་གྲུབ་འབྲས་བཏོན་ཏེ་གི་ཀི་དེབ་ཙང་ཙ་ར་ཨིན། ཨིན་ཏེ་ར་འབད་རུང་ད་ཅི་ནཱ་རུང་ང་བཅས་ར་གི་ནཱ་མཁས་དབང་ད་ར་སློབ་དཔོན་བསོད་ནམས་ཀྱིས་ད་ང་བཅས་ར་ད་ཅི་གསུང་དོ་བཟུམ་སྦེ་ར་ཨིན་ལགས། ག་དེ་ཅིག་ཀི་དེབ་འདི་ང་བཅས་གཅིག་མཚུངས་སྦེ་བཟོ་ནི་གི་སྦེ་ཨ་ནི་སྦེ་འབད་དེ་འབད་རུང་མཐའ་མཇུག་ལུ་འདི་རྩ་དང་སྤུ་ལས་འགྱོ་མི་བཏུབ་པས་ལགས། ཨ་ནི་མ་འགྱོ་མ་བཏུབ་མི་འདི་ག་ཅི་སྨོ་ཟེར་བ་ཅིན་དོ་རུང་རུང་གཡུས་སྒོ་སོ་སོ་ནང་ལུ་ང་བཅས་ཀྱིས་ནཱ་ལས་ཞབས་ཁྲ་ཀི་དེབ་ཅིག་བཟོ་ཚརཝ་ཅིག་ཕི་ནང་ལུ་གཡུས་སྒོ་ནང་ལུ་ཞབས་ཁྲ་ཨ་ནེམ་ཅིག་འདུག་ཟེར་སོ་སོ། དེ་ལས་ཨ་ནི་ནང་ལུ་ཨ་ནི་སྦེ་ཡོད་ཟེར་དོ་རུང་ཨ་ནི་བཟུམ་ཐོན་འོང་མས་ལགས། ད་ཨ་ནི་གི་གནས་སྟངས་ནང་ལུ་འཕྲོ་མཐུད་དེ་གི་སྦེ་ཅིག་ཞུ་དགོ་ནི་མས་ལགས། ནཱ་ལུ་ཀི་དེབ་འདི་བསྐུར་ཚར་བའི་གི་ཤུལ་ལུ་དོ་རུང་གཡུས་སོ་སོ་ཅིག་ནང་ལས་མར་ཞབས་ཁྲ་འདི་ཨ་ནི་སྦེ་ཡོད་ཟེར་སྦེ་འབད་བ་ཅིན་བཟོ་བའི་གི་སྐབས་ལུ་ཁྱད་ཆོས་ག་ར་མ་ཚངམ་བཟུམ་སྦེ། ག་ཅི་སྦེ་ཟེར་སླབ་པ་ཅིན་ད་གཡུས་ག་ཏེ་ལུ་འཐེན་སྲོལ་ཡོད་ག་ག་ཏེ་ལུ་འབད་སྲོལ་ཡོད་ག་དེ་ག་གིས་འཐེན་དོ་ག་གི་ཞིབ་འཚོལ་ཅིག་མཐར་ཕྱིན་སྦེ་མ་འགྱོ་བཟུམ་མའི་གི་ཚོར་སྣང་རེ་ཤར་ནི་མས་ལགས། ད་ཨ་ནི་སྦེ་ད་ཅི་ང་གིས་ཞུ་དོ་བཟུམ་སྦེ་ཨིན་ལགས། ང་བཅས་ད་ཅི་འགོ་ལས་ར་ཞུ་དོ་བཟུམ་སྦེ་ལགས། ག་ཅི་སྨོ་ཟེར་བ་ཅིན་ཀི་དེབ་ཚར་གཅིག་བཟོ་ཚར་ཞིནམ་ལས་གཅིག་མཚུངས་སྦེ་འགྱོ་མི་བཏུབ་པས་ཟེར་ཞུ་མི་འདི་ར། ད་དཔེར་ན་ལུ་ང་བཅས་ནཱ་རྒྱལ་ས་ལྟེ་བ་ལུ་ད་ག་དཔེར་ན་འབད་བ་ཅིན་ང་བཅས་ར་ཨཔ་འདྲེན་མགོ་འདྲཝ་དེ་ལས་ཨཔ་ཚེ་བརྟན་རྡོ་རྗེ་འདྲཝ་དེ་ལས་དེ་བ་མཁས་མཆོག་ལེ་ཤ་ར་ཡོད་པ་ལགས། ད་ཁོང་ཚུ་འབོ་སྟེ་གི་སྦེ་ང་བཅས་ནཱ་གདན་འདྲེན་ཞུ་སྟེ་གི་སྦེ་བཟོཝ་མས་སྨོ་ཤིག་ལགས། དེ་འབདཝ་ད་དོ་རུང་ར་ཁོང་ར་གཡུས་སྒོ་ནང་ལས་ད་ང་བཅས་ཀྱི་མཁས་མཆོག་ག་ཏེ་ཡོདཔ་ཨིན་ན། ད་འདི་ཚུ་ང་བཅས་ཧ་གོ་མི་ཚུགས་པས་ལགས། ཤུལ་ལས་ག་ཏེ་ལས་ཐོནམ་སྨོ་ཟེར་བ་ཅིན་དོ་རུང་འདི་ཡང་ང་བཅས་གསུང་གི་འགྲན་བསྡུར་སྦྱང་བ་འབད་བའི་སྐབས་སུ་ལུ། ད་ཨ་ནཱ་ལུ་སྦེ་ཁོང་གིས་འགྲན་བསྡུར་སྦྱང་བ་འབད་མི་འདི་ཚུ་གིས་ཨ་ཙི་རེ་ག་ཅི་ལོ་མ་འདྲཝ་མ་འདྲཝ་ཐོན་འོང་མས་ག་ལགས། ཨ་ནཱ་ད་འཛོལ་མས་པ་ལགས། ད་ཨ་ནི་འབད་བའི་སྐབས་སུ་ལུ་དེ་ང་བཅས་དགོ་པས་ཟེར། དེ་འབདཝ་ད་ཀི་དེབ་འདི་མཐའ་གཅིག་གུ་ལུ་དེ་སྦེ་བཞག་པས་ན་ཟེར་དེ་སྦེ་རྩ་དང་སྤུ་ལས་མེན་ཟེར་ཞུ་ནི་སྦེ་ཨིན་ལགས། ཨ་ནི་ཀི་དེབ་འདི་དོ་རུང་ར་ཁོང་གིས་འབག་འོང་ཞིནམ་ལས་ད་ང་བཅས་ཀྱི་ཀི་དེབ་ཨ་ནི་ནང་ལུ་ར་ད་ལྟོ་ང་བཅས་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་འབད་བ་ཅིན་ལེའུ་དང་འདི་ཚུ་འཁྲབ་ནི་གི་དོན་ལུ་ཀི་དེབ་ནང་ལུ་ཞབས་ཁྲ་ཡོདཔ་ཅིག་ཐོན་260་དེ་ཅིག་ཨ་ནེམ་ཅིག་ལས་བརྒལ་མེད་པ་ལགས། ད་ལྟོ་ཀི་དེབ་ནང་ལུ་ཨ་ནེམ་ཅིག་ཚུད་དེ་ཡོད་ལགས། ཏེ་དེ་མེན་པའི་གི་ཏེ་ཞབས་ཁྲ་འདི་ཚུ་ཡང་ང་བཅས་ཀྱིས་བསྡུ་སྒྲིག་འབད་དེ་གི་སྦེ་དོ་རུང་ར་ང་བཅས་ཀྱིས་དེ་ཀི་དེབ་འདི་ཏེ་འཕྲོ་མཐུད་དེ་སྦེ་ར་ དེ་སྦེ་ར་ཨ་ནི་སྦེ་འབད་འོང་ཟེར་ཞུ་ནི་ཨིན། ལགས་བཀའ་དྲིན་ཆེ་ལགས། ད་ད་ལྟོ་ད་ང་བཅས་ར་ད་གྲོས་བསྡུར་འདི་ཏེ་འཕྲོ་མཐུད་དེ་གི་སྦེ་ཏེ་མ་ཕུལ་བའི་གི་ཧེ་མ་ད་དང་པ་ར་ང་བཅས་ར་ད་གནས་ཚུལ་གྱི་དོན་ལུ་དུས་ཚོད་ཅིག་བཞག་གེ་ཟེར་ཞུ་ནི་སྦེ། ད་གནས་ཚུལ་གྱི་དོན་ལུ་དུས་ཚོད་འདི་ཏེ་གནས་ཚུལ་འདི་བཏང་ཚར་ཞིནམ་ལས་ད་རུང་ང་བཅས་ར་ལས་རིམ་འདི་འཕྲོ་མཐུད་དེ་གི་སྦེ་ཕུལ་གེ་ལགས། ལགས་ད་ད་ལྟོ་ཏེ་ང་བཅས་དུས་ཡུན་དུམ་གྲ་ཅིག་ཏེ་ལེན་ཏེ་གི་སྦེ་ད་ད་རུང་ནཱ་ལས་མར་གྲོས་བསྡུར་གྱི་ནང་ལུ་ཏེ་ཅིག་གསུང་འགྱོ་དགོཔ་འདྲཝ་ཅིག་འབད་བ་ཅིན་གནས་སྟངས་ག་ཅི་བཟུམ་ཅིག་ཡོདཔ་ཨིན་ན་འགན་ཁུར་ག་གིས་འབག་དགོཔ་ཨིན་ན་དེ་དང་འབྲེལ་བའི་གི་ཐབས་ལམ་ག་ཅི་སྟོན་དོ་ག་ཐབས་ལམ་འདི་གུ་གནས་དགོ་པའི་གི་གནས་སྟངས་ག་ཅི་འདུག་ག་འདི་ཚུ་གུ་གྲོས་བསྡུར་འབད་དེ་གི་སྦེ་ཕུལ་འོང་། ཏེ་གནས་ཚུལ་གྱི་བསྟུན་བདའ་སྟེ་གི་སྦེ་ལས་རིམ་ཕུལཝ་ད་གཅིག་ཁར་ལོག་མཇལ་གེ་ལགས། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གིས་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་སྤྱིར་བཏང་ཚེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་བྱང་པ་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆོས་སྲིད་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18་ཡན་ཆད་འབད་མི་ཚུ་གིས་སྤ་རོ་OSO་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་18ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjkhromde.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་སབ་རི་སི་པི་ཡེནཊ་འབད་ནིའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་བཙུགས་མི་ལས་སྡེ་ཚུ་གིས་ལས་སྡེ་འཇོན་ཐང་ཅན་ཡོད་པའི་སྐོར་ཡི་གུ་ཚུ་བཙུགས་དགོཔ་མ་ཚད་འབྲུག་ལུ་HIV་དང་བད་ཀན་ཚད་ནད་ཚུ་ལུ་གདོང་ལེན་འབད་ཚུགས་པའི་ལྕོགས་གྲུབ་སྐོར་ལས་འཕྲུལ་རིག་འཇོན་ཐང་ཡོད་ཟེར་གསལ་སྟོན་འབད་དགོཔ་ཨིན་མས། གྲོས་འཆར་ཡི་གུ་དཔེ་ཚུ་https://www.moh.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡིག་ཆ་ངོ་མ་སྦེ་དང་ཡོངས་འབྲེལ་ཐོག་བཙུགས་དགོ་ནི་དང་ཡོངས་འབྲེལ་ཐོག་གི་ཡིག་ཆ་ཚུ་ཡི་གུ་དཔེ་ནང་ཡོད་པའི་ཁ་བྱང་ཚུ་ལུ་བཏང་དགོཔ་དང་ཡིག་ཆ་ངོ་མ་འདི་ཀ་བ་ལྗང་ས་གསོ་བའི་ལྷན་ཁག་ནང་ལུ་ཀླད་ཀོར་2328་ཀླད་ཀོར་95་དང་321842། 3226་2 དེ་ལས་328་ཀླད་ཀོར་91གི་ཐོག་ལས་བཙུགས་དགོ་ཟེར་མས། དེ་བཟུམ་སྦེ་ར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་26གི་ཉིནམ་ཆུ་ཚོད་2ཀྱི་ནང་འཁོད་བཙུགས་དགོཔ་དང་ག་དེམ་ཅིག་སྦེ་དུས་ཚོད་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17494998དང་17233427དེ་ལས་176་4363གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་ བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ཡིག་ཚང་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173། དེ་ལས་ཐད་ཀར་ཨང་108་དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་དགེ་ལེགས་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་དོན་ཚུ་ཞུ་གེ། དང་པ་ར་གནས་ཚུལ་གཙོ་དོན། ཁྱད་སྟོབས་ཞལ་འདེབས་འབད་ནི་གི་དོན་ལུ་གདོང་ཁར་ཐོན་ཏེ་སྦེ་འོང་མི་མེདཔ་ལས་རྒྱལ་ཁབ་ནང་འཁོད་ཀྱི་ཁྱད་སྟོབས་ཀྱི་སྨན་བཅོས་ཁྲག་རྩ་རྐྱབ་ས་གི་ལྟེ་བ་ཚུ་ནང་ལུ་ཁྱད་སྟོབས་མེད་པར་འདུག། རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རན་དོ་ཡོད་རུང་ཏེ་གྲོང་གསེབ་ཀྱི་ས་གནས་ལ་ལུ་ཅིག་ནང་ལུ་རྒྱང་མཐོང་དང་ཡོངས་འབྲེལ་གྱི་ཞབས་ཏོག་ཚུ་མེད་ནི་དེ་གིས་ཏེ་འདེམས་ངོ་གདམ་ཁ་རྐྱབ་ནི་ལུ་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ས་ སྣུམ་ཕྱིར་ཚོང་འཐབ་མི་རྒྱལ་ཁབ་ཚུ་གིས་ཏེ་ཤུལ་མའི་ཟླཝ་ནང་ལས་ས་སྣུམ་ཚུ་བཀྲམ་ནི་འདི་མར་ཕབ་འབད་ནི་སྦེ་ཡོདཔ་ལས་རྒྱལ་ཁབ་ནང་ས་སྣུམ་གྱི་གོང་ཚད་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ད་གནས་ཚུལ་ཁ་གསལ། མཁལ་རྡོ་ཞལ་འདེབས་འབད་ནི་གི་དོན་ལུ་གདོང་ཁར་ཐོན་ཏེ་འོང་མི་མེདཔ་ལས་ཏེ་རྒྱལ་ཁབ་ནང་འཁོད་ཀྱི་མཁལ་རྡོ་གི་སྨན་བཅོས་ཁྲག་རྩ་རྐྱབ་སའི་ལྟེ་བ་ཚུ་ནང་མཁལ་རྡོ་མེད་པར་འདུག། ཏེ་ད་རེས་རྒྱལ་ཁབ་ནང་ལུ་ཏེ་ཁྲག་རྩ་རྐྱབ་སའི་མཐུན་རྐྱེན་ཡོད་མི་རྫོང་ཁག་བདུན་ཡོད་རུང་ཏེ་རྒྱལ་ཁབ་ནང་ལུ་མཁལ་རྡོའི་སྨན་བཅོས་ཀྱི་མཁས་མཆོག་གཉིས་པོ་འདི་ཐིམ་ཕུག་ལུ་ཡོད་ནི་དེ་གིས་ཏེ་ནདཔ་མང་ཤོས་ཅིག་ར་ཞབས་ཏོག་འདི་ལེན་པར་ཐིམ་ཕུག་ལུ་འོང་དོ་ཡོདཔ་ཨིན་མས། དེ་གུ་ལུ་ཏེ་མཁལ་རྡོ་མེདཔ་ཐལ་མི་ཏེ་ནདཔ་མང་སུ་ཐོན་དོ་ཡོདཔ་ལས་དེ་གིས་ཐིམ་ཕུག་ལུ་ཡོད་པའི་ཁྲག་རྩ་རྐྱབ་སའི་ལྟེ་བ་ནང་ལུ་གནས་སྟངས་འདི་ཧེང་སྐལ་ར་ཏེ་སྐྱོ་དྲགས་སྦེ་ཡོདཔ་ཨིན་མས། ཨ་ནི་འདི་ཐིམ་ཕུག་ལུ་མཁལ་རྡོ་གི་སྨན་བཅོས་འབད་ས་ཁྲག་རྩ་རྐྱབ་སའི་ལྟེ་བ་འདི་ནང་ཨིན་མས། ཏེ་ལྟེ་བ་འདི་ནང་མཁལ་རྡོ་གི་སྨན་བཅོས་འབད་མི་མཁས་མཆོག་གཉིས་པོ་འདི་གིས་ཉིནམ་རེ་ནང་མཁལ་རྡོ་གི་ནདཔ་50་དེ་ཅིག་ལུ་ཁྲག་རྩ་གི་ཞབས་ཏོག་བྱིན་དགོཔ་ཐོན་ཏེ་སྦེ་འདུག། ད་རུང་ལྟེ་བ་འདི་ནང་ནདཔ་གི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ཏེ་ཁྲག་རྩ་རྐྱབ་ནི་གི་དུས་ཚོད་འདི་ཡང་དུས་ཡུན་ཆུ་ཚོད་4་དེ་ཅིག་འབད་ས་ལས་ད་རེས་ཆུ་ཚོད་2་དེ་ཅིག་གུ་མར་ཕབ་འབད་ནུག། ཏེ་ད་རེས་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལུ་འབྲུག་མི་མཁལ་རྡོ་གི་ནདཔ་ཁྲག་རྩ་རྐྱབ་མི་400་དེ་ཅིག་ཡོདཔ་ཨིན་མས། ཁྲག་རྩ་རྐྱབ་མི་ཚུ་གི་གྲས་ལས་གཅིག་སྐྱེས་ལོ་12་ལང་མི་སྐལ་བཟང་རྡོ་རྗེ་ཨིནམ་ད་ཁོ་བདུན་ཕྲག་ཨ་རྟག་ར་ཐིམ་ཕུག་ཁྲག་རྩ་རྐྱབ་སའི་ལྟེ་བ་ནང་ཁྲག་རྩ་རྐྱབ་པར་འོང་མི་མས། ཏེ་སྐལ་བཟང་འདི་བསམ་གྲུབ་ལྗོངས་མཁར་ལས་ཁོ་རའི་ཨ་པ་དང་གཅིག་ཁར་ཐིམ་ཕུག་ལུ་མཁལ་རྡོ་གི་སྨན་བཅོས་འབད་བར་འོང་ནུག། དཔེ་ཆ་ཨ་ནི་སྦོམ་ལམ་སྦེ་མར་བ་ལུས་པ་ལགས། ནི་ཡང་ཐེན། བུ་འདི་སློབ་རིམ་ལྔ་པའི་ནང་ལྷོདཔ་ད་ནད་གཞི་འདི་ཐོབ་སྟེ་སློབ་གྲྭ་ནང་ལས་ཐོན་ཏེ་དགོཔ་ཐོན་ཡི། དེ་ཡང་འཕྲལ་འཕྲལ་ར་སྨན་ཁང་ནང་ལུ་འགྱོ་དགོཔ་ལས་ལོ་ཕྱེད་ཚུན་ཚོད་འགྱོ་བའི་ཤུལ་སློབ་གྲྭ་ནང་འགྱོ་མ་ཚུགས། ང་བཅས་ཀྱིས་ཁོ་ལུ་དེ་བཟུམ་མའི་ནད་གཞི་ཐོབ་པའི་རེ་བ་ར་མ་བསྐྱེད། ནད་གཞི་འདི་གིས་མཐའ་མཇུག་ཁར་ཁོ་ར་དཔེ་ཆ་ཡང་ལྟ་མ་ཚུགས། ད་རུང་ནདཔ་གི་ཨ་པ་གིས་སླབ་མི་ནང་ཁོ་གི་བུ་འདི་ཁོ་རའི་མི་ཚེ་སྐྱོང་ནི་ནང་སེམས་ཤུགས་ར་མེདཔ་སྦེ་ཡར་སོ་ཡི་ཟེར་ཨིན་མས། དེ་དང་གཅིག་ཁར་དྲུང་འཚོ་ཚུ་གིས་ཁོ་གི་ནད་འདི་ཧེ་མ་ཅིག་ལས་བདག་འཛིན་འབད་བ་ཅིན་སྨན་བཅོས་འབད་ཚར་ཚརཝ་འོང་ཟེར་བཤད་ཅི། In a nutshell, it is a very less sign symptoms. So, most of the time. མཁལ་རྡོ་ནད་གཞི་གི་ནད་རྟགས་དེ་ཅིག་ར་སྟོན་ནི་མེདཔ་ལས་མི་ཚུ་གིས་དུས་རྒྱུན་གྱི་བརྟག་དཔྱད་ལས་རིམ་ཚུ་ནང་གྲལ་ཁར་གཏོགས་དགོཔ་མ་ཚད་ལོ་རེ་ནང་མཁལ་རྡོ་ལེགས་ཤོམ་ཡོད་ག་མེད་ག་བལྟ་ནིའི་དོན་ལུ་ཆབ་གསང་སྡོདཔ་ད་ཁྲག་གི་བརྟག་དཔྱད་འབད་དགོཔ་འདི་ཁག་ཆེ། དེ་བཟུམ་སྦེ་གུ་རམ་གྱི་ནད་དང་ཁྲག་ཤུགས་ཡོད་མི་ཚུ་གིས་མཁལ་རྡོ་གི་བརྟག་དཔྱད་འདི་མ་ཆད་པར་ར་འབད་དགོཔ་ཨིན། Hypertensive peoples, and they should regularly follow up. ཏེ་འབྲུག་མཁལ་རྡོ་ཞིག་གསོ་དང་འཁྲིལཝ་ད་སྤྱི་ལོ་2007་ལས་ད་ལྟོ་ཚུན་ཚོད་ནདཔ་100་ཀ་ཀོ་ཅིག་མཁལ་རྡོ་གསོ་ཡོདཔ་ཨིན་མས། ད་རུང་ཞིག་གསོ་གིས་མི་ཚུ་ལུ་མཁལ་རྡོ་གཤག་བཅོས་ཀྱི་སྐོར་ལས་ཧ་མ་གོ་ནི་དེ་གིས་མཁལ་རྡོ་ཞལ་འདེབས་འབད་ནི་ལུ་འཚེར་འོང་མས་ཟེར་ཨིན་མས། དེ་དང་གཅིག་ཁར་མཁལ་རྡོ་ཞལ་འདེབས་འབད་མི་དང་ནདཔ་གཉིས་ཀྱི་བར་ན་ཁྲག་གི་འདོད་སེམས་མ་གཅིག་མི་དང་ཁྲིམས་ལུགས་དང་འབྲེལ་བའི་གནད་དོན་ཚུ་ལུ་བརྟེན་ཏེ་མཁལ་རྡོ་ཞལ་འདེབས་འབད་ནི་ལུ་ཐོ་ཕོག་སྟེ་འདུག། ཨིན་རུང་འབྲུག་མཁལ་རྡོ་ཞིག་གསོ་དང་འཁྲིལཝ་ད་མཁལ་རྡོ་ཞལ་འདེབས་ཀྱི་ཐད་ཁར་སྟབས་མ་བདེཝ་སྦོམ་ཤོས་འདི་མཁལ་རྡོ་ཞལ་འདེབས་འབད་མི་ཚུ་ལུ་འཐུས་སྤྲོད་མ་ཚུགས་མི་འདི་ཨིནམ་ལས་མཁལ་རྡོ་ཞལ་འདེབས་འབད་མི་མི་ཐོན་པས་ཟེར་ཨིན་མས། ང་བཅས་ཀྱིས་ནཱ་ལུ་ནདཔ་གཅིག་ཁར་འབྲེལ་བ་འཐབ་འཐབ་ས་དེ་སྦེ་བལྟཝ་ད་ལུ་ཏེ་མཁལ་རྡོ་སྦྱིན་པ་བཏང་ནི་གི་ཏེ་ཨ་ནི་ཐད་ཁར་ལུ་ཡང་ཏེ་གདོང་ལེན་སྦོམ་ཅིག་མཇལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་མཁལ་རྡོ་ཞིག་གསོ་གི་ཏེ་ལཱ་འབདཝ་ད་ལུ་ཡང་འདི་ནང་ལུ་ཏེ་ཐོ་སྦོམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཧེ་མའི་ཟླཝ་བརྒྱད་ཀྱི་ནང་འཁོད་མི་15་གིས་ཏི་རུ་གི་དོན་ལུ་མཁལ་རྡོ་ཞལ་འདེབས་འབད་བར་འོང་ཡི་ཟེར་ཨིན་མས། ཨིན་རུང་རྒྱལ་ཁབ་ནང་དེ་བཟུམ་གྱི་ཚོང་འབྲེལ་འདི་མ་ཆོགཔ་སྦེ་ཨིན། དེ་དང་གཅིག་ཁར་གསོ་བའི་ལྷན་ཁག་གིས་རྒྱལ་སྤྱིའི་གསོ་བའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་མཁལ་རྡོ་གསོ་ནི་གི་ཞབས་ཏོག་འགོ་བཙུགས་ནི་ལུ་བལྟ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རན་དོ་ཡོད་རུང་གྲོང་གསེབ་ཀྱི་ས་གནས་ལ་ལུ་ཅིག་ནང་ལུ་ཏེ་རྒྱང་མཐོང་གི་ཞབས་ཏོག་ཚུ་མེད་པའི་ཁར་ཡོངས་འབྲེལ་4G་གི་ཞབས་ཏོག་ཡང་མེདཔ་ཨིན་པས། ཨིན་རུང་ཏེ་གཡུས་ཁའི་མི་ཚུ་གིས་སྤྱི་སྙོམས་ཀྱི་འཛོམས་འདུ་ཚུ་ནང་ལུ་འོང་མི་དེ་གིས་ཁོང་རའི་འདེམས་ངོ་དྲག་ཤོས་ཚུ་ཏེ་གདམ་ཁ་རྐྱབ་ཚུགས་པའི་རེ་བ་བསྐྱེདཔ་ཨིན་པས། ཏེ་པདྨ་དགའ་ཚལ་རྫོང་ཁག་ནང་ལུ་གནད་དོན་དེ་གི་ཐད་ཁར་ལུ་ཏེ་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ང་བཅས་ཀྱི་གནས་ཚུལ་བསྡུ་ལེན་པ་ཏེ་འཕྲིན་ལས་རྡོ་རྗེ་གིས་སྙན་ཞུ་འབད་མི་དེ་ཕུལ་གེ་ཟེར་ཞུ་ནི། ཉ་མཁར་དང་ཕྱི་ཕུང་དེ་ལས་འོང་འབོ་རང་དང་ཨ་འདྲེན་སྤྱི་འོག་ཚུ་ནང་རྒྱང་མཐོང་དང་ཡོངས་འབྲེལ་གྱི་མཐུན་རྐྱེན་ཚུ་མེད་མི་ལུ་བརྟེན་མི་ཚུ་གི་དོན་ལས་སྤྱིར་སྙོམས་འཛོམས་འདུ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་འབྲུག་རྒྱང་བསྒྲགས་ཀྱི་རྒྱང་མཐོང་ནང་མི་མང་རྩོད་འགྲན་ཚུ་བལྟ་མ་ཚུགས་རུང་ཁོང་རའི་སྤྱི་འོག་ནང་སྤྱིར་སྙོམས་འཛོམས་འདུ་ཚུ་འགོ་འདྲེན་འཐབ་མི་དེ་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་དོ་འགྲན་འབད་མི་འདེམས་ངོ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ནང་ཕན་ཐོགས་བྱུང་ནུག། དམ་ཅིག་ལུ་ཊེ་ལི་བི་ཤཱན་མིན་འདུག་པ་ལགས། མཐའ་ཟུར་ནང་འབདཝ་ད་ལུ་ཌེ་ཊ་འབད་བ་ཅིན་ཌེ་ཊ་ཡང་ཐོབ་ཚུགས་པ་ལཱ་ཁག་འདུག་པ་ལགས། ཚོང་ཁང་སྦོ་ལོགས་ཁར་མེད་ནི་དེ་གིས་ལགས། དེ་འབད་ནི་དེ་གིས་སྤྱིར་སྙོམས་འཛོམས་འདུ་ཅིག་མི་སེར་གྱི་ཁ་ཐུག་ལས་འབད་རུང་ཡིད་ཆེས་བསྐྱེད་ནི་མེད་པ་ལགས། གཅིག་ཁར་འབད་བ་ཅིན་ལགས། སོ་སོ་འབད་བ་ཅིན་ཡ་ཁོ་གིས་ཤོབ་ཅིག་རྐྱབ་མས་མས་ཟེར་ཨ་བཟུམ་འབད་ཡང་འབད་ནི་མས། ད་རུང་ཤོབ་ཡང་འགྱོ་ནི་མས་པ་ལགས། དེ་ཨ་ནི་གཅིག་ཁར་སྦེ་འབད་དགོཔ་འདི་གལ་ཆེ་ཟེར་མནོ། ཏེ་མི་ཚུ་གིས་སླབ་མི་ནང་སྤྱིར་སྙོམས་འཛོམས་འདུ་ཚུ་གིས་མ་བདེ་མི་ལོ་རྒྱུས་དང་བརྡ་དོན་རྫུན་མ་ཚུ་བཀག་ནི་ནང་ཕན་ཐོགས་འབྱུངམ་མས་ཟེར་བཤད་ཅི། ཧེ་མ་འབད་བ་ཅིན་འདེམས་ངོ་ཚུ་རེ་རེ་སྦེ་འོང་ནི་ཡོདཔ་ལས་དེ་སྒང་ང་བཅས་ཆ་ཁྱབ་འཛོམས་འདུ་ནང་ཚར་ལེ་ཤ་ཅིག་ར་འགྱོ་དགོཔ་ཐོན་ནི་ཡོད། སྤྱིར་སྙོམས་འཛོམས་འདུ་འགོ་འདྲེན་འཐབ་མི་དེ་གིས་མི་ཚུ་ལུ་སྟབས་བདེ་ཏོག་ཏོ་ཡར་སོ་ཡི། དེ་ཡང་ང་བཅས་ཆ་ཁྱབ་འཛོམས་འདུ་ནང་ཚར་གཅིག་ལས་བརྒལ་འོང་མི་དགོ་པས། ང་བཅས་ལུ་གཅིག་ཁར་སྦེ་ཏེ་རེ་རེ་གིས་ང་བཅས་མི་སེར་གདོང་ཁ་ལུ་གསུངམ་ད་ཏེ་ག་གིས་ར་ཨ་ཙི་རེ་ཧ་གོ་བས་ལགས། ཨ་ནི་མི་ཨ་ནི་གིས་ལྕོགས་གྲུབ་འོང་ནི་མས་ཟེར་ང་བཅས་ཀྱིས་གདམ་ཁ་རྐྱབ་ནི་གི་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། ང་བཅས་ཁོ་གསུམ་ཆ་ར་གཅིག་ཁར་འགྱོ་ནི་དེ་གིས་ལགས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཚོགས་རྒྱན་བཙུགས་ནི་གི་ཉིནམ་འདི་རན་པ་ལུ་ཉིན་གྲངས་དགུ་ལས་བརྒལ་མེདཔ་ལས་སྤྱིར་སྙོམས་འཛོམས་འདུ་ཚུ་གིས་འདེམས་ངོ་དང་གྲོང་གསེབ་མི་སྡེ་ཚུ་གི་བར་ན་འབྲེལ་བ་བཟོ་ནི་ནང་ཕན་ཐོགས་ཏེ་འདུག། དེ་ཡང་འཛོམས་འདུ་འདི་གིས་འབྲུག་མི་ག་ར་ལུ་བཙག་འཐུའི་བྱ་རིམ་ནང་གྲལ་ཁར་གཏོགས་བཅུག་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་གྱི་རྒེད་འོག་11ནང་སྤྱིར་སྙོམས་འཛོམས་འདུ་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། གསར་སྤང་རྫོང་ཁག་སྟག་རི་ཐང་སློབ་གྲྭ་ཆུང་བ་དང་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མའི་གི་ནང་ལུ་སློབ་ཕྲུག་གི་གྱངས་ཁ་ཡར་སེང་འགྱོ་དོ་ཡོད་རུང་སློབ་གྲྭའི་མཐུན་རྐྱེན་ཚད་གཅིག་ལས་བརྒལ་མེད་པའི་དཀའ་ངལ་བྱུང་སྟེ་འདུག། ཏེ་དེ་སྟག་རི་ཐང་སློབ་གྲྭའི་ནང་ལུ་ཏེ་སློབ་ཁང་ལངམ་སྦེ་མེད་པའི་དཀའ་ངལ་དང་ཆོས་འཁོར་གླིང་སློབ་གྲྭ་ནང་ལུ་འབད་བ་ཅིན་ཏེ་ལས་རིམ་ཚུ་འགོ་འདྲེན་འཐབ་སའི་སློབ་གྲྭའི་བཅུད་ལྡན་ཁང་ཚུ་མེད་པར་སྟབས་མ་བདེཝ་ཚུ་ཡོདཔ་ཨིན་མས། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་ཏེ་གསུང་གྲོས་ཚུ་བྱུང་ནུག། སྟག་རི་ཐང་ལུ་རྒྱལ་སྲུང་ལས་འགུལ་གྱི་ལཱ་འགོ་བཙུགས་པའི་ཤུལ་སྟག་རི་ཐང་སློབ་གྲྭ་ཆུང་བའི་ནང་སློབ་ཕྲུག་འཛུལ་མི་གི་གྱངས་ཁ་འདི་ཡར་སེང་སོང་སྟེ་འདུག། དེ་ཁར་རྡོ་རྗེ་རྩེ་དང་འོང་ཆུ་ལུ་གཡུས་ཚན་གཉིསཔ་འདི་རྒེད་འོག་ལྟེ་བའི་ཉེ་འདབས་ལུ་གཞིས་ཆགས་པའི་ཤུལ་སློབ་ཁང་ནང་སློབ་ཕྲུག་མ་ཤོང་པའི་སྟབས་མ་བདེཝ་འདི་ཧེང་སྐལ་ར་ཐོན་ནུག། དེ་གིས་སྦེ་ད་རེས་སློབ་གྲྭ་འདི་ནང་ལུ་སློབ་ཕྲུག་སྡེ་ཚན་བདུན་གྱི་དོན་ལས་སློབ་ཁང་དྲུག་ལས་བརྒལ་མེདཔ་ལས་སློབ་གྲྭ་གི་དཔེ་མཛོད་ཁང་འདི་ཡང་སློབ་ཁང་སྦེ་ལག་ལེན་འཐབ་དགོཔ་ཐོན་ཏེ་ཡོདཔ་ཨིན་མས། སློབ་རིམ་དང་པ་དང་གཉིས་པ་ཀ་སློབ་ཁང་གཅིག་ནང་ལུ་སྦེ་གསུམ་པ་དང་བཞི་པ་གཅིག་ནང་ལུ་སྦེ་ཏེ་ཨ་ནི་སྦེ་སློབ་ཁང་མ་ལང་སྦེ་ཨ་ནི་སྦེ་འབདཝ་ད་ལུ་ཨ་ལུ་ཚུ་ལུ་ཤེས་ཡོན་སྦྱང་ནི་ནང་ལུ་གནམ་མེད་ས་མེད་ཏེ་གནོད་པ་སྦོམ་སྦེ་ར་ཏེ་ཡོད་ཟེར་ཞུ་ནི་ལགས། ཐོན་ཏེ་ཡོད་ཟེར། ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་སློབ་གྲྭ་ནང་ལུ་ད་སློབ་ཁང་ཡུ་ནིཊ་ད་གཉིས་གསུམ་དེ་ཅིག་འབད་མི་ཅིག་ཅོག་ར་ཅིག་ཅིག་ཨ་ནི་ཅིག་ང་བཅས་ར་ནཱ་ཤེས་རིག་གི་ཁ་ཐུག་ལས་རྒྱབ་སྐྱོར་མ་ཐུབ་ཐུབ་སྦེ་ཏེ་གནང་གནང་དོ་འོང་ཟེར་བའི་གི་རེ་བ་ལུ་ཏེ་ཨ་ནི་ཅིག་ཞུ་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མའི་ནང་བཅུད་ལྡན་ཁང་མེདཔ་ལས་སློབ་གྲྭ་གི་ཞལ་འཛོམས་དང་གཞན་མི་ལས་རིམ་སྦོམ་ཚུ་བདེ་སྐྱིད་གླིང་འབྲིང་རིམ་སློབ་གྲྭ་བར་མའི་ནང་སྦེ་འགོ་འདྲེན་འཐབ་དགོཔ་ཐོན་ཏེ་འདུག། ང་བཅས་ཆོས་འཁོར་གླིང་འདི་གནམ་མེད་དཀའ་ངལ་ཡོདཔ་འདི་ཤེས་རིག་འགོ་དཔོན་གྱིས་ཡང་ད་བརྗོད་མི་འདི་ལས་མཁྱེན་ཟེར་ཞུ་ནི་ལགས། ཏེ་ཨ་ལུ་འདི་ཚུ་ཞལ་འཛོམས་འབད་དགོ་པ་ཅིན་ཏེ་བདེ་སྐྱིད་གླིང་ནང་ལུ་སྦེ་ཕམ་ག་ར་འཁྱིད་དེ་སྦེ་ཏེ་ཨ་ནི་བཟུམ་སྦེ་འབད་དགོཔ་ཡོད་ལགས། ཏེ་རྫོང་ཁག་ཤེས་རིག་གཙོ་འཛིན་འགོ་དཔོན་འོགམ་གིས་སླབ་མི་ནང་སློབ་གྲྭ་གཉིསཔོ་འདི་ནང་ལུ་དཀའ་ངལ་ཡོདཔ་ཨིནམ་ཧ་གོ་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ལོ་ལྔ་འཆར་གཞི་13པའི་ནང་སློབ་གྲྭ་འདི་ཚུ་ནང་གཞི་རྟེན་མཐུན་རྐྱེན་རྒྱ་སྐྱེད་འབད་ནི་གི་དོན་ལས་དངུལ་རྩིས་ལྷན་ཁག་ལུ་མ་དངུལ་གྱི་གྲོས་འཆར་ཕུལ་ཡི་ཟེར་ཨིན་མས། ཨེན་རོལ་མེནཊ་ག་དེ་སྦེ་ཡོད་ག་ལྟ་རྟོག་ཞུ་ནི་སྦེ་ལགས། གལ་སྲིད་ག་དེམ་ཅིག་སྦེ་ཕུལ་ད་ལུ་ཨ་ལུ་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་གཞུང་ལས་མ་དངུལ་འདི་འབོར་ཆེ་ཏོག་ཏོ་ཞུ་སྟེ་གིས་སྦེ་ཏེ་ང་བཅས་ཀྱི་སློབ་གྲྭ་གི་ཁྱིམ་འདི་ཚུ་མ་བཏུབ་བཏུབ་སྦེ་རྐྱབ་འབད་བ་ཅིན་ཤུལ་ལས་ཨ་ལུ་མེད་དེ་གིས་འབད་བ་ཅིན་ཏེ་གཞུང་ལུ་གྱོང་གུད་འདི་ཕོག་པས་ཞུ་ནི་སྦེ་ལགས། ཏེ་སྟག་རི་ཐང་སློབ་གྲྭ་འདི་སྤྱི་ལོ་2010ལུ་གཞི་བཙུགས་འབད་དེ་ཡོདཔ་ད་ད་རེས་སློབ་གྲྭ་འདི་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་101དང་སློབ་དཔོན་དྲུག་ཡོདཔ་ཨིན་མས། དེ་ལས་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་800ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གི་ནང་ལས་མཐར་འཁྱོལ་མི་སློབ་ཕྲུག་བགྲེསཔ་ཚུ་གིས་ཏེ་ཁོང་རའི་སློབ་གྲྭ་འདི་ལུ་བཀའ་དྲིན་དགའ་ཚོར་ཚུ་གསབ་ནི་གི་དོན་ལུ་ཅི་ལྕོགས་གང་ལྕོགས་སྦེ་ཞབས་ཏོག་ཚུ་ཞུ་དོ་ཡོདཔ་ཨིན་པས། དེ་ཡང་སློབ་གྲྭ་འདི་ནང་ལས་ཏེ་མཐར་འཁྱོལ་མི་སྡེ་ཚན་ཅིག་མཐར་འཁྱོལ་མི་ཚུ་གིས་སྡེ་ཚན་ཅིག་བཟོ་སྟེ་སྦེ་ཏེ་སློབ་གྲྭ་འདི་ཡར་དྲག་གཏང་ནི་ལུ་རྒྱབ་སྐྱོར་ཚུ་འབདཝ་ཨིན་པས། ཏེ་སྡེ་ཚན་འདི་སྤྱི་ལོ་2015ལུ་གཞི་བཙུགས་འབད་ནུག། སངས་རྒྱས་བསྟན་འཛིན་འདི་ལྷ་བྲིསཔ་ཉམས་མྱོང་ཅན་ཅིག་ཨིནམ་ད་ཁོ་ར་ལཱ་གིས་མ་ཁོམ་རུང་དུས་ཚོད་ཚུ་བཏོན་ཏེ་སློབ་གྲྭ་འདི་ནང་འོང་ཞིནམ་ལས་ཤེས་ཡོན་སྦྱང་པའི་སྒང་ཡོད་མི་ཚུ་ལུ་ཁོ་རའི་ཉམས་མྱོང་དང་རིག་རྩལ་ཚུ་སྟོན་བྱིན་མི་མས། དེ་ཡང་སློབ་གྲྭ་འདི་གིས་ཁོ་རའི་མི་ཚེ་གནས་སྟངས་འདི་སྒྲིང་སྒྲིང་བཟོ་ནི་ནང་རྒྱབ་སྐྱོར་འབད་ཡོད་པའི་དགའ་ཚོར་ལུ་ཨིནམ་ད་སློབ་གྲྭ་འདི་ལུ་དེ་བཟུམ་མའི་གི་ཞབས་ཏོག་ཞུ་མི་འདི་སངས་རྒྱས་ཁོ་ར་རྐྱངམ་ཅིག་མེན་པར་གཞན་མི་ཚུ་ཡང་ཡོདཔ་ཨིན་པས། ཏེ་སློབ་གྲྭ་འདི་ནང་ལས་མཐར་འཁྱོལ་འགྱོ་མི་ཚུ་གིས་སྡེ་ཚན་ཅིག་བཟོ་སྟེ་ཡོདཔ་ད་སྡེ་ཚན་འདི་ནང་གི་འཐུས་མི་ཚུ་ཡང་ཤེས་ཡོན་དང་རིག་རྩལ་གྱི་ཁྱབ་ཁོངས་མ་འདྲཝ་ཡོད་མི་ཚུ་ཡོདཔ་ཨིན་པས། ཁོང་ཆ་ཁྱབ་ཀྱིས་སློབ་གྲྭ་འདི་ནང་འོང་སྟེ་ད་རེས་རིག་རྩལ་སྦྱང་པའི་བསྒང་ཡོད་མི་སློབ་ཕྲུག་ཚུ་ལུ་སློབ་སྟོན་ཚུ་འབདཝ་ཨིན་མས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་རྒྱབ་སྐྱོར་འབད་མི་འདི་ཡང་སློབ་གྲྭ་འདི་གིས་ཁོང་རའི་མི་ཚེ་འདི་གྲུབ་འབྲས་ཅན་ཅིག་སྦེ་བཟོ་མི་ལུ་བཀའ་དྲིན་དགའ་ཚོར་གྱི་ཚུལ་བཟུམ་སྦེ་ཨིན་ཟེར་བཤད་ཅི། ཚོགས་པ་འདི་གསརཔ་སྦེ་སྦེ་ལཱ་ལོ་བརྒྱད་དེ་ཅིག་ལང་དོ་ལགས། ཏེ་དང་པ་ཚུ་དང་ང་བཅས་ར་སློབ་ཕྲུག་གྲོགས་པོ་ཚུ་ག་ར་གཅིག་ཁར་འཛོམས། ཏེ་འདི་ནང་ལས་མ་དངུལ་དུམ་གྲ་རེ་ཏེ་སློབ་གྲྭ་ལུ་བཙུགས་ད། ཏེ་འདི་གིས་ཏེ་ཨ་ཙི་ཙི་ཕན་རུང་ཕན་པས་མནོ་བས་ལགས། ང་བཅས་ཀྱིས་ཏེ་ཨ་ཙི་ལྟ་རྒྱ་མཐོང་རྒྱ་ཅིག་ཕྱི་ཁ་ལས་ཕར་སྡོདཔ་ད་ལུ་ག་ཅི་ཤེསཔ་ཅིག་ཁོང་སློབ་ཕྲུག་ཚུ་ལུ་ཏེ་ཆུང་ཀུ་ཅིག་གིས་ཕན་ཐོགས་རེ་ཐོགས་པས་མནོ་བས། ཏེ་ནཱ་འོང་ང་བཅས་ཀྱིས་རང་གི་ནཱ་ཉམས་མྱོང་ཡོད་མི་ཚུ་རང་གིས་སྟོན་བྱིན། ཏེ་ཁོང་ཤུལ་མ་འོང་མི་གི་ན་གཞོན་འདི་ཚུ་ལུ་ཏེ་གོ་སྐབས་གསརཔ་ཅིག་དང་ཁོང་ལུ་རིག་པ་གསརཔ་རེ་སྟོན་ཚུགས་པ་ཅིན་མནོ་བས། ཏེ་ཅིག་འདི་ཨ་ནི་སྦེ་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ཏེ་ལྟ་བུ་ན་བུ་སྟོན་སྡོད་མི་ང་བཅས་སློབ་དཔོན་ཚུ་ལུ་ཏེ་ཁེ་ཕན་འདི་ཏེ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཁོང་ནཱ་ལས་མཐར་འཁྱོལ་འགྱོ་མི་སློབ་ཕྲུག་བགྲེསཔ་འདི་ཚུ་གིས་ཏེ་ཕྱི་ཁ་ལས་ཏེ་ཁོང་གིས་ད་རུང་དཔེ་འདྲཝ་མ་འདྲཝ་རེ་འབག་འོང་ལས་ནཱ་ང་བཅས་ར་ཏེ་ཨ་ལུ་ཚུ་ལུ་ཏེ་སྟོན་འབདཝ་ད་ང་བཅས་སློབ་དཔོན་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ལགས། སྤྱི་ལོ་2015ལས་འགོ་བཙུགས་སངས་རྒྱས་བསྟན་འཛིན་གྱིས་སློབ་གྲྭ་འདི་ནང་གི་སློབ་ཕྲུག་དང་སློབ་དཔོན་གཉིས་ཆ་ར་ལུ་རྒྱབ་སྐྱོར་ཚུ་འབད་དེ་ར་ཡོདཔ་ཨིན་མས། སློབ་དཔོན་ཚུ་གིས་ཨ་ནི་བཟུམ་ཅིག་ང་བཅས་ནང་ལུ་ཡོན་ཏན་ཕར་ཕྱི་ཁ་ལས་ཡོན་ཏན་ག་དེམ་ཅིག་ཐོབ་ནུག་ག་ང་བཅས་ནང་ལུ་དེ་བཟུམ་གྱི་རྗེས་སོར་འབད་བའི་གི་ནམ་དུས་ལུ་འདི་ནཱ་ལས་བེ་སིཀ་དང་དེ་ལས་ཕར་ཕྱི་ཁ་ལས་ཨ་ནི་བཟུམ་ཅིག་ང་བཅས་ནང་སྟོན་གནང་མི་འདི་ལུ་འདི་གནམ་མེད་ས་མེད་ང་བཅས་ནང་ཧེང་སྐལ་ར་དང་ལྕོགས་གྲུབ་ཟེར་སླབ་མི་སྨོ་ལགས། དེ་ཡང་གནམ་མེད་ས་མེད་ལྕོགས་གྲུབ་ཐོབ་དོ་བཟུམ་སྦེ་ར་ཏེ་རང་ཕྱི་ཁ་ལས་ཕར་ད་ལཱ་འབད་བའི་འགྱོ་བའི་གི་ནམ་དུས་ལུ་འབད་ཟེར་ཅི་རུང་ར་ལགས། ཏེ་རོགས་ནང་ལུ་དང་ཚེ་ནང་ལུ་ཨ་ནི་ཚུ་མི་འོང་པས་ལགས། ཡོན་ཏན་འདི་ད་རུང་ང་བཅས་ར་གི་མར་ད་ཀ་རེནཊ་མར་ཀེཊ་ནང་ལུ་འཁྲིལ་ཏེ་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཁོང་འདི་ཚུ་མར་ཏེ་སྦྱང་བ་འབད་དེ་ཡོད་ནི་འདི་གིས་ཏེ་ཁོང་གིས་སྦེ་ནཱ་ང་བཅས་སློབ་གྲྭ་ནང་ལུ་ད་ཨ་ནི་ཚུ་གི་ཏེ་བསམ་འཆར་དང་ཉམས་མྱོང་འདི་ཚུ་ཏེ་ང་བཅས་ཨ་ལུ་འདི་ཚུ་དང་ནཱ་གི་སློབ་དཔོན་ཡོད་མི་འདི་ཚུ་ལུ་ཁོང་གིས་བརྗེ་སོར་འབད་ཚུགས་པས་ལགས། ད་ང་བཅས་ར་ནཱ་སི་ཀུལ་ནང་རྐྱངམ་ཅིག་མེན་པས་ལགས། ད་ང་བཅས་ར་འབྲུག་རྒྱལ་ཁབ་ནང་འབད་དེ་འབད་ཞུ་རུང་ད་ཐེ་མི་ཐེ་ཁ་རྫོང་གཞིས་ཁ་ལུ་འབད་དེ་འབད་རུང་འདི་ཚུ་ནང་ལས་མར་ལྷ་ཁང་འདི་ཚུ་ནང་ལས་མར་ཡང་ཁོང་གིས་ཏེ་ལཱ་ལེགས་ཤོམ་སྦེ་ར་འབད་དེ་ལགས། ཏེ་སྒེར་གྱི་དཔེ་ཁང་ཅིག་ཨིན་མི་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་གིས་ཤེས་ཚད་ཀྱི་ཁྱད་པར་དང་ཤེས་ཡོན་ཡོད་མེད་ལུ་མ་བལྟ་བར་ཉམ་ཆུང་གི་མི་ངོམ་ཚུ་ལུ་ཤེས་ཡོན་སྟོང་པ་སྦེ་བྱིནམ་ཨིན་མས། ད་རེས་སློབ་གྲྭ་འདི་གིས་སློབ་ཕྲུག་160ལྷགཔ་ཅིག་ལུ་སྦྱོང་བརྡར་ཚུ་རིན་མ་ཕོགཔ་སྦེ་བྱིན་པའི་བསྒང་ར་འདུག། ངག་དབང་བསྟན་འཛིན་དང་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ས་སྣུམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་ལྷོད་མི་བདུན་ཕྲག་ནང་ལུ་ཏེ་ས་སྣུམ་བཏོན་ནི་འདི་མར་ཕབ་འབད་ནི་སྦེ་གསལ་བསྒྲགས་འབད་དེ་ཡོདཔ་ད་ཏེ་དེ་ས་སྣུམ་གྱི་ཚོང་ལམ་ཚུ་རྩ་བརྟན་སྦེ་བཞག་ནི་གི་དོན་ལུ་ཨིན་པས། ཨིན་རུང་ཏེ་གནད་དོན་འདི་ལས་བརྟེན་ཏེ་སྦེ་རྒྱ་གར་ལུ་བྱེམ་ཕོག་ནི་བཟུམ་ཅིག་ཡོདཔ་ཨིན་པས། དེ་ཡང་ཏེ་རྒྱ་གར་རྒྱལ་ཁབ་འདི་ནང་ས་སྣུམ་དགོཔ་ཡོད་མི་ལས་ཏེ་85དེ་ཅིག་ནང་འདྲེན་འབད་དོ་ཡོདཔ་ལས་རྒྱ་གར་ལུ་ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་གིས་འབྲུག་ལུ་ཡང་གོང་ཚད་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ས་སྣུམ་ཕྱིར་ཚོང་ལས་སྡེ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འཐུས་མི་རྒྱལ་ཁབ་ཚུ་གིས་དུས་ཅི་སྤྱི་ཟླ་ལྔ་པ་ལས་ལོ་མཇུག་བསྡུ་ཁམས་ཚུན་ཚོད་ས་སྣུམ་ཚུ་བཏོན་ནི་ལས་མར་ཕབ་འབད་འོང་ཟེར་ཨིན་མས། དེ་ཡང་སའུ་ཏི་ཨ་རེ་བི་ཡ་གིས་ཉིནམ་གཅིག་ནང་ས་སྣུམ་ཇ་ཟི་འབུམ་ལྔ་དང་ཨི་རག་གིས་འབུམ་གཉིས་དང་སྟོང་ཕྲག་11། དེ་ལས་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་གིས་འབུམ་གཅིག་དང་སྟོང་ཕྲག་44དང་ཀུ་ཝེཊ་གིས་འབུམ་གཅིག་དང་སྟོང་ཕྲག་28ཀྱིས་མར་ཕབ་འབད་ནི་སྦེ་འདུག། དེ་བཟུམ་སྦེ་ཀ་ཛག་སི་ཐན་དང་ཨལ་ཇེ་རི་ཡ་དེ་ལས་ཨོ་མཱན་དང་ག་བོན་རྒྱལ་ཁབ་ཚུ་གིས་ཡང་ཉིནམ་གཅིག་ནང་བསྡོམས་ཀྱིས་ས་སྣུམ་ཇ་ཟི་འབུམ་གཅིག་དང་སྟོང་ཕྲག་74མར་ཕབ་འབད་ནི་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་དེ་བཟུམ་གྱི་གསལ་བསྒྲགས་འབད་མི་དེ་གིས་རྒྱལ་སྤྱི་ནང་ས་སྣུམ་གྱི་གོང་ཚད་དེ་5%གྱིས་ཡར་སེང་སོང་སྟེ་ཡོདཔ་ཨིན་མས། ད་རེས་རྒྱ་གར་ལུ་ས་སྣུམ་མཐོ་ཤོས་ཅིག་སྦེ་བཀྲམ་མི་ར་ཤི་ཡ་རྒྱལ་ཁབ་ཀྱིས་ཡང་དུས་ཅི་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་ལོ་མཇུག་བསྡུ་ཁམས་ཚུན་ཚོད་ཉིནམ་གཅིག་ནང་ས་སྣུམ་བཏོན་ནི་དེ་ཇ་ཟི་འབུམ་ལྔ་གིས་མར་ཕབ་འབད་ནི་སྦེ་གསལ་བསྒྲགས་འབད་དེ་འདུག། ར་ཤི་ཡ་གིས་ས་སྣུམ་བཏོན་ནི་ལས་མར་ཕབ་འབད་མི་དེ་གིས་རྒྱ་གར་གྱི་དཔལ་འབྱོར་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ད་རྒྱ་གར་གྱི་ས་སྣུམ་ཚུ་ཨི་རག་དང་སའུ་ཏི་ཨ་རེ་བི་ཡ་ལས་ཡང་ནང་འདྲེན་འབད་དོ་ཡོདཔ་ཨིན་མས། ཏེ་རྒྱ་གར་ལུ་ནང་འདྲེན་འབད་མི་ས་སྣུམ་གྱི་གོང་ཡར་འཛེགས་མི་དེ་གིས་འབྲུག་ལུ་ཡང་ས་སྣུམ་གྱི་གོང་ཚད་ཚུ་ཡར་སེང་འགྱོ་ནི་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ཁ་ཙ་ཁ་ཉིནམ་ཅིག་ཁར་ས་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་ལུ་གོང་ཚད་དེ་དངུལ་ཀྲམ་12ལྷགཔ་ཅིག་གིས་མར་ཕབ་འབད་དེ་ཡོདཔ་ཨིན། ཏེ་འབྲུག་ལུ་ས་སྣུམ་གྱི་གོང་ཚད་ཚུ་ཡང་ཟླཝ་རེ་ནང་ཚར་གཉིས་བསྐྱར་ཞིབ་འབད་དོ་ཡོདཔ་ད་ས་སྣུམ་ཕྱིར་ཚོང་ལས་སྡེ་ནང་གི་རྒྱལ་ཁབ་ཚུ་གིས་ས་སྣུམ་ཚུ་བཏོན་ནི་ལས་མར་ཕབ་འབད་ནི་གི་བྱེམ་དེ་སྤྱི་ཟླ་ལྔ་པའི་ཟླ་ཕྱེད་ལས་རྒྱལ་ཁབ་ནང་ཚོགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཅིག་ཞུ་གེ། མཁལ་རྡོག་ཞལ་འདེབས་གནང་ནི་གི་དོན་ལུ་གདོང་ཁར་ཐོན་ཏེ་འོང་མི་མེདཔ་ལས་རྒྱལ་ཁབ་ནང་འཁོད་ཀྱི་ མཁལ་རྡོ་གི་སྨན་བཅོས་ཁྲག་སེལ་རྐྱབ་སའི་གི་ལྟེ་བ་ཚུ་ནང་ལུ་མཁལ་རྡོ་མེད་པར་འདུག། རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རན་དོ་ཡོད་རུང་གྲོང་གསེབ་ཀྱི་ས་གནས་ལ་ལུ་ཅིག་ནང་ལུ་རྒྱང་མཐོང་དང་ཡོངས་འབྲེལ་གྱི་ཞབས་ཏོག་ཚུ་མེད་ནི་དེ་གིས་འདེམས་ངོ་གདམ་ཁ་རྐྱབ་ནི་འདི་ལཱ་ཁག་བཏང་དོ་ཡོདཔ་སྦེ་བཤད་ཅི། ས་སྣུམ་ཕྱིར་ཚོང་འཐབ་མི་རྒྱལ་ཁབ་ཚུ་གིས་ཤུལ་མའི་ཟླཝ་ནང་ལས་ཏེ་ས་སྣུམ་ཚུ་བཀྲམ་ནི་མར་ཕབ་འབད་ནི་སྦེ་ཡོདཔ་ལས་རྒྱལ་ཁབ་ནང་ས་སྣུམ་གྱི་གོང་ཚད་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་ཕུ་སྟེ་བྱང་ཁ་ཐུག་གི་ས་གནས་ཁག་ཚུ་ནང་ཕྱི་རུ་ཁམས་ལས་ཏེ་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་ཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྟག་འབད་དེ་འདུག། ད་འཕྲོ་མཐུད་དེ་སྦེ་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་2པའི་ཚེས་20ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་རྩིས་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་མགྱོནམ་སྐྱེལ་འདྲེན་འབད་ནི་འདི་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་2པའི་21ཆད་པའི་22ཏེ་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་རྩིས་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་བཅུད་ལྡན་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་ནངས་པ་གི་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། ག་ར་ལུ་སྐུ་གཟུགས་བཟང་པོ་ལགས། ངེའི་མིང་འབད་བ་ཅིན་པོལ་པར་སཱད་ཅ་པ་ག་ཨིན། ང་གདན་ཚུ་ཁ་རྒེད་འོག་ལས་ཨིན། ང་ད་རིས་རྒྱལ་ཡོངས་ཚོགས་སྡེ་གི་འདེམས་ངོ་སྦེ་བཅའ་མར་གཏོགས་དོ་ལགས། ད་བསམ་རྩེ་རྫོང་ཁག་གི་མི་སེར་ཡོངས་ཀྱི་དོན་ལུ་ང་གཞུང་བྱ་བ་གསུམ་དང་མི་སེར་གྱི་དོན་ལུ་འཇམ་པ་འཇམ་ཅིག་སྦེ་ཕྱག་ཞུ་ནི་གི་དོན་ལས་གདོང་ཁར་བཏོན་འོང་ཡི། ཨ་ནི་འབད་ནི་འདི་གིས་ན་བུ་ཡོངས་ཀྱིས་ང་ལུ་རྒྱབ་སྐྱོར་ག་དྲག་སྦེ་མཛད་གནང་བའི་རེ་བ་དང་སྨོན་ལམ་བསྐྱེད་དེ་ད་རིས་བཅའ་མར་གཏོགས་དོ་ལགས། ང་ར་གི་ཤེས་ཡོན་ཞུ་བ་ཅིན་ང་ར་MBAཞུ་དོ་ཡི། དེ་གི་ཧེ་མ་BA། དེ་ལས་ང་Diploma in Counselling རྐྱབ་ཅི། དེ་ལས་ང་ར་གི་ཉམས་མྱོང་འབད་བ་ཅིན་ང་ལས་འབད་དེ་ལས་དཔེ་ཆ་ལས་རོགས་དེ་ལས་སློབ་དབུ་འཛིན་འོངམ་དེ་ལས་ད་རིས་འབདཝ་ད་ས་གནས་འདི་ཁར་ལུ་ར་སོ་ནམ་པ་སྦེ་ཕྱག་ཞུ་དོ་ལགས། ཨ་ནི་འབད་ནི་འདི་གིས་ན་བུ་ག་ར་གིས་ང་ལུ་མ་བཏུབ་བཏུབ་སྦེ་རྒྱབ་སྐྱོར་མཛད་གནང་བའི་རེ་བ་དང་བཀྲ་ཤིས་སྨོན་ལམ་དང་གཅིག་ཁར་བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ད་རིས་བཀྲ་ཤིས་སྒང་ར་དྷི་རྟོག་ཞིབ་མང་ལས་དགོང་གསར་ཀརྨ་ཆོས་འཕེལ་ཏེ་ན་བུ་གི་སྐུ་མདུན་ལུ་བཅར་དོ་ལགས། ཏེ་དུས་ཅི་གི་རྒྱལ་ཡོངས་ཚོགས་སྡེ་གི་ཏེ་བཙག་འཐུ་ནང་ལུ་ཏེ་མི་ངོམ་ང་ཡང་ཏེ་བཀྲ་ཤིས་སྒང་རྫོང་ཁག་ཏེ་ནང་ལས་བཅའ་མར་ཅིག་གཏོགས་དོ་ལགས། ཏེ་ང་ར་ལོ་ངོ་30གི་ཧེ་མ་ཤེས་རབ་རྩེ་མཐོ་རིམ་སློབ་གྲྭ་ནང་ལས་ཏེ་མཐར་འཁྱོལ་ཏེ་གི་སྦེ་ཏེ་གཞུང་གི་ནང་ལུ་ཏེ་ལོ་ངོ་19ཙམ་ཅིག་ཏེ་ཕྱག་ཞུ་ཡི་ལགས། ཏེ་ང་ར་འདི་མ་པ་ཉམ་ཆུང་གི་ཏེ་བུཚ་ཅིག་ཨིན། ང་ར་གི་ཨ་པ་འདི་ཏེ་བསྟན་སྲུང་དམག་སྡེ་ནང་ལུ་ཏེ་མགྲོན་དཔོན་སྦེ་ཏེ་ཨའི་འདི་ཤར་ཕྱོགས་པའི་གི་ཏེ་བུམོ་ཡི་གུ་སྣ་གཅིག་མ་ཤེས་པའི་གི་སྦེ་ཏེ་ཐགས་འཐག་སྟེ་སྦེ་ང་བཅས་སྤུན་ཆ་ལྔ་ཏེ་སྤུན་ཆ་ལྔ་གི་ཏེ་གྲལ་ཁ་ལས་སྦོམ་ཤོས་ང་ར་ཨིན་ལགས། ཏེ་ང་བཅས་རྐང་ཐང་འདི་སྦེ་དྲངས་ཡི་ཞུ་ནི་སྦེ། ཏེ་ཁོང་རྐྱངམ་གཅིག་གིས་རྐང་ཐང་འདི་དྲངས་མི་ཚུགས་ནི་མས། ཏེ་ང་བཅས་ར་འབྲུག་རྒྱལ་ཁབ་ནང་ལུ་ཏེ་སྐྱེཝ་ལས་བརྟེན་ཏེ་གི་སྦེ་ག་ནི་བ་ཚོགས་བསགས་ག་ནི་བ་ཏེ་གུ་རུ་རིན་པོ་ཆེ་གིས་བྱིན་གྱིས་བརླབས་པའི་གི་གནས་དེ་ལས་ང་བཅས་ར་མི་དབང་མངའ་བདག་རིན་པོ་ཆེ་ཡབ་མེས་གསུམ་གྱི་སྐུ་དང་གྲིབ་མ་ལས་བརྟེན་ཏེ་གི་སྦེ་ཏེ་རིན་མེད་སྟོང་པ་སྦེ་ཏེ་ང་བཅས་ར་ཤེས་ཡོན་འདི་ཡང་ཏེ་མཐར་འཁྱོལ་ཅན་སྦེ་ཏེ་སྦྱང་ཚུགསཔ་ལས་བརྟེན་ཏེ་གི་སྦེ་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་སྦེ། ཏེ་ལོ་ངོ་19ཏེ་གཞུང་གི་ནང་ལུ་ཕྱག་ཞུཝ་ད་ལུ་ཏེ་ང་ར་སློབ་གཉེར་གྱི་གྲོགས་རམ་ཅིག་ཡང་ཐོབ་སྟེ་གི་སྦེ་ལོ་ངོ་བཞི་ཙམ་ཅིག་ཏེ་ཨ་མེ་རི་ཀ་ལུ་སྦེ་གཙུག་ལག་གི་ཤེས་ཡོན་ཅིག་ཡང་ཏེ་སྦྱང་ནི་གི་གོ་སྐབས་ཐོབ་ཅི་ལགས། ཏེ་དེ་ཡང་ཆུ་དང་འབྲེལ་བའི་གི་རང་བཞིན་གནས་སྟངས་དང་འབྲེལ་བའི་གི་ མཚོ་དང་མཚོ་དཔོན་དང་འབྲེལ་བའི་གི་ཏེ་ཤེས་ཡོན་ཅིག་ཡང་སྦྱང་ནི་གི་གོ་སྐབས་ཐོབ་ཅི་ལགས། ཏེ་ཕར་ལས་ལོག་འོང་སྟེ་གི་སྦེ་ཏེ་མཐའ་འཁོར་གནས་སྟངས་ལྷན་ཚོགས་ནང་ལུ་ལོ་ངོ་13་དེ་ཅིག་ཏེ་ཕྱག་ཞུ་བའི་རིང་ལུ་ཏེ་འབྲུག་རྒྱལ་ཁབ་ནང་ལུ་ཏེ་འབྲུག་གི་བཅའ་ཁྲིམས་2011་ཅན་མ་འདི་ཡང་ཏེ་ང་ར་གིས་སྦེ་འགོ་འདྲེན་འཐབ་སྟེ་གི་སྦེ་རྫོང་ཁག་20་ནང་ལུ་ཏེ་གྲོས་བསྟུན་གྱི་ཐོག་ལུ་སྦེ་ཏེ་ཟིན་བྲིས་འཐབ་ཅི་ཟེར་ཞུ་ནི་ཨིན། ཏེ་འདི་དང་ད་དྲངས་ཏེ་གི་སྦེ་རང་བཞིན་གནས་སྟངས་སྲུང་སྐྱོབ་ཀྱི་བཅའ་ཁྲིམས་2007་ཅན་མ། སྔོན་འགོག་དང་ཕྱགས་སྙིགས་འཛིན་སྐྱོང་གི་བཅའ་ཁྲིམས་2009་ཅན་མ། ཏེ་འདི་ཚུ་ནང་ལུ་ཡང་ཏེ་ང་ར་བཀོད་ཚོགས་ཀྱི་འཐུས་མི་སྦེ་ཏེ་འདི་ནང་ལུ་ཕྱག་ཞུཝ་ལས་བརྟེན་ཏེ་གི་སྦེ་ཁྲིམས་བརྩམ་ནི་ཁྲིམས་བསྐྱར་ཞིབ་འབད་ནི་ཁྲིམས་འཕྲི་སྣོན་འབད་ནི་ནང་ལུ་ཏེ་སྦྱང་བ་སྦོམ་སྦེ་ར་ཐོབ་སྟེ་ཡོད་ལགས། ཏེ་འདི་ནང་ཞུ་དགོ་མི་གནད་དོན་འདི་ཡང་ཏེ་རྒྱལ་ཡོངས་ཚོགས་སྡེ་གི་ཏེ་གཙུག་སྡེ་འདི་གི་ཕྱག་འགན་ངོ་མ་འདི་ར་ཏེ་ཁྲིམས་བཟོ་ཏེ་ཁྲིམས་བསྐྱར་ཞིབ་དང་ཁྲིམས་འཕྲི་སྣོན་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་འདེམས་ངོ་ང་བཟུམ་ཅིག་ཏེ་བཀྲ་ཤིས་སྒང་རྫོང་ཁག་ནང་ལས་ཏེ་ཕྱག་ཞུ་གྲུབ་པ་ཅིན་ཏེ་ད་རེས་གྲུབ་པ་ཅིན་ཏེ་ནངས་པ་ལས་ར་ཏེ་ཚོགས་ཁང་ཆེན་མོ་འདི་ནང་ལུ་ཏེ་དགོས་མཁོ་ཅན་སྦེ་ཏེ་ང་ར་ཁ་ཐུག་ལས་ཏེ་ཕྱག་ཞུ་ཚུགས་ནི་གི་ཏེ་འོས་འབབ་ཏེ་སྦོམ་ཡོདཔ་ལས་བརྟེན་ཏེ་གི་སྦེ་ཏེ་ད་རེས་ནངས་པ་ལུ་ཏེ་ཞུ་ནི་ཐོབ་མི་འདི་ཏེ་གནམ་མེད་ས་མེད་སྐལ་བ་བཟང་ཡི་ཟེར་ཞུ་ནི་སྦེ་ཨིན་ལགས། ཏེ་ཅིག་ང་བཅས་ར་བཀྲ་ཤིས་སྒང་རྫོང་ཁག་གི་ཏེ་འདེམས་ངོ་ཏེ་འབདཝ་ལས་བརྟེན་ཏེ་གི་སྦེ་ཏེ་རྫོང་ཁག་ག་ཏེ་ར་བརྒྱུད་དེ་གི་འབད་རུང་ར་ཏེ་བཀྲ་ཤིས་སྒང་གི་རྫོང་ཁག་འདི་ཏེ་རྫོང་ཁག་གི་ནང་ལས་རྫོང་ཁག་སྦོམ། དེ་འབདཝ་ད་ལུ་ཏེ་ཡར་རྒྱས་གོང་འཕེལ་གྱི་ལྟ་བ་ལུ་ལྷོད་པ་ཅིན་ཏེ་དུམ་གྲ་ཅིག་རྟིང་བདའ་སྟེ་ལུས་སོཔ་བཟུམ་ཅིག་གི་ཚོར་སྣང་ཅིག་བྱུངམ་མས་ལགས། ཏེ་ང་བཅས་ནཱ་ལུ་ཏེ་གློག་མེ་ལས་འགུལ་གྱི་ཅིག་ཡང་ཨིན་ཅི་མིན་ཅི་ང་བཅས་ནཱ་ལུ་ཏེ་བརྩམས་ཏེ་གི་སྦེ་ཏེ་སྒམ་རི་ཆུ་པྲོ་ཇེཀཊ་བཟུམ་ཅིག་ཏེ་ནཱ་ལུ་ང་བཅས་ཀྱིས་ཏེ་གཞི་བཙུགས་ཚུགས་པ་ཅིན་ཏེ་ང་བཅས་རྒེད་འོག་15་ཏེ་ག་ར་ལུ་ར་ཏེ་ཐད་ཀར་དུ་ཏེ་ཕན་རླབས་སྦོམ་སྦེ་ར་ཏེ་བྱིན་ནི་མས་ཟེར་ཏེ་འདེམས་ངོ་ང་ལུ་ཏེ་ནཱ་བུ་གིས་རྒྱབ་སྐྱོར་ཅི་ལྕོགས་གང་ལྕོགས་ཀྱི་ཐོག་ལས་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི་ཨིན་ལགས། བཀའ་དྲིན་ཆེ་ལགས། ཡ་ཨམ་ཁོ་རེ། ཨ་ནཱ་སྡོད་ཤིག། ང་བཅས་གཉིས་ནི་འཚོ་གེ། ཅེ་ཅེ། ང་བཅས་ས་གོ་དགའ་ཏོག་ཏོ་ཅིག་ནང་ལྷོད་ཅི། ཁྱོད་དགའ་དགའ་འོང་མནོ་ཡི། དགའ་ཡི་ག་ཅེ་ཅེ། ཝའེ། ཁྱོད་ཀྱིས་ཚོར་ཡི་ག། ང་བཅས་ལ་མིག་ལུ་ཏེ་ཨ་ལུ་ཏི་གོ་དོ་མས། ཨ་ལུ་ཏི་གི་བློ་གི་ལན་གྱིས་ཚ་བ་སྦེ་ལྡོག་སོ་མས། ཅེ་ཅེ། ཨ་མ་གིས་བཞེས་སྒོ་ཞིམ་ཏོང་ཏོ་བཟོ་བྱིན་གེ་མས། ཨ་ནི་ག་དེ་སྦེ་འདུག། ཨོ་ཨ་ནཱ་ཏོག་ཏོ་འབད་ཡི། ཨ་ནི་ནང་བཀོ་སྟེ་བཟའ་ནི་ཨིན་མས་ཨ་ནཱ། ཨ་ནི་སྦེ་བཤུབ། ཡ། ཞིམ་མས། ཨ་ནི་ག་ཅི་སྨོ། ཀེ་བ། ཀེ་བ་ཨིན་འདུག། ཨ་ནི་ཚོདམ་བཟོ་སྦེ་བཟའ་ནི། པགས་ཀོ་ལགཔ་བཤེད་ད་ཤིག། ཨ་ནི་སྦེ། ཡ་ནམ་མཁའ་ལྟར་དུ་ལུ་སྐར་མ་ལེ་ཤ་མཐོང་མས། སྐར་མ་སྦོམ་སྐར་མ་ཆུང་ཀུ་མིན་འདུག་ཙུམ་ཙུམ་སྦེ། ཙུམ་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 ཤ་ལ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 ། ཏ་ཏ་ཨ་པ་ཏ་ན་ར་ཤི་སྦེ། ང་བཅས་ཀྱིས་ཨ་ལུ་དང་མཉམ་བློ་ལེ་ཤ་སླབ། ཞབས་བྲོ་འདི་ཚུ་ལེ་ཤ་འཐེན་བྱིན་འབདཝ་ད་ཨ་ལུ་གིས་མིང་ཚིག་གསརཔ་ལེ་ཤ་གོ་ཚུགས་པས། དེ་སྦེ་མིང་ཚིག་གསརཔ་ལེ་ཤ་གོཝ་ད་ར་ཨ་ལུ་ཚུ་གིས་སློབ་གྲྭ་ནང་ལེགས་ཤོམ་སྦེ་འབད་ཚུགས་ཟེར་ཞུ་ནི། Save the Children. ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེ་རི་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རི་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་མནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆོས་སྲིད་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18་ཡན་ཆད་འབད་མི་ཚུ་གིས་སྤ་རོ་OSO་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་18ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་སབ་རི་སི་པི་ཡེནཊ་འབད་ནིའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་བཙུགས་མི་ལས་སྡེ་ཚུ་གིས་ལས་སྡེ་འཇོན་ཐང་ཅན་ཡོད་པའི་སྐོར་ཡི་གུ་ཚུ་བཙུགས་དགོཔ་མ་ཚད་འབྲུག་ལུ་HIV་དང་བད་ཀན་ཚད་ནད་ཚུ་ལུ་གདོང་ལེན་འབད་ཚུགས་པའི་ལྕོགས་གྲུབ་སྐོར་ལས་འཕྲུལ་རིག་འཇོན་ཐང་ཡོད་ཟེར་གསལ་སྟོན་འབད་དགོཔ་ཨིན་མས། གྲོས་འཆར་ཡི་གུ་དཔེ་ཚུ་https://www.moh.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡིག་ཆ་ངོ་མ་སྦེ་དང་ཡོངས་འབྲེལ་ཐོག་བཙུགས་དགོ་ནི་དང་ཡོངས་འབྲེལ་ཐོག་གི་ཡིག་ཆ་ཚུ་ཡི་གུ་དཔེ་ནང་ཡོད་པའི་ཁ་བྱང་ཚུ་ལུ་བཏང་དགོཔ་དང་ཡིག་ཆ་ངོ་མ་འདི་ཀ་བ་ལྗང་ས་གསོ་བའི་ལྷན་ཁག་ནང་ལུ་ཀླད་ཀོར་2328་ཀླད་ཀོར་95་དང་321842། 3226་2་དེ་ལས་328་ཀླད་ཀོར་91གི་ཐོག་ལས་བཙུགས་དགོ་ཟེར་མས། དེ་བཟུམ་སྦེ་ར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་26གི་ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་དགོཔ་དང་ག་དེམ་ཅིག་སྦེ་དུས་ཚོད་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17494998དང་17233427དེ་ལས་176་4363གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1་ཀླད་ཀོར་8 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། ལགས། ད་དོ་རུང་ལོག་སྟེ་ར་ཏེ་ཟས་བཟའ་བ་སྐྱོན་མེད་དུ་ཟེར་བའི་གི་བརྗོད་དོན་ཐོག་ལུ་ཁ་གསལ་ཧིང་གསལ་གྱི་ལས་རིམ་འདི་ཕུལ་ནི་འགོ་བཙུགསཔ་ཨིན་ཟེར་ཞུ་ནི། ཏེ་ད་ཅི་ཞུ་དོ་བཟུམ་སྦེ་ར་ཨིན་ལགས། ཏེ་ད་རིས་ཀྱི་འདི་ནང་ལུ་གཙོ་བོ་ཏེ་ང་བཅས་ར་གླུ་གཞས་ལས་བརྟེན་པའི་གི་ཏེ་བྱ་ཐབས་མ་བདེཝ་ག་ཅི་ཡོད་ག་མི་སྡེ་ནང་ལུ་དེ་ཚུ་སེལ་དགོཔ་འདྲཝ་ཅིག་འབད་བ་ཅིན་ཐབས་ལམ་དང་ཏེ་དེ་བཟུམ་སྦེ་ར་གནས་སྟངས་དེ་ཚུ་ག་དེ་སྦེ་འགྱོ་དགོཔ་འདུག་ག་ཏེ་དེ་གུ་གྲོས་བསྡུར་འབད་དེ་གིས་སྦེ་ཕུལཝ་ཨིན་ཟེར་ཞུ་ནི་ལགས། ད་འཕྲོ་མཐུད་ཀྱི་ནང་ལུ་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་པས་ལགས། ད་ཡོན་ཏན་ཡོད་མི་ཚུ་གི་ཁ་ཐུག་ལས་ཞིབ་འཚོལ་རེ་གནང་སྦེ་འབདཝ་ད་ལུ་ཞིབ་འཚོལ་འདི་གུ་བཀལ་ཏེ་གིས་སྦེ་ཕྲད་དང་རྣམ་དབྱེ་ཡི་གུ་གི་ཐོབ་ཐང་ཨ་ནི་སྦེ་ཨིན་ཟེར། ཡི་གུ་གི་གོ་བ་དང་འཁྲིལ་ཏེ་ཨ་ནི་སྦེ་འགྱོ་དགོ་ཟེར་ཞིནམ་ད་ལུ་ང་བཅས་ར་གླུ་གཞས་འདི་ཚུ་གུ་ལུ་ཏེ་དེ་སྒང་གཡུས་ཁ་ལུ་འཐེན་སྲོལ་ཡོད་པའི་གི་གླུ་གཞས། དེ་ལས་ཏེ་གཡུས་ཁ་ལུ་འཁྲབ་སྲོལ་ཡོད་པའི་གི་གླུ་གཞས་ཚུ་ནང་ལས་མར་ཚིག་གི་ཐད་ཁ་ལས་ཏེ་གནམ་མེད་ས་མེད་ཀྱི་ཏེ་ཨེབ་སུ་ཙམ་ཅིག་སྦེ་ཏེ་བག་རེ་གིས་སྦེ་ཏེ་མཐའ་མཇུག་ལྷོདཔ་ད་ལུ་ཚིག་ངོ་མ་འདི་མེདཔ་བཏངམ་མས་ཟེར་བའི་གི་གནས་སྟངས་རེ་བྱུངམ་མས་ལགས། ད་ཨ་ནི་བཟུམ་སྦེ་འབདཝ་ད་ལུ་ཞིབ་འཚོལ་གྱི་གནས་སྟངས་ནང་ལུ་འདི་ཅིག་སྟབས་བདེ་སྡུག་གི་ཅིག་གནས་སྟངས་ཅིག་ག་དེ་སྦེ་ར་ཚོར་དོ་ལགས། ལགས་སོ་ལགས། བཀའ་དྲིན་ཆེ་ལགས། ཏེ་ད་ལྟོ་སློབ་དཔོན་གྱིས་དྲི་བ་བཀོད་གནང་མི་འདི་གི་ཨ་ནི་གི་དཀའ་ངལ་འདི་ཏེ་ཐོན་དང་ཐོན་བཞིན་དུ་ར་ཏེ་ཨ་ནི་སྦེ་ར་འདུག་ཟེར་ཞུ་ནི་སྦེ། ཏེ་ཨ་ནི་འབདཝ་ད་ལུ་ང་རའི་གི་ཁ་ཐུག་ལས་ད་མཐའ་ཐུག་འདི་ཏེ་ག་ནི་ཞུ་ནི་མེད། ཏེ་ཨིན་རུང་ར་ང་རའི་གི་བསམ་འཆར་བཟུམ་ཅིག་སྦེ་ཏེ་ཞུ་དོ་ཅིག་འབད་བ་ཅིན་ཨ་ནཱ་ལུ་དབྱེ་ཁག་གཉིས་སྦེ་བཏང་པར་འདུག་ལགས། ལགས། ཞབས་ཁྲ་འདི་ང་བཅས་ཀྱི་རྒྱལ་ཡོངས་ཀྱི་ཁ་སྐད་རྫོང་ཁ་གི་ཐོག་ལས་སྦེ་བརྩམས་བརྩམསཔ་ཅིག་ཨིན་པས་ག་མེན་པས་ག། གཉིས་པ་ཟེརཝ་ད་ལུ་ཆོས་སྐད་ཀྱི་ཐོག་ལས་སྦེ་བརྩམས་བརྩམསཔ་གཞི་ཆོས་སྐད་གུ་བཞག་སྟེ་གིས་སྦེ་བརྩམས་བརྩམསཔ་ཨིན་ན་མེན་ན་ཅིག་ཏེ་བལྟ་དགོཔ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་སྦེ་ཚོར་ཡི་ཟེར་ཞུ་ནི་ཨིན་ལགས། ད་ཨ་ནི་འབདཝ་ད་ལུ་དེ་འབདཝ་ད་ལུ་དཔེ་འབད་བ་ཅིན་ང་བཅས་ཀྱི་ཆོས་སྐད་ཀྱི་ཐོག་ལས་ཡི་གུ་གི་བརྗོད་སྒྲ་འདི་ལ་འདི་ཐོན་དགོ་པའི་གི་སྐབས་ལུ་ཏེ་ཨིན་ནི་འདི་ཆོས་སྐད་ཀྱི་ཞབས་ཁྲ་ཨིན་པས། དེ་འབདཝ་ད་ལུ་ལུ་གུ་བཙུགས་ཏེ་གིས་སྦེ་ལ་ཞབས་ཀྱུ་ལུ་གི་བརྗོད་སྒྲ་བཏོན་ཏེ་གིས་སྦེ་འགྱོ་མི་མ་ཧེ་ཙོགས་ཅིག་འདུག་ཟེར་ཞུ་ནི་ལགས། ལགས། ད་ཨ་ནི་འདི་ཚུ་ཡང་ཏེ་ད་ལྟོ་ནཱ་གི་བརྗོད་དོན་འདི་ཡང་ཏེ་སྲས་བཟའ་བ་སྐྱོན་མེད་ཐོག་ཟེརཝ་མས། ཏེ་ཨ་ནི་འབདཝ་ད་ལུ་ཏེ་ཧིང་སངས་ས་དགོཔ་ར་ཏུ་སེལ་ཏེ་ར་སེལ་ཏེ་གིས་སྦེ་ཏེ་ཨ་ནི་སྦེ་འབདཝ་ད་ལུ་ག་དེ་སྦེ་སེལ་ནི་ཨིནམ་ཟེར་བ་ཅིན་ང་རའི་ཁ་ཐུག་ལས་འབད་བ་ཅིན་ཏེ་ཕར་ད་ང་བཅས་ཀྱི་ད་དཔེ་འབད་བ་ཅིན་ད་ལྟོ་རྒྱལ་གཞུང་ཟློས་གར་ཨིན་པས། ཏེ་ཨ་ནཱ་ལུ་འབྲི་བའི་གི་སྐབས་ལུ་འབྲི་ཐངས་འདི་དེ་སྦེ་ཨིན་ཟེར། ཏེ་ང་བཅས་ཀྱི་སུམ་རྟགས་དང་བརྡ་གཞུང་གུ་གཞི་བཞག་སྟེ་གིས་སྦེ་ཏེ་འབྲི་དགོ་ཟེར། ཏེ་ལགས། རྣམ་དབྱེ་གི་ཐོབ་ལམ་འདི་ཚུ་ཕྲད་ཀྱི་ཐོབ་ལམ་འདི་ཚུ་དེ་ལས་ཏེ་ཕྲད་ལུ་ཡང་ཕྲད་རང་དབང་ཅན་དང་གཞན་དབང་ཅན། ཏེ་རང་དབང་ཅན་གྱི་འདི་ལོ་རྒྱུས་གནམ་མེད་ས་མེད་ཞུ་དགོཔ་ཡང་མིན་འདུག། ལགས། ད་ཨ་ནི་འདི་ཚུ་ཁ་གསལ་སྦེ་འབད་དེ་ཨ་ནི་སྦེ་གོ་བ་བརྡ་སྤྲོད་འབད་དགོཔ་འདི་ཁག་ཆེ་བས་ཟེར་ཞུ་ནི་ལགས། ལགས། ཏེ་ག་དེམ་ཅིག་སྦེ་རྣམ་དབྱེ་དང་ཕྲད་རྣམ་དབྱེ་འདི་ཚུ་གུ་གཞི་བཞག་སྟེ་གིས་སྦེ་ཞབས་ཁྲ་གི་ཚིག་འདི་ང་བཅས་ཀྱིས་ཕར་ཀི་དེབ་གུ་བཀོད་པའི་གི་སྐབས་ལུ་ཡིག་ཐོག་ལུ་བཀོད་པའི་གི་སྐབས་ལུ་དེ་སྦེ་མ་བཀོདཔ་འདྲཝ་ཅིག་འབད་བ་ཅིན་དེ་ལས་ཨ་ནི་ཞབས་ཁྲ་གི་དོན་དག་འདི་ར་བྱང་ད་འོང་ཟེར་ཞུ་ནི་ལགས། ལགས། ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་འདི་ཨིན་ཅི་མིན་ཅི་ར་ཞབས་ཁྲ་གི་མིང་ཚིག་འདི་ཚུ་འདི་འབྲི་བའི་གི་སྐབས་ལུ་འདི་རོགས་ཕར་བརྡ་གཞུང་སུམ་རྟགས་ཀྱི་ཏེ་བརྡ་སྦྱོར་གྱི་རྣམ་དབྱེ་འདི་ཨ་ནི་གི་ཡིག་སྦྱོར་གྱི་ཨ་ནི་ལམ་ལུགས་དང་འཁྲིལ་ཏེ་ར་ཏེ་བཀོད་ནི་འདི་ཁག་ཆེ་བས་ཟེར། དེ་འབདཝ་ད་ལུ་འཐེན་པའི་གི་སྐབས་ལུ་ང་བཅས་རྫོང་ཁ་ནང་ལུ་འབད་བ་ཅིན་དཔེ་འབད་བ་ཅིན་ཏེ་རྣམ་དབྱེ་གི་ཕྲད་རྣམ་དབྱེ་དྲུག་པ་གི་ཕྲད་ལྔ་འདུག་སྨོ་ལགས། ལགས། དེ་འབདཝ་ད་ལུ་ཁ་ལས་འཐེན་པའི་གི་སྐབས་ལུ་ཆ་མཉམ་ར་ཏེ་གི་གི་བརྗོད་སྒྲ་མ་གཏོགས་ཅིག་གུ་འཐེན་ནི་མིན་འདུག་པ་ལགས། ལགས། དཔེ་འབད་བ་ཅིན་བསོད་ནམས་སྟོབས་ཀྱིས་གི་སླབ་དེས་ཟེར་མ་གཏོགས་བསོད་ནམས་སྟོབས་ཀྱིས་ཀྱི་སླབ་དེས་ཟེར་མིན་འདུག་པ་ལགས། ལགས། ད་ཨ་ནི་བཟུམ་སྦེ་ཁ་ལས་སླབ་པའི་གི་སྐབས་ལུ་ང་བཅས་རྫོང་ཁ་གི་ངག་ཤེས་དང་འཁྲིལ་ཏེ་སྦེ་ཨ་ནི་སྦེ་སླབ་དགོ། དེ་འབདཝ་ད་ལུ་ཕར་ཡིག་ཐོག་ལུ་བཀོད་པའི་གི་སྐབས་ལུ་ཏེ་ཁོ་ར་གི་བརྡ་གཞུང་གི་ལམ་ལུགས་དང་འཁྲིལ་ཏེ་དེ་སྦེ་ཏེ་འབྲི་དགོ་ཟེར་ཏེ་གོ་བ་ཁ་གསལ་ཅིག་འབད་འབད་བ་ཅིན་ཏེ་ནད་ཚན་ཚན་གྱི་དཀའ་ངལ་ལས་མི་ཐོན་ནི་བཟུམ་ཅིག་སྦེ་འགྱོཝ་མས་ཟེར་ཞུ་ནི་ལགས། ལགས་ལགས། བཀའ་དྲིན་ཆེ་ལགས། ད་ཅི་ནཱ་སློབ་དཔོན་པདྨ་ལྷ་མོ་ལུ་ཅིག་ཞུ་དགོ་ནི་མས་ལགས། ད་རིས་ང་བཅས་ཀྱི་མཐོང་སྣང་ནང་ལུ་ཨིན་པས། ཏེ་དེ་ལས་མི་སྡེ་སྤྱིར་བཏང་གི་ཁ་ཐུག་ལས་འབད་རུང་ཡང་གསུང་གི་འགྲན་བསྡུར་ཚུ་ནང་ལས་མར་དང་དཔོན་སྦེ་རྒྱལ་གཞུང་ཟློས་གར་ལྟེ་བ་གི་ཏེ་ནང་ལས་བྱོན་པའི་གི་ནམ་དུས་འདི་ལུ་དེ་གི་ཞབས་ཁྲ་གི་ཚིག་ཅིག་སོ་སོ་སྦེ་འཐེན་ད་དེ་འབད་ཟེར་ཅི་རུང་མ་པ་ཆོས་སྡེ་མེན་ཟེར་སླབ་ནི་མེད། ཏེ་དེ་འབདཝ་ད་ང་བཅས་རྒྱལ་གཞུང་འཆམ་དང་དུང་སློབ་སྦྱོང་ལྟེ་བ་གི་འདི་ཨ་ནི་སྦེ་ཨིན་ཟེར་ཅིག་མང་ཤོས་ར་ཨ་ནི་སྦེ་གསུངས་ས་ལུ་ང་བཅས་ཀྱིས་དེ་སྦེ་གོ་ཡང་གོཝ་ཨིན་མས། དེ་བཟུམ་སྦེ་ར་མཐོང་སྣང་ཡང་དེ་སྦེ་ར་མཐོངམ་ཨིན་མས་ལགས། ཏེ་ཨ་ནི་གི་བཟུམ་གྱི་ནང་ལུ་འཛོལ་བ་འདི་ཐོནམ་ད་ལུ་ང་བཅས་མར་ལུ་བསྟུན་གྲོས་ཨ་ནི་སྦེ་རྐྱབ་ཅི། བསྟུན་གྲོས་ཨ་ནི་སྦེ་རྐྱབ་ད་ལུ་གནས་སྟངས་གཞི་ཨ་ནི་གུ་བཞག་སྟེ་གི་སྦེ་ཐག་བཅད་ཅི། ཐག་བཅད་འབདཝ་ད་ལུ་ནཱ་ལས་ཕར་ཁྱོད་ཀྱིས་ཏེ་ཨ་ནི་གུ་ལུ་གནས་ཏེ་གི་སྦེ་འགྱོ་དགོ་ཟེར་མི་གི་ཅིག་ཕྲང་ཕྲང་ས་ཅིག་གསུང་ནི་མེད་པས། འབདཝ་ད་ལུ་གནས་སྟངས་འདི་དོ་རུང་ཨ་ནི་སྦེ་ར་གཅིག་གིས་གཅིག་འཐེན་གཅིག་གིས་གཅིག་འཐེན་ཏེ་གི་སྦེ་ཏེ་མཐའ་མཇུག་ཟེརཝ་ད་ལུ་ཞབས་ཁྲ་གཅིག་གུ་ལུ་ཚིག་མ་འདྲཝ་ཞབས་ཁྲ་གཅིག་གུ་ལུ་ད་གདངས་མ་འདྲཝ་ད་ཨ་ནི་སྦེ་ཐོན་དོ་འདྲཝ་ཅིག་འབད་བ་ཅིན་ཏེ་མཐའ་མའི་མཐའ་མཇུག་གཅིག་མཚུངས་ཟེར་གྲུབ་པའི་གི་ཞབས་ཁྲ་འདི་ཨ་ནི་ཅིག་ཨིན་ཟེར་མི་ཅིག་ནང་འོང་ནི་ལུ་དཀའ་ངལ་ཡོད་དོ་བཟུམ་སྦེ་ཚོརཝ་མས་ལགས། དེ་གི་གནས་སྟངས་ཅིག་ག་དེ་སྦེ་ཚོར་དོ་ལགས། ལགས་ལགས། ད་དེ་ཏེ་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན་ལགས། ཏེ་ད་ང་བཅས་ཀྱི་ཐད་ཀར་དུ་ལུ་ད་དཔེ་ཅིག་འབད་བ་ཅིན་ད་ཞབས་ཁྲ་ད་སྤ་རོ་སྐྱིད་ཆུ་ལྷ་ཁང་ཨིན་པས་སྨོ་ལགས། ད་ཨ་ནི་གི་སྐོར་ལས་ལ་ལུ་སྤ་རོ་སྐྱིད་ཆུ་ལྷ་ཁང་ཟེར་སླབ་མས་ལགས། ཧེ་མ་ལས་ཏེ་རོགས་སྤ་རོ་སྐྱིད་ཆུ་ལྷ་ཁང་ཟེར་འཐེན་ཏེ་འདུག། ཏེ་ཨ་ནི་བཟུམ་སྦེ་ང་བཅས་ཀྱིས་ད་མ་པ་འདི་ད་ནཱ་སློབ་དཔོན་ཕུརཔ་གསུངས་དོ་བཟུམ་སྦེ་ར་ཨིན། ང་བཅས་ཀྱིས་འདི་ང་བཅས་ཀྱི་འགན་ཁུར་ངོ་མ་ཅིག་ཨིན་ལགས། ཏེ་ང་བཅས་ཀྱིས་ར་གཞན་ཐག་ཏོ་བཏང་དགོ། ཨིན་དེ་ར་འབད་རུང་ཏེ་ད་ང་བཅས་ད་ལྟོ་འདི་ཏེ་ད་མ་པ་གཞི་བཙུགས་འབད་དེ་ཏེ་ཧ་ལམ་ཡར་སོང་ལགས། ང་བཅས་ཀྱིས་བཙུགས་ཏེ་ཏེ་ཨིན་དེ་ར་འབད་རུང་ད་ལྟོ་འདི་ཏེ་ད་འགྱུར་བ་འདི་ཚུ་འོང་པའི་ཁར་ར་ཡོད་ནི་འདི་གིས་ཏེ་ནམ་ཅིག་གི་ཚེ་ལུ་འདི་ཏེ་ང་བཅས་ཀྱི་ད་མ་འོངས་བུ་གཞི་འདི་ཚུ་གི་དོན་ལས་འདི་ཡུན་བརྟན་གྱི་དོན་ལས་འདི་ཏེ་བརྟན་ཏོག་ཏོ་སྦེ་ར་འགྱོ་འོང་ཟེར་མནོ་སྟེ་གིས་སྦེ་དེ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཏེ་ཨིན་རུང་ད་ནཱ་གི་ད་ཅི་ཏེ་ད་ཡར་དྲང་དཔོན་སྦེ་འགྱོཝ་ད་ལུ་ཏེ་ང་བཅས་ཀྱིས་ཐད་ཀར་དུ་ཨ་ནི་སྦེ་ཨ་ནེམ་ཅིག་ཨིན་ཟེར་ཏེ་ད་ཁུངས་བསྒྲགས་ཏེ་གིས་སྦེ་ཏེ་སླབ་ཚུགས་པ་ཅིན་ཟེར་བའི་གི་ཏེ་ནཱ་གི་ཐུགས་འཆར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ད་ང་བཅས་ར་བཟུམ་ཅིག་ར་འབད་རུང་ཏེ་མ་པ་ད་ཞབས་ཁྲ་གཅིག་འཐེན་རུང་གཉིས་འཐེན་རུང་ཏེ་ད་ཀོ་སོ་ཡི་སོ་ཡི་སྦེ་འཐེནམ་ད་ལུ་དུས་ཚོད་ཀྱི་ལངམ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཀྱིས་བཤིག་བྱིན་ནི་གི་འདི་ང་བཅས་རའི་རེ་བ་དེ་སྦེ་ཡོད་ཟེར་ཞུ་ནི་ལགས། ཏེ་ད་མདོར་བསྡུས་སུ་ཅིག་སྦེ་བཞག་དགོ་མི་འདི་ཏེ་ད་ང་བཅས་ཀྱི་ནང་ལུ་ཀི་དེབ་ཅིག་ཡང་ང་བཅས་ར་གིས་བཙུགས་ཏེ་གིས་སྦེ་བརྩམས་བཞག། ཏེ་དེ་ལས་འདི་ང་བཅས་ཀྱིས་ལག་ལེན་མ་འཐབ་འབད་བ་ཅིན་སྨོ་ལགས། ཏེ་ང་བཅས་ཀྱིས་དེ་སྦེ་ཡང་ད་རྒྱང་མཐོང་ནང་ལུ་ཏེ་ཁོང་གིས་ཨ་ནི་གསུང་གི་འགྲན་བསྡུར་འདི་ཚུ་འབདཝ་ད་ལུ་ང་བཅས་ཀྱིས་འདི་ནང་ལུ་འདི་ནང་ལས་སྦེ་འདི་དར་ཁྱབ་གཏང་དགོ་པས་པ་ལགས། ཏེ་ངོ་མ་འདི་ར་ཏེ་སློབ་གྲྭ་ཁག་དང་ཏེ་ན་གཞོན་འདི་ཚུ་ལུ་ཨིན་པས་ལགས། ཏེ་ད་ང་བཅས་ར་གི་ལོ་ཚད་ནང་ལུ་ལྷོད་མི་ཆ་ཁྱབ་ལུ་འདི་ཏེ་ཨ་ཙི་ཅིག་འདི་འཕྲོ་ལས་སླབ་པ་ལུ་གོ་བ་ལེན་པ་ཨ་ཙི་ཅིག་ལཱ་ཁག་འདུག་ཟེར་ཞུ་ནི་ལགས། ཏེ་ནཱ་ལས་ཞུཝ་ད་ཕར་ལས་ཏེ་འཇམ་ཏོང་ཏོ་སྦེ་གོ་བ་ལེན་མི་ཅིག་དགོ་པས། ཏེ་འདི་དང་གཅིག་ཁར་ལུ་ཏེ་ད་ང་ ང་བཅས་ཀྱིས་ཡར་ལུ་ཞུ་ནི་འདི་ཞུ་ར་ཞུ་མི་འདི་ཏེ་ད་ང་བཅས་ཀྱི་ཀི་དེབ་ནང་འབད་བ་ཅིན་ཨ་ནི་སྦེ་ཨིན། ཏེ་ཁྱོད་ཀྱིས་འདི་ད་ལྟོ་ཨ་ནི་སྦེ་འཐེན་ཏེ་ཏེ་ད་ལས་ཕར་དེ་སྦེ་འཐེན་གནང་ཟེར་མི་འདི་ཏེ་ང་བཅས་ཀྱིས་འདི་ང་བཅས་ཀྱིས་ཀི་དེབ་ཅིག་བཟོ་མི་འདི་ར་ཏེ་ང་བཅས་ཀྱི་མི་ག་ར་གི་ཁ་ལས་ཏེ་དེ་སྦེ་ར་སླབ་སྲོལ་ཡོད་ལགས། ཨིན་ཡང་དེ་སྦེ་ར་ཨིན། ཏེ་ང་བཅས་རའི་འབྲུག་རྒྱལ་ཁབ་འདི་ལམ་སྲོལ་གྱིས་ཕྱུག་པའི་གི་རྒྱལ་ཁབ་ཅིག་ཨིན་ཟེར། ཏེ་ལམ་སྲོལ་གྱི་ནང་ལས་གཅིག་འདི་གླུ་གཞས་དང་ཏེ་འཆམ་ཞབས་ཁྲ་སྙན་ཆ་འདི་ཚུ་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་འདི་ཚུ་འདི་ད་ང་བཅས་ར་འདི་ནང་ལུ་ཏེ་གཞུང་གི་འགྲོ་སོང་མ་ཧིང་ཙོགས་ཅིག་བཏང་སྟེ་གིས་སྦེ་ཏེ་ལོ་མ་ཧིང་ཙོགས་ཅིག་དེ་སྦེ་བཞག་འབདཝ་ད་ལུ་འདི་ང་བཅས་ར་གི་འགན་ཁུར་ཏེ་ངོ་མ་ཅིག་ར་ཨིན་པས་མནོ་སྟེ་ད་ཀི་དེབ་གུ་གཞི་བཞག་སྟེ་གིས་སྦེ་འགྱོ་དགོ་པ་ཅིན་ཏེ་གོ་ལེ་གོ་ལེ་སྦེ་མ་འགྱོ་བ་ཅིན་ཏེ་ད་གཅིག་ཕུ་གཅིག་གཉིས་ཕུ་གཉིས་ར་སྦེ་གནམ་མེད་ས་མེད་ཁུངས་བཀལ་ཏེ་འགྱོ་བ་ཅིན་ཕར་གིས་ཉན་དགོ་མི་མནོ་ལགས། ཚུར་གྱིས་འདི་ཡང་ཏེ་ད་དུས་ཚོད་ཀྱིས་ཡང་བལྟ་དགོ་པས་སྨོ་ལགས། ད་ཨ་ནི་སྦེ་འབདཝ་ད་ལུ་ང་བཅས་ཀྱིས་འདི་ང་བཅས་ཀྱིས་ཀི་དེབ་ཅིག་ལག་ལེན་འཐབ་སྟེ་གིས་སྦེ་ཡར་སོང་པ་ཅིན་ཏེ་མ་པ་ང་བཅས་ཀི་དེབ་འདི་ཧེ་མ་ལས་བཟོ་སྟེ་ཡོད། ད་ང་བཅས་གཞུང་གྲྭ་གི་བཟུམ་ཅིག་འབད་བ་ཅིན་ཏེ་གཞུང་གྲྭའི་ལམ་སྟོན་ཟེར་མི་ཅིག་བཟོ་སྟེ་ཡོད་ལགས། ད་ཨ་ནི་འདི་མ་པ་ད་ང་བཅས་ཀྱིས་ཧེ་མ་ཁྱབ་ཚུགས་ཚུགས་འདི་ང་བཅས་ར་ལུ་ཏེ་ད་འབྲེལ་བ་ཡོད་མི་གི་འདི་ཚུ་གིས་ཏེ་སླབ་སྟེ་འབད་རུང་ཡང་འདྲ་གཞུང་འབྲེལ་དུ་འོང་སྟེ་ར་འབད་རུང་ཡང་འདྲ་ལགས། ཏེ་ང་བཅས་ཀྱིས་ག་དེམ་ཅིག་ཆ་རོགས་འབད་ཚུགས་ཚུགས་འདི་ཏེ་ཀི་དེབ་སྦེ་ར་ཕུལ་བཏང་དོ་ཟེར་ཞུ་ནི་ལགས། ཏེ་ད་ཤུལ་ལས་ཏེ་རོགས་ད་ད་རེས་གནས་སྟངས་དང་བསྟུནམ་ད་ལུ་ཏེ་ད་མ་དངུལ་རེ་མེད་སྦེ་འབད་བ་ཅིན་ང་བཅས་ཀྱིས་ད་PDF་སྨོ་ལགས། ཏེ་ཨ་ནི་གི་ཐོག་ལས་སྦེ་ཏེ་ད་ལྟོ་ཚུན་ཚོད་འདི་ཁོང་ར་དང་འདོད་དང་ཏེ་རེ་བ་ཡོད་མི་ཆ་ཁྱབ་ལུ་འདི་ཏེ་ང་བཅས་དེ་སྦེ་ར་ཕུལ་བཏང་དོ། དེ་སྦེ་ཕུལ་བཏང་དགོ་མི་འདི་ཡང་ང་བཅས་ཀྱིས་ཨ་ནི་བཟོ་མི་འདི་ར་ཏེ་ད་ཨ་ནི་སྦེ་ཕུལ་བཏང་མི་འདི་ར་ཨ་ཙི་ཅིག་གཅིག་མཚུངས་ཅིག་འགྱོ་བ་ཅིན་ཟེར་ཨིན་ལགས། མ་པ་ང་བཅས་ཀྱི་དམིགས་གཏད་འདི་ལགས། ཏེ་ཨ་ནི་འབད་ནི་འདི་གིས་ད་ད་ལས་ཕར་འདི་ད་ཐད་ཀར་དུ་འདི་ནཱ་གིས་ད་ཅི་གསུངས་དོ་བཟུམ་སྦེ་ར་ཨིན། ཡང་བསྐྱར་དུ་ཞུ་དགོ་པས། ཏེ་ང་བཅས་ཀྱིས་ད་ཨ་ནི་སྦེ་ཨིན་ཟེར་ཕྱི་གསལ་ནང་གསལ་རྐྱབ་པ་ལུ་ཡང་དམ་རང་རང་སོ་གི་ཏེ་ལུང་ཕྱོགས་ཀྱི་ལམ་ལུགས་དང་འགྲོ་ལུགས་སྡོད་ལུགས་ཡང་མི་འདྲ། ད་ཨ་ནི་སྦེ་འབདཝ་ད་ལུ་ཏེ་འདི་གོ་ལེ་གོ་ལེ་འབད་དེ་ཏེ་ཡུན་བརྟན་ལུ་འདི་ཏེ་ཕན་ཐོགས་འོང་ཟེར་མནོ་བའི་གི་རེ་བ་ར་ཡོད་ཟེར་ཞུ་དོ། ད་སློབ་དཔོན་མ་ལུ་འཕྲོ་མཐུད་ཅིག་ཏེ་ད་རེས་ཀི་དེབ་འདི་ཚུ་ཏེ་བཀྲམ་སྟེ་གི་སྦེ་འབདཝ་ད་ལུ་མང་ཤོས་ཅིག་ང་བཅས་མི་དང་གཅིག་ཁར་འབྲེལ་བ་འཐབ་སྦེ་འབད་རུང་ཏེ་ཁྱེད་ཚོགས་འདི་ཚུ་འཛོམས་ཏེ་གི་སྦེ་བཟོ་བཟོ་བའི་གི་ཀི་དེབ་འདུག། ཏེ་འདི་ཚུ་གུ་གཞི་བཞག་སྟེ་གི་སྦེ་ཐོནམ་འདྲཝ་ཅིག་འབད་བ་ཅིན་ཟེར་བའི་གི་དྲི་བ་རེ་དྲིས་སྦེ་འབདཝ་ད་ལུ་རྒྱལ་གཞུང་ཟློས་གར་ལྟེ་བའི་གི་ཁ་ཐུག་ལས་གླུ་གཞས་འདི་གླུ་གཞས་ཀྱི་ཀི་དེབ་འདི་ཚུ་ཏེ་ཟློས་གར་ལྟེ་བའི་གི་ནང་ལུ་ར་བསྡམས་སྦེ་འབད་ཞིནམ་ད་ལུ་གཞན་ཁར་བཏང་ནི་གི་ནང་ལུ་ཨ་ཙི་ལཱ་ཁག་ཨིན་པས་ཟེར་བའི་གི་ལོ་རྒྱུས་རེ་གོ་མས་ལགས། ད་ཨ་ནི་ཚུ་སྦེ་འབདཝ་ད་ལུ་ད་དེ་ནང་ལུ་བཏང་ནི་གི་ལམ་ལུགས་ཅིག་དང་དེ་བཟུམ་སྦེ་ར་གནས་སྟངས་འདི་ཚུ་ཅིག་དགོ་པས། ཅིག་མི་གི་ངོས་ལེན་ཅིག་ཁག་ཆེ་ནི་ཨིན་པས། འདི་ཚུ་གི་གནས་སྟངས་ཅིག་ག་དེ་སྦེ་ཟེར་མས་ལགས། ལགས་ལགས། ད་ཀི་དེབ་འདི་ཨ་ནི་སྦེ་ཨིན་ལགས། མ་གཞི་ད་རུང་ཁོང་ར་གནམ་མེད་ས་མེད་བརྩི་མཐོང་བསྐྱེད་དེ་གི་སྦེ་ད་ཀི་དེབ་འདི་དགོ་པས་ཟེར་ཁོང་ར་གིས་ལྷག་བསམ་རྣམ་དག་གི་སྒོ་ལས་སེམས་ཁ་ལུ་ཚ་གྱང་འབག་སྟེ་གི་སྦེ་ཁོ་ཨ་ནི་བཟུམ་ཅིག་དགོཔ་ཅིག་འདུག་ཟེར་མནོ་བསམ་བཏང་མི་ཡོད་པ་ཅིན་ཁོང་ར་མར་ས་གོ་ནང་ར་བྱོན་མས་ཟེར་ཞུ་ནི་སྦེ་ཨིན་ལགས། ལགས། ད་ཀི་དེབ་ཅིག་ཞུ་དགོ་པས་ཟེར། ད་ཨ་ནི་འབདཝ་ད་ང་བཅས་ཀྱིས་ད་ཚུན་ཚོད་བར་ན་ཕུལ་མ་བཏངམ་མ་བཞག་ཟེར་ཞུ་ནི་སྦེ་ཨིན་ལགས། ལགས། ད་ང་བཅས་མར་གྱི་ད་ལྟོ་ནཱ་ང་བཅས་སློབ་དཔོན་པདྨ་ལྷམོ་གིས་ཞུ་དོ་བཟུམ་སྦེ་ར་ཨིན་ལགས། དང་པ་ལུ་ཀི་དེབ་ཨ་ནེམ་ཅིག་བཏོནམ་ད་ལུ་ཏེ་མ་དངུལ་ཅིག་དགོ་པས་ལགས། ལགས། ཏེ་མ་དངུལ་འདི་ཏེ་ང་བཅས་ར་ད་ལྟོ་ཚད་ཅིག་ལས་བརྒལ་མེད་ལགས། ལགས། ད་ཨ་ནི་འབདཝ་ད་ད་ཨ་ནི་ཀི་དེབ་འདི་བཏོན་པ་ལུ་ཀི་དེབ་འདི་ཨ་ནེམ་ཅིག་བཏོན་པ་ཅིན་ད་ལྟོ་ཚད་ཨ་ནེམ་ཅིག་ཀྲིག་ཀྲི་འོང་ནི་མས་ཟེར་སླབ་བཏོན་མི་འདི་འདི་ང་བཅས་ཀྱིས་ད་རུང་ཁོང་ར་ཀི་དེབ་དགོ་པས་ཟེར་ཨ་ནེམ་ཅིག་ད་སློབ་གྲྭ་ཁག་ད་དེ་འོང་ནི་ཡོད་ལགས། ཨ་ནི་བཟུམ་ཀི་དེབ་དགོ། ལགས། དེ་ཚུ་ང་བཅས་ཕུལ་བཏང་དོ་ལགས་ནཱ་ལས། ལགས། དེ་མེན་ཟེར་ད་རུང་ར་ཁོང་ར་གིས་ང་བཅས་ར་གི་ད་རེས་ནངས་པ་ཏེ་ད་འགྲུལ་འཕྲིན་དང་བརྒྱུད་འཕྲིན་གྱི་ཐོག་ལས་འོང་མི་ད་ཕར་ལས་ཚུར་དགོ་པས་ཟེར་འབདཝ་ད་ང་བཅས་ཀྱིས་PDF་ཐོག་ལས་སྦེ་ཡོད་མི་འདི་ཚུ། ལགས། གཞུང་སྒྲ་དང་འབོད་སྒྲ་ཏེ་སྙན་ཆ་ཏེ་ལྷག་པར་དུ་གཞས་ལ་སོགས་པ་འདི་ཚུ་ག་ར་ང་བཅས་ཀྱིས་ཏེ་དེ་སྦེ་ཕུལ་དོ་ཟེར་ཞུ་ནི་སྦེ་ཨིན་ལགས། ལགས། ཏེ་མ་པ་བཀག་སྟེ་ཏེ་མ་བཞག། ཨིན་རུང་ལགས། ད་རེམ་ནིམ་ཏེ་ཁོང་ར་གི་ནང་ལུ་ཏེ་ང་བཅས་འབད་སར་ལྷོད་མ་ཚུགས། ད་ཨ་ནི་བཟུམ་སྦེ་ཏེ་ང་བཅས་ཀྱིས་ཏེ་འགྲུལ་འཕྲིན་གྱི་ཨང་གྲངས་དང་བརྒྱུད་འཕྲིན་ཨང་གྲངས་འདི་ཚུ་ཡང་མ་ཐོབ་པར་ལགས། ལུས་མི་འདི་ཚུ་གིས་ད་ཨ་ནི་བཟུམ་འགྱོ་དོ་འོང་ཟེར་མནོ་བསམ་བཏང་མས་ལགས། ལགས། ད་ཕར་ལས་ཚུར་ཁོང་ང་འབད་དེ་གིས་སྦེ་དགོ་པས་ཟེར་འོང་པ་ཅིན་རྐྱངམ་ཅིག་ཕུལ་སྦེ་འབད་བ་ཅིན་གནས་སྟངས་ཀྱི་ནང་ལུ་སྟབས་བདེ་ཏོག་ཏོ་ཅིག་མི་འགྱོ་ནི་མས། དགོ་ས་ལུ་ཁག་ཆེ་མནོ་ས་འདུག་སྟེ་ད་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་གི་ཁ་ཐུག་ལས་སྦེ་ར་བཀལ་དགོཔ་བཟུམ་མའི་གི་ཚོར་སྣང་ཡང་ཤརཝ་མས་ལགས། དེ་ཅིག་ག་དེ་སྦེ་ལམ་ལུགས་ཅིག་ད་མ་གཞི་ཨ་ནི་ཨིན་ལགས། ནཱ་གིས་གསུངས་དོ་བཟུམ་སྦེ་ར་ལགས། ད་སྔོན་མ་འབད་བ་ཅིན་ང་བཅས་གནམ་ལོ་སྤྱི་ལོ་1990 གོ་གྲངས་ཀྱི་སྐབས་ལུ་འདི་གི་ཀི་དེབ་འདི་གནམ་མེད་ས་མེད་བཟོ་ཡང་མ་བཟོ་ཡི་ལགས། ད་གནམ་ལོ་2000་ལས་ཡར་ད་འདི་འབད་བ་ཅིན་ང་བཅས་ཀི་དེབ་འདི་ཚུ་འབད་ག་ཅི་ལོ་ད་དོག་ཅིག་འབད་འབད་ར་བཟོ་ཡི་པ་ལགས་ཀི་དེབ་འདི་ཚུ། ལགས། ད་ཨ་ནི་བཟོ་སྦེ་འབདཝ་ད་ལུ་དེ་ལས་ང་བཅས་ཀྱིས་ནཱ་ལས་ཕར་ད་ག་ཅི་ལོ་ང་བཅས་ཀི་དེབ་ཡོདཔ་ཅིག་ཁོང་ར་གིས་ད་དཔེར་ན་འབད་བ་ཅིན་ཕར་ལུ་སློབ་གྲྭ་ནང་ལུ་བཞག་ནི་གི་དོན་ལས་ང་བཅས་ཀི་དེབ་འདི་ཡོདཔ་ཅིག་རྣམ་པ་གསུམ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 ་སྦེ་ཕར་བཀལ་ནི་སྦེ་ཨ་ནི་འབད་ཡི་ལགས། ཨིན་ཏེ་ཡོདཔ་འདི་རྩིས་ཁྲ་ལུ་གུ་ལུ་རྩིས་ཕབ་བལྟཝ་ད་ལུ་གནམ་མེད་ས་མེད་ཀྱི་སློབ་གྲྭ་ཆུང་བ་དང་དེ་ལས་སློབ་གྲྭ་ཆེ་བ་སློབ་གྲྭ་བར་མ་འདི་ཚུ་གནམ་མེད་ས་མེད་འདུག་ལགས། ལགས། ད་ཨ་ནི་བཟུམ་འབད་འབདཝ་ད་ད་ང་བཅས་ཀྱིས་ཕར་ཕུལ་ནི་གི་དོན་ལུ་ཏེ་མ་པ་ངོ་མ་ར་འབད་བ་ཅིན་ད་ང་བཅས་ ཨ་ལུ་ན་ཆུང་འདི་ཚུ་གི་དོན་ལུ་ཕུལ་དགོ་པས་ལགས། ཨ་ནི་ཞབས་ཁྲ་འདི་ཁོང་གིས་འབད་ཞིནམ་ལས་དེ་ལས་མར་ལྷབ་ཞིནམ་ལས་སློབ་གྲྭ་ནང་ལས་སློབ་གྲྭ་ནང་ལས་ཡར་ཏེ་ཁོང་ར་གི་ད་ཡོན་ཏན་འདི་ལྟ་མ་ཚར་ཚུན་ཚོད་འདི་སེམས་ཁར་བཞག་ཚུགས་ནི་མས་པ་ལགས། ད་ཨ་ནི་ཚུ་ལུ་དམིགས་ཏེ་གིས་སྦེ་ང་བཅས་ཀྱིས་ཏེ་ད་ཀི་དེབ་ལོ་དང་པ་ད་གནམ་ལོ་2000དང་ཨ་ནེམ་ཅིག་གི་བར་ན་ར་ཨིན། ཨ་ནཱ་ལུ་ཕར་ང་བཅས་ཀྱིས་ཀི་དེབ་ཨ་ཙི་བཀྲམ་སྤེལ་འབད་ཡི་ལགས། ང་བཅས་མར་ལས་སྦེ་ར། དེ་ལས་ཨ་ནེམ་ཅིག་ལས་ད་ཡུདཔ་ཅིག་ཀི་དེབ་བཟོ་ཞིནམ་ལས་དོ་རུང་ང་བཅས་པི་རིནཊ་འབད་དགོ་ཨ་ནི་ག་ཅི་ལོ་ད་པར་སྐྲུན་པར་སྐྲུན་འབད་དགོ་པས་ལགས། ད་ཨ་ནི་པར་སྐྲུན་འབདཝ་ད་ལུ་ཏེ་ད་པར་སྐྲུན་འབད་ནི་གི་ཏེ་དོ་རུང་ང་བཅས་དུས་ཚོད་འདི་རུང་ང་བཅས་ར་ཨ་ནི་ག་ཅི་ལོ་པར་སྐྲུན་འབད་ནི་གི་མ་དངུལ་འདི་དགོ་དགོ་པས་ཏེ་ཆ་ཆ་མི་ཐོབ། ད་ཨ་ནི་བཟུམ་འབད་འབདཝ་ད་ལུ་ད་གཞུང་གིས་གནང་མི་གི་རུང་མ་དངུལ་དང་འཁྲིལ་ཏེ་གིས་སྦེ་ང་བཅས་ཀི་དེབ་བཟོ་མི་འདི་ཚུ་འདི་ད་ག་ར་མར་ང་བཅས་ར་མར་རྒྱལ་གཞུང་ཟློས་གར་སློབ་སྦྱོང་ལྟེ་བ་ནང་ལུ་ཡང་ད་ཨ་ནི་ཅིག་བལྟ་དགོ་པས་ཟེར་རུང་ང་བཅས་ར་མར་ལུ་ལ་ཁྲེ་ཁྲེ་མེད་པར་ལུས་ལུསཔ་མས་ལགས། ད་ཨ་ནི་བཟུམ་སྦེ་ང་བཅས་ཀྱིས་ད་བཀྲམ་སྤེལ་འདི་ཁོང་ར་ཕན་ཐབས་ཅིག་ཡོད་པ་ཅིན་ཟེར་བཀྲམ་སྤེལ་འདི་ད་ང་བཅས་ཀྱིས་ལགས་ལགས། བཀའ་དྲིན་ཆེ། འབད་འབད་ས་ར་ཡོད་ཟེར་བཀའ་དྲིན་ཆེ་ལགས། ད་ཁོང་ང་སྐྱེལ་མི་རེ་ཡོདཔ་འདྲཝ་ཅིག་འབད་བ་ཅིན་ད་མར་ལུ་འབྲེལ་བ་འཐབ་འབད་བ་ཅིན་ཀི་དེབ་འདི་ཚུ་དེ་སྦེ་ར་ཏེ་གནང་སྟེ་གིས་སྦེ་ར་འདུག། ཏེ་དེ་གིས་ཏེ་ང་བཅས་ར་ད་གཅིག་མཚུངས་སྦེ་འགྱོ་ནི་ལུ་ཏེ་ཕན་སྦོམ་སྦེ་ར་ཏེ་ཐོགས་ནི་གི་རེ་བ་རེ་ཆེ་ཏེ་གནས་སྟངས་ཡང་དེ་ཅིག་ར་ཨིན་མས་ཟེར་མནོ་བསམ་དེ་སྦེ་བཏངམ་མས་ལགས། ལགས་ད་ང་བཅས་ར་སློབ་དཔོན་བསོད་ནམས་སྟོབས་རྒྱས་ལུ་ཅིག་ཞུ་དགོ་ནི་མས་ལགས། ད་ཨ་ནི་ཚུ་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཅིག་མཚུངས་མ་འགྱོ་འདྲཝ་ཅིག་འབད་བ་ཅིན་གཡུས་སྒོ་འདི་ནང་ལུ་ལུགས་སྲོལ་རེ་རེ་འདུག། རང་རང་སོ་གི་ལུང་པའི་གི་ཁ་སྐད་དང་འཁྲིལ་ཏེ་གིས་སྦེ་འཐེན་ཐངས་མ་འདྲཝ་འདུག་ཟེར་ཏེ་གིས་སྦེ་ཏེ་དེ་སྦེ་ར་བཞག་དཔ་འདྲཝ་ཅིག་འབད་བ་ཅིན་མཇུག་ལས་མཇུག་སུ་ཏེ་ཞབས་ཁྲ་ལུ་སྤྲོ་བ་སྐྱེ་མི་འདི་ཚུ་ག་ལུ་ཆ་བཞག་ན་མ་ཤེས། ག་ལུ་ཆ་བཞག་ན་མ་ཤེས་པའི་གི་ནང་ལས་ཏེ་ལ་ལུ་ཅིག་ཏེ་དོན་ར་ཆུང་ཆུང་སྦེ་གོ་སྟེ་གིས་སྦེ་གནས་སྟངས་ཡང་སྟབས་མ་བདེཝ་འོང་ནི་བཟུམ་སྦེ་མཐོངམ་མས་ལགས། ཞིབ་འཚོལ་འབད་འབད་འབདཝ་ད་ལུ་འབྲེལ་བ་ཡོད་པའི་གི་ལས་སྡེ་ཚུ་དང་གཅིག་ཁར་ད་ཞིབ་འཚོལ་འདི་གནང་མི་མས། རྒྱལ་གཞུང་ཟློས་གར་ལྟེ་བ་དང་གཅིག་ཁར་ཡང་འབྲེལ་བ་འཐབ་སྟེ་གིས་སྦེ་ར་ཞུ་སྟེ་གིས་སྦེ་ར་འདུག། ཨ་ནི་བཟུམ་འབད་འབད་འབདཝ་ད་ལུ་འདི་གི་ཉེན་ཁ་ཅིག་ཚབས་ཆེན་ཅིག་གི་མནོ་བསམ་ཡང་ཅིག་ག་དེ་སྦེ་ཐུགས་བསམ་ཅིག་ག་དེ་སྦེ་བཞེས་འདུག་ལགས། ལགས་སོ་ལགས། ཏེ་ད་ལྟོ་ནཱ་སློབ་དཔོན་གྱིས་བཀོད་མི་གི་དྲི་བ་གི་ལན་མ་ཞུ་བའི་ཧེ་མ་ལུ་ཏེ་ནཱ་སློབ་དཔོན་དང་སློབ་དཔོན་འདི་ཚུ་གིས་ཞུ་མི་གི་ཏེ་བྱ་ནི་འདི་གིས་སྦེ་ཏེ་རྒྱབ་སྣོན་བཟུམ་ཅིག་སྦེ་ཚིག་འདི་གཅིག་གཉིས་འདི་ཅིག་ཞུ་བ་ཅིན་ཏེ་ད་ལྟོ་ང་བཅས་ཀྱི་འབྲུག་རྒྱལ་ཁབ་ནང་ལུ་ལམ་སྲོལ་ཁག་ཆེ་ཏོག་ཏོ་ཅིག་ལམ་སྲོལ་གྱི་གཙོ་བོ་ཅིག་ང་བཅས་ཀྱི་ཏེ་ཚེས་བཅུ་དུས་སྟོན་འདི་ཚུ་གི་སྐབས་ལུ་སྐུ་འཆམ་གནང་ནི་འདི་མས་པ་ལགས། ད་ཨ་ནི་སྐུ་འཆམ་གྱི་དོན་ལུ་ཡང་ཏེ་མ་འོངས་པ་ནང་ལུ་ཡུན་བརྟན་སྦེ་གནས་ནི་གི་དོན་ལུ་ག་ཅི་འདི་འདུག་ཟེར་བ་ཅིན་རྩ་ཚིག་འདི་ཚུ་ག་ར་ཧེ་མ་ལས་ར་ཏེ་རོགས་ཡིག་ཐོག་ལུ་ཕབ་སྟེ་སྦེ་ར་འདུག་ཟེར་ཞུ་ནི་ཨིན་ལགས། ལགས། དེ་ལས་འདི་དང་འདྲཝ་སྦེ་ཏེ་ད་ལྟོ་ནཱ་སྙན་ཆ་གི་ཐད་ཁར་སོང་ཚེ་ཏེ་ཧ་ལམ་ཅིག་སླབ་ཤེས་སུ་ཅིག་ཏེ་རོགས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་བཟོ་བཞག་ནུག་ཟེར་ཞུ་ནི་ཨིན་ལགས། དེ་འབདཝ་ད་ཉེན་ཁ་ཚ་ཤོས་ཅིག་ད་ཅི་ནཱ་སློབ་དཔོན་གྱིས་ང་ལུ་བཀོད་མི་གི་དྲི་བ་བ་ལྷག་པའི་གི་ཉེན་ཁ་འདི་ག་ཅི་ཅིག་ཚོར་ཡི་གོ་ཟེར་བ་ཅིན་ད་འབྲུག་རྒྱལ་ཁབ་ནང་ལུ་ལམ་སྲོལ་གྱི་གཙོ་བོ་ཅིག་གཞུང་སྒྲ་ཨིན་པས་ལགས། ཏེ་འདི་དང་ཆ་འདྲཝ་ཅིག་འབོད་སྒྲ་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཨ་ནི་འབོད་སྒྲ་དང་གཞུང་སྒྲ་ལུ་ཏེ་ཡང་ཅིན་ཡོདཔ་འོང་ག་ཡང་མི་ཤེས་སྨོ་ལགས། ད་ཕྱི་ནང་གསང་བ་གསུམ་ཟེར་སླབ་སྲོལ་ཡོད་དོ་བཟུམ་སྦེ། ལགས། ཏེ་ང་གིས་འདི་ད་ལྟོ་ཏེ་ང་བཅས་འབྲུག་རྒྱལ་ཁབ་ནང་ལུ་གཞུང་སྒྲ་འདི་ཨ་ནི་སྦེ་འབདཝ་ད་ལུ་གཞུང་སྒྲ་གི་རྩ་ཚིག་ཨ་ནི་བཟུམ་ཅིག་གཞུང་སྒྲ་རྩ་ཚིག་ཟེརཝ་ད་ལུ་གཞུང་སྒྲ་གི་ལེའུ་གི་ལགས། ཏེ་ཨ་ནི་རྩ་ཚིག་ཅིག་དགོཔ་སྦེ་སྦེ་ངེས་གཏན་སྦེ་དགོ་སྟེ་དགོཔ་སྦེ་སྦེ་ཅིག་ཟེར་ཞུ་ནི་ཨིན་ལགས། ལགས། ཏེ་ག་ཅི་སྦེ་ཟེར་བ་ཅིན་གཞུང་སྒྲ་ཟེར་མི་འདི་ཚུ་གཙོ་བོ་ར་ང་བཅས་ཀྱི་མཆོད་པ་ཕུལ་བའི་གི་ཚུལ་ཨིན་པས། ཏེ་མཆོད་པ་ཕུལ་བའི་གི་སྐབས་ལུ་གཞུང་སྒྲ་གི་རྩ་ཚིག་འདི་ཚུ་བཟོ་རུང་ར་དཀའ་ངལ་སྦོམ་ཅིག་འདི་ག་ནི་ཡང་མི་ཐོན་འོང་ཟེར་མནོཝ་མས་ལགས། ལགས། ག་ཅི་སྦེ་ཟེར་བ་ཅིན་མཆོད་པའི་གི་ཨིན་པས། མཆོད་པའི་གི་འབུལ་བའི་གི་སྐབས་ལུ་ཏེ་ང་བཅས་ཀྱི་ཏེ་མཆོད་པ་ཟེར་མི་ར་ང་བཅས་ནང་པའི་གི་ཆོས་གུ་གཞི་བཞག་སྟེ་གི་སྦེ་ཨིན་པས། ལགས། ནང་པའི་གི་ཆོས་ནང་ལས་ཏེ་མཆོད་པའི་གི་ལྷ་མོ་ཏེ་མཆོད་ཕྲེང་ཟེར་ལགས། ཏེ་ཨ་ནཱ་ལུ་མཆོད་པའི་ལྷ་མོ་16གི་ཏེ་ཨ་ནི་འདི་ཚུ་གུ་གཞི་བཞག་སྟེ་གི་སྦེ་ཏེ་བཟོ་ཚུགས་པ་ཅིན་ག་ཅི་ཏེ་བཀའ་དྲིན་ཆེ་བས་ཟེར། ལགས། ཏེ་དེ་འབདཝ་ད་ལུ་ཨ་ནི་བཟུམ་མའི་གི་ལཱ་འབད་བའི་སྐབས་ལུ་ག་ཅི་ལོ་ཨ་ནི་འདི་ལེགས་ཤོམ་བཟོ་དགོ་པ་ཅིན་ལཱ་འབད་དགོ་པས། ལཱ་འབད་དགོ་པ་ཅིན་མ་དངུལ་དགོ་པས། ད་ཨ་ནི་འབད་ནི་འདི་གིས་ངེའི་ཁ་ཐུག་ལས་ག་ཅི་ཅིག་ཞུ་ནི་ཡོད་ཟེར་བ་ཅིན་ཏེ་མ་དངུལ་འདི་བཏང་དགོ་ས་བཏང་བཞག་དགོ་ས་བཞག་པ་ཅིན་གནམ་མེད་ས་མེད་ལེགས་ཤོམ་འོང་པས་ཟེར། དེ་འབདཝ་ད་ལུ་ཏེ་ཕྱག་ལཱ་གནང་མི་འདི་ཚུ་ལུ་ཞེན་ལོག་དང་སྐུར་པ་བཏབ་སྟེ་ཞུ་རྩ་དང་སྤུ་ལས་ར་མེད། མི་ངོམ་རང་རྐྱང་གི་བསམ་འཆར་ཨིན། ད་ཨ་ནི་འབད་ནི་འདི་གིས་ཨ་ནི་ལམ་སྲོལ་གྱི་ལུ་མ་དངུལ་བཏང་ད་པ་ཅིན་གསོ་བ་ལྷན་ཁག་ལུ་མ་དངུལ་བཏང་མི་བ་ཡང་ལྷག་ཟེར་ཞུ་ནི་སྦེ་ཨིན་ལགས། ག་ཅི་སྦེ་ཟེར་བ་ཅིན་ཞབས་ཁྲ་འཐེན་ཞབས་ཁྲ་ཉན་ཞབས་ཁྲ་འདི་སྒྲིང་སྒྲིང་བཟོ་ད་པ་ཅིན་མི་ག་ར་ད་ནངས་པ་མང་ཤོས་ར་ག་ཅི་གི་ནད་གཞི་འདུག་སེམས་ཁམས་ཀྱི་ནད་གཞི་ཡོད་པའི་གྱངས་ཁ་ལེ་ཤ་ཡོདཔ་དགོ་མས་ལགས། ལགས། ད་ཨ་ནི་འབདཝ་ད་ལུ་ཏེ་ཞབས་ཁྲ་རེ་ཉན་ཨ་ནི་སྦེ་སྤྲོ་བ་བཏོན་སྡོད་པ་ཅིན་སེམས་བག་ཆགས་ཏོག་ཏོ་ཐོནམ་མས། ལགས། དེ་ལས་འདི་བཟུམ་སྦེ་ང་བཅས་ཀྱི་རྒྱལ་ཁབ་ཀྱི་སྲུང་སྐྱོབ་ཀྱི་དོན་ལུ་ཟད་འགྲོ་དྲག་ཁག་གསུམ་ལུ་ཟད་འགྲོ་བཏང་མི་དང་ཅོག་ར་འཐད་ཟེར་ཞུ་ནི་ལགས། ང་བཅས་ཀྱི་ལགས་ཨ་ནི་གི་དོན་ལུ་བཏང་པ་ཅིན། ད་ཨ་ནི་སྦེ་ཏེ་མ་འོངས་པ་ལུ་ཏེ་ང་བཅས་ནཱ་ཏེ་འབདན་ཏེ་ཞབས་ཁྲ་གི་དོན་ལུ་མ་དངུལ་བཏང་མི་འདི་ཏེ་གནམ་མེད་ས་མེད་ཁག་ཆེ། དཔལ་འབྱོར་གྱི་སོ་ནམ་དང་ནགས་ཚལ་ལྷན་ཁག་ལུ་བཏང་ད་དང་ཅོག་ར་འཐད་ཟེར་ཞུ་ནི། ལགས། ཏེ་བཅུད་བསྡུ་བ་ཅིན་ཨ་ནི་སྦེ་འབད་ནི་འདི་གིས་ཏེ་ད་ནཱ་སློབ་དཔོན་གྱིས་གསུངས་ཏེ་ད་ཨ་ནི་འབདཝ་ད་ལུ་འགོ་དཔོན་ཆ་ཁྱབ་ཀྱི་ཁ་ཐུག་ལས་ཏེ་ཨ་ཙི་འབདཝ་ད་ར་ཏེ་མ་དངུལ་འདི་བཏང་ནི་བཏངམ་མས། ཏེ་ད་ཞབས་ཁྲ་གི་ཨིན་ཟེརཝ་ད་ལུ་ཨ་ཙི་ཅིག་དཔེ་འབད་བ་ཅིན་ང་ཕྲང་སྟེ་ར་ཞུ་ཡི། ཏེ་ང་བཅས་རྒྱལ་གཞུང་ཟློས་གར་གྱི་ཁ་ཐུག་ལས་འབོད་སྒྲ་གི་ཞབས་ཁྲ་དང་པོ་ལོ་རྒྱུས་བྱུང་རབས་གུ་གཞི་བཞག་སྟེ་ཞབས་ཁྲ་200ལྷགཔ་ཅིག་ཏེ་ དང་གཙོ་བོ་འདི་ཨ་ནི་ཅིག་ཨིན་པས། འདི་རྒྱལ་ཁབ་ནང་ལུ་ཏེ་ད་ཕྱག་ཞུ་སྦེ་གྲུབ་འབྲས་ཅིག་ཐོན་ཚུགས་པ་ཅིག་སོང་སྟེ་ཏེ་ནི་མ་དངུལ་གྱིས་འགྱོ་མ་བཏུབ་ལགས། ཏེ་ད་འདི་ལས་ཕར་གྱི་འདི་ད་གསུང་སྐད་འགྲན་བསྡུར་བཟུམ་སྦེ་ལགས་ག་ར་གིས་ཨ་ནི་མཛད་ཚུགསཔ་ཅིག་ཡོད་པ་ཅིན་ཏེ་གནམ་མེད་ས་མེད་གོ་སྐབས་ཅིག་ཐོབ་ནི་མས། ང་རའི་མནོ་མི་འདི་ཤེས་ནི་ཅིག་ཐོབ་ནི་མས་ཟེར་མནོ། བཀའ་དྲིན་ཆེ། ད་མཇུག་ཅིག་ང་བཅས་ར་སློབ་དཔོན་བསམ་གྲུབ་ལུ་ཏེ་ད་ནཱ་ལས་ཕར་ཏེ་ང་བཅས་ར་གཅིག་མཚུངས་ཀྱི་དོན་ལུ་ཏེ་དེ་བཟུམ་སྦེ་ར་ཏེ་ད་རེས་བཟོ་སྟེ་ཡོད་པའི་གི་ཏེ་ཀི་དེབ་འདི་ཚུ་གུ་ཁ་སྐོང་དང་འདི་ཚུ་ག་དེ་སྦེ་ར་འབད་ནི་གི་འཆར་གཞི་དེ་བཟུམ་སྦེ་ར་ད་མི་སྡེ་དང་ང་བཅས་ར་གི་གསུང་སྐད་འགྲན་བསྡུར་ཚུ་ག་དེ་ར་འགོ་འདྲེན་འཐབ་སྟེ་འབད་ཟེར་ཞུ་རུང་ཞབས་ཏོག་འདི་ཚུ་ལེནམ་འདྲཝ་ཅིག་འབད་བ་ཅིན་དེ་གི་གནས་རིམ་འདི་ཚུ་གི་ཅིག་ག་དེ་སྦེ་ཡོད་ག་ཅིག་བཅུད་བསྡུ་ཙམ་ཅིག་སྦེ་གསུང་བཀའ་དྲིན་བསྐྱང་གནང་། ལགས་སོ་ལགས། ད་མ་པ་ད་ང་བཅས་ཀྱི་ཁ་ཐུག་ལས་རྒྱལ་གཞུང་ལྟེ་བ་སློབ་སྦྱོང་ལྟེ་བ་ཁ་ཐུག་ལས་ཀྱི་ཏེ་ད་རྒྱབ་སྐྱོར་ཟེར་རུང་ཏེ་ད་ཁག་ཆེ་ཤོས་ར་ཁོང་ར་གིས་ངོས་ལེན་འབད་དགོཔ་འདི་ཁག་ཆེ་ལགས། སྤྲོ་བ་བསྐྱེད་དགོཔ་འདི་ཁག་ཆེ་ཟེར་ཞུ་ནི་སྦེ། ད་རུང་ཁོང་གིས་ཨ་ནི་ཅིག་དགོ་པས་ཟེར་སླབ་པ་གསུང་ཐོན་འོང་པ་ཅིན་ང་བཅས་ཁ་ཐུག་ལས་ཏེ་རྒྱབ་སྐྱོར་ཕུལ་ཆོགཔ་སྦེ་ར་ཡོད་ལགས། ཏེ་རྒྱབ་སྐྱོར་འདི་ག་དེ་སྦེ་ཕུལ་ནི་ཟེར་བ་ཅིན་ད་ད་ལྟོ་ང་བཅས་ཀྱིས་འབོད་སྒྲ་ཞིབ་འཚོལ་འབད་དེ་གིས་སྦེ་ད་ལྟོ་ཀི་དེབ་ད་ནཱ་ཞུ་དོ་བཟུམ་སྦེ་ར་ལགས། ང་བཅས་ཀི་དེབ་བཟོ་སྟེ་ཡོད་པས་ལགས། ཨ་ནི་ཀི་དེབ་འདི་ཡང་ད་ལྟོ་ང་བཅས་ཀྱིས་རྟེན་འབྲེལ་ཅིག་མ་བརྩིས་ལགས་ནི། སྒོ་འབྱེད་རྟེན་འབྲེལ་ཅིག་ཨ་ནི་འབད་འབད་ཞིནམ་ལས་དེ་ལས་འདི་དང་གཅིག་ཁར་ད་གཞུང་སྒྲ་འདི་ད་ང་བཅས་གཞུང་སྒྲ་དང་གཞས་འདི་ཚུ་འདི་ང་བཅས་ཀྱིས་ཏེ་འབོད་སྒྲའི་ཀི་དེབ་འདི་ཧེ་མ་གི་ཀི་དེབ་འདི་ཚུ་འདི་ད་ལྟ་བུ་ར་ང་བཅས་ཀྱིས་ཁོང་དགོ་པས་ཟེར་བ་ཅིན་ང་བཅས་ཀྱིས་ནཱ་ལས་ཕར་ཏེ་པི་ཌི་ཨེཕ་གི་ཐོག་ལས་སྦེ་ཏེ་ང་བཅས་ཀྱིས་ད་ལྟོ་ཕུལ་ཏེ་སྦེ་ར་ཡོད། ད་ད་ལས་ཕར་ད་ཚུ་སྦེ་ར་རིམ་པ་ང་བཅས་དེ་སྦེ་ར་ཕུལ་ནི་ཟེར་ཞུ་ནི་ཨིན། ལགས་ལགས། བཀའ་དྲིན་ཆེ་ལགས། ད་ད་རེས་དུས་ཚོད་བཏོན་ཏེ་གིས་སྦེ་ཏེ་བྱོན་བྱོན་པ་མ་ཚད་ད་ང་བཅས་ར་འབྲུག་རྒྱལ་ཁབ་འདི་ནང་ལུ་ཁག་ཆེ་བའི་གི་ལོ་རྒྱུས་འདི་ཚུ་ཏེ་ད་རེས་ལམ་སྲོལ་གྱི་ཐད་ལུ་ཏེ་དེ་གི་ནང་དོན་ཉིད་ལས་ཏེ་ཁ་ཙ་ཧིང་སངས་ཀྱི་ལས་རིམ་ནང་ལུ་ཁ་ཇེ་གསལ་ཏེ་གཟིགས་མི་ཡོངས་ཀྱི་ཧིང་ཇེ་གསལ་ཏོག་ཏོ་སྦེ་འགྱོ་སྦེ་ཏེ་ནཱ་ལས་ཕར་གྱི་གནས་སྟངས་ལུ་ཞུན་སྦེ་འགྱོ་ཚུགས་པའི་གི་ཏེ་རེ་བ་ཅིག་ཡོད་ཟེར་ཞུ་ནི། ལགས། ད་ལས་རིམ་གཟིགས་མི་ཡོངས་ཀྱིས་ཏེ་ཁ་ཐུག་ལས་འབད་དེ་འབད་ཟེར་ཞུ་རུང་ཐབས་ལམ་ག་དེ་སྦེ་འདུག་ག། དེ་ནང་ལུ་སྟབས་བདེཝ་མ་བདེཝ་ག་ཅི་བཟུམ་མའི་གི་གནས་སྟངས་དུམ་གྲ་རེ་ག་དེ་སྦེ་ཐོན་དེས་ག། ཏེ་འདི་ཚུ་ཏེ་ཐུགས་ཁར་བསྣམས་ཞིནམ་ད་ལུ་ད་ནཱ་ལས་ཕར་ཏེ་འབྲེལ་བ་འཐབ་སྟེ་གིས་སྦེ་བཅུད་བསྡུ་འདྲཝ་ཅིག་འབད་བ་ཅིན་ང་བཅས་ར་གི་འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཐེན་རུང་ཡང་གཅིག། འབྲུག་རྒྱལ་ཁབ་ཀྱི་གླུ་གཞས་འདི་ང་གིས་འཁྲབ་རུང་ཡང་གཅིག། ནཱ་བུ་གིས་འཁྲབ་རུང་ཡང་གཅིག་ཟེར་ག་ར་ཨ་ནེམ་ཅིག་འགྱོ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ད་རྒྱལ་ཁབ་འདི་ནང་གི་ལམ་སྲོལ་གཅིག་ཏེ་མི་སེར་གཅིག་ཨིན་ཟེར་ང་བཅས་ར་ག་ར་ངོམ་སྟོན་ཚུགས་པའི་གི་གནས་སྟངས་ལུ་འགྱོ་ཚུགས་པའི་གི་ཏེ་རེ་བ་ད་འདི་འདུག། ཏེ་དེ་འབདཝ་ལས་བརྟེན་ཏེ་གིས་སྦེ་ཞབས་ཏོག་འདི་ཚུ་ཏེ་སྤྲོད་མི་གི་ཁ་ཐུག་ལས་ཏེ་སྤྲོད་དེ་ར་འདུག། ལེན་མི་གི་ཁ་ཐུག་ལས་འཕྲོ་མཐུད་དེ་ར་ལེན་ཞིནམ་ད་ལུ་ཏེ་དེ་གུ་བརྩོན་ཤུགས་བསྐྱེད་དེ་གིས་སྦེ་བཀའ་དྲིན་བསྐྱང་ཟེར་ཞུ་ནི་དང་གཅིག་ཁར་ད་རེས་ཏེ་ལས་རིམ་གཟིགས་གནང་མི་ཡོངས་ལུ་ཧིང་དྭངས་པའི་གི་ལས་ར་བཀའ་དྲིན་ཆེ་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་རྫུན་མ་བཟོ་སྟེ་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གཏམ་ཚུ་དང་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་པས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དང་མ་འབད་བརྟག་དཔྱད་འབད་དགོཔ་དང་གཅིག་ཁར་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གཡོག་སྤྲོད་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་33078888 ཡང་ན་གློག་འཕྲིན་ཁ་བྱང་ tdawa@moice.gov.bt དང་ overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། Bhutan Isuzu Motors གིས་ Isuzu D-Max S Cab High Ride དེ་གོང་ཚད་119,997སྦེ་བྱིན་དོ་ཟེར་ཨིན་པས། Isuzu D-Max S Cab གྱངས་ཁ་60ལས་བརྒལ་མ་ལུསཔ་ད་དམིགས་བསལ་ཞབས་ཏོག་དེ་སྤྱི་ཟླ་ལྔ་པའི་སྤྱི་ཚེས་20ཚུན་དང་ཡང་ན་བཙོང་མ་ཚརཝ་ཚུན་ག་ཧེ་མ་འགྱོ་མི་དེ་ལུ་རག་ལས་ཟེར་ཨིན་མས། དེ་འབདཝ་ལས་ག་ར་གིས་ད་ལྟོ་དུས་ཚོད་ཡོད་པའི་སྐབས་སུ་གོ་སྐབས་ལེན་ཏེ་སྣུམ་འཁོར་ Isuzu D-Max S Cab དེ་བཞེས་གནང་ཟེར་ཨིན་མས། ཁུངས་གི་དོན་ལུ་17884057དང་17980569དེ་ལས་གློག་འཕྲིན་ཁ་བྱང་ bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཝའི་སངས་རྒྱས་ག་ཅི་འོང་། ག་རི་འདི་འཐུང་རེ་མ་འཐུང་སྟབས་འགྱོ་བས་ཡ། ཚ་གྱང་སྦོམ་ཅིག་འདི་མེན་ན། ཝའི་ཚ་གྱང་མ་ལང་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚད་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀོདཔ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་དང་ལོག་ག་དེ་སྦེ་བཀོད་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམས་ཐོག་རྒྱན་ཤོག་འདི་འབྲེལ་ཡོད་ངོས་ལེན་འགོ་དཔོན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ཐོབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་དེ་ནང་དང་པ་ར་ཡིག་ཤུབས་དཀརཔོ་ཅིག་འོངམ་ཨིན། ཡིག་ཤུབས་དཀརཔོ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་དྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པར་ཅིག་འོང་། ད་འགྲེམས་ཐོག་རྒྱན་ཤོག་བཙུགས་མི་ཚུ་གིས་འགྲེམས་ཐོག་རྒྱན་ཤོག་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་ཐབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པར་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པར་བཀང་ནིའི་ཐད་ཁར་ལྷོདཔ་ད། ཡིག་ཤུབས་ཁ་པར་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀོད་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀོད་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒྱན་ཤོག་འདི་ལོག་བཏབ་ཞིནམ་ལས་ཡིག་ཤུབས་ཁ་པར་ནང་བཙུགས་ཏེ་ཡིག་ཤུབས་ཁ་པར་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམས་ཐོག་རྒྱན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པར་འདི་ལོག་སྟེ་ར་ཡིག་ཤུབས་ཁ་པར་ནང་བཙུགས་དགོ། ད་ཡིག་ཤུབས་ཁ་པར་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པར་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཁ་པར་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཁ་པར་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཁ་པར་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བཀོད་དེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱོད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམས་ཐོག་རྒྱན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། འབྲུག་རྒྱང་བསྒྲགས་ཀྱི་རྒྱང་མཐོང་གི་ལས་རིམ་གཟིགས་ཏེ་སྦེ་བཞུགས་མི་ག་ར་ལུ་ལོག་སྟེ་ར་ཀི་ལ་དཔལ་འབྱོར་གྱིས་སྐུ་གཟུགས་བཟང་ཟེར་ཞུ་ནི་དང་གཅིག་ཁར་རྒྱང་བསྒྲགས་ཆུང་ཀུ་ནང་ལས་གནས་ཚུལ་ཞུ་གེ། དང་པ་ར་གནས་ཚུལ་གཙོ་དོན། ཁ་དོག་ཞལ་འདེབས་བྱིན་ནི་གི་དོན་ལུ་གདོང་ཁར་ཐོན་ཏེ་སྦེ་འོང་མི་མེདཔ་ལས་རྒྱལ་ཁབ་ནང་ལུ་ཁྲག་ཟས་རྐྱབ་ས་གི་ལྟེ་བ་ཚུ་ནང་སྟབས་མ་བདེཝ་ཚུ་ཐོན་དོ་ཡོདཔ་ཨིན་མས། པདྨ་དགའ་ཚལ་རྫོང་ཁག་ནང་ལུ་རྒྱང་མཐོང་དང་ཏེ་ཡོངས་འབྲེལ་གྱི་ཞབས་ཏོག་མེད་ས་གི་གྲོང་གསེབ་ཀྱི་མི་སྡེ་ཚུ་ལུ་སྤྱི་སྙོམས་འཛོམས་འདུ་ཚུ་ལས་བརྟེན་ཏེ་སྦེ་ཕན་ཐོགས་བྱུང་སྟེ་འདུག། ས་སྣུམ་ཕྱིར་ཚོང་འཐབ་མི་རྒྱལ་ཁབ་ཚུ་གིས་ཏེ་ས་སྣུམ་ཚུ་བཀྲམ་ནི་འདི་མར་ཕབ་འབད་ནི་སྦེ་ཡོདཔ་ལས་ས་སྣུམ་གྱི་གོང་ཚད་འདི་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། ད་གནས་ཚུལ་ཁ་གསལ། ཁ་དོག་ཞལ་འདེབས་བྱིན་ནི་གི་དོན་ལུ་གདོང་ཁར་ཐོན་ཏེ་འོང་མི་མེདཔ་ལས་ཏེ་རྒྱལ་ཁབ་ནང་འཁོད་ཀྱི་ཁ་དོག་གི་སྨན་བཅོས་ཁྲག་ཟས་རྐྱབ་སའི་ལྟེ་བ་ཚུ་ནང་ལུ་ཁ་དོག་མེད་པར་འདུག། ཏེ་ད་རེས་རྒྱལ་ཁབ་ནང་ལུ་ཁྲག་ཟས་རྐྱབ་མི་གི་ཏེ་མཐུན་རྐྱེན་ཡོད་མི་རྫོང་ཁག་བདུན་ཡོད་རུང་རྒྱལ་ཁབ་ནང་ལུ་ཏེ་ཁ་དོག་སྨན་བཅོས་ཀྱི་མཁས་མཆོག་གཉིསཔོ་འདི་ཐིམ་ཕུག་ལུ་ཡོད་ནི་དེ་གིས་ཏེ་ནདཔ་མང་ཤོས་ཅིག་ར་ཞབས་ཏོག་འདི་ལེན་པར་ཐིམ་ཕུག་ལུ་འོང་དོ་ཡོདཔ་ཨིན་པས། ཏེ་དེ་གུ་ལུ་ཁ་དོག་མེདཔ་ཐལ་མི་ནདཔ་མང་སུ་ཐོན་དོ་ཡོདཔ་ལས་ཏེ་དེ་གིས་ཐིམ་ཕུག་ལུ་ཡོད་པའི་ཁྲག་ཟས་རྐྱབ་ས་གི་ལྟེ་བ་ནང་ལུ་གནས་སྟངས་འདི་ཏེ་ཧེང་སྐལ་ར་སྐྱོ་དྲགས་སྦེ་ཡོདཔ་ཨིན་མས། ཨ་ནི་འདི་ཐིམ་ཕུག་ལུ་ཁ་དོག་གི་སྨན་བཅོས་འབད་ས་ཁྲག་ཟས་རྐྱབ་ས་གི་ལྟེ་བ་འདི་ནང་ཨིན་མས། ཏེ་ལྟེ་བ་འདི་ནང་ཁ་དོག་གི་སྨན་བཅོས་འབད་མི་མཁས་མཆོག་གཉིསཔོ་འདི་གིས་ཉིནམ་རེ་ནང་ཁ་དོག་གི་ནདཔ་50་དེ་ཅིག་ལུ་ཁྲག་ཟས་ཀྱི་ཞབས་ཏོག་བྱིན་དགོཔ་ཐོན་ཏེ་སྦེ་འདུག། ད་རུང་ལྟེ་བ་འདི་ནང་ནདཔ་གི་གྱངས་ཁ་ཡར་སེང་འགྱོ་མི་ལུ་བརྟེན་ཏེ་ཁྲག་ཟས་རྐྱབ་ནི་གི་དུས་ཚོད་འདི་ཡང་དུས་ཡུན་ཆུ་ཚོད་4་དེ་ཅིག་འབད་ས་ལས་ད་རེས་ཆུ་ཚོད་2་དེ་ཅིག་གུ་མར་ཕབ་འབད་ནུག། ཏེ་ད་རེས་རྒྱལ་ཁབ་ནང་འཁོད་དང་ཕྱིའི་རྒྱལ་ཁབ་ཚུ་ནང་ལུ་འབྲུག་མི་ཁ་དོག་གི་ནདཔ་ཁྲག་ཟས་རྐྱབ་མི་400་དེ་ཅིག་ཡོདཔ་ཨིན་མས། ཁྲག་ཟས་རྐྱབ་མི་ཚུ་གི་གྲས་ལས་གཅིག་སྐྱེས་ལོ་12་ལང་མི་སྐལ་བཟང་རྡོ་རྗེ་ཨིནམ་ད་ཁོ་བདུན་ཕྲག་ཨ་རྟག་ར་ཐིམ་ཕུག་ཁྲག་ཟས་རྐྱབ་སའི་ལྟེ་བ་ནང་ཁྲག་ཟས་རྐྱབ་པར་འོངམ་ཨིན་མས། ཏེ་སྐལ་བཟང་འདི་བསམ་གྲུབ་ལྗོངས་མཁར་ལས་ཁོ་རའི་ཨ་པ་དང་གཅིག་ཁར་ཐིམ་ཕུག་ལུ་ཁ་དོག་གི་སྨན་བཅོས་འབད་བར་འོང་ནུག། དཔེ་ཆ་ཨ་ནི་སྦོམ་ལམ་སྦེ་མར་མ་ལུས་པ་ལགས། ནི་ཡང་ཐེན། བུ་འདི་སློབ་རིམ་ལྔ་པའི་ནང་ལྷོདཔ་ད་ནད་གཞི་འདི་ཐོབ་སྟེ་སློབ་གྲྭ་ནང་ལས་ཐོན་སྡོད་དགོཔ་ཐོན་ཡི། དེ་ཡང་འཕྲལ་འཕྲལ་ར་སྨན་ཁང་ནང་ལུ་ཁྲག་ཟས་རྐྱབ་པར་འགྱོ་དགོཔ་ལས་སློབ་ཆེན་ཆུང་ཀུ་མཇུག་བསྡུ་བའི་ཤུལ་སློབ་གྲྭ་ནང་འགྱོ་མ་ཚུགས། ང་བཅས་ཀྱིས་ཁོ་ལུ་དེ་བཟུམ་མའི་གི་ནད་གཞི་ཐོབ་པའི་རེ་བ་ར་མ་བསྐྱེད། ནད་གཞི་འདི་གིས་མཐའ་མཇུག་ཁར་ཁོ་ར་དཔེ་ཆ་ཡང་ལྟ་མ་ཚུགས། ད་རུང་ནདཔ་གི་ཨ་པ་གིས་སླབ་མི་ནང་ཁོ་གི་བུ་འདི་ཁོ་རའི་མི་ཚེ་སྐྱོང་ནི་ནང་སེམས་ཤུགས་ར་མེདཔ་སྦེ་ཡར་སོ་ཡི་ཟེར་ཨིན་མས། དེ་དང་གཅིག་ཁར་དྲུང་འཚོ་ཚུ་གིས་ཁོ་གི་ནད་འདི་ཧེ་མ་ཅིག་ལས་བདག་འཛིན་འབད་བ་ཅིན་སྨན་བཅོས་འབད་ས་ཚུ་འོང་ཟེར་བཤད་ཅི། In a nutshell, it is a very less sign symptoms. So, most of the time. ཁ་དོག་ནད་གཞི་གི་ནད་རྟགས་དེ་ཅིག་ར་སྟོན་ནི་མེདཔ་ལས་མི་ཚུ་གིས་དུས་རྒྱུན་གྱི་བརྟག་དཔྱད་ལས་རིམ་ཚུ་ནང་གྲལ་ཁར་གཏོགས་དགོཔ་མ་ཚད་ལོ་རེ་ནང་ཁ་དོག་ལེགས་ཤོམ་ཡོད་ག་མེད་ག་བལྟ་ནིའི་དོན་ལུ་ཆབ་གསང་སྡོདཔ་ད་ཁྲག་གི་བརྟག་དཔྱད་འབད་དགོཔ་འདི་ཁག་ཆེ། དེ་བཟུམ་སྦེ་གུ་རམ་གྱི་ནད་དང་ཁྲག་ཤུགས་ཡོད་མི་ཚུ་གིས་ཁ་དོག་གི་བརྟག་དཔྱད་འདི་མ་ཆད་པར་ར་འབད་དགོཔ་ཨིན། Hypertensive peoples, and they should regularly follow up. ཏེ་འབྲུག་ཁ་དོག་ཞི་གསོ་དང་འཁྲིལཝ་ད་སྤྱི་ལོ་2007་ལས་ད་ལྟོ་ཚུན་ཚོད་ནདཔ་100་ཀ་ཀོ་ཅིག་ཁ་དོག་གསོ་ཡོདཔ་ཨིན་མས། ད་རུང་ཞི་གསོ་གིས་མི་ཚུ་ལུ་ཁ་དོག་གཤག་བཅོས་ཀྱི་སྐོར་ལས་ཧ་མ་གོ་ནི་དེ་གིས་ཁ་དོག་ཞལ་འདེབས་འབད་ནི་ལུ་འཚེར་འོང་མས་ཟེར་ཨིན་མས། དེ་དང་གཅིག་ཁར་ཁ་དོག་ཞལ་འདེབས་འབད་མི་དང་ནདཔ་གཉིས་ཀྱི་བར་ན་ཁྲག་གི་འདོད་སེམས་མ་གཅིག་མི་དང་ཁྲིམས་ལུགས་དང་འབྲེལ་བའི་གནད་དོན་ཚུ་ལུ་བརྟེན་ཏེ་ཁ་དོག་ཞལ་འདེབས་འབད་ནི་ལུ་ཐོ་ཕོག་སྟེ་འདུག། ཨིན་རུང་འབྲུག་ཁ་དོག་ཞི་གསོ་དང་འཁྲིལཝ་ད་ཁ་དོག་ཞལ་འདེབས་ཀྱི་ཐད་ཁར་སྟབས་མ་བདེཝ་སྦོམ་ཤོས་འདི་ཁ་དོག་ཞལ་འདེབས་འབད་མི་ཚུ་ལུ་འཐུས་སྤྲོད་མ་ཚུགས་མི་འདི་ཨིནམ་ལས་ཁ་དོག་ཞལ་འདེབས་འབད་མི་མི་ཐོན་པས་ཟེར་ཨིན་མས། ང་བཅས་ཀྱིས་ནཱ་ལུ་ནདཔ་ཅིག་ཁར་འབྲེལ་བ་འཐབ་འཐབ་ས་དེ་སྦེ་བལྟཝ་ད་ལུ་ཏེ་ཁ་དོག་སྦྱིན་པ་བཏང་ནི་གི་ཏེ་ཨ་ནི་ཐད་ཁར་ལུ་ཡང་ཏེ་གདོང་ལེན་སྦོམ་ཅིག་མཇལ་ཡི་ཟེར་ཞུ་ནི། ད་ཨ་ནི་འབདཝ་ད་ང་བཅས་ཁ་དོག་ཞི་གསོ་གི་ཏེ་ལཱ་འབདཝ་ད་ལུ་ཡང་འདི་ནང་ལུ་ཏེ་ཐོ་སྦོམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི། ད་རུང་ཁོ་གིས་སླབ་མི་ནང་ཧེ་མ་ཟླཝ་བརྒྱད་ཀྱི་ནང་འཁོད་མི་15་གིས་ཏི་རུ་གི་དོན་ལུ་ཁ་དོག་ཞལ་འདེབས་འབད་བར་འོང་ཡི་ཟེར་ཨིན་མས། ཨིན་རུང་རྒྱལ་ཁབ་ནང་དེ་བཟུམ་གྱི་ཚོང་འབྲེལ་འདི་མ་ཆོགཔ་སྦེ་ཨིན། དེ་དང་གཅིག་ཁར་གསོ་བའི་ལྷན་ཁག་གིས་རྒྱལ་སྤྱིའི་གསོ་བའི་གཙུག་སྡེ་ཚུ་དང་གཅིག་ཁར་མཉམ་འབྲེལ་འབད་དེ་ཁ་དོག་གསོ་ནི་གི་ཞབས་ཏོག་འགོ་བཙུགས་ནི་ལུ་བལྟ་བའི་བསྒང་ར་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཚེ་རིང་བདེ་སྐྱིད་ཀྱི་སྙན་ཞུ་འདི་ཕུརཔ་གིས་ཕུལཝ་ཨིན། གནད་དོན་འདི་གི་ཐོག་ལུ་ཏེ་ཁ་གསལ་རྐྱབ་ནི་གི་དོན་ལས་འབྲུག་ཁ་དོག་ཞི་གསོ་གི་ཏེ་བཀོད་ཁྱབ་མདོ་ཆེན་བཀྲ་ཤིས་རྣམ་རྒྱལ་ནཱ་ང་བཅས་རྒྱང་བསྒྲགས་ཀྱི་ནང་ལུ་བྱོན་ཏེ་སྦེ་ཡོད་ཟེར་ཞུ་ནི་ལགས། ད་དང་པ་ར་ནཱ་བཀོད་ཁྱབ་མདོ་ཆེན་ལུ་ལགས། ད་སྤྱིར་བཏང་གི་ང་བཅས་ར་ད་འབྲུག་ཁ་དོག་ཞི་གསོ་གི་ནང་ལུ་ད་གདོང་ལེན་འདི་ཚུ་ཏེ་ག་དེ་སྦེ་ར་ཡོད་ག་ཨ་ནི་ཅིག་ལགས། ལགས། ད་རེས་འབྲུག་རྒྱང་བསྒྲགས་ལས་འཛིན་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། ད་ཨ་ནི་གོ་སྐབས་གནང་མི་འདི་ལུ་ལགས། ད་མ་པ་ང་བཅས་འབྲུག་ཁ་དོག་ཞི་གསོ་ལུ་ཏེ་དང་པ་འདི་ཏེ་ད་ནདཔ་གི་གྱངས་ཁ་འདི་ཡར་སེང་འགྱོ་བས་ལགས། ལགས། ཏེ་ནདཔ་གི་གྱངས་ཁ་ད་ལྟོ་འབད་བ་ཅིན་ད་ཧ་ལམ་400་གུ་ལས་ཕར་བཤལ་ཏེ་ཡོད་ལགས། ལགས། ད་ཨ་ནི་འབདཝ་ད་ལུ་ད་མི་སྡེ་དང་འབྲེལ་བའི་གི་གནས་སྟངས་ད་སྨན་བཅོས་རྐྱབ་ས་ས་གོ་འདི་ཁྲོམ་གྱི་ས་གོ་ནང་ལས་ཕར་འབད་ལགས། ད་ཨ་ནི་འབདཝ་ད་ལུ་ཏེ་སྡོད་ས་གི་དང་བཟའ་ནི་གི་བཟའ་འཐུང་གི་ད་ཨ་ནི་རྒྱབ་སྐྱོར་འདི་ཁ་དོག་ཞི་གསོ་ནང་ལས་ཕུལ་དོ་ལགས། ལགས། དེ་ཡང་མི་སེར་གྱི་ཁ་ཐུག་ལས་རྒྱབ་སྐྱོར་ཡོད་ནི་འདི་གིས་ལགས། ལགས། ཏེ་དེ་བཟུམ་སྦེ་ད་མ་དངུལ་གྱི་ད་ ནམ་ཚུན་ཚོད་ལང་ག་ཟེར་བའི་གི་ཚ་གྱང་ཅིག་ཡོད་པས་ལགས། ཏེ་ཨིང་སྐད་ནང་འབད་བ་ཅིན་ཕན་ཌིང་ཟེར། ད་ཨ་ནི་བཟུམ་གྱི་ཏེ་ད་ང་བཅས་ཀྱིས་ད་གཉིས་པ་འདི་ད་མཁལ་རྡོག་བཙོང་མི་འདི་གྱངས་ཁ་ཡར་སེང་འབད་འབད་འགྱོཝ་ད་ལུ་ལགས། ད་ཁྲིམས་ཀྱི་སྐོར་ལས་མ་མཁྱེན་མི་ནང་ཡང་ཅིན་ད་གཞན་མི་ད་སྟབས་མ་བདེཝ་ལེ་ཤ་ཅིག་ར་འདུག་པ་ལགས། ད་ང་བཅས་ལུ་ལེ་ཤ་ཅིག་ར་ཤེས་ནི་འདུག། ཏེ་མཁལ་རྡོག་ཌོ་ནེཊ་ཀིཌ་ནི་ཞལ་འདེབས་འབད་ནི་དེ་འབདཝ་ད་ལུ་ང་ལུ་ཡང་ཨ་ནི་ཅིག་ཆ་རོགས་ཅིག་འབད་གནང་ཟེར་བའི་གི་ཅིག། ད་ཨ་ནི་བཟུམ་གྱི་ཐད་ཁར་ཡོདཔ་ད་ལུ་ད་ཁྲིམས་ཀྱི་ཁ་ཐུག་ལས་ཅིག་འབད། ཏེ་གཉིས་པ་ལུ་ནདཔ་འདི་ཕར་ལུ་ད་ཤི་ནི་གི་གདོང་ཁར་འབད། ད་ཨ་ནི་འབད་བའི་སྒང་ལས་ད་བར་ན་ཁོ་ལས་ད་གི་དང་ཨིན་ཙི་གི་བར་ན་ཤ་བཟུམ་སྦེ་འགྱོཝ་མས་པ་ལགས་ང་བཅས། ད་ཨ་ནི་བཟུམ་གྱི་ནང་ལུ་གནས་སྟངས་གདོང་ལེན་སྦོམ་སྦེ་ར་དེ་སྦེ་བྱུང་སྟེ་ཡོད་ཟེར་ཞུ་ནི་ལགས། ཏེ་ད་ལྟོ་འབད་བ་ཅིན་གོ་སྐབས་ཅིག་མེད་ག་ཟེར་མནོ་སྟེ་ལགས། ག་ཅི་ཟེར་བ་ཅིན་རྒྱལ་ཁབ་ནང་ལུ་ཏེ་འབྲུག་གི་ཁྲིམས་འགལ་ཉེས་དེབ་སྨོ་ལགས། ཉེས་འགལ་ཁྲིམས་དེབ་འདི་ད་ཨ་ནི་ཡོད་མི་འདི་བསྒྱུར་བཅོས་རེ་འབད་མི་ཚུགས་ག་ཟེར་བའི་གི་ཏེ་ང་བཅས་ཀྱིས་གོ་སྐབས་ཅིག་ལེན་ཚུགས་པ་ཅིན་ཟེར་མནོ་ཡི་ལགས། ལགས། ལགས། ད་ད་རེས་ཀྱི་གནད་དོན་འདི་ནང་ལུ་ད་གཙོ་བོ་ར་ད་མཁལ་རྡོག་ཞལ་འདེབས་འབད་མི་འདི་ཚུ་ཏེ་ད་གདོང་ཁར་ཐོན་ཏེ་གི་སྦེ་མཁལ་རྡོག་ཞལ་འདེབས་བྱིན་མི་ཏེ་མ་ཐོན་མི་གི་སྐོར་ལས་ཨིན་པས་པ་ལགས། ལགས། ཏེ་འདི་ནང་ལུ་ད་གནད་དོན་གཙོ་བོ་ཅིག་ང་བཅས་ར་ད་ཁྲིམས་ལུགས་དང་འབྲེལ་བའི་གི་ཏེ་གནད་དོན་ལས་བརྟེན་ཏེ་གི་སྦེ་མཁལ་རྡོག་གི་ཞལ་འདེབས་བྱིན་མི་མ་ཐོན་མི་སྦེ། ད་ཁྲིམས་ལུགས་ཟེརཝ་ད་ལུ་འདི་ནང་ལུ་ཁྲིམས་ལུགས་འདི་ཚུ་ག་དེ་སྦེ་ར་ཡོད་ག་ཨ་ནི་ཅིག་གསན་གནང་མས་ལགས། ལགས། ཏེ་མ་པ་ང་བཅས་འབྲུག་རྒྱལ་ཁབ་ནང་འབྲུག་གི་ཉེས་འགལ་ཁྲིམས་དེབ་འདི་ད་152། ད་དེ་ལས་དོན་ཚན་ཨ་ནི་153། འདི་ནང་ལུ་འདི་ཉོ་ནི་དང་བཙོང་ནི་གི་ཐད་ཁར་ཡོདཔ་ད་ལུ་འདི་ཁྲིམས་ལས་འགལ་བའི་གི་ལཱ་ཅིག་ཨིན་ཟེར། ལགས། ད་ཨ་ནི་སྦེ་འདུག་པ་ལགས། ལགས། བཀོད་དེ་འདུག་ལགས། ད་ཨ་ནི་འབདཝ་ད་ལུ་ད་ད་ཅི་ཞུ་དོ་བཟུམ་སྦེ་ནདཔ་འདི་ཕར་དཀའཝ་སྤྱད། ད་ཨ་ནི་འབདཝ་ད་ལུ་ཏེ་ཕར་བྱིན་གེ་ཟེར་མི་འདི་ཐོནམ་མས་པ་ལགས། ལགས། ཏེ་བྱིན་གེ་ཟེར་མི་ད་ཅི་ད་ཨ་ནི་ཐོ་འདི་ནང་བལྟ་ད་པ་ཅིན་ཏེ་བཙོང་པར་འོང་མི་ཏེ་ང་བཅས་ཐོ་ཅིག་རྐྱབ་སྟེ་ཡོད་ལགས། ད་ཨ་ནི་འབདཝ་ད་ལུ་ཨ་ཙི་ཅིག་སྟབས་མ་ཐུང་བཟུམ་སྦེ་དེ་སྦེ་བྱུངམ་མས་པ་ལགས། ལགས། ག་ཅི་ཅིག་མི་གི་སྲོག་འདི་སྲོག་ར་ཨིན་མས་ལགས། ལགས། ཏེ་ཤི་དགོ་མནོ་ག་ཡང་མེད་ལགས། ག་ཅི་ཅིག་ལོ་ན་ཚ་ཆུང་ཀུ་འབད་མི་ཡང་འདུག། ལོ་རྒས་ཤོས་ཡང་འདུག་ལགས། ལགས། ད་ཨ་ནི་འབདཝ་ད་འབྲུག་རྒྱལ་ཁབ་ནང་ལུ་མཁལ་རྡོག་ན་ཚ་ཐོབ་མི་340་མ་ལམ་ཅིག་ད་ཧ་ལམ་400་ལྷགཔ་ཅིག་400་དེ་ཅིག་འདུག་ལགས། ལགས། ད་ཨ་ནི་འབདཝ་ད་ལུ་ཌའི་ལི་སིས་ཟེར་མི་འདི་རྐྱབ་སྟེ་ར་སྡུག་བསྔལ་སེམས་ཕམ་གྱི་སྡུག་བསྔལ་གཟུགས་ཀྱི་ན་ཚ་ཨ་ནི་ན་བའི་གི་སྡུག་བསྔལ་དེ་ལས་མི་སྡེ་དང་འབྲེལ་བའི་གི་སྡུག་བསྔལ། ད་ཨ་ནི་འབདཝ་ད་ལུ་ད་ཐབས་ཤེས་གནས་སྐབས་ཅིག་བཏོན་ཚུགས་པ་ཅིན་ཟེར་ལགས། ལགས། ད་ཨ་ནི་ཨིང་སྐད་ནང་འབད་བ་ཅིན་པི་ནལ་ཀོཌ་ཨོཕ་བྷུ་ཊཱན་སྨོ་ལགས། ལགས། སེཀ་ཤཱན་152་དང་153་འདི་ཏེ་བསྒྱུར་བཅོས་རེ་འབད་ཚུགས་པ་ཅིན་ཟེར་མནོ་སྟེ་ལགས། ལགས། ད་ཨ་ནཱ་ལུ་གཅིག་འདི་ད་ང་བཅས་ད་ཉེས་འགལ་ཁྲིམས་དེབ་དང་འཁྲིལཝ་ད་ལུ་ཏེ་མཁལ་རྡོག་ད་ང་བཅས་ར་གི་གཟུགས་ཀྱི་ཡན་ལག་འདི་ཚུ་ཚོང་འབྲེལ་འཐབ་མ་ཆོགཔ་སྦེ་འདུག། ལགས། ད་ལོགས་ཅིག་ཁ་ཐུག་ལས་འབད་བ་ཅིན་ཏེ་མཁལ་རྡོག་གི་ནདཔ་འདི་ད་ང་བཅས་ར་ཚེ་རིངམོ་སྦེ་སྡོད་དགོ་པ་ཅིན་ད་ཁག་ཆེ་ཤོས་ཅིག་འདི་མཁལ་རྡོག་གི་ད་ཚབ་བཙུགས་ཚུགས་པ་ཅིན་དེ་ར་རབ་ཨིན་པས་པ་ལགས། ལགས། ད་ཨ་ནི་འབདཝ་ད་ལུ་ད་ཁག་ཆེ་མི་ཆེ་འདི་ང་བཅས་ར་ད་ཁྲིམས་ལུགས་འདི་ཚུ་ཡང་ཏེ་བསྒྱུར་བཅོས་འབད་ཚུགས་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་ཨིན་པས། ལགས། ད་ཨ་ནི་འབདཝ་ད་ལུ་ང་བཅས་ར་ད་ཁྲིམས་དེ་བསྐྱར་ཞིབ་གནང་ས་གི་ཚོགས་ཁང་ཡང་ཡོད། ཏེ་ཨ་ནི་འབད་ནི་དེ་གིས་ནཱ་བུ་གི་ཁ་ཐུག་ལས་ཏེ་ཁོང་དང་གཅིག་ཁར་ལུ་འབྲེལ་བ་ཡོད་པའི་གི་གཙུག་སྡེ་ཚུ་དང་གཅིག་ཁར་ལུ་ཏེ་ཁྲིམས་ལུགས་འདི་ཚུ་བསྒྱུར་བཅོས་གནང་དགོ་པའི་སྐོར་ལས་ཏེ་གསུང་གྲོས་རེ་གནང་ཡི་ག་ལགས། ལགས། ཨ་ནི་ཐད་ཁར་ཡོདཔ་ད་ལུ་གསུང་གྲོས་འདི་ཚར་གཅིག་ཕུལ་ཡི་ཟེར་ཞུ་ནི་ལགས། ལགས། ཏེ་ང་བཅས་འབྲུག་མཁལ་རྡོག་གཞི་ཚོགས་ནང་ལུ་ཏེ་སྡེ་ཚན་ཅིག་བྱོན་ཡི་ཟེར་ཞུ་ནི། ཏེ་བྱོན་པའི་སྐབས་སུ་ལུ་ཏེ་ང་བཅས་ཀྱིས་ཞུ་བ་ཅིག་ཡང་ཕུལ་ཡི་ལགས། ད་ཨ་ནི་འབྲུག་གི་ཉེས་འགལ་ཁྲིམས་དེབ་འདི་ཏེ་ད་ཨ་ནི་ད་ལྟོ་ཡོད་མི་འདི་ཏེ་བལྟ་ད་པ་ཅིན་ཏེ་བཙོང་པར་འོང་མ་ཆོགཔ་སྦེ། ད་ཨ་ནི་འབདཝ་ད་ནདཔ་འདི་ཕར་དཀའཝ་སྤྱདཔ་མས་སྨོ་ལགས། ད་ཨ་ནི་འབདཝ་ད་བསྒྱུར་བཅོས་ཅིག་ང་བཅས་ཀྱིས་ད་བར་ལམ་ཅིག་བར་ལམ་མི་ཌལ་པཱཐ་ཟེར་སྨོ་ལགས། ཨ་ནི་ཅིག་ལགས། བཏོན་ཚུགས་པ་ཅིན་ཟེར་མནོ་སྦེ་སྦེ་བསྟུན་གྲོས་ཅིག་ཡང་ཚོགས་ཡི་ལགས། ད་ལགས། གནས་སྐབས་ཅིག་གི་བར་ན་ད་དེ་སྦེ་ར་ལུས་སོ་ཡི་ལགས་ལོ་རྒྱུས་འདི། ད་ཨ་ནི་འབདཝ་ད་ད་ལྟོ་གོ་སྐབས་ཅིག་ཏེ་ད་ཨིན་པས་ལགས། ད་ཨ་ནི་ཅིག་ལོག་གཟིགས་དགོཔ་ཅིག་འདུག་ཟེར་བའི་གི་ཅིག་ལགས། ལགས་ལགས་ལགས། ཏེ་ད་རིས་ནཱ་གིས་དུས་ཚོད་བཏོན་ཏེ་གིས་སྦེ་ཏེ་གནད་དོན་འདི་གི་ཐོག་ལུ་ཏེ་ཁ་གསལ་སྦེ་ང་བཅས་ར་ལས་རིམ་གཟིགས་གནང་མི་ཡོངས་ལུ་ཞུ་གནང་མི་ལུ་དགའ་ཚོར་ཡོད། བཀའ་དྲིན་ཆེ་ལགས། ལགས་བཀའ་དྲིན་ཆེ། ལགས། ད་འཕྲོ་མཐུད་དེ་སྦེ་ར་ཏེ་གནས་ཚུལ་གཞན་ཚུ་རྒྱང་བསྒྲགས་ཞུ་གེ་ཟེར་ཞུ་ནི། རྒྱལ་ཡོངས་ཚོགས་སྡེ་བཙག་འཐུ་འདི་རན་དོ་ཡོད་རུང་ཏེ་གྲོང་གསེབ་ཀྱི་ས་གནས་ལ་ལུ་ཅིག་ནང་ལས་ཕར་ཏེ་རྒྱང་མཐོང་གི་ཞབས་ཏོག་ཚུ་མེད་པའི་ཁར་ཡོངས་འབྲེལ་4G་གི་ཏེ་ཞབས་ཏོག་ཡང་མེདཔ་ཨིན་པས། ཨིན་རུང་ཏེ་གཡུས་ཁ་གི་མི་ཚུ་གིས་སྤྱི་སྙོམས་འཛོམས་འདུ་ཚུ་ནང་ལུ་འོང་མི་འདི་གིས་ཏེ་ཁོང་ར་གི་འདེམས་ངོ་དྲག་ཤོས་ཚུ་གདམ་ཁ་རྐྱབ་ཚུགས་པའི་རེ་བ་བསྐྱེདཔ་ཨིན་པས། ཏེ་པདྨ་དགའ་ཚལ་རྫོང་ཁག་ནང་ལུ་གནད་དོན་དེ་གི་ཐད་ཁར་ལུ་གནས་སྟངས་ཚུ་ག་དེ་སྦེ་ར་ཡོདཔ་ཨིན་ན་གི་སྐོར་ལས་ང་བཅས་ཀྱི་ཏེ་གནས་ཚུལ་བསྡུ་ལེན་འབད་མི་འཕྲིན་ལས་རྡོ་རྗེ་གིས་སྙན་ཞུ་འབད་མི་འདི་ཕུལ་གེ་ཟེར་ཞུ་ནི། ཉ་མཁར་དང་ཕྱི་ཕུང་དེ་ལས་འོང་བོ་རང་དང་ཨ་འདྲེན་སྤྱི་འོག་ཚུ་ནང་རྒྱང་མཐོང་དང་ཡོངས་འབྲེལ་གྱི་མཐུན་རྐྱེན་ཚུ་མེད་མི་ལུ་བརྟེན་མི་ཚུ་གི་དོན་ལས་སྤྱི་སྙོམས་འཛོམས་འདུ་འདི་ཁག་ཆེ་ཤོས་ཅིག་སྦེ་ཐོན་ཏེ་འདུག། ཏེ་ཁོང་ཆ་ཁྱབ་ཀྱིས་འབྲུག་རྒྱང་བསྒྲགས་ཀྱི་རྒྱང་མཐོང་ནང་མི་མང་རྩོད་འགྲན་ཚུ་བལྟ་མ་ཚུགས་རུང་ཁོང་རའི་སྤྱི་འོག་ནང་སྤྱི་སྙོམས་འཛོམས་འདུ་ཚུ་འགོ་འདྲེན་འཐབ་མི་འདི་གིས་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་དོ་འགྲན་འབད་མི་འདེམས་ངོ་ཚུ་གི་སྐོར་ལས་ལེགས་ཤོམ་སྦེ་ཧ་གོ་ནི་ནང་ཕན་ཐོགས་བྱུང་ནུག། དམ་ཅིག་ལུ་ཊེ་ལི་བི་ཤཱན་མིན་འདུག་པ་ལགས། མཐའ་ཟུར་ནང་འབདཝ་ད་ལུ་ཌེ་ཊ་འབད་བ་ཅིན་ཌེ་ཊ་ཡང་ཐོབ་ཚུགས་པ་ལཱ་ཁག་འདུག་པ་ལགས། ཚོང་ཁང་སྦོ་ལོགས་ཁར་མེད་ནི་འདི་གིས་ལགས། དེ་འབད་ནི་འདི་གིས་སྤྱི་སྙོམས་འཛོམས་འདུ་ཅིག་མི་སེར་གྱི་ཁ་ཐུག་ལས་འབད་རུང་ཡིད་ཆེས་བསྐྱེད་ནི་མེད་པ་ལགས། གཅིག་ཁར་འབད་བ་ཅིན་ལགས། སོ་སོ་འབད་བ་ཅིན་ཡང་ཁོ་གིས་ཤོབ་ཅིག་རྐྱབ་མས་མས་ཟེར་ ཨ་བཟུམ་འབད་ཡང་འབད་ནི་མས། ད་རུང་ཤོབ་ཡང་འགྱོ་ནི་མས་པ་ལགས། འདི་ཨ་ནི་གཅིག་ཁར་སྦེ་འབད་དགོཔ་འདི་གལ་ཆེ་ཟེར་མནོ། ཏེ་མི་ཚུ་གིས་སླབ་མི་ནང་སྤྱིར་སྙོམས་འཛོམས་འདུ་ཚུ་གིས་མ་བདེ་མི་ལོ་རྒྱུས་དང་བརྡ་དོན་རྫུན་མ་ཚུ་བཀག་ནི་ནང་ཕན་ཐོགས་འབྱུངམ་མས་ཟེར་བཤད་ཅི། ཧེ་མ་འབད་བ་ཅིན་འདེམས་ངོ་ཚུ་རེ་རེ་སྦེ་འོང་ནི་ཡོདཔ་ལས་དེ་སྒང་ང་བཅས་ཆ་ཁྱབ་འཛོམས་འདུ་ནང་ཚར་ལེ་ཤ་ཅིག་ར་འགྱོ་དགོཔ་ཐོན་ནི་ཡོད། སྤྱིར་སྙོམས་འཛོམས་འདུ་འགོ་འདྲེན་འཐབ་མི་དེ་གིས་མི་ཚུ་ལུ་སྟབས་བདེ་ཏོག་ཏོ་ཡར་སོང་ཡི། དེ་ཡང་ང་བཅས་ཆ་ཁྱབ་འཛོམས་འདུ་ནང་ཚར་གཅིག་ལས་བརྒལ་འོང་མི་དགོ་པས། ང་བཅས་ལུ་གཅིག་ཁར་སྦེ་ཏེ་རེ་རེ་གིས་ང་བཅས་མི་སེར་གདོང་ཁ་ལུ་གསུངམ་ད་ཏེ་ག་གིས་ར་ཨ་ཙི་རེ་ཧ་གོ་བས་ལགས། ཨ་ནི་མི་ཨ་ནི་གིས་ལྕོགས་གྲུབ་འོང་ནི་མས་ཟེར་ང་བཅས་ཀྱིས་གདམ་ཁ་རྐྱབ་ནི་གི་ཕན་ཐོགས་འབྱུང་ནི་མས་ཟེར་ཞུ་ནི་ལགས། ང་བཅས་ཁོ་གསུམ་ཆ་ར་གཅིག་ཁར་འགྱོ་ནི་དེ་གིས་ལགས། ཏེ་རྒྱལ་ཡོངས་ཚོགས་སྡེའི་བཙག་འཐུ་གི་དོན་ལས་ཚོགས་རྒྱན་བཙུགས་ནི་གི་ཉིནམ་འདི་རན་པ་ལུ་ཉིན་གྲངས་དགུ་ལས་བརྒལ་མེདཔ་ལས་སྤྱིར་སྙོམས་འཛོམས་འདུ་ཚུ་གིས་འདེམས་ངོ་དང་གྲོང་གསེབ་མི་སྡེ་ཚུ་གི་བར་ན་འབྲེལ་བ་བཟོ་ནི་ནང་ཕན་ཐོགས་ཏེ་འདུག། དེ་ཡང་འཛོམས་འདུ་འདི་གིས་འབྲུག་མི་ག་ར་ལུ་བཙག་འཐུའི་བྱ་རིམ་ནང་གྲལ་ཁར་གཏོགས་བཅུག་ནི་ནང་ལྷན་ཐབས་འབད་དོ་ཡོདཔ་ཨིན་མས། ཏེ་པདྨ་དགའ་ཚལ་གྱི་རྒེད་འོག་11ནང་སྤྱིར་སྙོམས་འཛོམས་འདུ་འདི་ནངས་པ་མཇུག་བསྡུ་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་པདྨ་དགའ་ཚལ་ལས་འཕྲིན་ལས་རྡོ་རྗེ་གི་སྙན་ཞུ་འདི་ཤེས་རབ་རྡོ་རྗེ་གིས་བསྡུ་སྒྲིག་འབདཝ་ཨིན། མོང་སྒར་ས་གླིང་རྒེད་འོག་ཀ་ལ་སྤང་དང་ཏེ་རི་ས་སྤྱི་འོག་གི་ནང་ལུ་གཟའ་ཉིམ་གི་ཚེ་ལས་ནགས་ཚལ་མེ་རྐྱེན་ཤོར་མི་འདི་ད་ལྟོ་ཡང་སེལ་མ་ཚུགས་པར་འདུག། ཏེ་ནགས་ཚལ་འགོ་དཔོན་ཚུ་གིས་སླབ་མི་ནང་མེ་རྐྱེན་འདི་གིས་ཏེ་ནགས་ཚལ་ཨེ་ཀར་550ལྷགཔ་ཅིག་འཚིག་ནུག་ཟེར་ཨིན་པས། ཏེ་མེ་རྐྱེན་བྱུང་ས་གི་ས་གོ་ནང་ལུ་མི་མ་ཐོན་མི་ལུ་བརྟེན་ཏེ་སྦེ་ཏེ་མེ་བསད་མི་སྡེ་ཚན་ཚུ་གིས་ཏེ་མེ་བསད་ནི་འདི་ལཱ་ཁག་བཏང་དོ་ཡོདཔ་ལས་ཏེ་མེ་འདི་ཉེ་འདབས་ཀྱི་གཡུས་ཚན་ཚུ་གིས་ཏེ་གཞི་རྟེན་མཐུན་རྐྱེན་ཚུ་གུ་བཤལ་ནི་ལས་བཀག་ནི་གི་དོན་ལུ་ཐབས་ལམ་ཚུ་སྟོན་ཏེ་འདུག། དེ་དང་གཅིག་ཁར་ལུ་ཏེ་སྐྱེངས་མཁར་རྒེད་འོག་སུང་ཀ་ར་གཡུས་ཚན་གྱི་འོག་ལས་ཡང་ཁ་ཙ་ཉིན་མ་ཁམས་ཅིག་ལས་ཏེ་ནགས་ཚལ་མེ་རྐྱེན་ཤོར་མི་འདི་སེལ་མ་ཚུགས་པར་ཡོདཔ་ཨིན་པས། ཏེ་མེ་རྐྱེན་འདི་ལས་བརྟེན་ཏེ་སྦེ་ད་ལྟོ་ཚུན་ཚོད་ནགས་ཚལ་ཨེ་ཀར་50དེ་ཅིག་འཚིག་སྟེ་ཡོདཔ་ཨིན་མས། ཏེ་མེ་རྐྱེན་ཁག་གཉིས་ཆ་ར་ག་ཅི་ལས་བརྟེན་ཏེ་བྱུང་ཡོདཔ་ཨིན་ན་ད་ལྟོ་མ་ཤེས་པར་ཡོདཔ་ད་མེ་བསད་མི་200དེ་ཅིག་གིས་ཏེ་མེ་བསད་པའི་བསྒང་ཡོདཔ་ཨིན་པས། གསར་སྤང་རྫོང་ཁག་སྟག་རི་ཐང་སློབ་གྲྭ་ཆུང་བ་དང་ཏེ་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མའི་གི་ནང་ལུ་སློབ་ཕྲུག་གི་གྱངས་ཁ་ཡར་སེང་འགྱོ་དོ་ཡོད་རུང་ཏེ་སློབ་གྲྭའི་མཐུན་རྐྱེན་ཚད་གཅིག་ལས་བརྒལ་མེད་པའི་དཀའ་ངལ་བྱུང་སྟེ་འདུག། ཏེ་སྟག་རི་ཐང་སློབ་གྲྭའི་ནང་ལུ་ཏེ་སློབ་ཁང་མ་ལང་པའི་དཀའ་ངལ་དང་ཆོས་འཁོར་གླིང་སློབ་གྲྭ་ནང་ལུ་འབད་བ་ཅིན་ཏེ་ལས་རིམ་ཚུ་འགོ་འདྲེན་འཐབ་སའི་སློབ་གྲྭའི་བཅུད་ལྡན་ཁང་ཚུ་མེད་པར་སྟབས་མ་བདེཝ་ཡོདཔ་ཨིན་པས། ཏེ་གནད་དོན་དེ་གི་སྐོར་ལས་འཕྲལ་ཁམས་ཅིག་ཁར་རྫོང་ཁག་ཚོགས་འདུ་ཚོགས་པའི་སྐབས་ལུ་ཡང་གསུང་གྲོས་ཚུ་བྱུང་ནུག། སྟག་རི་ཐང་ལུ་རྒྱལ་སྲུང་ལས་འགུལ་གྱི་ལཱ་འགོ་བཙུགས་པའི་ཤུལ་སྟག་རི་ཐང་སློབ་གྲྭ་ཆུང་བའི་ནང་སློབ་ཕྲུག་འཛུལ་མི་གི་གྱངས་ཁ་འདི་ཡར་སེང་སོང་སྟེ་འདུག། དེ་ཁར་རྡོ་རྗེ་རྩེ་དང་འོང་ཆུ་ལུ་གཡུས་ཚན་གཉིསཔ་འདི་རྒེད་འོག་ལྟེ་བའི་ཉེ་འདབས་ལུ་གཞིས་ཆགས་པའི་ཤུལ་སློབ་ཁང་ནང་སློབ་ཕྲུག་མ་ཤོང་པའི་སྟབས་མ་བདེཝ་འདི་ཧེང་སྐལ་ར་ཐོན་ནུག། དེ་གིས་སྦེ་ད་རེས་སློབ་གྲྭ་འདི་ནང་ལུ་སློབ་ཕྲུག་སྡེ་ཚན་བདུན་གྱི་དོན་ལས་སློབ་ཁང་དྲུག་ལས་བརྒལ་མེདཔ་ལས་སློབ་གྲྭ་གི་དཔེ་མཛོད་ཁང་འདི་ཡང་སློབ་ཁང་སྦེ་ལག་ལེན་འཐབ་དགོཔ་ཐོན་ཏེ་ཡོདཔ་ཨིན་མས། སློབ་རིམ་དང་པ་དང་གཉིས་པ་ཀ་ལཱསི་སློབ་ཁང་གཅིག་ནང་ལུ་སྦེ་གསུམ་པ་དང་བཞི་པ་གཅིག་ནང་ལུ་སྦེ་ཏེ་ཨ་ནི་སྦེ་སློབ་ཁང་མ་ལང་པའི་ཨ་ནི་འབདཝ་ད་ལུ་ཨ་ལུ་ཚུ་ལུ་ཤེས་ཡོན་སྦྱང་ནི་ནང་ལུ་གནམ་མེད་ས་མེད་ཏེ་གནོད་པ་སྦོམ་སྦེ་ར་ཏེ་ཡོད་ཟེར་ཞུ་དོ་ལགས། ཐོན་ཏེ་ཡོད་ཟེར། ཨ་ནི་སྦེ་འབདཝ་ད་ལུ་ད་ད་རེས་ང་བཅས་སློབ་གྲྭ་ནང་ལུ་ད་སློབ་ཁང་ཡུ་ནིཊ་ད་གཉིས་གསུམ་དེ་ཅིག་འབད་ནི་ཅིག་སྐྱོར་ཅིག་ཅིག་ཨ་ནི་ཅིག་ང་བཅས་ར་ནཱ་ཤེས་རིག་གི་ཁ་ཐུག་ལས་རྒྱབ་སྐྱོར་མ་ཐུབ་ཐུབ་སྦེ་ཏེ་གནང་གནང་དོ་འོང་ཟེར་བའི་གི་རེ་བ་ལུ་ཏེ་ཨ་ནི་ཅིག་ཞུ་ནི་ཨིན་ཟེར་ཞུ་ནི་ལགས། དེ་བཟུམ་སྦེ་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མའི་ནང་བཅུད་ལྡན་ཁང་མེདཔ་ལས་སློབ་གྲྭ་གི་ཞལ་འཛོམས་དང་གཞན་མི་ལས་རིམ་སྦོམ་ཚུ་བདེ་སྐྱིད་གླིང་འབྲིང་རིམ་སློབ་གྲྭ་བར་མའི་ནང་སྦེ་འགོ་འདྲེན་འཐབ་དགོཔ་ཐོན་ཏེ་འདུག། ང་བཅས་ཆོས་འཁོར་གླིང་འདི་གནམ་མེད་དཀའ་ངལ་ཡོདཔ་འདི་ཤེས་རིག་འགོ་དཔོན་གྱིས་ཡང་ད་བརྗོད་མི་འདི་ལས་མཁྱེན་ཟེར་ཞུ་ནི་ལགས། ཏེ་ཨ་ལུ་འདི་ཚུ་ཞལ་འཛོམས་འབད་དགོ་པ་ཅིན་ཏེ་བདེ་སྐྱིད་གླིང་ནང་ལུ་སྦེ་ཕམ་ག་ར་འཁྱིད་དེ་སྦེ་ཏེ་ཨ་ནི་བཟུམ་སྦེ་འབད་དགོཔ་ཡོད་ལགས། ཏེ་རྫོང་ཁག་ཤེས་རིག་གཙོ་འཛིན་འགོ་དཔོན་འོགམ་གྱིས་སླབ་མི་ནང་སློབ་གྲྭ་གཉིསཔ་འདི་ནང་ལུ་དཀའ་ངལ་ཡོདཔ་ཨིནམ་ཧ་གོ་སྟེ་ཡོདཔ་སྦེ་བཤད་ཅི། དེ་གིས་སྦེ་ལོ་ལྔ་འཆར་གཞི་13པའི་ནང་སློབ་གྲྭ་འདི་ཚུ་ནང་གཞི་རྟེན་མཐུན་རྐྱེན་རྒྱ་སྐྱེད་འབད་ནི་གི་དོན་ལས་དངུལ་རྩིས་ལྷན་ཁག་ལུ་མ་དངུལ་གྱི་གྲོས་འཆར་ཕུལ་ཡི་ཟེར་ཨིན་མས། ཨེན་རོལ་མེནཊ་ག་དེ་སྦེ་ཡོད་ག་བལྟ་རྟོག་ཞུ་ནི་སྦེ་ལགས། གལ་སྲིད་ག་དེམ་ཅིག་སྦེ་ཕུལ་ད་ལུ་ཨ་ལུ་འདི་མེདཔ་འདྲཝ་ཅིག་འབད་བ་ཅིན་ང་བཅས་གཞུང་ལས་མ་དངུལ་འདི་འབོར་ཆེ་ཏོག་ཏོ་ཞུ་སྟེ་གིས་སྦེ་ཏེ་ང་བཅས་ཀྱི་སློབ་གྲྭ་གི་ཁྱིམ་འདི་ཚུ་མ་བཏུབ་བཏུབ་སྦེ་རྐྱབ་འབད་བ་ཅིན་ཤུལ་ལས་ཨ་ལུ་མེད་དེ་གིས་འབད་བ་ཅིན་ཏེ་གཞུང་ལུ་གྱོང་གུད་འདི་ཕོག་པས་ཞུ་ནི་སྦེ་ལགས། ཏེ་སྟག་རི་ཐང་སློབ་གྲྭ་འདི་སྤྱི་ལོ་2010ལུ་གཞི་བཙུགས་འབད་དེ་ཡོདཔ་ད་ད་རེས་སློབ་གྲྭ་འདི་ནང་བློ་གསར་སློབ་རིམ་ལས་སློབ་རིམ་དྲུག་པ་ཚུན་གྱི་སློབ་ཕྲུག་101དང་སློབ་དཔོན་དྲུག་ཡོདཔ་ཨིན་མས། དེ་ལས་ཆོས་འཁོར་གླིང་འབྲིང་རིམ་སློབ་གྲྭ་བར་མའི་ནང་སློབ་ཕྲུག་800ལྷགཔ་ཅིག་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་གསར་སྤང་ལས་ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། ཐིམ་ཕུག་ལུ་ཡོད་པའི་ཆོས་སྐྱིད་རང་ལུགས་བཟོ་རིག་སློབ་གྲྭ་གི་ནང་ལས་ཏེ་མཐར་འཁྱོལ་མི་སློབ་ཕྲུག་བགྲེསཔ་ཚུ་གིས་ཏེ་ཁོང་ར་གི་སློབ་གྲྭ་འདི་ལུ་བཀའ་དྲིན་དགའ་ཚོར་བསམ་ནི་གི་དོན་ལུ་ཅི་ལྕོགས་གང་ལྕོགས་སྦེ་ཏེ་ཞབས་ཏོག་ཚུ་ཞུ་དོ་ཡོདཔ་ཨིན་པས། དེ་ཡང་སློབ་གྲྭ་དེ་ནང་ལས་མཐར་འཁྱོལ་མི་ཚུ་གིས་ཏེ་སྡེ་ཚན་ཅིག་བཟོ་སྟེ་སློབ་གྲྭ་དེ་ཡར་དྲག་གཏང་ནི་ལུ་རྒྱབ་སྐྱོར་ཚུ་འབདཝ་ཨིན་པས། ཏེ་སྡེ་ཚན་དེ་ཡང་སྤྱི་ལོ་2015ལུ་གཞི་བཙུགས་འབད་ནུག། སངས་རྒྱས་བསྟན་འཛིན་འདི་ལྷ་བྲིསཔ་ཉམས་མྱོང་ཅན་ཅིག་ཨིནམ་ད་ཁོ་ར་ལཱ་གིས་མ་ཁོམ་རུང་དུས་ཚོད་ཚུ་བཏོན་ཏེ་སློབ་གྲྭ་འདི་ནང་འོང་ཞིནམ་ལས་ཤེས་ཡོན་སྦྱང་པའི་སྒང་ཡོད་མི་ཚུ་ལུ་ཁོ་རའི་ཉམས་མྱོང་དང་རིག་རྩལ་ཚུ་སྟོན་བྱིན་མི་མས། དེ་ཡང་སློབ་གྲྭ་འདི་གིས་ཁོ་རའི་མི་ཚེ་གནས་སྟངས་འདི་སྒྲིང་སྒྲིང་བཟོ་ནི་ནང་རྒྱབ་སྐྱོར་འབད་ཡོད་པའི་དགའ་ཚོར་ལུ་ཨིནམ་ད་སློབ་གྲྭ་འདི་ལུ་དེ་བཟུམ་མའི་གི་ཞབས་ཏོག་ཞུ་མི་འདི་སངས་རྒྱས་ཁོ་ར་རྐྱངམ་ཅིག་མེན་པར་གཞན་མི་ཚུ་ཡང་ཡོདཔ་ཨིན་པས། ཏེ་སློབ་གྲྭ་འདི་ནང་ལས་མཐར་འཁྱོལ་འགྱོ་མི་ཚུ་གིས་སྡེ་ཚན་ཅིག་བཟོ་སྟེ་ཡོདཔ་ད་སྡེ་ཚན་འདི་ནང་གི་འཐུས་མི་ཚུ་ཡང་ཤེས་ཡོན་དང་རིག་རྩལ་གྱི་ཁྱབ་ཁོངས་མ་འདྲཝ་ཡོད་མི་ཚུ་ཡོདཔ་ཨིན་པས། ཁོང་ཆ་ཁྱབ་ཀྱིས་སློབ་གྲྭ་འདི་ནང་འོང་སྟེ་ད་རེས་རིག་རྩལ་སྦྱང་པའི་སྒང་ཡོད་མི་སློབ་ཕྲུག་ཚུ་ལུ་སློབ་སྟོན་ཚུ་འབདཝ་ཨིན་པས། ཏེ་ཁོང་ཆ་ཁྱབ་ཀྱིས་སླབ་མི་ནང་ཁོང་གི་ཁ་ཐུག་ལས་དེ་བཟུམ་གྱི་རྒྱབ་སྐྱོར་འབད་མི་འདི་ཡང་སློབ་གྲྭ་འདི་གིས་ཁོང་རའི་མི་ཚེ་འདི་གྲུབ་འབྲས་ཅན་ཅིག་སྦེ་བཟོ་མི་ལུ་བཀའ་དྲིན་དགའ་ཚོར་གྱི་ཚུལ་བཟུམ་སྦེ་ཨིན་ཟེར་བཤད་ཅི། ཚོགས་པ་འདི་གསརཔ་སྦེ་ལཱ་ཡོགས་ལོ་བརྒྱད་དེ་ཅིག་ལང་དོ་ལགས། ཏེ་དང་པ་ཚུ་དང་ང་བཅས་ར་སློབ་ཕྲུག་གྲོགས་པོ་ཚུ་ག་ར་གཅིག་ཁར་འཛོམས། ཏེ་འདི་ནང་ལས་མ་དངུལ་དུམ་གྲ་རེ་ཏེ་སློབ་གྲྭ་ལུ་བཙུགས་ལགས། ཏེ་འདི་གིས་ཏེ་ཨ་ཙི་ཙི་ཕན་རུང་ཕན་པས་མནོ་བས་ལགས། ང་བཅས་ཀྱིས་ཏེ་ཨ་ཙི་ལྟ་ཆ་མཐོང་ཆ་ཅིག་ཕྱི་ཁར་ལྷག་པ་སྡོདཔ་ད་ལུ་ག་ཅི་ཤེསཔ་ཅིག་ཁོང་སློབ་ཕྲུག་ཚུ་ལུ་ཏེ་ཆུང་ཀུ་ཅིག་གིས་ཕན་ཐོགས་རེ་ཐོགས་པས་མནོ་བས། ཏེ་ནཱ་འོང་ང་བཅས་ཀྱིས་རང་གི་ནཱ་ཉམས་མྱོང་ཡོད་མི་ཚུ་རང་གིས་སྟོན་བྱིན། ཏེ་ཁོང་ཤུལ་མ་འོང་མི་གི་ན་གཞོན་འདི་ཚུ་ལུ་ཏེ་གོ་སྐབས་གསརཔ་ཅིག་དང་ཁོང་ལུ་རིག་པ་གསརཔ་རེ་སྟོན་ཚུགས་པ་ཅིན་མནོ་བས། ཏེ་ཅིག་འདི་ཨ་ནི་སྦེ་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ཏེ་ལྟ་བུ་ན་བུ་སྟོན་སྡོད་མི་ང་བཅས་སློབ་དཔོན་ཚུ་ལུ་ཏེ་ཁེ་ཕན་འདི་ཏེ་གནམ་མེད་ས་མེད་སྦོམ་སྦེ་ར་ཡོད་ཟེར་ཞུ་ནི་ཨིན་ལགས། ཁོང་ནཱ་ལས་མཐར་འཁྱོལ་འགྱོ་མི་སློབ་ཕྲུག་བགྲེསཔ་འདི་ཚུ་གིས་ཏེ་ཕྱི་ཁ་ལས་ཏེ་ཁོང་གིས་ད་རུང་དཔེ་འདྲཝ་མ་འདྲཝ་རེ་འབག་འོང་ལས་ནཱ་ང་བཅས་ར་ཏེ་ཨ་ལུ་ཚུ་ལུ་ཏེ་སྟོནམ་ད་ང་བཅས་སློབ་དཔོན་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ལགས། སྤྱི་ལོ་2015ལས་འགོ་བཙུགས་སངས་རྒྱས་བསྟན་འཛིན་གྱིས་སློབ་གྲྭ་འདི་ནང་གི་སློབ་ཕྲུག་དང་སློབ་དཔོན་གཉིས་ཆ་ར་ལུ་རྒྱབ་སྐྱོར་ཚུ་འབད་དེ་ར་ཡོདཔ་ཨིན་མས། སློབ་དཔོན་ཚུ་གིས་ཨ་ནི་བཟུམ་ཅིག་ང་བཅས་ནང་ལུ་ཡོན་ཏན་ཕར་ཕྱི་ཁ་ལས་ཡོན་ཏན་ག་དེམ་ཅིག་ཐོབ་ནུག་ག་ང་བཅས་ནང་ལུ་དེ་བཟུམ་གྱི་རྗེས་སོར་འབད་བའི་གི་ནམ་དུས་ལུ་འདི་ནཱ་ལས་བེ་སིཀ་དང་དེ་ལས་ཕར་ཕྱི་ཁ་ལས་ཨ་ནི་བཟུམ་ཅིག་ང་བཅས་ནང་སྟོན་གནང་མི་འདི་ལུ་འདི་གནམ་མེད་ས་མེད་ང་བཅས་ནང་ཧེང་སྐལ་ར་དང་ལྕོགས་གྲུབ་ཟེར་སླབ་མི་སྨོ་ལགས། དེ་ཡང་གནམ་མེད་ས་མེད་ལྕོགས་གྲུབ་ཐོབ་དོ་བཟུམ་སྦེ་ར་ཏེ་རང་ཕྱི་ཁ་ལས་ཕར་ད་ལཱ་འབད་འགྱོ་བའི་གི་ནམ་དུས་ལུ་འབད་ཟེར་ཅི་རུང་ར་ལགས། ཏེ་རོགས་ནང་ལུ་དང་ཚེ་ནང་ལུ་ཨ་ནི་ཚུ་མི་འོང་པས་ལགས། ཡོན་ཏན་འདི་ད་རུང་ང་བཅས་ར་གི་མར་ད་ཀ་རེནཊ་མར་ཀེཊ་ནང་ལུ་འཁྲིལ་ཏེ་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ཁོང་འདི་ཚུ་མར་ཏེ་སྦྱང་བ་འབད་དེ་ཡོད་ནི་འདི་གིས་ཏེ་ཁོང་གིས་སྦེ་ནཱ་ང་བཅས་སློབ་གྲྭ་ནང་ལུ་ད་ཨ་ནི་ཚུ་གི་ཏེ་བསམ་འཆར་དང་ཉམས་མྱོང་འདི་ཚུ་ཏེ་ང་བཅས་ཨ་ལུ་འདི་ཚུ་དང་ནཱ་གི་སློབ་དཔོན་ཡོད་མི་འདི་ཚུ་ལུ་ཁོང་གིས་རྗེས་སོར་འབད་ཚུགས་པས་ལགས། ད་ང་བཅས་ར་ནཱ་སི་ཀུལ་ནང་རྐྱངམ་ཅིག་མེན་པས་ལགས། ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་དེ་འབད་ཞུ་རུང་ཏེ་ཐེ་མི་ཐེ་ཁ་རྫོང་གཞིས་ཁ་ལུ་འབད་དེ་འབད་རུང་འདི་ཚུ་ནང་ལས་མར་ལྷ་ཁང་འདི་ཚུ་ནང་ལས་མར་ཡང་ཁོང་གིས་ཏེ་ལཱ་ལེགས་ཤོམ་སྦེ་ར་འབད་དེ་ལགས། ཏེ་སྒེར་གྱི་དཔེ་ཁང་ཅིག་ཨིན་མི་ཆོས་ཀྱི་རང་ལུགས་བཟོ་རིག་སློབ་གྲྭ་གིས་ཤེས་ཚད་ཀྱི་ཁྱད་པར་དང་ཤེས་ཡོན་ཡོད་མེད་ལུ་མ་བལྟ་བར་ཉམ་ཆུང་གི་མི་ངོམ་ཚུ་ལུ་ཤེས་ཡོན་སྟོང་པ་སྦེ་བྱིནམ་ཨིན་མས། ད་རེས་སློབ་གྲྭ་འདི་གིས་སློབ་ཕྲུག་160ལྷགཔ་ཅིག་ལུ་སྦྱོང་བརྡར་ཚུ་རིན་མ་ཕོགཔ་སྦེ་བྱིན་པའི་བསྒང་ར་འདུག། ངག་དབང་བསྟན་འཛིན་དང་ཨོ་རྒྱན་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། ས་སྣུམ་ཕྱིར་ཚོང་ལས་སྡེ་རྒྱལ་ཁབ་ཚུ་གིས་ཏེ་ལྷོད་མི་བདུན་ཕྲག་ནང་ལུ་ས་སྣུམ་ཚུ་བཏོན་ནི་མར་ཕབ་འབད་ནི་སྦེ་ཏེ་གསལ་བསྒྲགས་འབད་དེ་ཡོདཔ་ད་ཏེ་ས་སྣུམ་གྱི་ཚོང་ལམ་ཚུ་རྩ་བརྟན་སྦེ་བཞག་ནི་གི་དོན་ལུ་ཨིན་པས། ཨིན་རུང་ཏེ་གནད་དོན་འདི་ལས་བརྟེན་ཏེ་སྦེ་རྒྱ་གར་ལུ་བྱེམ་ཕོག་ནི་བཟུམ་ཅིག་ཡོདཔ་ཨིན་པས། ཏེ་རྒྱལ་ཁབ་དེ་ནང་ལུ་ཏེ་ས་སྣུམ་དགོཔ་ཡོད་མི་ལས་བརྒྱ་ཆ་85དེ་ཅིག་ནང་འདྲེན་འབད་དོ་ཡོདཔ་ལས་རྒྱ་གར་ལུ་ཏེ་ས་སྣུམ་གྱི་གོང་ཚད་ཡར་སེང་འགྱོ་མི་དེ་གིས་འབྲུག་ལུ་ཡང་ཏེ་གོང་ཚད་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་མས། ས་སྣུམ་ཕྱིར་ཚོང་ལས་སྡེ་ནང་ལས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་འཐུས་མི་རྒྱལ་ཁབ་ཚུ་གིས་དུས་ཅི་སྤྱི་ཟླ་ལྔ་པ་ལས་ལོ་མཇུག་བསྡུ་ཁམས་ཚུན་ཚོད་ས་སྣུམ་ཚུ་བཏོན་ནི་ལས་མར་ཕབ་འབད་འོང་ཟེར་ཨིན་མས། དེ་ཡང་སའུ་ཏི་ཨ་རེ་བི་ཡ་གིས་ཉིནམ་གཅིག་ནང་ས་སྣུམ་ཇ་ཟི་འབུམ་ལྔ་དང་ཨི་རག་གིས་འབུམ་གཉིས་དང་སྟོང་ཕྲག་11། དེ་ལས་ཡུ་ནའི་ཊེཌ་ཨ་རབ་ཨེ་མི་རེཊསི་གིས་འབུམ་གཅིག་དང་སྟོང་ཕྲག་44དང་ཀུ་ཝེཊ་གིས་འབུམ་གཅིག་དང་སྟོང་ཕྲག་28ཀྱིས་མར་ཕབ་འབད་ནི་སྦེ་འདུག། དེ་བཟུམ་སྦེ་ཀ་ཛག་སི་ཐན་དང་ཨལ་ཇེ་རི་ཡ་དེ་ལས་ཨོ་མཱན་དང་ག་བོན་རྒྱལ་ཁབ་ཚུ་གིས་ཡང་ཉིནམ་གཅིག་ནང་བསྡོམས་ཀྱིས་ས་སྣུམ་ཇ་ཟི་འབུམ་གཅིག་དང་སྟོང་ཕྲག་74མར་ཕབ་འབད་ནི་ཨིན་མས། ཏེ་བི་བི་སི་གི་སྙན་ཞུ་དང་འཁྲིལཝ་ད་དེ་བཟུམ་གྱི་གསལ་བསྒྲགས་འབད་མི་དེ་གིས་རྒྱལ་སྤྱི་ནང་ས་སྣུམ་གྱི་གོང་ཚད་དེ་བརྒྱ་ཆ་5གིས་ཡར་སེང་སོང་སྟེ་ཡོདཔ་ཨིན་མས། ད་རེས་རྒྱ་གར་ལུ་ས་སྣུམ་མཐོ་ཤོས་ཅིག་སྦེ་བཀྲམ་མི་ར་ཤི་ཡ་རྒྱལ་ཁབ་ཀྱིས་ཡང་དུས་ཅི་སྤྱི་ཟླ་གསུམ་པ་ལས་འགོ་བཙུགས་ཏེ་ལོ་མཇུག་བསྡུ་ཁམས་ཚུན་ཚོད་ཉིནམ་གཅིག་ནང་ས་སྣུམ་བཏོན་ནི་དེ་ཇ་ཟི་འབུམ་ལྔ་གིས་མར་ཕབ་འབད་ནི་སྦེ་གསལ་བསྒྲགས་འབད་དེ་འདུག། ར་ཤི་ཡ་གིས་ས་སྣུམ་བཏོན་ནི་ལས་མར་ཕབ་འབད་མི་དེ་གིས་རྒྱ་གར་གྱི་དཔལ་འབྱོར་ལུ་ཐོ་ཕོག་ནི་བཟུམ་ཅིག་ཡོདཔ་ད་རྒྱ་གར་གྱིས་ས་སྣུམ་ཚུ་ཨི་རག་དང་སའུ་ཌི་ཨ་རེ་བི་ཡ་ལས་ཡང་ནང་འདྲེན་འབད་དོ་ཡོདཔ་ཨིན་མས། ཏེ་རྒྱ་གར་ལུ་ནང་འདྲེན་འབད་མི་ས་སྣུམ་གྱི་གོང་ཡར་འཛེགས་མི་དེ་གིས་འབྲུག་ལུ་ཡང་ས་སྣུམ་གྱི་གོང་ཚད་ཚུ་ཡར་སེང་འགྱོ་ནི་ཨིན་མས། བཟོ་གྲྭ་ཚོང་འབྲེལ་དང་ལཱ་གཡོག་ལྷན་ཁག་གིས་ཁ་ཙ་ཁ་ཉིནམ་ཅིག་ཁར་ས་སྣུམ་པེ་ཊོལ་དང་ཌི་ཟེལ་གཉིས་ཆ་ར་ལུ་གོང་ཚད་དེ་དངུལ་ཀྲམ་12ལྷགཔ་ཅིག་གིས་མར་ཕབ་འབད་དེ་ཡོདཔ་ཨིན། ཏེ་འབྲུག་ལུ་ས་སྣུམ་གྱི་གོང་ཚད་ཚུ་ཡང་ཟླཝ་རེ་ནང་ཚར་གཉིས་བསྐྱར་ཞིབ་འབད་དོ་ཡོདཔ་ད་ས་སྣུམ་ཕྱིར་ཚོང་ལས་སྡེ་ནང་གི་རྒྱལ་ཁབ་ཚུ་གིས་ས་སྣུམ་ཚུ་བཏོན་ནི་ལས་མར་ཕབ་འབད་ནི་གི་བྱེམ་དེ་སྤྱི་ཟླ་ལྔ་པའི་ཟླ་ཕྱེད་ལས་རྒྱལ་ཁབ་ནང་ཚོགས་ནི་བཟུམ་ཅིག་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལས་ཤེས་རབ་རྡོ་རྗེ་གིས་སྙན་ཞུ་འབདཝ་ཨིན། གནས་ཚུལ་རྒྱང་བསྒྲགས་ཞུ་ཚརཝ་དང་གཅིག་ཁར་གཙོ་དོན་ཚུ་ལོག་ཚར་ཅིག་ཞུ་གེ། ཁྱད་དུ་ཞལ་འདེབས་བྱིན་ནི་གི་དོན་ལུ་གདོང་ཁར་ཐོན་ཏེ་འོང་མི་མེདཔ་ལས་རྒྱལ་ཁབ་ནང་ཁྲག་སེལ་རྐྱབ་ས་གི་ལྟེ་བ་ཚུ་ནང་ལས་ཕར་སྟབས་མ་བདེཝ་ཐོན་དོ་ཡོདཔ་ཨིན་མས། པདྨ་དགའ་ཚལ་རྫོང་ཁག་ནང་རྒྱང་མཐོང་དང་ཡོངས་འབྲེལ་གྱི་ཞབས་ཏོག་མེད་མི་གྲོང་གསེབ་ཀྱི་མི་སྡེ་ཚུ་ལུ་ཏེ་སྤྱིར་བཏང་འཛོམས་འདུ་ཚུ་ལས་བརྟེན་ཏེ་ཕན་ཐོགས་ཏེ་འདུག། ས་སྣུམ་ཕྱིར་ཚོང་འཐབ་མི་རྒྱལ་ཁབ་ཚུ་གིས་ཏེ་ས་སྣུམ་ཚུ་བཀྲམ་ནི་མར་ཕབ་འབད་ནི་སྦེ་ཡོདཔ་ལས་ཏེ་ས་སྣུམ་གྱི་གོང་ཚད་དེ་ཡར་སེང་འགྱོ་ནི་བཟུམ་ཅིག་ཡོདཔ་ཨིན་པས། འཕྲོ་མཐུད་དེ་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ལུ་ས་སྨུག་ཨ་ཙི་རེ་སྤུབས་ཏེ་བྱང་ཁ་ཐུག་གི་ཏེ་ས་གནས་ཁག་ཚུ་ནང་ལུ་ཕྱི་རུ་ཁམས་ལས་ཆརཔ་ཟམ་ཟིམ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་བཟུམ་སྦེ་ཏེ་རྒྱལ་ཁབ་ནང་ལུ་རླུང་མ་ཤུགས་སྦེ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་འདུག། ད་ནངས་པ་དང་གནངས་ཚེ་གི་གཟའ་སྐར་བཟང་ངན་ཚུ་ཞུ་གེ། ནངས་པ་རང་ཟླ་གཉིས་པའི་ཚེས་20་ཏེ་གཟའ་ལྷགཔ་ལུ་གཟའ་སྐར་འཕྲོད་སྦྱོར་བཟངམ་ལས་རབ་གནས་འབད་ནི་དང་རིག་གནས་ཡིག་རྩིས་ལྷབ་ནི་གོ་གནས་གསརཔ་བསྐོ་ནི། སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་ཡིག་ཚང་རྩིས་སྤྲོད་ལེན་འབད་ནི་གཉེན་རྐྱབ་ནི་དང་རྟེན་འབྲེལ་བརྩི་ནི་ཚོང་ལཱ་གསརཔ་འགོ་བཙུགས་ནི་ཚུ་ལེགས་ཤོམ་འདུག། དེ་བཞིན་མགྱོནམ་སྐྱེལ་ལེན་འབད་ནི་ཚུ་འབད་བ་ཅིན་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་དང་དབྱངས་འཆར་ལས་ཤར་ལྷོ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་གཉིས་པའི་21་བྱས་པའི་22་ཏེ་གཟའ་ཕུརཔ་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ངནམ་ལས་དུས་རྒྱུན་གྱི་གསོལ་མཆོད་ཕུལ་ནི་ཚུ་མ་གཏོགས་གཞན་བསྟན་སྲུང་གསརཔ་བཞེངས་ནི་རབ་གནས་འབད་ནི་ཡིག་ཚང་རྩིས་སྤྲོད་ལེན་འབད་ནི་སྡོད་གནས་སྤོ་ནི་ཁྱིམ་གསར་པའི་ནང་འཛུལ་ནི་ཚོང་ལཱ་གསརཔ་འགོ་བཙུགས་ནི་ལེགས་པའི་བསྟུན་གྲོས་འབད་ནི་གཉེན་རྐྱབ་ནི་དང་དགའ་སྟོན་རྟེན་འབྲེལ་བརྩི་ནི་ཚུ་ག་ནི་ཡང་འབད་མི་བཏུབ་པས། ཏེ་མཁའ་འགྲོའི་རྒྱུ་ལམ་དུས་འཁོར་ལས་ཤར་ལྷོ་དང་དབྱངས་འཆར་ལས་ལྷོ་ཁ་ཐུག་ལུ་ཕོགཔ་ཨིན་པས། རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དང་གནམ་བཟང་ངན་གཟའ་སྐར་བཟང་ངན་ཚུ་དེ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ནཱ་ལས་མར་གནམ་བཟང་ངན་དང་མི་མང་གསལ་བསྒྲགས་དེ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་ར་ཏེ་རྒྱང་བསྒྲགས་ཞུ་རིམ་པ་བཞིན་དུ་སྦེ་ར་གཟིགས་གནང་ཟེར་ཞུ་ནི། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། ངོ་མིང་ཟླ་བ། ཡུལ་འབྲུག་སྤྱི་སྒང་ལས་དར་དཀར་ན་རྫོང་ཁག་གི་སྡོད་ཁུངས་ཅིག་སྦེ་ཐོན་དོ་ལགས། ངེའི་ཤེས་ཚད་འདི་སྐོར་ལས་ཞུ་དགོཔ་ཅིག་འབད་བ་ཅིན་མཐོ་རིམ་ཤེས་ཚད་འདི་འབད་བ་ཅིན་ད་ལྟོ་འཕྲུལ་རིག་ནང་ལུ་རྒྱ་གར་ལས་འབད་ཡི་ལགས། གཙུག་ལག་ཤེས་རིག་འདི་འབད་བ་ཅིན་བདག་སྐྱོང་ཚོང་ལཱ་བདག་སྐྱོང་ནང་ལུ་RM་ལས་འབད་ཡི་ལགས། ད་ང་ར་གི་ཉམས་མྱོང་ཞུ་དགོཔ་ཅིག་འབད་བ་ཅིན་ལོ་དགུ་དང་ཟླཝ་དྲུག་དེ་ཅིག་རང་བཞིན་ཐོན་སྐྱེད་གོང་འཕེལ་ལས་འཛིན་ལུ་ད་དེ་འཕྲུལ་རིག་འགོ་དཔོན་སྦེ་ཕྱག་ཞུ་ཡི་ལགས། དེ་གི་རྟིང་ཤུལ་ད་དེ་ར་གལ་ཏེ་ཅིག་ནང་དོ་རུང་ད་དེ་འཕྲུལ་རིག་འགོ་དཔོན་སྦེ་ལོ་གསུམ་དང་ཟླཝ་བཞི་གི་རིང་ཕྱག་ཞུ་ཡི་ལགས། དེ་ལས་ནཱ་བཙག་འཐུ་ནང་བཅའ་མར་མ་གཏོགས་པའི་གི་ཧེ་མ་དེ་ཚུ་གི་སི་ཀིལིང་པོརོ་གརམ་ནང་ལུ་DESP་ནང་ལུ་CCTV་གི་ཨེགསི་པརཊ་སྦེ་ཟླཝ་དྲུག་གི་རིང་ཕྱག་ཞུ་ཡི་ལགས། ཏེ་འབྲུག་མི་ཡོངས་ལུ་ཚོགས་རྒྱན་གྱི་རྒྱབ་སྐྱོར་ཞུ་གེ། བཀའ་དྲིན་ཆེ་ལགས། སྐུ་གཟུགས་བཟང་པོ་ལགས། དུས་ཅི་སྤྱི་ལོ་2023་རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་བཅའ་མར་གཏོགས་ནི་ཨིན་མི་འདེམས་ངོ་ང་རའི་ངོ་སྤྲོད་ཕུལ་བར་བཅར་དོ་ཟེར་ཞུ་ནི་ལགས། ངོ་མིང་བསོད་ནམས་དཔལ་འབྱོར། བེམ་སྦྱིས་ལྕེ་ལ་སྤྱི་འོག་ནོར་བུའི་རྒེད་འོག་ཀྲོང་གསར་རྫོང་ཁག་ལས་ཨིན་ཟེར་ཞུ་ནི་ལགས། ཏེ་ང་རའི་ཤེས་ཚད་ཀྱི་སྐོར་ལས་ཞུ་བ་ཅིན་འབྲུག་གཞུང་རྩ་བ་གསུམ་གྱི་བཀའ་དྲིན་ལས་རྒྱ་གར་རྒྱལ་ཁབ་ཨོ་རི་ས་མངའ་སྡེ་ནང་ལུ་ཡོད་པའི་བ་རམ་པུར་གཙུག་ལག་སློབ་སྡེ་ནང་ལས་ MSc མེ་ཐེ་མེ་ཊིཀསི་གི་ཤེས་ཡོན་སྦྱང་ནི་གི་གོ་སྐབས་ཐོབ་ཅི་ཟེར་ཞུ་ནི་ལགས། ལཱ་གི་ཉམས་མྱོང་གི་སྐོར་ལས་ཞུ་བ་ཅིན་ལོ་ངོ་13གྱི་རིང་སློབ་གྲྭ་ནང་ལུ་སློབ་དཔོན་གྱི་འགན་ཁུར་ཅིག་འབག་སྟེ་ཕྱག་ཞུ་སྡོད་ཅི་ཟེར་ཞུ་ནི་ལགས། དུས་ཅི་སྤྱི་ལོ་2023རྒྱལ་ཡོངས་ཚོགས་སྡེའི་བཙག་འཐུ་ནང་ལུ་ཀྲོང་གསར་རྫོང་ཁག་གི་རྒེད་འོག་ལྔ་དང་རྫོང་ཁག་ཁྲོམ་གྱི་མི་སེར་ཡོངས་ཀྱིས་ང་ལུ་རྒྱབ་སྐྱོར་གནང་དོ་མནོ་བའི་རེ་བ་བསྐྱེད་དེ་ཡོད་ཟེར་ཞུ་ནི་ལགས། བཀའ་དྲིན་ཆེ། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་སྟོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་ཅེ་རི་ཙང་ཙེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིག་སྤྲོད་དགོ་པའི་ཤེས་རིག་གྲོས་སྟོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རིག་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལས་ཕར་ཡང་ཁྲོལ་ཁྲོལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་མནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཆེ་སའི་རིག་གཞུང་ཤེས་ཡོན་གྲོས་སྟོན་ཁང་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18ཡན་ཆད་འབད་མི་ཚུ་གིས་སྤ་རོ་OSOལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4པའི་སྤྱི་ཚེས་18ཀྱི་ནང་འཁོད་གློག་འཕྲིན་ཁ་བྱང་fdorji5@gmail.com ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4པའི་སྤྱི་ཚེས་14གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་སབ་རི་སི་པི་ཡེནཊ་འབད་ནིའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་བཙུགས་མི་ལས་སྡེ་ཚུ་གིས་ལས་སྡེ་འཇོན་ཐང་ཅན་ཡོད་པའི་སྐོར་ཡི་གུ་ཚུ་བཙུགས་དགོཔ་མ་ཚད་འབྲུག་ལུ་HIV དང་བད་ཀན་ཚད་ནད་ཚུ་ལུ་གདོང་ལེན་འབད་ཚུགས་པའི་ལྕོགས་གྲུབ་སྐོར་ལས་འཕྲུལ་རིག་འཇོན་ཐང་ཡོད་ཟེར་གསལ་སྟོན་འབད་དགོཔ་ཨིན་མས། གྲོས་འཆར་ཡི་གུ་དཔེ་ཚུ་https://www.moh.gov.bt ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡིག་ཆ་ངོ་མ་སྦེ་དང་ཡོངས་འབྲེལ་ཐོག་བཙུགས་དགོ་ནི་དང་ཡོངས་འབྲེལ་ཐོག་གི་ཡིག་ཆ་ཚུ་ཡི་གུ་དཔེ་ནང་ཡོད་པའི་ཁ་བྱང་ཚུ་ལུ་བཏང་དགོཔ་དང་ཡིག་ཆ་ངོ་མ་འདི་ཀ་བ་ལྗང་ས་གསོ་བའི་ལྷན་ཁག་ནང་ལུ་ཀླད་ཀོར་2328་ཀླད་ཀོར་95དང་321842། 3226་2དེ་ལས་328་ཀླད་ཀོར་91གི་ཐོག་ལས་བཙུགས་དགོ་ཟེར་མས། དེ་བཟུམ་སྦེ་ར་ཡིག་ཆ་ཚུ་སྤྱི་ཟླ་4པའི་སྤྱི་ཚེས་26གི་ཉིན་མ་ཆུ་ཚོད་2ཀྱི་ནང་འཁོད་བཙུགས་དགོཔ་དང་ག་དེམ་ཅིག་སྦེ་དུས་ཚོད་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17494998དང་17233427དེ་ལས་176་4363གི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་25དང་26དེ་ལས་107ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླ་སྤྱོད་ཀྱི་བཅའ་ཁྲིམས་2015ཅན་མའི་རྩ་ཚན་107པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182དང་328173 དེ་ལས་ཐད་ཀར་ཨང་1་ཀླད་ཀོར་8 དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རིན་སྤུངས་རྫོང་འདི་དུས་རབས་15པའི་ནང་ལུ་སྤ་རོ་ལུང་གཤོང་གི་མི་སེར་འདི་ཚུ་གིས་ཧུམ་རིལ་ཟེར་བའི་གི་བྱག་འདི་ཕ་ཇོ་འབྲུག་སྒོམ་ཞིག་པོའི་གི་གདུང་བརྒྱུད་བླམ་གདུང་ཐུང་རྒྱལ་ཟེར་མི་ལུ་ཕུལ་ཞིནམ་ལས་ལྷ་ཁང་ཆུང་ཀུ་ཅིག་བཞེངས་ཞིནམ་ལས་ཤུལ་ལས་ཐོག་ཚད་ལྔ་འབད་མི་གི་ཧུམ་རིལ་རྫོང་ཟེར་མི་འདི་བཞེངས་གནང་ཡོདཔ་ཨིན་པས། དེ་ལས་དུས་རབས་17པའི་ནང་ལུ་ཧུམ་རིལ་གྱི་མི་སེར་འབྱོར་པ་དང་ལྡན་མི་འདི་ཚུ་གིས་རྫོང་འདི་འབྲུག་པའི་གདུང་བརྒྱུད་ཞབས་དྲུང་ངག་དབང་རྣམ་རྒྱལ་མཆོག་ལུ་ཕུལ་ཡོདཔ་ཨིན་པས། དེ་ལས་སྤྱི་ལོ་1644ལུ་ཞབས་དྲུང་རིན་པོ་ཆེ་གིས་རྫོང་འདི་དེད་ཞིནམ་ལས་ལོག་བཞེངས་ནི་གི་གཞི་འགྱམ་བཙུགས་གནང་སྟེ་སྦེ་ཡོདཔ་ད་སྤྱི་ལོ་1646ལུ་རྫོང་འདི་གྲུབ་པའི་གི་རྟེན་འབྲེལ་དང་བཅས་པའི་མིང་ཡང་རིན་སྤུངས་རྫོང་ཟེར་བཏགས་གནང་སྟེ་སྦེ་ཡོད་མི་འདི་ད་རེས་ནངས་པ་སྤ་རོ་རབ་སྡེ་གྲྭ་ཚང་གི་བཞུགས་གནས་དང་རྫོང་ཁག་བདག་སྐྱོང་གི་ཕྱག་ལཱ་གནང་ས་དེ་ལས་རྒེད་འོག་10གྱི་ལྟེ་བ་ཅིག་སྦེ་ལག་ལེན་འཐབ་དོ་ཡོད་པའི་ཁར་ལུ་ཕྱིའི་ལྟ་བཤལཔ་ཚུ་འོང་ས་གི་ལྟེ་བ་ཅིག་དང་སྤ་རོ་བར་སྐོར་ཚོ་དྲུག་གི་མི་སེར་ཚུ་གིས་ཕྱག་དང་མཆོད་པ་ཕུལ་ས་གི་རྫོང་གཞིས་གཙོ་བོ་ཅིག་སྦེ་མཇལ་ནི་ཡོདཔ་ཨིན། ཨ་ཅོ་ཁྱོད་ནཱ་ལུ་ག་ཅི་འབདཝ་སྨོ། ཤིས། སྐད་མ་རྐྱབ། སྐད་ཨ་ཙི་ཆུང་ཀུ་སྦེ་སླབ་ཤིག། ད་ལྟོ་ར་བྱ་ཚུ་འཕུར་འགྱོ་འོང་། ག་ཅི་སྦེ་ཨ་ཅོ། ཏེ་ཁྱོད་ནཱ་ལུ་ག་ཅི་འབདཝ། ང་འདི་བྱ་བལྟ་མི་ཅིག་ཨིན། ཏེ་ད་ལྟོ་ང་བྱ་ཚུ་བལྟ་བའི་བསྒང་ཨིན། བྱ་བལྟ་མི་ཡ། འདི་ག་ཅི་སྨོ། བྱ་བལྟ་མི་འདི་བྱ་ཚུ་ཁོང་རའི་འཁྱམས་སྡོད་ས་དང་འཁྲིལ་ཏེ་བལྟ་ཞིནམ་ལས་བྱ་ཚུ་ངོས་འཛིན་འབད་མི་ལུ་སླབ་ཨིན། ཏེ་ཁྱོད་ད་ལྟོ་ག་ཅི་བལྟ་དོ། ཏེ་ཁྱོད་ཡང་བལྟ་དགོ་ནི་ཡ། ཨ་ནི་འདི་བྱ་ག་ཅི་ཟེར་མི་འདི་ཨིན་ན། ང་གིས་ཧེ་མ་མཐོང་ར་མ་མཐོང་མི་ཅིག་མས། ཨ་ནི་བྱ་འདི་ཆུ་བྱ་ཕོཝ་དཀརཔོ་ཟེར་སླབ་ཨིན། བྱ་འདི་གི་ཕོཝ་འདི་དཀརཔོ་སྦེ་མཐོངམ་མེན་ན། དེ་འབདཝ་ལས་བྱ་གི་མིང་ཡང་དེ་སྦེ་བཏགས་བཏགསཔ་ཨིན་མས། ཕོཝ་དཀརཔོ་ཡ། ཨོ། ཆུ་བྱ་ཕོཝ་དཀརཔོ། ཏེ་ཁྱོད་ཀྱིས་བྱ་ཚུ་དགའ་ག། མ་ཤེས་ཏེ། ང་གིས་ཡང་བྱ་ཚུ་བཟུམ་སྦེ་ར་འཕུར་ཚུགས་པ་ཅིན་དགའ་ནི་མས། བཏུབ་པས། ཏེ་ཆུ་བྱ་ཕོཝ་དཀརཔོ་གི་སྐོར་ལས་མངམ་སྦེ་ཤེས་དགོ་མནོ་ཡི་ག། མནོ་ཡི་ལགས། ཆུ་བྱ་ཕོཝ་དཀརཔོ་འདི་འཛམ་གླིང་ནང་ལུ་དཀོན་དྲགས་ཅིག་ཨིན་པའི་ཁར་ནཱ་ཏེ་ར་རབས་ཆད་ནིའི་ཉེན་ཁ་ཡོད་མི་བྱ་ཅིག་ཨིན། རབས་ཆད་ནི་ཡ། ཨོ། བྱ་འདི་འབྲུག་རྒྱལ་ཁབ་དང་ཁྱིམ་ཚང་རྒྱལ་ཁབ་ཚུ་ནང་དག་པ་ཅིག་མཐོང་ཚུགས་པའི་ལོ་རྒྱུས་འདུག། ཨའེ། རབས་ཆད་ནི་ཨིན་པ་ཅིན་སྐྱོ་སི་སི་ཅིག་ཨིན་མས་སྨོ། ཁྱོད་ཀྱིས་སླབ་མི་འདི་བདེན། དེ་འབདཝ་ད་བྱ་འདི་གནམ་མེད་ས་མེད་ཁག་ཆེ་ཏོག་ཏོ་ཅིག་ཨིན། བྱ་འདི་འཁྱམས་སྡོད་ས་མཐོང་པ་ཅིན་རང་བཞིན་གནས་སྟངས་ཚུ་ལེགས་ཤོམ་ཡོདཔ་སྦེ་སྟོནམ་ཨིན། ད་རིས་བྱ་འདི་མཐོང་སྦེ་ང་བཅས་གཉིས་ཁ་རྗེ་བཟང་ནུག་མས། ཨིན་པས་སྨོ་ཨ་ཅོ། ཨ་ནི་བྱ་འདི་མཐོང་པ་ཅིན་རྟགས་མཚན་ལེགས་ཤོམ་ཨིན་ཟེར་སླབ་ནི་ཡོད། ཨ་ནི་བྱ་འདི་ང་བཅས་ཚུ་གི་རྒྱུ་ནོར་བཟུམ་ཅིག་ཨིནམ་ལས་བདག་འཛིན་འབད་དགོཔ་འདི་ཡང་ང་བཅས་ག་རའི་འགན་ཁུར་ཨིན། ཨིན་ན་ཨ་ཅོ། དེ་བྱ་འདི་གཞན་དང་མ་འདྲཝ་ཅིག་ར་ཡོདཔ་འོང་ནི་མས། བྱ་འདི་མཐོང་ཚུགསཔ་ལས་ང་ཡང་ད་རིས་ཁ་རྗེ་བཟང་ནུག་སྨོ། ཏེ་ཁྱོད་ཀྱི་མིང་ག་ཅི་སྨོ། ང་ནོར་བུ་ཨིན། ཁྱོད་ནཱ་ཕར་ཚུར་སྡོདཔ་ཨིན་ན། ཨིན་ཨ་ཅོ། ད་རིས་རྫོང་ནང་བཤལ་ཏེ་འོངམ་ཨིན། ཆུ་བྱ་ཕོཝ་དཀརཔོ། ད་རིས་འབདན་ཉ་ཧ་ལམ་ཅིག་ཐོབ་རུང་བཏུབ་པས། ཨ་ལུ་ཚུ་ལྟོ་བཀྱེས་སྒུག་སྟེ་སྡོད་འོང་། ཨའོ་ཝའི། ཆུ་འདི་ཡང་བཙོག་པ་ཤོར་སོ་ནུག་ཏེ། ཧེ་མ་འབདན་དེ་སྦེ་མེད། འདི་ནང་ར་སྡོད་པ་ཅིན་ཉ་ཐོབ་ཐོབ་ར་མ་དྲག། དེ་བ་འདི་གཞན་ཅིག་ཁར་བལྟ་བར་འགྱོ་གེ་མནོ། ས་གནས་འདི་ཡང་མ་འདྲཝ་ཅིག་ལུ་འགྱུར་སོ་ནུག་པ་ཡ། ཨའོ། ད་རིས་ཉ་ཐོབ་ནི་འབདན་ལཱ་ཁག་སུ་ཅིག་འོང་ནི་བཟུམ་ཅིག་འདུག། ཨིན་རུང་ངེའི་བཟའ་ཚང་ཚུ་ལྟོཝ་སྦེ་ལུས་ནི་མེདཔ་ཅིག་ང་རྩ་འགེངས་གེ་མས། ཨ་ནི་ས་གོ་ནང་ལས་འབདན་ཉ་ཐོབ་ནི་བཟུམ་ཅིག་འདུག། ཝའེ། ང་ནཱ་ར་སྡོད་པ་ཅིན་ཉེན་ཁ་ཅིག་འོང་ནི་མས། དེ་འབདཝ་ད་ས་གོ་འདི་ནང་ལས་ཡར་སོངམ་དྲག་པས། ཨའེ། ད་རིས་འབདན་ང་གིས་ཉ་ཅིག་མ་པ་ལས་མི་ཐོབ་ནི་མས། ཝའེ། ཨ་ནི་འདི་ག་ཅི་གི་སྐད་ཨིན་ན་ཏེ། འདི་ནང་ག་ཅི་ར་འབད་དོ་ག་སྨོ། ཁོང་ཚུ་གིས་ང་བཅས་སྡོད་སའི་ས་གོ་ཚུ་ག་ར་མེདཔ་བཏང་སྟེ། ཨའི། ཨའི། ང་ལྟོ་བཀྱེས་ཅི། ཅེ་ཅེ། ཨ་ཙི་སྒུག་མས། ཁྱོད་ཀྱི་ཨ་པ་གིས་ད་ལྟོ་ར་ལྟོ་འབག་སྟེ་ལོག་ཐོན་འོང་། ཁྱོད་ག་ཏེ་ར་འགྱོ་དེ་ཅི། ཨ་ལུ་ཚུ་ལྟོ་བཀྱེས་ཏེ་ལཱ་ཁག་བཏང་སྡོད་ནུག། ད་རིས་འབདན་ཉ་ཅིག་ག་དེ་སྦེ་འཚོལ་རུང་འཚོལ་མ་ཐོབ་མས། ཆུ་ནང་ཉ་མ་པ་ལས་མིན་འདུག། དེ་སྦེ་ར་ཨིན་པ་ཅིན་ང་གིས་ཚར་གཅིག་འགྱོ་བལྟ་གེ་ནོ། ཁྱོད་ར་ལམ་བདའ་ནཱ་ཐལ་འབད་སྨ་རེ། མི་ཚུ་གིས་ཆུ་ཕར་ཁ་གི་ནགས་ཚལ་ཚུ་ག་ར་མེདཔ་བཏང་སྟེ། ཨེ་བཏུབ་བཏུབ། ཁྱོད་ར་ཚ་གྱང་ར་མ་ལང་མས། ཚར་གཅིག་ང་གིས་བལྟ་སོང་གེ་ནོ། ཝའེ། མི་ཚུ་གིས་ནཱ་ཕར་ཚུར་འོང་སྟེ་ར་སྡོདཔ་མས། ཨ་པ། ཨ་པ། ད་རུང་ལྟོ་ཨ་ཙི་གནང་མས། ཨ་ལུ་ཚུ། ཨ་ཙི་སྒུག་ཤིག། ཨའི་གིས་ད་ལྟོ་ར་ལྟོ་འབག་ཐོན་འོང་། ཨ་པ། ང་བཅས་ཚུ་ཨ་རྟག་ར་ག་ཅི་སྦེ་ལྟོའི་གུ་ལས་ཚ་གྱང་ལང་སྟེ་སྡོད་དགོཔ་སྨོ། ཨ་ལུ་ཚུ། དེ་སྦེ་མེན། ཧེ་མ་ཨ་ནི་ས་ཆ་འདི་དགའ་ཏོག་ཏོ་སྦེ་སྡོད་པའི་ཁར། དེའི་སྐབས་ལུ་མི་ཡང་ནད་ཅིག་མེདཔ་ལས་ང་བཅས་སྤུན་ཆ་ལེ་ཤ་ར་སྡོད་ཅི། དེ་མ་ཚད་ཉ་གི་རིགས་ཡང་མ་འདྲཝ་ལེ་ཤ་ཐོབ་སྟེ་དགའ་ཏོག་ཏོ་སྦེ་སྡོད་ཅི། ད་ཧེ་མ་དང་མ་པ་ལས་མི་འདྲ། ཝའེ། མོ་ག་ཅི་ར་འབད་དོ་ག་སྨོ། ད་ལྟོ་ཡང་ལོག་ནི་མིན་འདུག། ད་འབདན་ཉ་བཟུང་ནི་འདི་ཡང་སྤྲོ་བ་མ་པ་ལས་མེདཔ་སྦེ་ཡར་སོ་ཡི་མས། ག་ཅི་སྦེ་སྨོ་ཨ་རྒས། ཉ་བཟུང་ནི་འདི་ཡང་འུ་སྡུག་སྦེ་ཞིག་ར་མས། ང་བལྟ་བ་ཅིན་ལོ་ལྟར་བཞིན་དུ་ང་བཅས་ཀྱི་ས་གོ་ནང་ལུ་ཉའི་གྱངས་ཁ་ཡང་མར་འབབ་འགྱོཝ་མས། ང་ར་ཆུང་སུ་ཅིག་སྦེ་སྡོད་པའི་སྐབས་ལུ་འབདན་ས་གནས་འདི་ཁ་ལས་ཉ་ཚུ་ཡང་སྦོམ་ཆུང་ར་ངེ་གི་ལགཔ་བཟུམ་བདུན་དུམ་གྲ་ཅིག་གི་ནང་ན་ར་ལེ་ཤ་ཐོབ་ནི་ཡོད། ད་ཉིནམ་གཅིག་ར་ཉ་བཟུང་རུང་ལྷོདཔ་ཅིག་ར་མི་ཐོབ་པས་ས། ཐོབ་མི་ཚུ་ཡང་ལག་པའི་མཛུབ་མོ་བཟུམ་ཆུང་ཀུ་ཙང་ཙང་ཨིན་པས། ཨ་རྒས། མ་པ་ད་རིས་ང་བཅས་གཉིས་ཁ་རྗེ་བཟང་སྟེ་ཉ་ཐོབ་འོང་ག་ཨིན་མི་ཤེས། ཆུ་ནང་ལུ་ཉ་ར་མེད་པ་ཅིན་ཁ་རྗེ་ག་དེ་ཅིག་བཟང་རུང་ར་ཉ་འདི་མ་པ་ལས་མི་ཐོབ་འོང་མེན་ན། ཁྱོད་ཀྱིས་སླབ་མི་འདི་བདེན་ར་བདེན་པས། ཆུ་འདི་ཁར་ཉ་མ་པ་ལས་མིན་འདུག། ཨ་མ་བལྟ་ཤིག། ང་བཅས་ཀྱིས་ཉ་ཐོབ་པར་ག་དེ་སྦེ་ཐོབ་ནི། ཡ་སི་ཅིག་ཁོང་གིས་བཟུང་འབགཔ་མས། ཨིན་པས་སྨོ་ཤིག། ད་འདི་ཆུ་ནང་ཉ་བཟོ་ར་བཟོ་སུ་འདུག། ཨ་པ། ཨ་ནི་འདི་ག་ཅི་གི་སྐད་ཨིན་ན། ག་ནི་ཡང་མེན་མས་ཅེ་ཅེ། ཁྱོད་ཚ་གྱང་མ་ལང་མས། ཨ་དེ་སྦེ་མ་ངུ་ཤིག་ཨ་ལུ་ཚུ། ག་ནི་ཡང་མེད་པས། ཨ་ཞེམ། ཨ་པ་དང་ཨའི་ག་ཏེ་ཡར་སོ་ཡི་ག། ནོ་ནོ། ཨ་པ་དང་ཨའི་ལྟོ་ལེན་པར་ཡར་སོ་ཡི། ཨ་པ་དང་ཨའི་ནམ་ཡང་འོང་ནི་མིན་འདུག་སྟེ། ང་གནམ་མེད་ས་མེད་འདྲོག་པས། ཨ་ཁྱོད་འདྲོག་མི་དགོ། ཨ་ཞེམ་ཁྱོད་དང་གཅིག་ཁར་ཡོད་མེན་ན་ཏེ། ཨ་པ་དང་ཨའི་ད་ལྟོ་ར་ལོག་ཐོན་འོང་། ཡ་ཡ་ཨ་ཞེམ། ཨའི། ཨ་ཙི། ཨ་ཙི། ཤེས། ད་རུང་ཨ་ནི་ལྕགས་འདི་གིས་ངེའི་ཨ་ལུ་ཚུ་བཟའ་ནི་གི་རྩིས་རྐྱབ་དོ། ང་བཅས་ཚུ་རྒྱ་མཚོ་ཚུ་ལས་རིག་གིམ་སྟེ་སྡོད་དགོ་པས་མས། ང་གིས་ད་ལྟོ་བྱ་ཅིག་མཐོང་ཚརཝ་ཅིག་ཨིན། ད་རུང་ཆ་གི་ཅིག་ཚང་གི་མཐའ་མར་འཕུར་སྡོད་ནུག། ཨིན་པས། ང་གིས་ཡང་འབུཔ་ཅིག་འགྱོ་ས་མཐོང་ཅི། ང་བཅས་གཉིས་ཀྱི་ཨ་ལུ་འདི་ལེགས་ཤོམ་སྦེ་བདག་འཛིན་འབད་དགོཔ་འདུག་མས། དེ་མེན་པ་ཅིན་ང་བཅས་གཉིས་ཀྱི་ཨ་ལུ་ལུ་ཧེ་མ་བཟུམ་སྦེ་སྐྱོན་འབྱུང་ནི་མས། ད་ལྟོ་ཡང་བྱ་ཚུ་གིས་ང་བཅས་གཉིས་ཀྱི་སྒོང་རྡོག་ཨརཝ་བརྐུ་མི་འདི་ཅེ་རེ་བཏངམ་ད་ང་གནམ་མེད་ས་མེད་འདྲོགཔ་མས། ཨིན་རུང་དཀོན་མཆོག་གསུམ་གྱི་བཀའ་དྲིན་ལས་ཅ་ཅ་དང་ནུ་ནུ་ལུ་སྐྱོན་མ་འབྱུང་ནི་འདི་གིས་དྲག་ཅི། ཨ་ནི་བཟུམ་མའི་རྐྱེན་འདི་ང་བཅས་གཉིས་ཀྱི་ཨ་ལུ་ལུ་འོང་ར་མི་བཅུག། ང་བཅས་གཉིས་ཀྱི་ཨ་ལུ་འདི་ག་དེ་དྲག་དྲག་ཉེན་སྲུང་དང་ལྡནམ་སྦེ་བཞག་ནི་ཨིན། ཁྱེད་ཚུ་ནཱ་ར་སྡོད་མས། ང་ལྟོ་ཅིག་འཚོལ་སོང་གེ། ཡ་ལ་མ། ད་ག་ནི་སྐྱེ་ས་སྐྱེ་ད་ཡི། ནགས་ཚལ་ཚུ་ག་ར་མེ་གིས་འཚིག་སྟེ། ངེའི་རྨགཔ་དང་ཨ་ལུ་ཚུ་ག་ཅི་ཡང་མ་འབད་ག་སྨོ། ཅེ་ཅེ། ནོ་ནོ། ཐེམ་འཕུར་ནི་གི་རྩིས་རྐྱབ། དེ་མེན་ང་བཅས་ད་ལྟོ་ར་མེ་གིས་འཚིག་ནི་མས། ཡ་ཡ་ཨ་པ། ང་འཕུར་ནི་རྩ་འགེངས་དོ། ཨ་པ། ང་འདི་འཕུར་མི་ཚུགས་ནི་བཟུམ་ཅིག་འདུག། ཁྱོད་འཕུར་ཚུགས་ཨ། རྩ་འགེངས་ཤིག། ནོ་ནོ། རྩ་འགེངས་ཏེ་ར་འཕུར་ཤིག། ཨ་པ། ཨ་པ། ནོ་ནོ་ཕར་རྒྱབ་ཁར་ལུས་ཅི། ཡ། ད་འབདན་ང་བཅས་ཀྱིས་ནོ་ནོ་སྲོག་སྐྱབས་འབད་མ་ཚུགས་སྨ་རེ། ཅེ་ཅེ། ཨའི་གི་སྐད་མེན་མེན་ན། ཨའི། ཁྱོད་ག་ཅི་འབད་ཨའི། ཝའི་ཝའི་ཨམ་ཁོ་རེ། ག་ཅི་འབད་ད་པོ། ཨ་ནི་ས་གནས་ཡང་ཉེན་སྲུང་མ་པ་ལས་མིན་འདུག། ཁྱེད་ཚུ་ནཱ་ལས་ཡར་སོང་། ཨམ་ཁོ་རེ། ཨའི། ཨའི། ད་ནགས་ཚལ་འདི་མེ་རྐྱེན་ལུ་ཤོར་ཏེ་ལོ་ཡང་ལང་དོ། མ་པ་དེ་བཟུམ་མའི་རྐྱེན་ངན་འདི་ལོག་སྟེ་མི་འབྱུང་འོང་མེན་ན། ཆུ་ཕར་གྱི་ལོ་འདི་ཨ་རྟག་དང་མ་འདྲཝ་སྦེ་མཐོངམ་མས། ནཱ་ཡང་དེ་བཟུམ་མའི་རྐྱེན་ངན་མ་འབྱུང་རུང་བཏུབ་པས། ཨ་པ། ང་འདི་གནམ་མེད་ས་མེད་འདྲོག་པས། ཚ་གྱང་མ་ལང་ཅེ་ཅེ། ང་གིས་ཁྱོད་ཨ་རྟག་ར་ཉེན་སྲུང་འབད་དེ་བཞག་འོང་། གནམ་བྱཱར་འདི་མ་པ་ལས་མི་དགའ། ང་བཅས་ཚུ་ལྟོ་འཚོལ་ནི་ལུ་ཐོ་ཕོག་པས། ཨིན་ན་སྨོ་ཨ་པ། ལྟོ་འཚོལ་ས་ཡང་ག་ར་ཆག་པ་འདི་ལྟོ་སྐྱིད་སྐྱིད་ས་ར་སྡོད་དགོ་པས། ང་བལྟ་བ་ཅིན་ནཱ་ལས་འདི་ཉ་ཅིག་མི་ཐོབ་ནི་མས། དེ་སྦེ་ར་སྡོད་པ་ཅིན་ལྟོ་སྐྱིད་འདི་ཤི་ཡང་ཤི་ནི་མས། ཁོང་ཚུ་གིས་ང་བཅས་ཀྱི་ཚང་གི་ཤིང་འདི་བཏོག་བཀོ་ད་ཡི། ད་ག་ཅི་ཟེར་མི་འདི་འབད་ནི་ཨ་པ། ནཱ་ལུ་ཉེན་སྲུང་དང་ལྡནམ་ཅིག་མ་པ་ལས་མིན་ནུག། ས་གནས་གཞན་ཅིག་ཁར་འགྱོ་ར་འགྱོ་དགོ་པས། ཏེ་ག་ཏེ་ལུ་འགྱོ་ནི་ཨ་པ། ང་གིས་ཉེན་སྲུང་ཅན་གྱི་ས་གོ་ཅིག་ཤེས། དེ་ཁར་འགྱོ་གེ་སྨོ་ཅེ་ཅེ། ཅེ་ཅེ། ཨ་ནི་ས་ཆ་འདི་ག་དེ་སྦེ་འདུག། པ་དགའ་ཏོག་ཏོ་འདུག་ཡ་པ། འདི་ཁར་མི་ཡང་མེད་པའི་ཁར་ང་བལྟ་བ་ཅིན་ཆུ་ནང་ལུ་ཉ་ཡང་ལེ་ཤ་འོང་ནི་བཟུམ་ཅིག་འདུག། ཨ་ནི་འདི་ང་བཅས་གཉིས་ཀྱི་ཁྱིམ་གསརཔ་ཨིན་སྨ་རེ། ཨའི་ད་རིས་ནོ་ནོ་དང་ཨའི་ང་བཅས་དང་གཅིག་ཁར་ཡོད་པ་ཅིན་ག་དེམ་ཅིག་དགའ་ཏོག་ཏོ་འོང་ནི་མས་སྨོ་ཨ་པ། ཝའི་ནོར་བུ། ཁྱོད་ནཱ་ལུ་ག་ཅི་འབདཝ། ཨ་ཅོ་ཁྱོད་ར་འདུག་ག། ན་ཧིང་ང་བཅས་གཉིས་ཀྱིས་ནཱ་ལུ་ཆུ་བྱ་ཕོ་དཀརཔོ་ཅིག་མཐོང་ཡི་མེན་ན། ཨིན་ཏེ། དེའི་སྐབས་སུ་འདི་ང་བཅས་གཉིས་ཁ་རྗེ་འབག་སྟེ་སྡོད་ཡི་མེན་ན་ཏེ། ཨིན་མས་སྨོ། ད་བྱ་འདི་ནཱ་ཕར་ཚུར་མ་པ་ལས་མཐོང་ས་མིན་འདུག། ག་ཅི་འབད་དཔ་ཨིན་ན་སྨོ། ཡང་ཅིན་བྱ་འདི་ཚུ་ས་གནས་གཞན་ཁར་འཕུར་ཡར་སོངམ་འོང་། ཡང་ཅིན་ཤི་སོཔ་འོང་ག་སླབ་མི་ཤེས་ཏེ། དེ་འབདཝ་ད་ལུ་ག་ཅི་སྦེ་འཕུར་འགྱོ་དགོཔ་ཨིན་ན། ཆུ་བྱ་ཕོ་དཀརཔོ་འདི་ཁོང་ར་རྐྱངམ་གཅིག་སྦེ་སྡོད་དགོ་པའི་བྱ་ཅིག་ཨིན། ཁོང་འཁྱམ་ས་ཡང་མི་ཚུ་མེད་པའི་ས་ཆ་ཆུ་ཡང་ལེགས་ཤོམ་ཡོད་མི་དང་ཉ་ལེ་ཤ་ཡོད་སར་སྡོད་དགོ་མི་ཅིག་ཨིན། ཨ་ནི་ས་ཆ་འདི་ཧེ་མ་དང་ཕྱདཔ་ད་ལུ་གནམ་མེད་ས་མེད་འགྱུར་ཡར་སོ་ནུག། ས་ཆ་འདི་བྱ་འདི་ཚུ་འཁྱམས་སྡོད་ནི་ལུ་སྟབས་མ་བདེཝ་ཅིག་ཨིན་མས། དེ་འབདཝ་ལས་བྱ་འདི་ཚུ་ཡང་སྡོད་ས་གསརཔ་འཚོལ་ཡར་སོཔ་འོང་། ཏེ་ཁོང་གི་སྡོད་ས་གསརཔ་འདི་ག་ཏེ་ལུ་འོང་ག། བྱ་འདི་ཚུ་མི་ག་ཡང་མེད་པའི་ས་གནས་སྐྱིད་ཏོང་ཏོ་ཅིག་ནང་སྡོད་སྡོདཔ་འོང་། ང་བཅས་ཀྱིས་བྱ་འདི་ལོག་སྟེ་ར་ནཱ་ལུ་མཐོང་ཚུགསཔ་བཟོ་ནིའི་དོན་ལུ་ག་ཅི་ར་འབད་ཚུགས་ག། ང་བཅས་ཀྱིས་འབད་ཚུགསཔ་ཟེར་རུང་ར་བྱ་ཚུ་འཁྱམ་ས་འདི་མ་དཀྲོག་པར་བཞག་ནི་དང་གཙང་ཆུ་འདི་ཚུ་ཁམས་ལོག་སི་སི་མ་བཟོ་བར་བཞག་ནི་འདི་ཨིན་ཏེ། ཧེ། དེ་འབདན་ཨ་ནི་སྐོར་ལས་མི་གཞན་ལུ་ཡང་སླབ་དགོ་ནི་མས་སྨོ། སླབ་དགོ་པས། ནོར་བུ་ཁྱོད་ཀྱིས་ཨ་ནི་ལོ་རྒྱུས་ཚུ་མི་གཞན་ལུ་སྤེལ་ནི་ལུ་ཆ་རོགས་འབད་བྱིན་འོང་ག། ང་གིས་ཆ་རོགས་འབད་བྱིན་འོང་ལགས། བཟོ་གྲྭ་ཚོང་ལས་དང་ལཱ་གཡོག་ལྷན་ཁག་ལཱ་གཡོག་དང་ཚོང་འབྲེལ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་ད་རེས་ནངས་པ་མི་སྡེ་བརྡ་བརྒྱུད་ཚུ་ནང་ལུ་ཆ་གནས་མེད་པའི་གཡོག་སྤྲོད་ལས་སྡེ་དང་མི་རྫུན་མ་བཟོ་སྟེ་ཕྱི་རྒྱལ་ལས་ཕར་ལཱ་གཡོག་ཡོད་པའི་སྐོར་ལས་མ་བདེན་པའི་གཏམ་ཚུ་དང་གནས་ཚུལ་ཚུ་ཁྱབ་སྤེལ་འབད་མི་ལེ་ཤ་ར་ཐོན་ཏེ་ཡོད་ཟེར་ཨིན་མས། དེ་ཡང་འབྲུག་མི་ཕྱི་རྒྱལ་ལས་ཕར་གཡོག་སྤྲོད་ནིའི་ཁྲིམས་ལུགས་2021དང་འཁྲིལཝ་ད་དེ་བཟུམ་མའི་གཡོག་སྤྲོད་ལེན་འབད་ནི་དེ་ལྷན་ཁག་ལས་ཆ་གནས་ཅན་གྱི་ཆོག་ཐམ་འཆང་ཞིནམ་ལས་རྐྱངམ་ཅིག་འགོ་འདྲེན་འཐབ་ཆོག་ཟེར་ཨིནམ་ད་ག་དེ་ཅིག་སྦེ་དེ་དང་མ་འཁྲིལ་བའི་བྱ་ངན་རེ་འབད་མི་རེ་ཐོན་པ་ཅིན་ཉེས་བྱ་ཚུ་བཀལ་ནི་ཟེར་ཨིན་པས། དེ་འབདཝ་ལས་གཡོག་འཚོལ་མི་ཚུ་གིས་དེ་གི་མགུ་སྐོར་འོག་ལུ་ཚུད་ནི་ལས་འཛེམ་ཐབས་ལུ་གཡོག་འཚོལ་མི་ག་ར་འབད་རུང་གཡོག་འཚོལ་བའི་སྐབས་ཆ་གནས་ཅན་གྱི་གཡོག་སྤྲོད་ལས་སྡེ་དང་གཡོག་གི་སྐོར་ལས་ཡོངས་འབྲེལ་ཐོག་ལྷན་ཁག་གིས་གསལ་བསྒྲགས་འབད་དང་མ་འབད་བརྟག་དཔྱད་འབད་དགོཔ་དང་གཅིག་ཁར་ལྷན་ཁག་ལས་གནང་བ་ཡོད་ན་མ་གཏོགས་དེ་མིན་དངུལ་ཚུ་སྤྲོད་ནི་མི་འོང་ཟེར་ཨིན་མས། ཁ་གསལ་གྱི་དོན་ལུ་གཡོག་སྤྲོད་འགོ་དཔོན་གོངམ་ཚེ་རིང་ཟླ་བ་དང་གཅིག་ཁར་ཀླད་ཀོར་2330787དང་33078888ཡང་ན་གློག་འཕྲིན་ཁ་བྱང་ tdawaa@moice.gov.bt དང་overseas@moice.gov.bt ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། བྷུ་ཊཱན་ཨི་སུ་ཛུ་མོ་ཊརསི་གིས་ཨི་སུ་ཛུ་ཌི་མེགསི་ཨེསི་ཀེབ་ཧའི་རའིཌ་དེ་གོང་ཚད་119,996སྦེ་བྱིན་དོ་ཟེར་ཨིན་པས། ཨི་སུ་ཛུ་ཌི་མེགསི་ཨེསི་ཀེབ་གྱངས་ཁ་60ལས་བརྒལ་མ་ལུསཔ་ད་དམིགས་བསལ་ཞབས་ཏོག་དེ་སྤྱི་ཟླ་ལྔ་པའི་སྤྱི་ཚེས་20ཚུན་དང་ཡང་ན་བཙོང་མ་ཚརཝ་ཚུན་ག་ཧེ་མ་འགྱོ་མི་དེ་ལུ་རག་ལས་ཟེར་ཨིན་པས། དེ་འབདཝ་ལས་ག་ར་གིས་ད་ལྟོ་དུས་ཚོད་ཡོད་པའི་སྐབས་སུ་གོ་སྐབས་ལེན་ཏེ་སྣུམ་འཁོར་ཨི་སུ་ཛུ་ཌི་མེགསི་ཨེསི་ཀེབ་དེ་བཞེས་གནང་ཟེར་ཨིན་པས། ཁུངས་སྣ་གི་དོན་ལུ་17884057དང་17980569དེ་ལས་གློག་འཕྲིན་ཁ་བྱང་ bhutanisuzu@gmail.com གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་པས། ཝའེ་སངས་རྒྱས་ག་ཅི་འོང་། ད་རིས་འདི་འཐུང་རེ་མ་འཐུང་སྟབས་འགྱོ་མས་པ་ཡ། ཚྭ་གི་སྦོམ་ཅིག་འདི་མེན་ན། ཝའེ་ཚྭ་གིས་མ་ལ་ཐབས་མིན་འདུག་མས། དུས་ཅི་རྒྱལ་ཡོངས་ཚོགས་སྡེའི་བཙག་འཐུ་འདི་རནམ་ལས་འགྲན་བསྡུར་རྒྱལ་ཤོས་འདི་ཁྱད་ཚུལ་ལྡན་པའི་མི་ངོམ་ཚུ་ལུ་ཐོབ་ཟེར་གོ་ཡི། དེ་འབདཝ་ད་ཕར་ལུ་ག་དེ་སྦེ་བཀལཝ་ཨིན་ན། དྲི་ཤོག་འདི་ག་དེ་སྦེ་བཀངམ་ཨིན་ན། ཕར་དང་ལོག་ག་དེ་སྦེ་བཀལ་ནི་ཨིན་ན། འདི་ཚུའི་སྐོར་ལས་ཧ་མ་གོ་བར་སྡོད་པའི་ཁྱོད་གཉིས་ཀྱིས་ཤེས་པ་ཅིན་ང་ལུ་ཨ་ཙི་སླབ་གནང་ས། སངས་རྒྱས། དེ་གི་སྐོར་ལས་འདི་ཁྱོད་ཚ་གྱང་ལང་དགོཔ་ར་མེད་པ་ཏེ། དེ་ཏེ་ང་བཅས་གཉིས་ཀྱིས་ཁྱོད་ལུ་ཧིང་སངས་ས་སྦེ་བཤད་དེ་བྱིན་གེ་བཏུབ་ག། ཁྱད་ཚད་ལྡན་པའི་འགྲེམས་ཐོག་རྒྱུན་ཤོག་བཀང་ཐངས་ཀྱི་སྐོར་ལས་ཞུ་བ་ཅིན། ཁྱོད་རའི་འགྲེམ་ཐོ་རྒན་ཤོས་འདི་མཛོད་ལས་ངོས་ལེན་དགོཔ་ཨིན་ལས་ཁྱོད་རའི་ཁ་གསལ་ཚུ་བཀང་སྟེ་ལྷོད་འོང་། ཁ་གསལ་བྲིས་ཏེ་ཡོད་པའི་ཤོག་ལྟབ་འདི་ཁ་ཕྱེ་ཞིནམ་ལས་བལྟ་བ་ཅིན་འདི་ནང་དང་པ་ར་ཡིག་ཤུབས་ཀ་པ་ཅིག་འོངམ་ཨིན། ཡིག་ཤུབས་ཀ་པ་འདི་ནང་ཡོད་པའི་ཡིག་ཆ་ཚུ་མ་འཛོལ་བར་བཀང་ནིའི་དོན་ལས་ཁ་བཀོད་ཅིག་དང་ངོ་སྤྲོད་གསལ་སྟོན་གྱི་འབྲི་ཤོག་ཅིག་འོངམ་ཨིན། དེ་དང་གཅིག་ཁར་རྒྱལ་ཡོངས་ཚོགས་སྡེའི་བཙག་འཐུའི་དོན་ལས་འདེམས་ངོ་ཚུའི་མིང་དང་པར་ཡོད་པའི་ཡིག་ཤུབས་ཁ་པ་ཅིག་འོང་། ད་འགྲེམ་ཐོ་རྒན་ཤོས་བཙུགས་མི་ཚུ་གིས་འགྲེམ་ཐོ་རྒན་ཤོས་དང་རང་སོའི་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་མ་བཀང་པའི་ཧེ་མ་ཁ་བཀོད་འདི་ལེགས་ཤོམ་སྦེ་ལྷབ་དགོ། དེ་ལྷབ་ཞིནམ་ལས་དང་པ་ར་རང་སོའི་ངོ་སྤྲོད་གསལ་བསྒྲགས་འདི་བཀང་དགོ། ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་འདི་ནང་ཁྱོད་རའི་མིང་གསལ་དང་ངོ་སྤྲོད་ལག་ཁྱེར་ཡང་ན་ཚོགས་རྒྱན་བཙུགས་མིའི་ངོས་འཛིན་འདྲ་པར་ཨང་། དེ་ལས་ཁྱོད་རའི་སྤྱི་འོག་རྒེད་འོག་དང་རྫོང་ཁག་ཚུ་བཀོད་དགོ། དེ་ལས་ཁྱོད་རའི་མིང་རྟགས་ཡང་ན་ལག་རྗེས་བཀོད་དགོཔ་ད་དེའི་ཤུལ་མ་ཤུལ་ལས་བྱ་སྟབས་མ་བདེཝ་ཚུ་མི་ཐོན་ནིའི་དོན་ལུ་ཁྱོད་རའི་རྒྱབ་མི་ཁྱད་ཚད་ལྡན་པའི་ཚོགས་རྒྱན་བཙུགས་མི་ཅིག་གི་མིང་རྟགས་ཡང་ན་ལག་རྗེས་བཀོད་དགོ། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད། ད་ཡིག་ཤུབས་ཁ་པ་བཀང་ནིའི་ཐད་ཁར་ལྷོདཔ་ད་ཡིག་ཤུབས་ཁ་པ་འདི་ནང་ཁྱོད་རའི་འདེམས་ཁོངས་ནང་ལས་རྒྱལ་ཡོངས་ཚོགས་སྡེའི་དོན་ལུ་འདེམས་ངོ་གི་པར་དང་མིང་གསལ་ཚུ་གསལ་རི་རི་སྦེ་བཀོད་དེ་འོང་། དེ་ཚུའི་གྲས་ལས་ཚོགས་རྒྱན་བཙུགས་མི་ཁྱོད་རའི་བློ་འདོད་དང་འཁྲིལ་འདེམས་ངོ་ཚུའི་གྲས་ལས་གཅིག་གདམ་ཁ་གནང་ནིའི་དོན་ལུ་ཟུར་ཁར་ཡོད་པའི་ཐིག་ཁྲམ་ནང་ཨིན་རྟགས་བཀལ་དགོ། ཨིན་རུང་འདེམས་ངོ་གཅིག་ལུ་ཨིན་རྟགས་བཀལ་ཞིནམ་ལས་གཞན་མི་འདེམས་ངོ་ཚུ་མི་དགོ་ཟེར་བའི་བརྡ་མཚོན་ལུ་མེན་རྟགས་ཚུ་ག་ནི་ཡང་མ་བཀོད་པར་སྟོངམ་སྦེ་ར་བཞག་དགོ། དེ་ལས་རྒན་ཤོག་འདི་ལོག་བལྟབ་ཞིནམ་ལས་ཡིག་ཤུབས་ཁ་པ་ནང་བཙུགས་ཏེ་ཡིག་ཤུབས་ཁ་པ་འདི་ཁ་ལེགས་ཤོམ་སྦེ་བསྡམ་དགོ། འགྲེམ་ཐོ་རྒན་ཤོག་བཙུགས་ཚར་ཞིནམ་ལས་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་འདེམས་ངོའི་པར་དང་མིང་གསལ་ཡོད་པའི་ཡིག་ཤུབས་ཁ་པ་འདི་ལོག་སྟེ་ར་ཡིག་ཤུབས་ཀ་པ་ནང་བཙུགས་དགོ། ད་ཡིག་ཤུབས་ཀ་པ་འདི་ནང་ངོ་སྤྲོད་གསལ་བསྒྲགས་ཀྱི་ལག་ཁྱེར་དང་ཡིག་ཤུབས་ཁ་པ་འདི་འོང་དགོ། གལ་སྲིད་འདི་གཉིས་ཆ་ར་ཡོད་པ་ཅིན་ཡིག་ཤུབས་ཀ་པ་འདི་ཡང་ཁ་ལེགས་ཤོམ་སྦེ་བསྡམ་དགོ། ཁ་བསྡམས་ཏེ་ཡོད་པའི་ཡིག་ཤུབས་ཀ་པ་འདི་ལོག་སྟེ་ར་རང་སོའི་ངོས་ལེན་འགོ་དཔོན་ལུ་བཏང་ནིའི་དོན་ལུ་ཡིག་ཤུབས་ཀ་པ་གུ་བྲིས་ཏེ་ཡོད་པའི་ངོས་ལེན་འགོ་དཔོན་གྱི་ཁ་བྱང་ནང་ག་ཏེ་འགྱོ་འགྱོ་བསྐྱལ་ཏེ་བཀའ་དྲིན་བསྐྱང་གནང་ཟེར་ཞུ་ནི། བཀའ་དྲིན་ཆེ་ཆ་རོགས། ཁྱེད་གཉིས་ཀྱིས་ད་ལྟོ་སྦེ་ཧིང་སངས་ས་སླབ་ནི་འདི་གིས་ཧ་གོ་ཡི། བཀའ་དྲིན་ཆེ་མས། ཁྱད་ཚད་ལྡན་པའི་འབྲུག་མི་ཡོངས་ཀྱིས་འགྲེམ་ཐོ་རྒན་ཤོག་འདི་ཚུལ་དང་མཐུནམ་སྦེ་བཙུགས་ཏེ་བཀའ་དྲིན་བསྐྱང་གནང་། ཝའེ་ཚེ་རིང་། ག་ཅི་སྨོ། ད་ཁྱོད་ཨའི་ཨེལ་ཊི་སི་རྐྱབ་མི་ཚུ་དེམ་ཅིག་སྦེ་ཆུད་ཟོས་བཏང་མི་ན། ཕར་འགྱོ་ནི་གི་དོན་ལས་ཐོ་བཀོད་འབད་སྦེ་འཆར་གཞི་རེ་མི་བརྩམ་བོ། འཆར་གཞི་འདི་མེདཔ་མེན་ཝའེ། དེ་འབདཝ་ད་རང་གི་བློ་གཏད་ཚུགས་པའི་གི་ཤེས་རིག་གྲོས་འདོན་ཁང་ཅིག་དགོ་པས་མེན་ན་ཏེ། དེ་མ་ཚད་ལྟ་ཤིག་ད་ལྟོ་ང་བཅས་གཉིས་ལུ་ཏི་རུ་ག་ནི་མིན་འདུག་སྟེ། ཡ་ཝའེ་སྤྱིར་བཏང་ཚེ། ང་བཅས་བི་ཟ་འདི་ཐོབ་ཞིནམ་ལས་རྐྱངམ་ཅིག་ཐིལ་སྤྲོད་དགོ་པའི་ཤེས་རིག་གྲོས་འདོན་ཁང་ཅིག་འདུག་པ་ཏེ། ཝའེ་ཨ་ནི་བཟུམ་ཅིག་འདུག་བོ། ཁྱོད་ར་ཨ་ནི་ཁྱིམ་འདི་ནང་ལུ་མེ་ཏོག་གི་ལཱ་འདི་ར་ཆོ་རིག་བཀལ་མ་སྡོད་པར། མི་སྡེ་བརྡ་བརྒྱུད་ནང་ལུ་ཕར་ཡང་འཕྲལ་འཕྲལ་བལྟ་མི་སྟེ། ཝའེ་ཨ་ནི་སྦེ་ར་ཨིན་པ་ཅིན་ང་ཡང་ཨ་ནི་ས་གོ་ནང་ཚར་ཅིག་འཁྱིད་གེ་ནོ་ཝའེ། ང་བཅས་ཁ་ཐུག་ལས་ཕྱི་རྒྱལ་ཁབ་ཨོསི་ཊེ་ལི་ཡ་སིང་ག་པུར་ཡུ་ཀེ་ཀེ་ན་ཌ་བཞི་གི་ནང་ལུ་གཙུག་ལག་འོག་མའི་ཤེས་ཚད་ལས་གོང་མའི་ཤེས་ཚད་ཚུན་ཤེས་ཡོན་སྦྱང་པར་འགྱོ་ནིའི་ཞབས་ཏོག་ཚུ་ཕུལཝ་ཨིན། གལ་སྲིད་ཞབས་ཏོག་ཚུ་ང་བཅས་ལས་ལེན་པ་ཅིན་ཤེས་ཡོན་གྱི་འཐུས་ཚུ་རང་གི་སྤྱོད་ཐམ་བི་ཟ་ཐོབ་ཞིནམ་ལས་རྐྱངམ་ཅིག་སྤྲོད་དགོཔ་ཨིན། མ་དངུལ་འཚོལ་ནིའི་དོན་ལས་དུས་ཚོད་འཕྲོ་བརླག་གཏང་དགོཔ་མེདཔ་ལས་ཞབས་ཏོག་ཚུ་ང་བཅས་ལས་ལེན་གནང་། ཁྱེད་ཚུའི་རིག་གཞུང་ཤེས་ཡོན་གྲོས་འདོན་ཁང་ལུ་བཀའ་དྲིན་ཆེ། སོ་ནམ་དང་སྒོ་ནོར་ལྷན་ཁག་སོ་ནམ་ཚོང་འབྲེལ་དང་མཉམ་ལས་ཚོགས་སྡེ་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲུག་མི་སྐྱེས་ལོ་18་ཡན་ཆད་འབད་མི་ཚུ་གིས་སྤ་རོ་OSO་ལག་ལེན་གྱི་དོན་ལུ་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། དེ་འབདཝ་ལས་སྤྲོ་བ་ཡོད་མི་ཚུ་གིས་གྲོས་འཆར་ཡི་གུའི་དཔེ་ཚུ་ཡོངས་འབྲེལ་འཆར་སྒོ་www.damc.gov.bt ནང་ལས་ཕབ་ལེན་འབད་དེ་སྤྱི་ཟླ་4་པའི་སྤྱི་ཚེས་18་ཀྱི་ནང་འཁོད་གློག་འཕྲིན་ཁ་བྱང་fdorji58@gmail.com་ནང་ལུ་བཏང་གནང་ཟེར་མས། བསམ་གྲུབ་ལྗོངས་མཁར་ཁྲོམ་སྡེ་གིས་གསལ་བསྒྲགས་འབད་མི་ནང་བདེ་བ་ཐང་ཞབས་ཏོག་ལྟེ་བའི་ས་ཁོངས་ནང་ལུ་ས་ཆ་གླ་ཁར་ལེན་ནི་གི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་ཡི་གུ་ཚུ་ཡང་སྤྱི་ཟླ་4་པའི་སྤྱི་ཚེས་14་གི་ནང་འཁོད་ཁྲོམ་སྡེ་ཡིག་ཚང་ལྟེ་བའི་ནང་ལུ་བཙུགས་དགོ་ཟེར་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.sjthromde.gov.bt་ནང་ལུ་གཟིགས་གནང་ཟེར་མས། གསོ་བའི་ལྷན་ཁག་གིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་ལས་སྡེ་ཚུ་གིས་སབ་རི་སི་པི་ཡེནཊ་འབད་ནིའི་གྲོས་འཆར་ཡི་གུ་ཚུ་བཙུགས་གནང་ཟེར་མས། གྲོས་འཆར་བཙུགས་མི་ལས་སྡེ་ཚུ་གིས་ལས་སྡེ་འཇོན་ཐང་ཅན་ཡོད་པའི་སྐོར་ཡི་གུ་ཚུ་བཙུགས་དགོཔ་མ་ཚད་འབྲུག་ལུ་HIV་དང་བད་ཀན་ཚད་ནད་ཚུ་ལུ་གདོང་ལེན་འབད་ཚུགས་པའི་ལྕོགས་གྲུབ་སྐོར་ལས་འཕྲུལ་རིག་འཇོན་ཐང་ཡོད་ཟེར་གསལ་སྟོན་འབད་དགོཔ་ཨིན་མས། གྲོས་འཆར་ཡི་གུ་དཔེ་ཚུ་https://www.moh.gov.bt་ནང་ལས་ཕབ་ལེན་འབད་ཚུགས་ཟེར་མས། གྲོས་འཆར་ཡི་གུ་ཚུ་ཡིག་ཆ་ངོ་མ་སྦེ་དང་ཡོངས་འབྲེལ་ཐོག་བཙུགས་དགོ་ནི་དང་ཡོངས་འབྲེལ་ཐོག་གི་ཡིག་ཆ་ཚུ་ཡི་གུ་དཔེ་ནང་ཡོད་པའི་ཁ་བྱང་ཚུ་ལུ་བཏང་དགོཔ་དང་ཡིག་ཆ་ངོ་མ་འདི་ཀ་བ་ལྗང་ས་གསོ་བའི་ལྷན་ཁག་ནང་ལུ་ཀླད་ཀོར་2328་ཀླད་ཀོར་95་དང་321842326002་དེ་ལས་328་ཀླད་ཀོར་91་གི་ཐོག་ལས་བཙུགས་དགོ་ཟེར་མས། དེ་བཟུམ་སྦེ་ར་ཡིག་ཆ་ཚུ་སྤྱི་ཟླ་4་པའི་སྤྱི་ཚེས་26་གི་ཉིནམ་ཆུ་ཚོད་2་ཀྱི་ནང་འཁོད་བཙུགས་དགོཔ་དང་ག་དེམ་ཅིག་སྦེ་དུས་ཚོད་ལས་ཕྱིས་སོང་པ་ཅིན་ངོས་ལེན་མི་འབད་ཟེར་མས། ཁ་གསལ་གྱི་དོན་ལུ་འབྲེལ་ཡོད་འགོ་དཔོན་དང་གཅིག་ཁར་17494998་དང་17233427་དེ་ལས་176་4363་གྱི་ནང་ལུ་འབྲེལ་བ་འཐབ་གནང་ཟེར་མས། གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་གཞིས་ཆགས་ལས་ཁུངས་ཀྱིས་གསལ་བསྒྲགས་འབད་མི་ནང་འབྲེལ་བའི་ས་དང་ཁྱིམ་གྱི་ཇོ་བདག་ཚུ་གིས་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015་ཅན་མའི་རྩ་ཚན་25་དང་26་དེ་ལས་107་ཚུ་ལུ་ངེས་པར་དུ་གནས་དགོ་ཟེར་མས། དེ་མེན་པའི་བྱ་སྤྱོད་རེ་འབད་བ་ཅིན་འབྲུག་གི་ས་དང་ཁྱིམ་གླར་སྤྱོད་ཀྱི་བཅའ་ཁྲིམས་2015་ཅན་མའི་རྩ་ཚན་107་པ་དང་འཁྲིལ་ངོས་ལེན་འབད་ནི་ཟེར་མས། ག་དེམ་ཅིག་སྦེ་དེ་བཟུམ་གྱི་སྟབས་མ་བདེཝ་རེ་ཐོན་པ་ཅིན་རང་སོའི་ས་གནས་ཁག་གི་འབྲེལ་ཡོད་ས་གནས་གཞུང་གི་ས་དང་ཡང་ཅིན་གཞི་རྟེན་མཁོ་ཆས་དང་སྐྱེལ་འདྲེན་ལྷན་ཁག་དང་གཅིག་ཁར་ཀླད་ཀོར་2322182་དང་328173་དེ་ལས་ཐད་ཀར་ཨང་1་ཀླད་ཀོར་8་དེ་བཟུམ་སྦེ་ར་གློག་འཕྲིན་ཁ་བྱང་tenancyauthority@moit.gov.bt་ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo, you're watching BBS News with me, Kuloti Kurakai. In the headlines. Shortage of kidney donors puts pressure on dialysis centers. Common Forum benefits villagers in Pemagatshel without TV and internet access. And OPEC nations cut in crude oil production likely to result in fuel price hike. Without willing kidney donors coming forward, the dialysis centers in the country are under pressure. There are only seven districts in the country that have dialysis facility today. And in Thimphu, the situation is much worse. Patients from other districts come to Thimphu due to better services. Besides, the country has only two nephrologists who are both stationed in the capital. With a rise in the number of patients with kidney failure, their workload has also increased. This is the scene at a dialysis center in Thimphu. Each day, the two nephrologists have to perform dialysis on around 50 patients. Due to the increasing number of patients, the duration of dialysis sessions has now been reduced by half. A dialysis session usually lasts around 4 hours. Today, there are around 400 Bhutanese on dialysis in the country and overseas. 12-year-old Kezang Dorji is one of them. He comes to the dialysis center every week. He is the youngest patient at the unit today. Accompanied by his family, he came all the way from Samdrup Jongkhar to Thimphu for dialysis. དཔེ་ཆ་ཨ་ནི་སྦོམ་ལམ་པའི་མར་པ་ལུས་པ་ལ་ནི་ཡང་ཐེན་གནམ་ལོ་ He was in class 5 when he had to discontinue his studies after being diagnosed with kidney failure. With frequent visits to the dialysis unit, he had to quit school after his midterm examinations. དཔེ་ཆ་ཐ་ཐིམ་ཕུག་ག་ལམ་པའི་ནེ་ལ་དང་པ་ཡིག་པ་ཁམ་རོགས་པ་ནེ་ཏང་གི་ཏབ་ཉམ་པོ་མ་ལ། The father says his son lost all enthusiasm for life. Doctors say Kezang's disease could have been cured if it was detected early. Most of the time we have to do our routine screening tests. Every person should do the urine test and blood test for the kidney diseases yearly to see whether their kidney, how much it is functioning or any problem is there or not. And mostly the diabetics and the hypertensive peoples, and they should regularly follow up for their kidney function tests. Since 2007, around 100 patients received kidney transplants, according to the Bhutan Kidney Foundation. According to the foundation, people fear donating kidney due to lack of awareness on the transplant surgery. Mismatch of blood groups between donors and patients, age factor, legal and medical issues concerning the donors are also affecting the number of donors. However, the foundation says a lack of incentive to donors is the main hindrance which keeps people coming forward to donate. ང་བཅས་ཀྱིས་ནཱ་ལུ་ནདཔ་ཅིག་ཁར་འབྲེལ་བ་འཐབ་ད། We constantly deal with the patients, and when their kidneys fail, the doctors suggest they get a transplant, which requires an immediate donor. We face a lot of difficulties due to the shortage of donors. སྦོམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི། The executive director added that in the last 8 months, 15 individuals came forward to donate kidney in exchange for money. However, buying and selling of human organs is prohibited in the country. Meanwhile, the Health Ministry is looking for potential partnerships from international institutions to start kidney transplant services in the country. Tsering Deki for BBS News. We now have the Executive Director of Bhutan Kidney Foundation, Tashi Namgay, in the studio to discuss more on the matter. Thank you for joining us, sir. You know, the story mentions that people don't come forward to donate because of lack of awareness. Like, what kind of awareness are you talking about? Thank you. Well, actually, Bhutan Kidney Foundation been creating awareness at the grassroots level and as well as through social medias, and we've been, you know, advocating on organ donation promotion. We try to make use of, you know, kidney donors to tell stories so that, you know, people get encouraged to donate, so that there are certain people who believes that donating one of their kidneys might land up, you know, getting birth, you know, with only one kidney. So those beliefs, we've been worried, and for example, we have one 29 years old lady Tsering Choden, who donated one of her kidneys for free of cost. And as a CSO, Bhutan Kidney Foundation do not engage in buying and selling, because it's, as per the Penal Code of Bhutan, there's a clear law that buying and selling is illegal and punishable. So BKF is very mindful. At the same time, yes, we have daughters who donated one of their kidneys to their parents, mostly fathers, so that after donating, they came back to our country and then they, you know, led a normal life. At the same time, the good thing is that they, you know, delivered a baby. So these are the inspiring stories that BKF been sharing the stories and also educating the general public la. Sadly, you know, the number of people, you know, contacting us through social medias and also direct telephone communication to us, and there are some cases who come to visit our office. Of course, we do understand the concern of the people, you know, donating one of their kidneys, you know, it's a challenge. There's a law, so we get sandwiched between law and also the patient who is in the jaw of death. Yes. The story also mentions about the main hindrance la, which keeps donors from donating, to be the lack of incentives to the donor la. So how do you plan to tackle that? Well, as a CSO, Bhutan Kidney Foundation have a provision peer-to-peer donor education. We've been working on that, and yes, it has been very challenged because of a lot of factors. And at the same time, Penal Code of Bhutan section 152 and 153, we feel that if there is any provision to amend on that, so that it can be very conducive to the, you know, at the grassroots level, so people's life can be saved, because being in the jaw of death is a very difficult situation. Yes. You know, even the parents seeing their children, young children dying because of kidney failure, and at the same time the loved ones. So these are the challenge, and Kidney Foundation believe that if there's any provision to look into, of course, we do have a role in terms of coming up with public policy advocacy and all. And in addition to that, BKF feels that there's a thing that while undergoing the process for kidney transplant program, there's a requirement of nativity proof certificate from Department of Immigration and Census, which has been the biggest hindrance for the patients, because they have to go to their local government, which some are very far la. So, you know, if this can be centralized through this Department of Immigration and Census, this will be very helpful, we feel. Yes, what kind of support do Bhutan Kidney Foundation provide la, to the donors and Yes. Well, actually, prior to kidney donation, we provide peer education to, you know, we call the previous donor, the successful donor. Till now, we don't have any history of death cases after donating one of their kidneys. And Kidney Foundation, we come in picture and then try to, you know, before we do that peer counseling, peer-to-peer education program. After transplant, well, as per the clinical settings, it is clearly said that they don't need anything to do. They can come back to normal life. But having said this, there are certain things that they need to be careful, you know, by avoiding drinking of alcohol, smoking and all. So we try to, you know, refresh them. We work closely with the medical experts, and then we again try to, you know, give education to them la. Yes, thank you for joining us, sir. Yes. Thank you. Moving on, as the poll day for the National Council election draws closer, some rural communities continue to grapple with limited access to television and fourth generation mobile internet for information. However, despite these challenges, common forums have emerged as an effective means of enabling villagers to make informed choices. Our correspondent Thinley Dorji brings us a first-hand account of the impact these forums are having in Pemagatshel. In the rural communities of Nyaskar, Chifung, Wungborang and Arden, where access to television and internet is limited, the common forums have proven to be an effective way to help villagers make informed choices. Despite missing the live broadcast of the debates on BBS, the common forum in their respective gewogs is providing a platform for the people to learn about the three candidates vying for a seat in the National Council from Pemagatshel. དང་པ་ཅིག་ལུ་ཊེ་ལི་བི་ཤཱན་མིན་འདུག་པ་ལགས། མཐའ་ཟུར་ནང་འབདཝ་ད། Firstly, we do not have a television as the village is remote, and we even do not have a shop here to buy data to recharge the phone. So, the common forum makes people believe the candidates since we are meeting them in person. Otherwise, there are chances that candidates might bluff. I think conducting common forum is very useful for us. ཨ་ནི་གཅིག་ཁར་སྦེ་འབད་དགོཔ་འདི་གལ་ཆེ་ཟེར་མནོ། Villagers say the common forums help prevent misinformation and rumors. In the past, the candidates used to come one by one. We had to gather every time a candidate visited our village. With the common forum, it became very convenient for the public as we gather only for a day. When they come together and speak one by one in front of the public, we can know which candidate would be better and more capable. So it gives us confidence to choose the right candidate. With the poll days just 9 days away, the common forums are serving as a vital link between the candidates and rural communities. They are helping to bridge the digital divide and ensuring that every citizen, regardless of their location or access to technology, has a say in the electoral process. The common forums in the 11 gewogs of Pemagatshel Gatsal will conclude tomorrow. For Thinley Dorji in Pemagatshel Gatsal, Karma Samten Wangda, BBS News. A forest fire at Kalapang Risa Chiwog under Seling Gewog in Mongar, which started on Saturday, is still raging. More than 550 acres of area have been burned, according to foresters. As firefighters cannot access most of the area due to steep terrain, measures are being taken to save nearby villages and infrastructure. Meanwhile, another fire which started yesterday afternoon below Sungkara village in Kengkhar Gewog has yet to be contained. Around 50 acres of forest have been burnt. The cause of both the fires is not known yet. Around 200 firefighters are battling the fires. The lack of infrastructure to accommodate the growing number of students at Tarethang Primary School and Chokhorling Middle Secondary School in Sarpang is becoming a major concern. At Tarethang, the school is facing a shortage of classrooms, while Chokhorling is unable to host large events due to the absence of a multipurpose hall. This issue was recently discussed at the Dzongkhag Tshogdu. Following the start of construction works at the Gyalsung Academy site, there has been a rise in the number of students enrolled at Tarethang Primary School. The influx of students has worsened the issue of congestion, particularly after the relocation of Dojitsi and Wungchilo villages near the Tarethang Gewog Center. Currently, the school is trying to accommodate seven sections with only six classrooms, forcing them to utilize the library as a makeshift classroom. Without enough classrooms, teachers are doing multi-grade teaching for class 1 and 2 in one classroom and class 3 and class 4 in another. It is affecting our children's education. I would like to seek help from education sector for one structure which will have three rooms. Similarly, without a multipurpose hall, Chokhorling Middle Secondary School is forced to hold all gatherings and meetings at Dikiling Middle Secondary School. The Deputy Chief DEO is aware of problem faced by Chokhorling Middle Secondary in absence of enough infrastructures. For any kind of meeting has to be organized at Dikiling Middle Secondary School. The Deputy Chief Education Officer said that the education sector is aware of the problems faced by the two schools. He added that a fund proposal has been submitted to the Finance Ministry for development of infrastructure in 13th Five-Year Plan. Enrollment ག་དེ་སྦེ་ཡོད་ག་ལྟ་རྟོག་ཞུ་ནི་སྦེ་ལགས། We have a survey on enrollment of students in the school. If there are not enough students in the school in the coming years, and we end up spending a huge sum on infrastructure, it would be a waste of government resources. ཏེ་གཞུང་ལུ་གྱོང་གུད་འདི་ཕོག་པས་ཞུ་ནི་སྦེ་ལགས། Established in 2010, Tarethang Primary School has almost 100 students from classes PP to 6 and six teachers. Meanwhile, Chokhorling Middle Secondary School has around 800 students. For Come On in Sarpang, this is Kipchu for BBS News. In a heartwarming display of loyalty and commitment, the Chokyi Traditional Arts School in Thimphu has found a reliable ally in its dedicated alumni network. The school, which has been fostering traditional art education since its inception, has been receiving a considerable amount of support from its vibrant alumni association. Established in 2015, the association is composed of accomplished individuals who graduated from the institution and are now returning the favor by actively contributing to the school's progress and development. Sangay Tenzin, a seasoned painter with years of experience under his belt, is seen taking precious time out of his schedule to impart his knowledge and skills to aspiring artists of the school. His altruistic efforts are a testament to the strong bond he shares with the institution that helped shape his career. But Sangay Tenzin is not alone in his endeavors. The Alumni Association boasts a plethora of skilled professionals from different backgrounds who are committed to sharing their expertise with the current students. Members view their philanthropic service as a small gesture of appreciation and an opportunity to repay the institution that played a significant role in their success. ཚོགས་པ་འདི་གསརཔ་སྦེ་སྦེ་ལགས་ལོ་བརྒྱད་དེ་ཅིག་ལང་དོ་ལགས། ཏེ་དང་པ་ཚུ་དང་ང་བཅས་ར་སློབ་ཕྲུག་གྲོལ་བུ་ཚུ་ག་ར་གཅིག་ཁར་འཛོམས། It has been 8 years since the establishment of this alumni association. Over the past years, the association is rendering services like helping students with their work. We even invite some of our expert friends to help students at the institute. We also contribute necessary monetary help in order to benefit future graduates. ཏེ་གོ་སྐབས་གསརཔ་ཅིག་དང་ཁོང་ལུ་རིག་པ་གསརཔ་རེ་སྟོན་ཚུགས་པ་ཅིན་མནོ་སྦེ་ཏེ་ཅིག་འདི་ཨ་ནི་སྦེ་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ཏེ་ལྟ་བུ་ན་བུ་སྟོན་སྡོད་མི་ང་བཅས་སློབ་དཔོན་ཚུ་ལུ། The alumni network really helps and makes our works easier. Most importantly, they present multiple examples from their experience, which helps teachers at this institute. Their expertise also helps students to broaden their learning skills. སྟོན་འབདཝ་ད་ང་བཅས་སློབ་དཔོན་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ལགས། Since 2015, Sangay Tenzin has been providing invaluable assistance to both the students and teachers at the school. སློབ་དཔོན་ཚུ་གིས་ཨ་ནི་བཟུམ་ཅིག་ང་བཅས་ནང་ལུ་ཡོན་ཏན་ཕར་ཕྱི་ཁ་ལས་ཡོན་ཏན་ག་དེམ་ཅིག་ཐོབ་ནུག་ག་ང་བཅས་ནང་ལུ་དེ་བཟུམ། It really helps us when such learned people come and teach us. They also make us more talented from their expertise. Their skills and knowledge will make us more confident after graduating from the institute. ཏེ་རང་ཕྱི་ཁ་ལས་ཕར་ད་ལཱ་འབད་འགྱོ་བའི་གི་ནམ་དེ་ལུ་འབད་འབད་ཅི་རུང་ར་ལགས། ཏེ་རོགས་ནང་ལུ་དང་ཚེ་ནང་ལུ་ཨ་ནི་ཚུ་མི་འོང་པས་ལགས། ཡོན་ཏན་དེ་ད་རུང་ང་བཅས་ར་གི་མ་ད་ཀ་རེནཊ་མར་ཀེཊ་ནང་ལུ་འཁྲིལ་ཏེ་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ད། The association helps us in making our future graduates market competitive. Their expertise also helps our students to grow more skillfully. Apart from the school, they have even contributed to various sacred monuments. ད་ང་བཅས་ར་འབྲུག་རྒྱལ་ཁབ་ནང་འབད་དེ་འབད་ཞུ་རུང་ད་ཐེ་མི་ཐེ་ཁ་རྫོང་གཞིས་ཁ་ལུ་འབད་དེ་འབད་རུང་དེ་ཚུ་ནང་ལས་མར་ལྷ་ཁང་དེ་ཚུ་ནང་ལས་མར་ཡང་ཁོང་གིས་ཏེ་ལཱ་ལེགས་ཤོམ་སྦེ་ར་འབད་དེ་ལགས། The Chokyi Traditional Arts School, a privately owned establishment, has been offering free education to underprivileged individuals, irrespective of their qualification or educational background. Currently, the school provides free training to over 160 students. For Ngawang Tenzin and Ugyen Dorji, Changa Dawa, BBS News. Last week, the Organization of the Petroleum Exporting Countries announced an unexpected cut in crude oil production. OPEC has taken this precautionary step to maintain the stability of the oil market, but the move is likely to have an impact on India. India depends on imports for 85% of its crude oil requirement, so any increase in oil prices will lead to an increase in the retail prices of petrol, diesel and kerosene in Bhutan. As per OPEC news release, the member nations will reduce production from May till the end of 2023. Saudi Arabia will decrease production by 500,000 barrels per day, Iraq by 211,000 barrels per day, United Arab Emirates by 144,000 barrels per day, and Kuwait by 128,000 barrels per day. Additionally, Kazakhstan, Algeria, Oman, and Gabon will reduce production by a total of 174,000 barrels per day. The announcement led to a 5% rise in the international oil prices, according to a BBC report. Russia, which has become a top supplier of crude oil to India, has announced a 500,000 barrel per day reduction in oil production from March until end of the year. The decrease in Russian production could have an impact on India's economic conditions. India also imports oil from Iraq and Saudi Arabia. Any increase in crude oil import prices in India will have a direct effect on fuel prices in Bhutan. Recently, the Ministry of Industry, Commerce and Employment reduced fuel prices by over 12 ngultrum for both petrol and diesel. Fuel prices are updated every 2 weeks in Bhutan, and any significant changes in global oil prices as a result of the production cuts by OPEC nations are expected to be felt in the country from mid-May onwards. Sherab Dorji, BBS News. A reminder of the headlines. Shortage of kidney donors puts pressure on dialysis centers. Common Forum benefits villagers in Pemagatshel without TV and internet access. And OPEC nations cut in crude oil production likely to result in fuel price hike. In the weather updates from the NCHM, partly cloudy weather with light rain over northern parts of the country towards evening and night hours is expected in the next 3 days. Gusty winds are likely over the country during the same period. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Health thereby invites the expression of interest from organizations interested in being shortlisted as sub-recipients. The applicants should provide the following information. Organizational competency. The applicants are required to submit write-up as well as documents to prove the financial management and systems, institutional and programmatic, procurement and supply management, and monitoring and evaluation are in place. Technical competency. The applicants are encouraged to demonstrate relevancy of the project feasibility, scalability, and sustainability for intervention in the fight against HIV, tuberculosis, malaria in Bhutan. Application template is available on the public domain, https://www.moh.gov.bt. The application in the prescribed format along with supporting documents must be submitted electronically and in hard copy. The electronic copy should be sent to respective contacts provided in the application template and the hard copy at the following address, in person or via post, to Ministry of Health, PO Box number 726, Ministry of Health Building, Kaojangsa, Thimphu. Telephone and fax number at 02328095 or 321842 or 322602 or 328091. The last date for submission of application is on 26th of April 2023 before 2 p.m. Please note that applications submitted later than this date will not be accepted. For further information, please contact focal officers of HIV or TB or malaria at 17494998 or 17233427 or 17604363. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. The Ecotech Bhutan Craft Paper Industry Private Limited, Jigmeling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scrap dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR འདི་ལག་ལེན་འཐབ་གནང་ཟེར་ཞུ་ནི། The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. Most people have locked themselves up in their homes. It protects them from the current pandemic of COVID-19. On the flip side, it is expected to give rise to another major problem, domestic and gender-based violence against vulnerable groups such as women and children. It came and took over the world, little by little, place by place. It took our lives and what we lived for, fading our will and fading our grace. It took our jobs, it took our lifestyle, filled us in debts and fear of unknown, and left nothing that was worthwhile, with just despair that had grown. When hope reached its limit, hands raised of generous, compassionate people. Without meeting each other, they embraced, igniting hope in a small Himalayan country, inspiring others to raise their hands too, swelling volunteers and amplifying charity, increasing helping hands in our community. In these times when we can raise hands to help, to save, to love and to care, why raise our hand to harm and hurt? Why raise our hands to bring despair? Why raise our hands on our vulnerable ones? Why raise our hands to bring despair? People are putting the best of their efforts, all the while bringing the best in them. When we can bring the best out of each other, why tangle ourselves in hate and condemn? Why point fingers for what isn't? Why bolster the need to condemn? We have the opportunity to connect. We have the help and support we need. We have the benevolent leadership and the determination to exceed. Let's embrace each other in such times, families, friends, children, and all. Let's tackle this shift in paradigm and raise ourselves from this fall. Humanity shall win this fight. Empathy shall best this endeavor. Let's raise our hands for our children's sake. Let's all raise our hands together. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitats. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Cheche. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now, we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Chichi! No, no! You must fly right now! The fire will reach here any time! I'm trying my best! Father, I can't fly! I'm just scared! No, no! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Chichi, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Chichi. I will always protect you. Ah, Chichi, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Chichi. Chichi, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Health thereby invite the expression of interest from organizations interested in being shortlisted as sub-recipients. The applicants should provide the following information. Organizational competency. The applicants are required to submit write-up as well as documents to prove the financial management and systems, institutional and programmatic, procurement and supply management, and monitoring and evaluation are in place. Technical competency. The applicants are encouraged to demonstrate relevancy of the project feasibility, scalability, and sustainability for intervention in the fight against HIV, tuberculosis, malaria in Bhutan. Application template is available on the public domain, https://www.moh.gov.bt. The application in the prescribed format along with supporting documents must be submitted electronically and in hard copy. The electronic copy should be sent to respective contacts provided in the application template and the hard copy at the following address in person or via post to Ministry of Health, PO Box number 726, Ministry of Health Building, Kaojangsa, Thimphu. Telephone and fax number at 02328095 or 321842 or 322602 or 328091. The last date for submission of application is on 26th of April 2023 before 2 p.m. Please note that applications submitted later than this date will not be accepted. For further information, please contact focal officers of HIV or TB or malaria at 17494998 or 17233427 or 17604363. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. The Ecotech Bhutan Craft Paper Industry Private Limited, Jigme Ling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scraps dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MoICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MoICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. Here are few tips to help you take care of your mental health. Number one, talk to someone you trust. Talking to someone you trust, whether a friend, a family member, or a colleague, can help. You may feel better if you are able to openly share what you are going through with someone who cares about you. If you live in an area where face-to-face interactions are limited, you can still stay connected with your loved ones through a video call, phone call, or messaging app. Number two, look after your physical health. Taking care of your physical health helps improve your mental health and well-being. Be active for at least 30 minutes daily, whether that's running, walking, yoga, dancing, cycling, or even gardening. Eat a balanced and healthy diet. Make sure to get enough sleep. Number three, do activities that you enjoy. Try to continue doing the activities that you find meaningful and enjoyable, such as cooking for yourself or your loved ones, playing with your pet, walking in the park, reading a book, or watching a film or TV series. Having a regular routine with activities that make you feel happy will help you maintain good mental health. Number four, steer away from the use of harmful substances. Don't use harmful substances such as drugs, alcohol, or tobacco to cope with what you're feeling. Though this may seem to help you feel better in short term, they can make you feel worse in the long run. Number five, take 2 minutes to focus on the world around you. Simply take three slow, deep breaths, feel your feet grounded on the floor, and ask yourself, "What are the five things I can see? What are the four things I can hear? What can I smell? How does it feel under my fingers?" Number six, seek professional help. If you feel like you cannot cope with the stress that you are facing, seek professional help by calling your local mental health helpline or getting in touch with your counselor or doctor. Remember, you are not alone, and there are things you can do to support your emotional well-being. Kuzuzangpo, you're watching BBS News with me, Kulote Guragai. In the headlines. Shortage of kidney donors puts pressure on dialysis centers. Common Forum benefits villagers in Pema Gatshel without TV and internet access. And OPEC nations cut in crude oil production likely to result in fuel price hike. Without willing kidney donors coming forward, the dialysis centers in the country are under pressure. There are only seven districts in the country that have dialysis facility today. And in Thimphu, the situation is much worse. Patients from other districts come to Thimphu due to better services. Besides, the country has only two nephrologists who are both stationed in the capital. With the rise in the number of patients with kidney failure, their workload has also increased. This is the scene at a dialysis center in Thimphu. Each day, the two nephrologists have to perform dialysis on around 50 patients. Due to the increasing number of patients, the duration of dialysis sessions has now been reduced by half. A dialysis session usually lasts around 4 hours. Today, there are around 400 Bhutanese on dialysis in the country and overseas. 12-year-old Kezang Dorji is one of them. He comes to the dialysis center every week. He is the youngest patient at the unit today. Accompanied by his family, he came all the way from Samdrup Jongkhar to Thimphu for dialysis. དཔེ་ཆ་ཨ་ནི་སྦོམ་ལམ་པའི་མར་མ་ལུས་པ་ལགས། ངེའི་ཡང་ཐེན་གནམ་ལོ་ He was in class five when he had to discontinue his studies after being diagnosed with kidney failure. With frequent visits to the dialysis unit, he had to quit school after his midterm examinations. དཔེ་ཆ་ད་ཐིམ་ཕུག་ག་ལམ་པའི་གནས་ལ་དང་པ་ཡིག་པ་ཁམ་རོགས་པ་གནས་སྟངས་ཀྱི་སྟབས་མཉམ་པོ་མ་ལགས། The father says his son lost all enthusiasm for life. Doctors say Kezang's disease could have been cured if it was detected early. Most of the time we have to do our routine screening tests. Every person should do the urine test and blood test for the kidney diseases yearly to see whether their kidney, how much it is functioning or any problem is there or not. And mostly the diabetics and the hypertensive peoples, and they should regularly follow up for their kidney function tests. Since 2007, around 100 patients received kidney transplants, according to the Bhutan Kidney Foundation. According to the foundation, people fear donating kidney due to lack of awareness on the transplant surgery, mismatch of blood groups between donors and patients, age factor, legal and medical issues concerning the donors are also affecting the number of donors. However, the foundation says a lack of incentive to donors is the main hindrance which keeps people coming forward to donate. ང་བཅས་ཀྱིས་ནཱ་ལུ་ནདཔ་ཅིག་ཁར་འབྲེལ་བ་འཐབ་ད། We constantly deal with the patients, and when their kidneys fail, the doctors suggest they get a transplant, which requires an immediate donor. We face a lot of difficulties due to the shortage of donors. སྦོམ་སྦེ་ར་དེ་སྦེ་མཇལ་ཡི་ཟེར་ཞུ་ནི། The executive director added that in the last 8 months, 15 individuals came forward to donate kidney in exchange for money. However, buying and selling of human organs is prohibited in the country. Meanwhile, the health ministry is looking for potential partnerships from international institutions to start kidney transplant services in the country. Tsering Deki for BBS News. We now have the Executive Director of Bhutan Kidney Foundation, Tashi Namgay, in the studio to discuss more on the matter. Thank you for joining us, sir. You know, the story mentions that people don't come forward to donate because of lack of awareness. Like, what kind of awareness are you talking about? Thank you. Well, actually, Bhutan Kidney Foundation been creating awareness at the grassroots level and as well as through social medias, and we've been, you know, advocating on organ donation promotion. We try to make use of, you know, kidney donors to tell stories so that, you know, people get encouraged to donate, so that there are certain people who believes that donating one of their kidneys might land up, you know, getting birth, you know, with only one kidney. So those beliefs, we've been worried, and for example, we have one 29 years old lady, Tsering Choden, who donated one of her kidneys for free of cost. And as a CSO, Bhutan Kidney Foundation do not engage in buying and selling, because it's, as per the Penal Code of Bhutan, there's a clear law that buying and selling is illegal and punishable. So BKF is very mindful. At the same time, yes, we have daughters who donated one of their kidneys to their parents, mostly fathers, so that after donating, they came back to our country and then they, you know, led a normal life. At the same time, the good thing is that they, you know, delivered a baby. So these are the inspiring stories that BKF have been sharing the stories and also educating the general public la. Sadly, you know, the number of people, you know, contacting us through social medias and also direct telephone communication to us, and there are some cases who come to visit our office. Of course, we do understand the concern of the people, you know, donating one of their kidneys, you know, it's a challenge. There's a law, so we get sandwiched between law and also the patient who is in the jaw of death. Yes. The story also mentions about the main hindrance la, which keeps donors from donating, to be the lack of incentives to the donor la. So how do you plan to tackle that? Well, as a CSO, Bhutan Kidney Foundation have a provision, peer-to-peer donor education. We've been working on that, and yes, it has been very challenged because of a lot of factors. And at the same time, Penal Code of Bhutan section 152 and 153, we feel that if there is any provision to amend on that, so that it can be very conducive to the, you know, at the grassroots level, so people's life can be saved, because being in the jaw of death is a very difficult situation. Yes. You know, even the parents seeing their children, young children dying because of kidney failure, and at the same time the loved ones. So these are the challenge, and Kidney Foundation believe that if there's any provision to look into, of course, we do have a role in terms of coming up with public policy advocacy and all. And in addition to that, BKF feels that there's a thing that while undergoing the process for kidney transplant program, there's a requirement of nativity proof certificate from Department of Immigration and Census, which has been the biggest hindrance for the patients, because they have to go to their local government, which some are very far la. So, you know, if this can be centralized through this Department of Immigration and Census, this will be very helpful, we feel. Yes, what kind of support do Bhutan Kidney Foundation provide la, to the donors and Yes. Well, actually, prior to kidney donation, we provide peer education to, you know, we call the previous donor, the successful donor. Till now, we don't have any history of death cases after donating one of their kidneys. And Kidney Foundation, we come in picture and then try to, you know, before we do that peer counseling, peer-to-peer education program. After transplant, well, as per the clinical settings, it is clearly said that they don't need anything to do. They can come back to normal life. But having said this, there are certain things that they need to be careful, you know, by avoiding drinking of alcohol, smoking and all. So we try to, you know, refresh them. We work closely with the medical experts, and then we again try to, you know, give education to them la. Yes, thank you for joining us, sir. Yes. Thank you. Moving on, as the poll day for the National Council election draws closer, some rural communities continue to grapple with limited access to television and fourth generation mobile internet for information. However, despite these challenges, common forums have emerged as an effective means of enabling villagers to make informed choices. Our correspondent Thinley Dorji brings us a first-hand account of the impact these forums are having in Pema Gatshel. In the rural communities of Nyaskar, Chifung, Wungborang and Aden, where access to television and internet is limited, the common forums have proven to be an effective way to help villagers make informed choices. Despite missing the live broadcast of the debates on BBS, the common forum in their respective gewogs is providing a platform for the people to learn about the three candidates vying for a seat in the National Council from Pema Gatshel. དམ་ཅིག་ལུ་ཊེ་ལི་བི་ཞཱན་མིན་འདུག་པ་ལགས། མཐའ་ཟུར་ནང་འབད། Firstly, we do not have a television as the village is remote, and we even do not have a shop here to buy data to recharge the phone. So, the common forum makes people believe the candidates since we are meeting them in person. Otherwise, there are chances that candidates might bluff. I think conducting common forum is very useful for us. ཨ་ནི་གཅིག་ཁར་སྦེ་འབད་དགོཔ་འདི་གལ་ཆེ་ཟེར་མནོ། Villagers say the common forums help prevent misinformation and rumors. In the past, the candidates used to come one by one. We had to gather every time a candidate visited our village. With the common forum, it became very convenient for the public as we gather only for a day. When they come together and speak one by one in front of the public, we can know which candidate would be better and more capable. So it gives us confidence to choose the right candidate. With the poll days just 9 days away, the common forums are serving as a vital link between the candidates and rural communities. They are helping to bridge the digital divide and ensuring that every citizen, regardless of their location or access to technology, has a say in the electoral process. The common forums in the 11 gewogs of Pema Gatshel will conclude tomorrow. For Thinley Dorji in Pema Gatshel, Karma Samten Wangda, BBS News. A forest fire at Kalapang Risa Chiwog under Seling Gewog in Mongar, which started on Saturday, is still raging. More than 550 acres of area have been burnt, according to foresters. As firefighters cannot access most of the area due to steep terrain, measures are being taken to save nearby villages and infrastructure. Meanwhile, another fire which started yesterday afternoon below Sungkara village in Kengkhar Gewog has yet to be contained. Around 50 acres of forest have been burnt. The cause of both the fires is not known yet. Around 200 firefighters are battling the fires. The lack of infrastructure to accommodate the growing number of students at Tarethang Primary School and Chokhorling Middle Secondary School in Sarpang is becoming a major concern. At Tarethang, the school is facing a shortage of classrooms, while Chokhorling is unable to host large events due to the absence of a multipurpose hall. This issue was recently discussed at the Dzongkhag Tshogdu. Following the start of construction works at the Gyalsung Academy site, there has been a rise in the number of students enrolled at Tarethang Primary School. The influx of students has worsened the issue of congestion, particularly after the relocation of Dojitsi and Wungchilo villages near the Tarethang Gewog Center. Currently, the school is trying to accommodate seven sections with only six classrooms, forcing them to utilize the library as a makeshift classroom. Without enough classrooms, teachers are doing multi-grade teaching for class 1 and 2 in one classroom and class 3 and class 4 in another. It is affecting our children's education. I would like to seek help from education sector for one structure which will have three rooms. Similarly, without a multipurpose hall, Chokhorling Middle Secondary School is forced to hold all gatherings and meetings at Dekiling Middle Secondary School. The Deputy Chief DEO is aware of problem faced by Chokhorling Middle Secondary in absence of enough infrastructures. For any kind of meeting has to be organized at Dekiling Middle Secondary School. The Deputy Chief Education Officer said that the education sector is aware of the problems faced by the two schools. He added that a fund proposal has been submitted to the Finance Ministry for development of infrastructure in 13th Five-Year Plan. Enrollment ག་དེ་སྦེ་ཡོད་ག་ལྟ་རྟོག་ཞུ་ནི་སྦེ་ལགས། We have a survey on enrollment of students in the school. If there are not enough students in the school in the coming years, and we end up spending a huge sum on infrastructure, it would be a waste of government resources. ཏེ་གཞུང་ལུ་གྱོང་གུད་འདི་ཕོག་པས་ཞུ་ནི་སྦེ་ལགས། Established in 2010, Tarita Primary School has almost 100 students from classes PP to 6 and six teachers. Meanwhile, Choekhorling Middle Secondary School has around 800 students. For Karma Wangdi in Sarpang, this is Kipchu for BBS News. In a heartwarming display of loyalty and commitment, the Chokey Traditional Arts School in Thimphu has found a reliable ally in its dedicated alumni network. The school, which has been fostering traditional art education since its inception, has been receiving a considerable amount of support from its vibrant alumni association. Established in 2015, the association is composed of accomplished individuals who graduated from the institution and are now returning the favor by actively contributing to the school's progress and development. Sangay Tenzin, a seasoned painter with years of experience under his belt, is seen taking precious time out of his schedule to impart his knowledge and skills to aspiring artists of the school. His altruistic efforts are a testament to the strong bond he shares with the institution that helped shape his career. But Sangay Tenzin is not alone in his endeavors. The Alumni Association boasts a plethora of skilled professionals from different backgrounds who are committed to sharing their expertise with the current students. Members view their philanthropic service as a small gesture of appreciation and an opportunity to repay the institution that played a significant role in their success. ཚོགས་པ་འདི་གསརཔ་སྦེ་སྦེ་ལགས་ལོ་8་དེ་ཅིག་ལང་དོ་ལགས། ཏེ་དང་པ་ཚུ་དང་ང་བཅས་ར་སློབ་ཕྲུག་གྲོགས་པོ་ཚུ་ག་ར་གཅིག་ཁར་འཛོམས། It has been 8 years since the establishment of this alumni association. Over the past years, the association is rendering services like helping students with their work. We even invite some of our expert friends to help students at the institute. We also contribute necessary monetary help in order to benefit future graduates. ཏེ་གོ་སྐབས་གསརཔ་ཅིག་དང་ཁོང་ལུ་རིག་པ་གསརཔ་རེ་སྟོན་ཚུགས་པ་ཅིན་མནོ་སྦེ་ཏེ་ཅིག་འདི་ཨ་ནི་སྦེ་ང་བཅས་ཀྱིས་ཕྱག་ཞུ་དོ་ཟེར་ཞུ་ནི་ཨིན་ལགས། ང་བཅས་ར་ནཱ་གི་ཏེ་ལྟ་བུ་ན་བུ་སྟོན་སྡོད་མི་ང་བཅས་སློབ་དཔོན་ཚུ་ལུ། The alumni network really helps and makes our works easier. Most importantly, they present multiple examples from their experience, which helps teachers at this institute. Their expertise also helps students to broaden their learning skills. སྟོན་འབདཝ་ད་ང་བཅས་སློབ་དཔོན་ཚུ་ལུ་ཏེ་གནམ་མེད་ས་མེད་ཁེ་ཕན་སྦོམ་སྦེ་ར་འདུག་ལགས། Since 2015, Sangay Tenzin has been providing invaluable assistance to both the students and teachers at the school. སློབ་དཔོན་ཚུ་གིས་ཨ་ནི་བཟུམ་ཅིག་ང་བཅས་ནང་ལུ་ཡོན་ཏན་ཕར་ཕྱི་ཁ་ལས་ཡོན་ཏན་ག་དེམ་ཅིག་ཐོབ་ནུག་ག་ང་བཅས་ནང་ལུ་དེ་བཟུམ། It really helps us when such learned people come and teach us. They also make us more talented from their expertise. Their skills and knowledge will make us more confident after graduating from the institute. ཏེ་རང་ཕྱི་ཁ་ལས་ཕར་ད་ལཱ་འབད་འགྱོ་བའི་གི་ནམ་དེ་ལུ་འབད་འབད་ཅི་རུང་ར་ལགས། ཏེ་རོགས་ནང་ལུ་དང་ཚེ་ནང་ལུ་ཨ་ནི་ཚུ་མི་འོང་པས་ལགས། ཡོན་ཏན་འདི་ད་རུང་ང་བཅས་ར་གི་མ་ད་ཀ་རེནཊ་མར་ཀེཊ་ནང་ལུ་འཁྲིལ་ཏེ་འགྱོ་དགོ་པས་ལགས། ད་ཨ་ནི་འབདཝ་ད་ལུ་ The association helps us in making our future graduates market competitive. Their expertise also helps our students to grow more skillfully. Apart from the school, they have even contributed to various sacred monuments. ཏེ་ང་བཅས་ར་འབྲུག་རྒྱལ་ཁབ་ནང་འབད་དེ་འབད་ཞུ་རུང་ཏེ་ཐེ་མི་ཐེ་ཁ་རྫོང་གཞིས་ཁ་ལུ་འབད་དེ་འབད་རུང་དེ་ཚུ་ནང་ལས་མར་ལྷ་ཁང་དེ་ཚུ་ནང་ལས་མར་ཡང་ཁོང་གིས་ཏེ་ལཱ་ལེགས་ཤོམ་སྦེ་ར་འབད་དེ་ལགས། The Chokey Traditional Arts School, a privately owned establishment, has been offering free education to underprivileged individuals, irrespective of their qualification or educational background. Currently, the school provides free training to over 160 students. For Ngawang Tenzin and Ugyen Dorji, Changa Dawa, BBS News. Last week, the Organization of the Petroleum Exporting Countries announced an unexpected cut in crude oil production. OPEC has taken this precautionary step to maintain the stability of the oil market, but the move is likely to have an impact on India. India depends on imports for 85% of its crude oil requirement, so any increase in oil prices will lead to an increase in the retail prices of petrol, diesel and kerosene in Bhutan. As per OPEC news release, the member nations will reduce production from May till the end of 2023. Saudi Arabia will decrease production by 500,000 barrels per day, Iraq by 211,000 barrels per day, United Arab Emirates by 144,000 barrels per day, and Kuwait by 128,000 barrels per day. Additionally, Kazakhstan, Algeria, Oman and Gabon will reduce production by a total of 174,000 barrels per day. The announcement led to a 5% rise in the international oil prices, according to a BBC report. Russia, which has become a top supplier of crude oil to India, has announced a 500,000 barrel per day reduction in oil production from March until end of the year. The decrease in Russian production could have an impact on India's economic conditions. India also imports oil from Iraq and Saudi Arabia. Any increase in crude oil import prices in India will have a direct effect on fuel prices in Bhutan. Recently, the Ministry of Industry, Commerce and Employment reduced fuel prices by over 12 ngultrum for both petrol and diesel. Fuel prices are updated every 2 weeks in Bhutan, and any significant changes in global oil prices as a result of the production cuts by OPEC nations are expected to be felt in the country from mid-May onwards. Sherab Dorji, BBS News. A reminder of the headlines. Shortage of kidney donors puts pressure on dialysis centers. Common Forum benefits villagers in Pemagatshel without TV and internet access. And OPEC nations cut in crude oil production likely to result in fuel price hike. In the weather updates from the NCHM, partly cloudy weather with light rain over northern parts of the country towards evening and night hours is expected in the next 3 days. Gusty winds are likely over the country during the same period. That is all we have from our newsroom. For more updates, visit us at bbs.bt. We are also on Facebook, Twitter, Instagram, and YouTube. Thank you for joining us. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Health, thereby invite the expression of interest from organizations interested in being shortlisted as sub-recipients. The applicants should provide the following information. Organizational competency. The applicants are required to submit write-up as well as documents to prove the financial management and systems, institutional and programmatic, procurement and supply management, and monitoring and evaluation are in place. Technical competency. The applicants are encouraged to demonstrate relevancy of the project feasibility, scalability, and sustainability for intervention in the fight against HIV, tuberculosis, malaria in Bhutan. Application template is available on the public domain, https://www.moh.gov.bt. The application in the prescribed format along with supporting documents must be submitted electronically and in hard copy. The electronic copy should be sent to respective contacts provided in the application template and the hard copy at the following address, in person or via post to Ministry of Health, PO Box number 726, Ministry of Health Building, Kaojangsa, Thimphu. Telephone and fax number at 02328095 or 321842 or 322602 or 328091. The last date for submission of application is on 26th of April 2023 before 2 p.m. Please note that applications submitted later than this date will not be accepted. For further information, please contact focal officers of HIV or TB or malaria at 17494998 or 17233427 or 17604363. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. The Ecotech Bhutan Craft Paper Industry Private Limited, Jigmeling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scraps dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR་ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR་ཀོཌ་འདི་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་བའི་ཤུལ་ལུ་ཕམ་སྤུན་ཆ་ཚུ་གིས་QR་ཀོཌ་འདི་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR་འདི་ལག་ལེན་འཐབ་གནང་ཟེར་ཞུ་ནི། The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. Huh? Hello. What are you doing here? Shh! Lower your voice, or else they will fly away. Why are we whispering? What are you doing? I'm a birder. I'm watching a bird right now. Birder? What is that? A birder is a person who observes and identifies birds in their habitat. Basically, I'm a bird watcher. What are you watching right now? Do you want to see it? What is this bird? I've never seen it before. That is the white-bellied heron. Do you see its white belly? That's where it got its name from. White-bellied? Yes. Do you like birds? I don't know, but it would be fun if I could fly like them. Okay. Would you like to know more about white-bellied heron? Sure. White-bellied heron is one of the rarest herons in the world and is one of the critically endangered birds. Critically endangered? Yes, there is just a handful of population found only in Bhutan and two other neighboring countries in the world. It's just disappearing. Disappearing? Oh, that's very sad. Do you know this bird is very important? Its presence signifies the good health of our ecosystem and the pristine environment. We are very lucky to see it here today. It is an auspicious sign. Wow, really? Yes. This bird is like our national wealth, and it's everyone's responsibility to protect it. This bird is very special. I got lucky getting to see this bird today. Seeing this bird just made my day. Yes, we got lucky today. By the way, what's your name? I'm Norbu. Okay. Do you live around here? Yes, I'm visiting the dzong today. Nice. White-bellied heron. I just hope I get a good number of fish today. My kids must be starving. Oh no! The river is completely polluted. It was not like this before. Ah, I don't think I'll get any fish here. I better go to a different spot. This place has changed a lot. I can't even recognize it anymore. I can't believe I got competition both in the water and sky. I wonder how I will get fish today. Anyways, I must try my best. I can't let my family starve after all. This spot looks good enough to catch some fish. I don't think I'll be safe here. I better get out of this place. It's just not my day today. Huh? What is that noise? What's happening? Oh my God, what are these people doing here? They are destroying our forests and polluting the river. No wonder we don't get any fish. Mother, mother, I'm hungry. My Chichi, can you wait for a while? Your father must be on his way with some food. My dear, where have you been? Our babies are starving. Sorry for making you all wait. There are barely any fish in the river now. Really? Wait, let me go and check once. Be careful on your way. There's a construction going on. Don't worry. I'll be careful. You take good care of our babies. Oh, people just keep coming here now. Father, can I have some more food, please? Children, can you wait? Your mother will be here any minute with food. Father, why do we always have to worry about food? It was not always like this, my Chichi. You know, once this place was beautiful and peaceful. There were many of us and no humans. We used to get plenty of fish and lived happily. However, these happy moments are all but memories now. What's taking her so long? I hope she's fine. I don't enjoy fishing as much as I did before. Why, grandfather? Now I find fishing tiring. I noticed that the fish population in our area is decreasing every year. When I was a kid, we used to get tens of kilos of fish within a few hours, and that's also the size of my wrist. Now we hardly get a bucket full of fish in a day, and all are finger-sized only. Who knows? We might be lucky today. We will get tens of kilos of fish today, just like your olden times. Grandson, no matter how lucky we are, we will not get any fish if there are no fish in the river. You're right. There are no fish in the river. Look at the river bank. How are we supposed to get fish when these cunning men take them all? True. This is why we never get good amount of food. What was that sound, Father? Nothing, my dear. There is nothing to worry about. Don't cry, my babies. It's going to be all right. We're here with you. Sister, where did our parents go? They went to collect food, Nono. Why have they not returned yet? I'm scared, sister. Don't be scared, Nono. I am here with you. They will be here soon. Okay, sister. Help! Help! Please help us! These monkeys! They have come again to harm my children. We should be wary of predators. Just now, I chased away a monkey. An eagle was hovering around the nest as well. Yes, we should be cautious. I also saw a snake passing by. I don't want our tragic past to repeat. Those were the most frightful days that we ever had. That horrible day when the monkeys stole our eggs. I'm so grateful that Cheche and Nono are with us today. We will not let this happen again. We will protect our babies no matter what. My dear, I'm going to look for food. Okay, but be careful. Oh my God, the whole forest is on fire. I hope my husband and babies are safe. Cheche! Nono! You must fly right now! The fire will reach here any time! I'm trying my best! Father, I can't fly! I'm just scared! Nono! Flap your wings! We must get out of here! Father, please save me! Father, where is Nono? I'm sorry, my dear. I couldn't save our Nono. Cheche, isn't that your mother's voice? Yes, it is, Mother. But where is she? Mother! Mother! My dear, what happened to you? This place is not safe anymore. Leave this place. My dear! It has been a year since the forest fire incident. I hope such a horrible incident doesn't happen again. Look at the other side of the river, Father. It looks so different now. I hope it doesn't happen to this side as well. It's so scary. Don't worry, Cheche. I will always protect you. Ah, Cheche, I don't like summer. It affects our feeding. Yes, Father. All our feeding areas are washed away and it is very difficult to survive. We'll not get any food here. If this continues, we're going to starve to death. Father, they have cut down our nest tree as well. What should we do now? We have to look for a new place now. It is not safe here anymore. Where will we go then? I know a place. Let's go there, Cheche. Cheche, what do you think of this place? This place looks wonderful, Father. There are no people around. I think there are lots of fish in the river. This is our new home now. It is wonderful, but I wish Mother and Nono were still here with us today. We would have lived happily. Hi, Norbu. What are you doing here? Oh, hi again. Do you remember we saw the white-bellied heron once, right? Yes, yes, we did. We were lucky that time. Yes, but I don't see the white-bellied heron anymore. I wondered what happened to it. Maybe they all left this place or they are dead, but I'm not sure. That's unfortunate. But why did they leave? Norbu, white-bellied heron are solitary birds. They need a quiet place and a fresh river with plenty of fish to survive. Look around, Norbu. This place has changed so much now. It is not suitable for them anymore. They might have left for a new home. I wonder where they are right now. Somewhere quiet and peaceful, Norbu. So, what can we do to see and bring the white-bellied heron back? The best thing we can do is not disturb their natural habitat and not pollute rivers. This way we can bring them back. I think we must spread this message. They're special birds after all. True, Norbu. We should tell everyone. Will you help me spread the message? Yes, I'll help you. The Department of Agriculture, Marketing and Cooperatives under Ministry of Agriculture and Livestock invites interested Bhutanese proponents above the age of 18 to submit proposal for operation of OSO Paro. The department will be supporting the best proponent and award operation of OSO. Interested proponents can download the proposal template from www.damc.gov.bt and submit the duly filled in template to fdorji5@gmail.com before 18th of April 2023. The Thromde administration in Samdrup Jongkhar invites interested applicants to submit applications for long-term lease proposals for lease land at service center at Dewathang in Samdrup Jongkhar. Interested may submit your proposal within 14th of April 2023 to Samdrup Jongkhar Thromde main office. For more information, please go to Guidelines for Service Center at Dewathang on www.sjthromde.gov.bt. The Ministry of Health thereby invite the expression of interest from organizations interested in being shortlisted as sub-recipients. The applicants should provide the following information. Organizational competency. The applicants are required to submit write-up as well as documents to prove the financial management and systems, institutional and programmatic, procurement and supply management, and monitoring and evaluation are in place. Technical competency. The applicants are encouraged to demonstrate relevancy of the project feasibility, scalability, and sustainability for intervention in the fight against HIV, tuberculosis, malaria in Bhutan. Application template is available on the public domain, https://www.moh.gov.bt. The application in the prescribed format along with supporting documents must be submitted electronically and in hard copy. The electronic copy should be sent to respective contacts provided in the application template and the hard copy at the following address, in person or via post to Ministry of Health, PO Box number 726, Ministry of Health Building, Kaojangsa, Thimphu. Telephone and fax number at 02328095 or 321842 or 322602 or 328091. The last date for submission of application is on 26th of April 2023 before 2 p.m. Please note that applications submitted later than this date will not be accepted. For further information, please contact focal officers of HIV or TB or malaria at 17494998 or 17233427 or 17604363. The Ministry of Infrastructure and Transport, Department of Human Settlement notifies all the landlords and property owners that all concerned must strictly adhere to the following sections of the Tenancy Act of Bhutan. Section 25, the owner shall not increase the rent before 2 years from the day on which a tenant occupies the house. Section 26, the increment of rent shall not exceed 10% of the monthly rent. Section 107, the owner or lessor who increases the rent in contravention of Section 25 shall be liable for a fine equivalent to 2 months' rent. The owner or lessor shall refund the unlawful amount so charged. Breach of the above provisions shall be dealt accordingly as per the Tenancy Act of Bhutan 2015. Aggrieved landlords or property owners and tenants may contact respective LGs or Housing and Urban Affairs Division, Ministry of Infrastructure and Transport at 02322182 or 328173 or the extension number 108 during office hours, or you may email your grievances to tenancyauthority@moit.gov.bt. The Ecotech Bhutan Craft Paper Industry Private Limited, Jigmeling Industrial Park, Dekeling in Sarpang, is buying the waste cartons or paper scraps at a reasonable price. Therefore, all scrap dealers or any interested individuals and the concerned government agencies are requested to supply waste cartons or paper scraps to their waste recycling plant. For details, please call 17921054 or 77217651. ས་སྣུམ་གྱི་རིན་དང་ཚོད་བསྲེ་གི་རིན། དེ་བཟུམ་སྦེ་བཟའ་ཆས་ཚོང་ཁང་ནང་བཟའ་ཆས་ཀྱི་རིན་སྤྲོད་ནི་དང་། ཟ་ཁང་ནང་ལུ་བཟའ་འཐུང་གི་རིན་སྤྲོད་ནི་ཚུ་ག་ར་འབྲུག་གོང་འཕེལ་དངུལ་ཁང་གི་NQR ལག་ལེན་ཐོག་སྤྲོད་བཏུབ་ཨིན། དེ་མ་ཚད་མ་དངུལ་མེད་མི་དཔེར་ན་སློབ་ཕྲུག་བཟུམ་ཅིག་འབད་བ་ཅིན་ཚོང་ཁང་ནང་ལས་རང་ལུ་དགོ་མི་ཅ་ཆས་ཚུ་ལེན་ཞིནམ་ན་ཚོང་ཁང་དེ་ནང་གི་QR ཀོཌ་དེ་པར་བཏབ་སྦེ་གེ་ལ་རི་བརྒྱུད་དེ་རང་གི་ཕམ་སྤུན་ཆ་ཚུ་ལུ་བཏང་པའི་ཤུལ་ལུ་ཕམ་སྤུན་ཆ་ཚུ་གིས་QR ཀོཌ་དེ་ལག་ལེན་ཐོག་རིན་གོང་ཚུ་ས་གནས་ག་ཏེ་ལས་འབད་རུང་སྤྲོད་བཏུབ་ཨིན། དེ་འབདཝ་ལས་འབྲུག་གོང་འཕེལ་དངུལ་ཁང་གི་NQR དེ་ལག་ལེན་འཐབ་གནང་ཟེར་ཞུ་ནི། The Ministry of Industry, Commerce and Employment, Department of Employment and Entrepreneurship informs the general public that there are many fake and unauthorized operators recruiting and advertising overseas job vacancies on social media and through personal contacts. The Regulations on Employment of Bhutanese Overseas 2021 requires any agent providing overseas job placement and employment services to operate with a valid license after approval by the MOICE. Agents operating illegally will be liable for penalty. To avoid fake operators and scammers, job seekers are advised to apply for jobs only with registered employment agents, cross-check with the ministry on any overseas jobs advertised online, and no payments to be made to the agents unless authorized by MOICE. For details, please contact Mr. Tshering Dawa, Senior Employment Officer at 02330788 or 330787, or email at tdawa@moice.gov.bt or overseas@moice.gov.bt. The Bhutan Isuzu Motors is giving best price offer for Isuzu D-Max S Cab Hi-Ride now at Ngultrum 1,197,916. They have last 60 units left in stock. This offer is valid till 28th of May or till stock lasts, whichever comes first. Hurry up and grab the opportunity before it's too late. For bookings, call 17884057 or 17980569 or email at bhutanisuzu@gmail.com. The takin is the national animal of Bhutan. Takins graze in subalpine forest and meadows of Bhutan, which is 3,700 meters above sea level. Takins continue to befuddle taxonomists, which cannot quite relate it to another animal. Its plump and bovine-like body is covered with dense long yellow and brownish hair. Taxonomists have now put into a class by itself. It is called Budorcas taxicolor. In the 15th century, Saint Drukpa Kinley, the divine madman, displayed his magical powers. The saint demanded to be served with a whole cow and a goat for lunch. He devoured these with relish. He took the goat's head and stuck it onto the bones of the cow and snapped his fingers. A strange beast arose and ran up to the meadows to graze. This animal came to be known as Dronge Gyemtsi and was later selected as the national animal of Bhutan based on its uniqueness and its strong association with the religious history and myth. The takin is classified as vulnerable in Bhutan and can live up to 12 to 15 years. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. ལ་སོ།